ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལུ་ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྩི་རང་ལུ་སྨོན་ལམ་ཐང་ནང་སྦེ་ཉིནམ་གསུམ་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཏེ་ད་རིས་ལས་འགོ་བཙུགས་ཏེ་ཡོད་མི་དུང་སྒྲུབ་འདི་ནང་ལུ་རྩི་རང་རབ་སྡེ་ནང་ལས་དགེ་སློང་ཞལ་གྲངས་100ལྷགཔ་ཅིག་དང་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བཛྲ་གུ་རུ་དུང་སྒྲུབ་འདི་ཡང་རྩི་རང་རབ་སྡེ་དང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་རྩི་རང་ལུ་ཡོད་པའི་གི་འཐུས་མི་28འབད་མི་རྒས་ཤོས་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུང་སྒྲུབ་འདི་གཟའ་ལྷག་པའི་ཚེ་མི་མང་ལུ་དགོངས་འདུས་ཀྱི་དབང་གནང་སྟེ་སྦེ་གྲོལ་ནི་ཨིན་མས། བུམ་ཐང་ལུ་ཡོད་པའི་གི་དབང་འདུས་ཆོས་གླིང་ཕོ་བྲང་འདི་མགྱོགས་པ་ར་ལམ་སྲོལ་ལྟེ་བ་དང་ད་རེས་ནངས་པའི་གི་འགྲེམས་སྟོན་ཁང་ཅིག་སྦེ་བཟོ་ནི་ཨིན་མས། ཏེ་སྤྱི་ལོ་2015ལས་ཕོ་བྲང་ཉམས་གསོ་ཞུ་ནི་འགོ་བཙུགས་ཏེ་ཡོད་མི་འདི་ཧ་ལམ་མཇུག་བསྡུ་རན་དོ་ཡོདཔ་ལས་ཏེ་ཉམས་གསོ་ཞུ་ཚར་ཞིནམ་ལས་མི་མང་དང་ལྟ་བཤལཔ་ཚུ་གི་དོན་ལུ་སྒོ་ཕྱེ་ནི་ཨིནམ་ལས་ས་གནས་ཀྱི་དཔལ་འབྱོར་དང་ལྟ་བཤལ་གོང་འཕེལ་གཏང་ནི་གི་ནང་ལུ་ཕན་ཐོགས་ཚུགས་པའི་གི་རེ་བ་བསྐྱེདཔ་ཨིན་མས། སྤྱི་ལོ་1857ལུ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་གྱིས་བསམ་མཁར་དམག་གི་ཐང་ནང་བཞེངས་ཏེ་ཡོད་མི་དབང་འདུས་ཆོས་གླིང་ཕོ་བྲང་འདི་ཧེ་མ་གཞུང་སྐྱོང་གི་ལྟེ་བ་ཅིག་ཨིནམ་མ་ཚད་ལམ་སྲོལ་དང་རྒྱལ་རབས་ཅན་གྱི་རྗེས་དྲན་ཅིག་ཨིན་མས། ཕོ་བྲང་འདི་གིས་འབྲུག་ལུ་ཞི་བདེ་དང་དགའ་སྐྱིད་འགོ་བཙུགས་པའི་དུས་སྐལ་ཅིག་དང་མི་སྡེ་ལམ་སྲོལ་དང་སྲིད་ཀྱི་རྩ་དོན་འབྱུང་བའི་བརྡ་མཚོན་སྟོནམ་ཨིན། For more than 50 years, it was not actively used. ཕོ་བྲང་འདི་ཡོད་འདི་ཨིན་ཟེརཝ་ཅིག་སྦེ་མ་བཀོལ་བར་ལོ་53ལྷགཔ་ཅིག་ཡར་སོངམ་ལས་ཉམས་ཆག་ཤོར་སོ་ནུག། དེ་འབདཝ་ལས་ང་བཅས་ཀྱི་ཁྲི་འཛིན་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ཕོ་བྲང་འདི་ཉམས་གསོ་ཞུ་སྟེ་ལམ་སྲོལ་ལྟེ་བ་དང་ད་རེས་ནངས་པའི་འགྲེམས་སྟོན་ཁང་ཅིག་སྦེ་བཟོ་ནིའི་དོན་ལུ་མི་དབང་མངའ་བདག་རིན་པོ་ཆེ་ལས་གནང་བ་ཞུ་ཡི། འགྲེམས་སྟོན་ཁང་འདི་ང་བཅས་རའི་མི་དབང་རྒྱལཔོ་རིམ་བྱོན་ཚུའི་མཛད་བྱ་ཚུ་གུས་བཏུད་ཞུ་ནིའི་དོན་ལས་ཨིན། Of our monarch, and it's a very befitting place to honor our monarchs. ཕོ་བྲང་གི་བཟོ་བཀོད་ཚུ་ཉམས་གསོ་ཞུ་ནི་གི་ལཱ་ཚུ་ན་ཧིང་མཇུག་བསྡུ་ཡོདཔ་ཨིན་མས། ཏེ་འབྲུག་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་དང་སྲིད་འཛིན་ལས་ཁུངས་ཀྱི་ལྟ་རྟོག་འབད་མི་ལས་འགུལ་འདི་གིས་ནད་ཡམས་ཀྱི་གནས་སྟངས་ནང་ལཱ་གཡོག་བྱང་ཡོད་མི་ཟ་ཁང་གི་ལས་བྱེདཔ་དང་ལྟ་བཤལ་པའི་ལམ་སྟོན་མི་ཚུ་ལུ་གཡོག་བྱིན་ཚུགས་ཏེ་ཡོདཔ་ཨིན་མས། ཕོ་བྲང་ཉམས་གསོའི་ལཱ་ཚུ་ཡང་ཉམས་གསོ་དང་ཉམས་སྲུང་གི་ལས་འགུལ་ཚུ་ནང་ཁྱད་ཆོས་ཨིན་མི་བཀྲ་ཤིས་བདེ་གླིང་གྲོས་སྟོན་ལས་སྡེ་གིས་འབད་དོ་ཡོདཔ་ཨིན་མས། ད་རེས་ཕོ་བྲང་གི་ནང་ན་འགྲེམས་སྟོན་ཁང་གི་འཆར་གཞི་དང་མེ་བཙུགས་ནི་དེ་ལས་ས་ཆའི་བཟོ་བཀོད་འབད་ནི་དང་འགྲེམས་སྟོན་ནང་མཐུན་རྐྱེན་བཙུགས་ནི་ཚུ་གུ་ལཱ་འབད་དོ་ཡོདཔ་ཨིན་མས། འགྲེམས་སྟོན་ཁང་དེ་ནང་ད་རེས་ནངས་པའི་འཕྲུལ་རིག་ཚུ་དང་རྒྱལ་རབས་དང་ལྡན་པའི་ལོ་རྒྱུས་ཚུ་ཤེས་ནི་གི་དོན་ལས་ཕན་ཚུན་འབྲེལ་བ་འཐབ་ནིའི་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། Instead of an old heritage structure with ཅ་རྙིང་ཚུ་ཡོད་པའི་འགྲེམས་སྟོན་ཁང་རྐྱངམ་ཅིག་མེན་པར་དེ་ནང་ལུ་ལོ་རྒྱུས་བཤད་ཐངས་ཚུ་ཡང་མ་འདྲཝ་སྦེ་བཟོ་ནི་ཨིན། དཔེར་ན་ཕོ་བྲང་འདི་ནང་དུས་སྟོན་དང་དགའ་སྟོན་ག་ཅི་བཟུམ་ར་འགོ་འདྲེན་འཐབ་ཡོདཔ་ཨིན་ན་དབང་འདུས་ཕྱོགས་གླིང་གི་སྐོར་ལས་ཧ་གོ་མི་ཚུ་གིས་ཤེས་པས། ང་བཅས་ཀྱིས་ས་གནས་ཀྱི་མི་ཚུ་ལག་ལེན་འཐབ་ཞིནམ་ལས་དེ་ཚུ་ལོག་སྟེ་སྟོན་བཅུག་ནི་སྦེ་ཨིན། That way we are not using just artifacts and objects to tell the story. ཕོ་བྲང་གི་བཟོ་བཀོད་འདི་ཧེ་མ་ག་ཨིནམ་སྦེ་བཞག་ཡོདཔ་མ་ཚད་ཚོན་ཡང་ཧེ་མ་ཅོག་འཐདཔ་སྦེ་ར་བཏང་སྟེ་ཡོདཔ་ཨིན་མས། ད་རུང་ཕོ་བྲང་འདི་ནང་མེ་གསད་ནིའི་མཐུན་རྐྱེན་དང་ད་རེས་ནངས་པའི་འཕྲུལ་ཆས་ཨེ་ལི་ཝེ་ཊར་ཚུ་ཡང་བཙུགས་ནི་ཨིན་མས། དེ་གིས་མ་ཚད་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་དང་མི་རྒས་ཤོས་དེ་ལས་དབང་པོ་སྐྱོན་ཅན་འབད་མི་ཚུ་གིས་ཡང་འགྲེམས་སྟོན་ཁང་འདི་ནང་ལྟ་སྐོར་འབད་ཚུགསཔ་སྦེ་བཟོ་ནི་ཨིན་མས། ཤུལ་ལས་འགྲེམས་སྟོན་ཁང་འདི་གིས་འགྲེམས་སྟོན་དང་ཤེས་ཡོན་གྱི་ལས་རིམ་དེ་ལས་ཞིབ་འཚོལ་དང་ལས་རིམ་བརྗེ་སོར་ཚུ་ཡང་འགོ་འདྲེན་འཐབ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་ཁ་ཙ་ཡུ་ཨེསི་ལས་ད་རུང་ར་ཕའི་ཛར་གྱི་ཨ་ལུའི་སྨན་ཁབ་50000ཐོབ་སྟེ་ཡོདཔ་ཨིན། ཏེ་ཡུ་ཨེསི་གིས་འབྲུག་ལུ་ཨ་ལུའི་སྨན་ཁབ་གྲོགས་རམ་འབད་བྱིན་མི་འདི་ཐེངས་གཉིས་པ་ཨིན་མས། གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལུ་ད་ལྟོ་ཚུན་ཚོད་ཨ་ལུའི་སྨན་ཁབ་བསྡོམས་84000མ་ལངམ་ཅིག་ཐོབ་སྟེ་ཡོདཔ་ལས་དེ་གིས་འབྲུག་པའི་ཨ་ལུ་ཕྱེད་ཀ་དེ་ཅིག་ལང་ཚུགས་ཟེར་ཨིན་མས། ཏེ་སྨན་ཁབ་དེ་ཡང་ཨ་ལུ་སྐྱེས་ལོ་5ལས་11གི་བར་ན་འབད་མི་ཚུ་ལུ་རྐྱབ་དོ་ཡོདཔ་ཨིན། སྨན་ཁབ་ཚུ་ཡང་ཀོ་བེགསི་ཟེར་མི་སྨན་ཁབ་བཀྲམ་མི་ལས་སྡེ་དང་འབྲུག་གཞི་ཚོགས་དང་ཆ་མཉམ་འབྲེལ་འབད་དེ་སྦེ་བྱིན་ཡོདཔ་ཨིན་མས། རྒྱལ་ཁབ་ནང་སྤྱང་ཁྱི་དང་འབྲེལ་བའི་གི་དཀའ་ངལ་ཚུ་སེལ་ཐབས་ལུ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆོས་གནས་ཚད་འཛིན་ལས་རིམ་གྱིས་སྤྱང་ཁྱི་ཚུ་ཤ་བཏོག་ནི་ལས་འགོ་བཙུགས་ཏེ་གི་སྦེ་ལམ་གྱི་གཡས་གཡོན་དང་མི་མང་ས་གོ་ཚུ་ནང་སྤྱང་ཁྱི་ཚུ་ལུ་བཞེས་སྒོ་བྱིན་མི་ཚུ་ལུ་ཉེས་བྱ་ཚུ་བཀལ་ནི་ཚུ་བརྩིས་ཏེ་གི་སྦེ་ཐབས་ལམ་ཡོད་ཚད་ཅིག་བཏོན་དོ་ཡོདཔ་ཨིན་མས། ཏེ་ད་རེས་ལས་རིམ་དེ་གིས་ཐིམ་ཕུག་ནཱ་ཀུ་ལ་ལུ་སྤྱང་ཁྱི་500དེ་ཅིག་ཤོང་པའི་གི་རོ་ཁྱིའི་ས་གོ་ཅིག་རྐྱབ་པའི་བསྒང་ཡོདཔ་ད་ས་གོ་དེ་ཡང་ཉིནམ་གསུམ་དེ་ཅིག་ནང་ལུ་རྐྱབ་ཚར་བའི་རེ་བ་འདུག། ས་ཆ་ཨེ་ཀར་4ནང་ལུ་རོ་ཁྱིའི་ས་གོ་དེ་ཡང་བདེ་སྲུངཔ་30གིས་རྐྱབ་པའི་བསྒང་ར་ཡོདཔ་ཨིན་པས། ཏེ་ས་གོ་དེ་ནང་ལུ་རྩིས་རྐྱབ་སྟེ་སྦེ་ཡོད་པའི་གི་ཁང་མིག་ལྔ་འོང་ནི་ཨིནམ་ད་དེ་ཚུ་རེ་རེ་ནང་ལུ་རོ་ཁྱི་100དེ་རེ་ཤོང་ཚུགས་ནི་ཨིན་པས། འབྲུག་གློག་མེ་ལས་འཛིན་གྱི་འགོ་དཔོན་དེ་ཚུ་གིས་ས་གོ་དེ་ཁར་ལུ་མེ་བཙུགས་ནི་གི་ལཱ་ཚུ་འབད་བའི་བསྒང་ར་འདུག། རོ་ཁྱི་དེ་ཚུ་ཡང་ཁོང་ར་གི་སྤྱོད་ལམ་དང་འཁྲིལ་ཏེ་སྦེ་ཁང་མིག་སོ་སོ་ནང་ལུ་བཙུགས་ནི་སྦེ་ཡོདཔ་ལས་རོ་ཁྱི་གཞན་ཁོ་ཚུ་ག་ར་ཁང་མིག་གཅིག་ནང་ལུ་འོང་ནི་ཨིན་པས། རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆོས་གནས་ཚད་འཛིན་ལས་རིམ་གྱི་འགོ་དཔོན་དྲུང་འཚོ་ཀུན་ལེགས་རྡོ་རྗེ་དང་འཁྲིལ་བ་ཅིན་དེ་སྦེ་བཟོ་དགོ་མི་དེ་ཡང་རོ་ཁྱི་དེ་ཚུ་བཞེས་སྒོ་འདྲ་འདྲ་སྦེ་ཐོབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། རོ་ཁྱི་གནམ་མེད་ས་མེད་མི་ལུ་སོ་བཏབ་མི་འདུག་ལགས། ག་གིས་གུ་ས་ཨ་ནི་གི་དོན་ལས་ང་བཅས་ཀྱིས་བཙུགས་ས་ཅིག་བཟོ་ནི་འབད་དོ་ཟེར་ཞུ་ནི་ལགས། ཏེ་ནི་ང་བཅས་ཀྱིས་འགོ་བཙུགས་ཡང་བཙུགས་ཏེ་ཐིམ་ཕུག་ལས་ཏེ་ད་ལྟོ་ང་བཅས་ཀྱིས་ཨ་ནི་རོ་ཁྱི་བཙུགས་བཞག་ས་གི་ཡོད་ཅིག་རོ་ཁྱི་500 600དེ་ཅིག་ཤོང་ལགས། ཨ་ནི་ཅིག་ང་བཅས་ཡར་སེམས་རྟོགས་ཁ་གི་གུ་ལུ་སྦེ་རྐྱབ་དོ་ཟེར་ཞུ་ནི་ལགས། དངུལ་ཀྲམ་ས་ཡ་2གནས་པའི་གི་ལས་འགུལ་དེ་རོ་ཁྱི་དེ་ཚུ་བཞག་ས་དང་རོ་ཁྱི་ནདཔ་ཐོན་མི་དེ་ཚུ་བཞག་ས་དེ་ལས་ཐབ་ཚང་དང་སྨན་བཅོས་འབད་ས་གི་ཁང་མིག་དེ་ལས་ར་རོ་དེ་ཚུ་བཀོ་ས་དང་བདག་འཛིན་འཐབ་མི་ཚུ་སྡོད་སའི་ཁྱིམ་ཚུ་རྐྱབ་ནི་ཨིན་པས། ས་གོ་དེ་རྐྱབ་ཚར་བའི་སྒང་ལས་སྒོ་ནོར་ལས་ཁུངས་ཀྱིས་ཁེབ་ས་མེད་པའི་གི་ཚོགས་པ་ཅིག་ཨིན་མི་Zeus for the Homeless Stray Dogs ཟེར་མི་གི་ཚོགས་པ་དེ་ལུ་རྩིས་སྤྲོད་ནི་ཨིན་པས། བ་ཛར་ལས་ཕར་འབད་རུང་ཏེ་རོ་ཁྱི་གནམ་མེད་ས་མེད་མང་མི་གིས་ཏེ་དཀའ་ངལ་ལས་འདུག་པ་ལགས། ཀོ་མིའུ་ནི་ཊིས་དེ་ཚུ་ལུ་ཏེ་ཨ་ནི་གི་དེ་ཚུ་ཏེ་ང་བཅས་ཀྱིས་ཏེ་ཐབས་ཤེས་དེ་ཚུ་སེལ་ནི་གི་དོན་ལས་ལགས། སེལ་ནི་གི་དོན་ལས་འབད་ཞིནམ་ལས་ཏེ་ད་རེས་ཡར་རུ་Department of Livestock ལགས། ལའིབ་སི་ཊོག་གི་ལགས། ཏེ་ལའིབ་སི་ཊོག་གིས་ཏེ་ང་བཅས་ལུ་ཏེ་ད་རེས་ཏེ་ཡར་ཤེལ་ཊར་ཅིག་ཏེ་ང་བཅས་ར་ཁ་སླབ་ཞིནམ་ལས་ལགས། ཏེ་རུ་ང་བཅས་ཀྱིས་ཞུ་བཞིན་དུ་ར་ཏེ་རུ་ཡར་ཤེལ་ཊར་ཅིག་ཏེ་ང་བཅས་ལུ་ད་རེས་ཏེ་ཡར་ནཱ་ཀུ་ལ་ལུ་སྦེ་ཏེ་ང་བཅས་ཤེལ་ཊར་ཅིག་བཟོ་བྱིན་ཏེ་ཡོད་ལགས། ལས་འགུལ་དེ་བརྒྱུད་དེ་གི་སྦེ་སྒོ་ནོར་ལས་ཁུངས་ཀྱིས་རོ་ཁྱི་སོ་བཏབ་མི་ཉེན་ཁ་དེ་ཚུ་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་པས། ང་བཅས་རྒྱང་བསྒྲགས་ཀྱིས་ཐིམ་ཕུག་ལུ་སྡོད་མི་གི་དག་པ་ཅིག་དང་གཅིག་ཁར་ལུ་དྲི་ལན་འབད་བའི་སྐབས་ལུ་ལས་རིམ་འདི་གིས་གཙང་སྦྲ་དང་ཉེན་སྲུང་ཡོད་པའི་གི་མི་སྡེ་ཅིག་བཟོ་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། ང་བཅས་ནཱ་ཚོང་ཁང་ནང་འགྱོཝ་ད་ལུ་རོ་ཁྱི་འདི་ཚུ་གིས་ཧ་སྦེ་ང་བཅས་ནཱ་ཚོང་ཁང་ནང་འགྱོ་ར་མི་ཚུགས་པས་ཟེར། ད་ཨ་ལུ་འདི་ཚུ་འདི་ཕར་ཕྱི་ཁར་ར་བཏང་ནི་མེད་ལགས། རོ་ཁྱི་གིས་གནམ་མེད་ས་མེད་སོ་བཏབ་ནི་སྦེ་སོ་བཏབ་མེད་པས་ཟེར། ཨ་ནི་འབད་ནི་འདི་གིས་ཏེ་ནཱ་ལས་རོ་ཁྱི་ཐོབ་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་དོ་ལགས། རོ་ཁྱི་འདི་ཚུ་ནཱ་ལས་འཁྱིད་འགྱོ་བ་ཅིན་འདི་ཨ་ཙི་ཅིག་དགའ་ཏོག་ཏོ་འོང་ནི་མས་ལགས། དེ་མེན་ཚེ་སེཕ་ཡང་མིན་ནུག་ལགས། ནཱ་ལས་ཕར་འདི་ཨ་ལུ་ཚུ་གཅིག་ཁར་བཏངམ་ད་ལུ་ཡང་ཨ་ལུ་ཚུ་ལུ་ཡང་སོ་བཏབ་ནི་སྦེ། ངེའི་ཨ་ལུ་འདི་ཚར་གཉིས་ར་སོ་བཏབ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཚོང་ཉོ་བར་འགྱོ་དེ་ལས་ཝོཀ་ནང་འགྱོ་འབདཝ་ད་ལས་ཨ་ཙི་ཙི་སྟབས་མ་བདེ་ཁག་ཁ་འོང་མས་ལགས། ནཱ་ལུ་ལགས་རོ་ཁྱི་འདི་ཚུ་གིས་སྦུག་བཙུགས་སྦེ་སྦེ་ལགས། རྒྱལ་ཡོངས་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལ་བ་ཅིན་ཧེ་མའི་ལོ་དྲུག་གི་ནང་ལུ་རྒྱལ་ཁབ་ནང་འཁོད་ལས་རོ་ཁྱི་གིས་སོ་བཏབ་པའི་གི་སྙན་ཞུ་600,000 དེ་ཅིག་ལྷོད་དེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ཤར་དང་དབུས་ཕྱོགས་དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་གིས་སྦེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞི་ཚད་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་10པའི་26 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་མཁར་ལས་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་27 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུ་ཆུ་ཚོད་4དང་སྐར་མ་25 ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་བདུན་ཕྲག་ཨ་རྟག་ར་རྒྱང་བསྒྲགས་ཞུ་སྲོལ་ཡོད་མི་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་དྭངས་གསལ་རྩོལ་སྒྲུབ་ཀྱིས་གསལ་བསྒྲགས་འབད་མི་ནང་བརྒྱུད་འབྲེལ་དང་མཐུན་རྐྱེན་འཛིན་སྐྱོང་འགོ་དཔོན་གཅིག་གི་ས་སྟོང་ཡོད་ཟེརཝ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bhutantransparency.org ནང་ལུ་གཟིགས་ནི་དང་ཡང་ཅིན་ 17127887 ནང་ལུ་འབྲེལ་བ་འཐབ་གནང་ཟེར་མས། BDD ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་བདེ་ཆེན་གྱི་གནས་སྐོར་ཚུ་ཐུན་དངུལ་ཀྲམ་1500 སྦེ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱས་ཀྱི་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེརཝ་ད་ཁ་གསལ་གྱི་དོན་ལུ་ 17611496 ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25 གི་ནང་འཁོད་བཏབ་གནང་ཟེར་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127600093 དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་ 203433412 དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་00100155672001 གི་ཐོག་ལས་བཏབ་ནི་དང་ཡང་ན་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ལུ་བཏབ་རུང་བཏུབ་ཟེར་མས། དེ་ལས་སྐྱིན་འགྲུལ་བཏབ་པའི་གི་སྐབས་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་མ་གཏོགས་གཞན་མི་དངུལ་ཁང་ནང་ལུ་བཏབ་མ་གནང་ཟེར་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་ 1580 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.csibank.bt ནང་ལུ་གཟིགས་གནང་ཟེར་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་དང་འབྲེལ་གནམ་དགུན་གྱི་དུས་དང་འཁྲིལ་གྱོན་ཆས་ཀྱི་རིགས་ཚུ་རྣམ་རྒྱལ་ནོར་འཕེལ་ཀ་ལེག་ཤཱན་ NNC ཚོང་ཁང་ཚུ་ནང་ལས་སྤྱི་ཟླ་འདི་གི་སྤྱི་ཚེས་17 ལས་སྤྱི་ཚེས་23 ཚུན་བདུན་ཕྲག་གཅིག་གི་རིང་གོང་ཚད་བརྒྱ་ཆ་50 ཚུན་མར་ཕབ་སྦེ་ཐོབ་ཚུགས། ཕོ་དང་མོ་དེ་ལས་ཨ་ལུ་ཚུ་གི་དོན་ལས་གྱོན་ཆས་ཚུ་བཞེས་འདོད་ཡོད་པ་ཅིན་ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་ NNC ཚོང་ཁང་ཚུ་ནང་ལུ་བྱོན་གནང་། NNC ཚོང་ཁང་འདི་ཐིམ་ཕུག་ལུ་འབད་བ་ཅིན་གླ་འཁོར་བཞག་ས་གི་ས་གོ་རྙིངམ་གི་སྦོ་ལོགས་ཁ་དང་འབྲུག་པི་ཨེན་བི་དངུལ་ཁང་གི་སྒྲིང་ཁྱིམ་གྱི་འོག་ཐོག། དེ་ལས་སྤ་རོ་ལུ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་གི་སྦོ་ལོགས་ཁ་དང་དེ་ལས་གླ་འཁོར་བཞག་ས་གི་ས་གོ་གི་རྩ་བ་ལུ། ཏེ་མོང་སྒར་བཟུམ་ཅིག་འབད་བ་ཅིན་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དགེ་ལེགས་ཕུག་ལུ་འབད་བ་ཅིན་ཌི་ཀེ་སི་ཊི་མོལ་གྱི་འོག་ལུ་ཡོདཔ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ལྟེ་བ་ནང་ལུ་སྦེ་སྣུམ་འཁོར་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་ བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་29ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set Top Box ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱལསི་གིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་ཏི་རུ་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་བརྩིས་ཏེ་ཡོད་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་African Swine Fever བཀག་ཐབས་ཀྱི་དོན་ལུ་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མ་ཆོག་པའི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་ངོས་ལེན་མེད་པར་ལ་ལུ་ཅིག་གིས་ཕགཔ་དང་ཕགཔ་གི་ཐོན་སྐྱེད་ཚུ་རྒྱལ་ཁབ་ནང་ལུ་ནང་འདྲེན་འབད་ཡོད་མི་ཤེས་རྟོགས་བྱུང་ཡོདཔ་ད་དགེ་ལེགས་ཕུག་ལུ་African Swine Fever གི་ནད་གཞི་ཁྱབ་སྤེལ་འགྱོ་ཡོད་མི་དེ་ཡང་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ལས་བརྟེན་ཐོན་ཡོད་པའི་དོགས་པ་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་ནི་དེ་སྤྱི་ཟླ་བདུན་པའི་སྤྱི་ཚེས་27ལས་ར་བཀག་ཆ་འབད་ཡོདཔ་ལས་རྒྱལ་ཁབ་ནང་ལུ་འཛུལ་མི་སྣུམ་འཁོར་དང་རྒྱུན་འགྲུལ་པ་ཚུ་ག་ར་ཞིབ་དཔྱད་དམ་དམ་འབད་འོང་ཟེར་མས། ག་དེམ་ཅིག་སྦེ་དེ་ལུ་མ་གནས་པའི་མི་ངོམ་རེ་བདའ་ཟུན་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་བསྟུན་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་འབྲེལ་ཡོད་མི་སེར་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཞབས་ཏོག་ལྷན་ཁག་གིས་གསལ་བསྒྲགས་འབད་མི་ནང་Wheel Loader Operator གསུམ་གྱི་ས་སྟོང་ཡོདཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.mohs.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322464དང་ཐད་ཀར་ཨང་221ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་སྒང་ཁ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ་ཤིག། འདི་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅམ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.btགི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10 དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2322770དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གིས་སྒྱུ་རྩལ་ཚུ་ DHI Innotech གི་རྒྱབ་སྐྱོར་གྱི་ཐོག་ལས་ Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་ art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་བཅུག་མི་སློབ་དཔོན་བཙན་ཆུང་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་སྤེནམ་ལུ་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་ཁབ་ནང་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་གཞུང་ལུ་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་བཟོ་གནང་དགོ་པའི་ཞུ་བ་ཕུལ་ཡོདཔ་ལས་ད་རེས་གཞུང་ལས་ལན་གསལ་སྒུག་པའི་བསྒང་ར་འདུག། ཕྱི་འབྲེལ་ལྷན་ཁག་ནང་ཕྱི་རྒྱལ་ལས་ལམ་ཡིག་ཧེམ་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ལམ་ཡིག་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་སྤེནམ་ལུ་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་མི་དབང་སྐུ་འཁོར་ཚུ་བྱོན་ནུག། རྒྱལ་ཡོངས་ཚོགས་འདུའི་ཚོགས་དཔོན་དང་ནང་སྲིད་བློན་པོ་ལྡོག་ཕྱོགས་འགོ་ཁྲིདཔ་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ། ཁོང་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་རབས་ཅན་གྱི་གཞི་བཅོལ་གྱི་ལས་རིམ་འགོ་བཙུགས་གནང་མི་དང་དུས་ནམ་ར་འབད་རུང་རྒྱལ་ཁབ་དང་མི་སེར་ལུ་བཀའ་སློབ་དང་ལམ་སྟོན་ཉེན་སྲུང་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ཏེ་གཞུང་གི་ཧོངས་ལས་ནང་སྲིད་བློན་པོ་གིས་མི་དབང་མངའ་བདག་རིན་པོ་ཆེ་གིས་ནད་ཡམས་ཀོ་བིཌ་19གི་དམག་ལས་རྒྱལ་ཁ་ཐོབ་ནི་ནང་ཕྱག་ལཱ་མཛད་གནང་མི་ཚུ་ལུ་བཀའ་དྲིན་དགའ་ཚོར་ཞུ་བའི་ཁར་རྒྱལ་ཁབ་དང་མི་སེར་གྱི་བདེ་ཐབས་ལུ་རྒྱལ་རབས་ཅན་གྱི་ལས་རིམ་ཚུ་འགོ་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། ཏེ་ལྡོག་ཕྱོགས་འགོ་ཁྲིདཔ་གིས་ཡང་མི་དབང་མངའ་བདག་རིན་པོ་ཆེ་གིས་མི་སེར་ཚུ་ལུ་མི་ཁུངས་དང་སའི་སྐྱིད་སྡུག་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ད་རུང་ལྡོག་ཕྱོགས་འགོ་ཁྲིདཔ་གིས་རྒྱལ་ཁབ་དང་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དོན་ལུ་གཞུང་གྲྭ་ཚང་གི་ཧོངས་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་མི་ལུ་ཡང་དགའ་ཚོར་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱི་ཚོགས་ཐེངས་བརྒྱད་པ་འདི་གྲུབ་འབྲས་ཅན་ཅིག་སྦེ་མཇུག་བསྡུ་ཚུགས་མི་འདི་མི་དབང་མངའ་བདག་རིན་པོ་ཆེའི་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ཡི། ཏེ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་ད་རེས་ཀྱི་ཚོགས་ཐེངས་ནང་འབྲུག་གི་རྒྱལ་སྲུང་བཅའ་ཁྲིམས་གུ་ལུ་གསུང་གྲོས་གནང་ནི་གི་གོ་སྐབས་ཐོབ་མི་ལུ་སྐལ་བ་བཟང་ནུག་ཟེར་ཞུ་ཡི། དེ་བཟུམ་གྱི་རྒྱལ་རབས་ཅན་གྱི་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་འབྲུག་པའི་མི་སེར་དང་དམིགས་བསལ་དུ་ན་གཞོན་ཚུ་ལུ་ག་ནི་བ་རྩ་ཆེ་བའི་གསོལ་རས་ཨིན་མས་ཟེར་ཞུ་ནི་ཨིན། ང་བཅས་ར་ཆ་ཁྱབ་ཀྱིས་ར་འབད་རུང་གསོལ་རས་འདི་ཞུ་བའི་སྐབས་རྒྱལ་ཁབ་གོང་འཕེལ་གྱི་འགྱུར་བ་དང་རྒྱལ་ཁབ་ཀྱི་བདེ་སྲུང་ཞི་བདེ་དང་གཅིག་མཐུན་མཛའ་བཤེས་མཐུན་འབྲེལ་དང་རང་དབང་རང་བཙན་ཡར་དྲག་བཏང་ནི་ནང་སྔར་ལས་ལྷག་པའི་གི་ཕྱག་ཞུ་ཚུགས་ནི་གོ་སྐབས་བཟང་ཤོས་ཅིག་ཨིན་མས་ཟེར་ཞུ་ནི་ཨིན། འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་སྒྲུབ་ཐབས་ལུ་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཞུ་ནི་གི་ཁས་བླངས་ཕུལ་ཡོདཔ་ཨིན། ཏེ་སྤྱི་ཚོགས་ཀྱི་འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པའི་ནང་ལུ་ཞི་གཡོག་ལེགས་བསྒྱུར་དཔྱད་ཡིག་དང་དངུལ་ཕོགས་སྒྲིག་བཀོད་གཞི་བསྒྱུར་དཔྱད་ཡིག་དེ་ལས་འབྲུག་གི་ཁྲལ་གྱི་དཔྱད་ཡིག་ལ་སོགས་པ་ཚུ་གུ་གསུང་གྲོས་གནང་སྟེ་ཆ་འཇོག་གནང་ཡོདཔ་ཨིན། དེ་ལས་སྤྱི་ཚོགས་ལྷན་བཞུགས་ཀྱི་སྐབས་ཚོགས་ཁང་གིས་འབྲུག་གི་སོ་ནམ་ཞིང་ལམ་གོང་འཕེལ་དང་འཛིན་སྐྱོང་གི་ལས་འབྲེལ་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་དང་ལམ་འགྲུལ་སྐྱེལ་འདྲེན་ཡུན་བརྟན་དང་ཉེན་སྲུང་ལམ་ལུགས་ཀྱི་ལས་འབྲེལ་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན། ད་རུང་སྤྱི་ཚོགས་ལྷན་བཞུགས་ནང་ཧེ་མའི་ཚོགས་ཐེངས་ཚུ་གི་གྲོས་ཆོད་དང་ལེན་གྱི་གནས་ཚད་གུ་ཡང་གསུང་གྲོས་གནང་ཡི། ཏེ་ཚོགས་ཁང་གིས་རྒྱལ་གཞུང་འབྲུག་གི་འགག་སྡེའི་འཕྲི་སྣོན་དཔྱད་ཡིག་ནང་ལུ་ཞལ་འཆམ་བྱུང་མ་ཚུགས་པའི་དོན་ཚན་ལེ་ཤ་ཅིག་གུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱལ་སྤྱི་ནང་གསོ་བའི་ཆབ་སྲིད་ཀྱི་དུས་སྟོན་བརྩི་སྲུང་འབད་ས་ལུ་བློན་ཆེན་བློ་གྲོས་ཚེ་རིང་གིས་མི་ག་རའི་དོན་ལུ་སེམས་ཁམས་འཕྲོད་བསྟེན་དང་འགྲོ་སོང་བཏང་ཚུགས་པའི་ཞབས་ཏོག་དེ་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་ཚུགས་ནི་འདི་ཁག་ཆེ་བའི་སྐོར་ལས་གསུངས་ནུག། བློན་ཆེན་གྱིས་དུས་སྟོན་འདི་ནང་ཡོངས་འབྲེལ་ནང་ལས་སྦེ་གྲལ་ཁར་གཏོགས་ཡོདཔ་ཨིན། ཏེ་དུས་ཅི་གི་རྒྱལ་སྤྱིའི་གསོ་བའི་ཆབ་སྲིད་ཀྱི་དུས་སྟོན་འདི་གིས་བློ་གཏད་ཚུགས་པའི་གསོ་བའི་ལམ་ལུགས་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོནམ་ཨིན་མས། When we talk about affordability, ང་བཅས་ཀྱིས་ཟད་འགྲོ་བཏང་ཚུགས་པའི་ཞབས་ཏོག་ཟེརཝ་ད་ནདཔ་སྦེ་ཡོད་མི་ཅིག་བདག་འཛིན་འཐབ་སྟེ་སྨན་བཅོས་འབད་ནིའི་སྐོར་ལས་མནོ་བསམ་བཏངམ་ཨིན། ང་གིས་འབད་བ་ཅིན་བཀག་ནིའི་ཐབས་ཤེས་ཚུ་ལུ་གཙོ་བོ་བཏོན་དགོཔ་འདུག་ཟེར་མནོཝ་མས། ཏེ་ང་བཅས་ལུ་བཀག་ནིའི་ཐབས་ཤེས་ལེགས་ཤོམ་ཚུ་ཡོད་པ་ཅིན་དཀའ་ངལ་མང་ཤོས་སེལ་ཚུགས། ད་རུང་རྒྱལ་སྤྱིའི་གསོ་བའི་ཁྱབ་ཚད་དང་གསོ་བའི་གནད་དོན་ཚུ་གི་སྐོར་ལས་བློ་སླབ་ད་ར་གསོ་བའི་གནད་དོན་སྦོམ་ཀེན་སར་དང་འབུ་ནད་མེད་པའི་ནད་གཞི་ཚུ་གི་སྐོར་ལས་མནོ་བསམ་བཏང་སྟེ་སེམས་ཁམས་འཕྲོད་བསྟེན་གྱི་སྐོར་ལས་ལོ་རྒྱུས་ར་མི་ཐོན་མས། ང་གིས་འབད་བ་ཅིན་སེམས་ཁམས་འཕྲོད་བསྟེན་འདི་རྒྱལ་ཁབ་ག་རའི་གསོ་བའི་ལམ་ལུགས་ནང་དོན་ཚན་ཁག་ཆེ་ཤོས་ཅིག་སྦེ་ཚུད་དགོཔ་འདུག་ཟེར་མནོཝ་མས། Much on mental health care. རྒྱལ་ཁབ་ནང་གི་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་གཞུང་ལུ་ཁོང་ཆ་ཁྱབ་ཡང་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་བཟོ་གནང་དགོ་པའི་ཞུ་བ་ཕུལ་ཡོདཔ་ལས་ད་རེས་གཞུང་ལས་ལན་གསལ་ཐོབ་ནི་ལུ་སྒུག་སྟེ་ཡོདཔ་ཨིན་མས། མདང་ཞག་སྤྱི་ཟླ་བདུན་པའི་ནང་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་རྒྱལ་ཁབ་ནང་ཟ་ཁང་གནས་རིམ་ཐི་རི་སི་ཊར་ཡན་ཆད་འབད་མི་ཚུ་རྐྱངམ་གཅིག་གིས་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་ཨིན་མས། ཏེ་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་བཤད་མི་ནང་ཁོང་མང་ཤོས་ཅིག་ར་གནས་སྟངས་ཐབས་ཆག་སི་སི་སྦེ་ཡོད་ཟེར་ཨིནམ་ད་ལ་ལུ་ཅིག་ཟ་ཁང་ཡང་སྒོ་བསྡམས་ཏེ་ཡོད་ཟེར་བཤད་ཅི། ཁ་ཙ་ཟ་ཁང་གི་ཇོ་བདག་ཚུ་གིས་འོས་འབབ་ལྡན་པའི་ཐབས་ཤེས་ཚུ་བཏོན་ཏེ་གསུང་གྲོས་འབད་ནི་གི་དོན་ལས་རྒྱལ་ས་ལུ་འཛོམས་ཡོདཔ་ཨིན། ཞལ་འཛོམས་ཀྱི་སྐབས་འཐུས་མི་ཅིག་གིས་ཟ་ཁང་དེ་ཚུ་གི་ནང་ན་བཟོ་བཀོད་འདི་ཐི་རི་སི་ཊར་འབད་མི་ཟ་ཁང་གི་གནས་རིམ་ནང་བཟོ་བ་ཅིན་ཟེར་བཤད་ཅི། ད་རུང་ཐབས་ཤེས་གཞན་མི་འདི་ཐི་རི་སི་ཊར་གྱི་ཁྱད་ཚད་འདི་ཨ་ཙི་འཇམ་སུ་བཟོ་ཞིནམ་ལས་ ཐབས་ཤེས་བརྟན་ཏོག་ཏོ་ཅིག་འཚོལ་ནི་གི་དོན་ལས་གྲོས་སྟོན་པ་ཅིག་ལེན་ནི་སྦེ་ཨིན་མས། ཐིམ་ཕུག་ལུ་ཟ་ཁང་བཙུགས་མི་ཅིག་གིས་སླབ་མི་ནང་ཁོང་གི་ཟ་ཁང་ནང་ནང་འཁོད་ཀྱི་ལྟ་སྐོར་འབད་མི་ཚུ་རྐྱངམ་ཅིག་བཞག་ཆོགཔ་ལས་མོ་གི་ཟ་ཁང་ནང་ཟླཝ་རེ་ནང་ཚོང་མགྲོན་པ་གཅིག་དང་གཉིས་དེ་ཅིག་ལས་བརྒལ་མི་འོང་པས་ཟེར་བཤད་ཅི། ནོན་སི་ཊར་ཧོ་ཊེལསི་འདི་ཚུ་ལུ་གནམ་མེད་ས་མེད་མགུ་འཕོ་ཡི་ལགས། ག་ཅི་ཟེར་བ་ཅིན་ད་ལྟོ་འདི་གེམ་གྱི་སི་ཛན་ཨིན་མས་ལགས། པིག་སི་ཛན་ཨིན། ཏེ་ཨ་ནི་ནང་གེམ་ཅིག་ཡང་བཞག་མ་ཆོག་པས། ཨ་ནི་གི་དཀའ་ངལ་འདི་དཀའ་ངལ་ཐོན་ཡི་ལགས། ཏེ་སི་ཊཱཕ་ཡང་བཞག་མི་ཚུགས་པས་ང་བཅས་ཀྱིས། ཏེ་རེནཊ་ཡང་ཊའིམ་ནང་སྤྲོད་མི་ཚུགས་པས་ལགས། ང་བཅས་དེ་ལས་ལོན་འདི་ཚུ་ཡང་ཊའིམ་ནང་སྤྲོད་མི་ཚུགས་པས། ད་ཚ་གྱང་ཡོད་ལགས། ཏེ་ གནས་རིམ་དམའ་སུ་འབད་མི་ཟ་ཁང་བཙུགས་མི་གཞན་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤདཔ་ཨིན་མས། So my family has been in tourism business for last 28 years, and ང་གི་བཟའ་ཚང་གིས་ཧེ་མའི་ལོ་28ཀྱི་རིང་ལྟ་བཤལ་གྱི་ཚོང་ལཱ་འབད་དེ་སྡོད་ཡི། ང་གི་ཨ་པ་གི་ཚོང་ལཱ་འདི་ང་ལུ་སྤྲོད་དེ་ཡོདཔ་ལས་ད་རེས་ལྟ་བཤལ་གྱི་སྲིད་བྱུས་གསརཔ་འདི་གིས་ཚོང་ལཱ་གུ་ཐོ་སྦོམ་སྦེ་ར་ཕོག་ཅི། Gravely affected me, you know, gravely affected me as a, you know, my family. ནོན་སི་ཊར་གྱི་ཟ་ཁང་ལག་ལེན་འཐབ་མི་འདི་ཚུ་ག་ར་ཁྱིམ་འདི་ནང་རོགས་ཁྱིམ་མི་སྦྱིན་བདག་ལས་ཏེ་སྐྱིད་སྡུག་ནང་ལེན་ལས་འབདཝ་ད་ཨ་ནི་ཚུ་གིས་ཏེ་ཁྱིམ་མི་ཁང་གླ་བཏབ་ནི་གནམ་མེད་ས་མེད་དཀའ་ངལ་ཐོན་སྦེ་སྦེ་ཏེ་རེ་ནངས་པ་ཏེ་ལ་ལུ་ཅིག་འདི་ཁྱིམ་མི་ཁང་གླ་བཏབ་མ་ཚུགས་པར་ཡོད། ཏེ་ང་ར་བཟུམ་ཅིག་འབད་བ་ཅིན་ཁྱིམ་མི་ཁང་གླ་བཏབ་ནི་ལོན་ཞུ་སྟེ་གིས་སྦེ་ཏེ་ཁྱིམ་མི་ཁང་གླ་བཏབ་དོ་ཟེར་ཞུ་དོ་ལགས། ཨ་ནི་འབདཝ་ད་ག་དེམ་ཅིག་ཚུན་ཚོད་ལོན་ཞུ་སྟེ་ཁྱིམ་མི་ཁང་གླ་བཏབ་སྡོད་ནི་ཨིན་ན་ཏེ་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ཟ་ཁང་བཙུགས་མི་ཚུ་གིས་འབད་བ་ཅིན་ཁོང་ཆ་ཁྱབ་འབད་སར་རྒྱལ་སྤྱིའི་ལྟ་བཤལཔ་ཚུ་བཞག་མ་ཆོག་རུང་ལུང་ཕྱོགས་ཀྱི་ལྟ་སྐོར་འབད་མི་ཚུ་བཞག་ཆོགཔ་སྦེ་བཟོ་གནང་དོ་འོང་ཟེར་རེ་བ་བསྐྱེདཔ་ཨིན་མས། ཏེ་འབྲུག་ཟ་ཁང་ཚོགས་པ་དང་འཁྲིལཝ་ད་གནས་རིམ་དམའ་སུ་འབད་མི་ཟ་ཁང་ཕུད་རྡོག་ཅིག་ཡང་གནས་རིམ་ཐི་རི་སི་ཊར་ལུ་རྒྱ་སྐྱེད་འབད་མ་ཚུགས་ཟེར་ཨིན་མས། So with the SDF, ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་དེ་གིས་དང་པ་ལྟ་བཤལཔ་འོང་མི་གི་གྱངས་ཁ་མར་ཕབ་འགྱོ་ཡོདཔ་ལས་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལྟ་བཤལཔ་སྡོད་མི་མར་ཕབ་སོང་ཡི། And also in terms of the rates ལགས། འབྲུག་ཟ་ཁང་ཚོགས་པ་གིས་བཀོད་མི་ནང་ཁོང་གིས་གནས་རིམ་དམའ་སུ་འབད་མི་ཟ་ཁང་ཚུ་ནང་ལུང་ཕྱོགས་ཀྱི་ལྟ་སྐོར་འབད་མི་ཚུ་བཞག་ཆོགཔ་སྦེ་བཟོ་གནང་ཟེར་གཞུང་ལུ་ཞུ་བ་ཕུལ་ཏེ་ཟླཝ་བཞི་དེ་ཅིག་ཡར་སོང་རུང་ད་ལྟོ་ཡང་ལན་གསལ་ཅིག་མ་ཐོབ་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ལྟ་བཤལ་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དཔའ་བཅམ་ཡོད་རུང་འཐབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། བང་ལ་དེཤ་གཞུང་གིས་བཀོད་མི་ནང་འབྲུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་བང་ལ་དེཤ་གི་ནང་འདྲེན་འབད་མི་ཚུ་དང་གཅིག་ཁར་ཚལ་ལུ་གི་ཚོང་ལཱ་ཚུ་ལེ་ཊར་ཨོཕ་ཀེ་རེ་ཌིཊ་ཟེར་མི་དངུལ་ཡིག་ཚུ་བརྒྱུད་དེ་འགོ་འདྲེན་འཐབ་ཚུགས་ཟེར་ཨིན་མས། ཏེ་དངུལ་ཡིག་ཟེར་མི་དེ་ཡང་རྒྱལ་སྤྱིའི་ཚོང་འབྲེལ་གྱི་ལམ་ལུགས་ནང་ཕྱིར་ཚོང་འཐབ་མི་དང་ནང་འདྲེན་འབད་མི་ཚུ་གི་བར་ན་དངུལ་སྤྲོད་ལེན་འབད་ཚུགས་པའི་ཡིག་ཆ་ཅིག་ལུ་གོཝ་ཨིན་མས། ལེ་ཊར་ཨོཕ་ཀེ་རེ་ཌིཊ་དེ་ཡང་བང་ལ་དེཤ་གི་ནང་འདྲེན་འཐབ་མི་ཚུ་གིས་འབྲུག་པའི་ཕྱིར་ཚོང་པ་ཚུ་ལུ་དངུལ་སྤྲོད་ནི་གི་དོན་ལས་ལག་ལེན་འཐབ་ཨིན་མས། སོ་ནམ་ལྷན་ཁག་དང་འཁྲིལཝ་ད་ད་རེས་བང་ལ་དེཤ་ལུ་ཡུ་ཨེསི་ཌོ་ལར་དང་འབྲེལ་བའི་དཀའ་ངལ་ཐོན་ཏེ་ཡོད་མི་དང་བསྟུན་རྒྱལ་ཁབ་དེ་ནང་གི་དངུལ་ཁང་མང་ཤོས་ཅིག་གི་ནང་ར་དངུལ་ཡིག་ཚུ་བྱིན་ནི་ལས་ཚད་འཛིན་འབད་དེ་འདུག་ཟེར་བཤད་ཅི། ཏེ་འབྲུག་རྒྱལ་ཁབ་ཀྱི་ཚལ་ལུ་བརྒྱ་ཆ་90དེ་ཅིག་ར་བང་ལ་དེཤ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། དང་ཞག་བང་ལ་དེཤ་ལུ་ཚལ་ལུ་ཕྱིར་ཚོང་རྐྱབ་མ་ཚུགས་པར་ད་ཌོ་ལར་མར་ལས་ཚལ་ལུ་གི་གོང་ཚད་འདི་ཌོ་ལར་ནང་མི་ཐོབ་ནི་མས་ཟེར་ཏེ་གིས་སྦེ་ཏེ་ད་ཨ་ཙི་ཅིག་ཚ་གྱང་ལང་སྡོད་མི་འདི་ད་རེས་ང་བཅས་ར་ནཱ་མི་རྗེ་འབྲུག་གི་བློན་ཆེན་གྱིས་སྦེ་ཏེ་མར་བང་ལ་དེཤ་གཞུང་གི་མི་རྗེ་བློན་ཆེན་ལུ་ཏེ་གསོལ་འདེབས་ཀྱི་ཞུ་ཡིག་ཅིག་ཕུལ་བཞིན་དུ་སྦེ་ད་རུང་མར་ལས་བང་ལ་དེཤ་གི་མི་རྗེ་བློན་ཆེན་ཨམ་ཤེཁ་ཧ་སི་ན་གིས་ཏེ་ད་གནང་བ་གྲུབ་སྦེ་སྦེ་ཏེ་ད་ང་བཅས་ནཱ་ལས་ཚལ་ལུ་གི་ཕྱིར་ཚོང་འདི་ཏེ་ད་ཌོ་ལར་མར་ལས་ལོག་སྟེ་ཌོ་ལར་ནང་ཐོབ་ནི་སྦེ་ཏེ་དེ་སྦེ་གནང་བ་གྲུབ་མི་འདི་གིས་གནམ་མེད་ས་མེད་ང་བཅས་ཚལ་ལུ་ལུ་བརྟེན་སྡོད་མི་གི་སོ་ནམ་པ་འདི་ཚུ་དང་དེ་ལས་འདི་དང་འདྲ་བའི་གི་ཏེ་ང་བཅས་ཚལ་ལུ་ཕྱིར་ཚོང་རྐྱབ་མི་གི་ཚོང་པ་འདི་ཚུ་གི་དོན་ལུ་གནམ་མེད་ས་མེད་ཁེ་ཕན་དང་གནས་ཚུལ་ལེགས་ཤོམ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། མི་ཚུ་ལུ་པི་ར་མིཌ་སི་ཀིམ་ཟེར་ཚོང་རྐྱབ་ནིའི་དོན་ལུ་འཐུས་མི་མང་སུ་སྦེ་བཙུགས་ཅི་ར་ཚོང་རྐྱབ་ནིའི་ལམ་ལུགས་འདི་ཁྲིམས་མཐུན་མེད་པའི་སྐོར་ལས་གསལ་བསྒྲགས་འབད་དེ་ཡོད་རུང་རྒྱལ་ཁབ་ནང་གི་མི་ལ་ལུ་ཅིག་གིས་འཇིགས་སྐུལ་ནང་ཚུད་དོ་ཡོདཔ་ཨིན་མས། དེ་འབདཝ་ལས་བསྟན་རྒྱས་ལྷན་ཁག་འོག་གི་ཉོ་སྤྱོད་ཉེན་སྲུང་ཡིག་ཚང་གིས་རྒྱལ་ཁབ་ནང་དེ་བཟུམ་མའི་ཚོང་ལཱ་ཚུ་ངོས་འཛིན་འབད་ནིའི་ལམ་སྟོན་ཅིག་བཟོ་སྟེ་ཡོདཔ་ཨིན་མས། ཧེ་མའི་ལོ་གཉིས་ནང་ཉོ་སྤྱོད་ཉེན་སྲུང་ཡིག་ཚང་ནང་དེ་བཟུམ་མའི་ཚོང་ལཱ་གི་སྐོར་ལས་ཉོགས་བཤད་བཀོད་མི་དྲུག་ཐོན་ནུག། ཐིམ་ཕུག་ལུ་སྡོད་མི་ཅིག་གིས་བཤད་མི་ནང་མོ་ལུ་མོ་རའི་ཆ་རོགས་ཅིག་གིས་ཀིའུ་ནེཊ་བིཛ་ནེསི་ཟེར་མི་ཚོང་ལཱ་ནང་འཛུལ་བ་ཅིན་ཁེ་སང་ཡོད་ཟེར་སླབ་དེས་ཟེར་ཨིན་མས། དེ་འབདཝ་ལས་མོ་གིས་མོ་རའི་སྤུན་ཆ་ཚུ་ལས་དངུལ་ཀྲམ་འབུམ་གཅིག་དང་སྟོང་ཕྲག་གཉིས་འཚོལ་ཞིནམ་ལས་ཆ་རོགས་འདི་ལུ་སྤྲོད་ནུག། ཨིན་རུང་བདུན་ཕྲག་ཧ་ལམ་ཅིག་འགྱོ་རུང་ཆ་རོགས་འདི་ལས་ལོ་རྒྱུས་ག་ནི་ཡང་ལྷོད་ནི་མེདཔ་ལས་མོ་གིས་འདི་ནང་ལུ་སྟབས་མ་བདེཝ་ཅིག་འདུག་ཟེར་མནོ་ནུག། དེ་ལས་མོ་གིས་ཉོ་སྤྱོད་ཉེན་སྲུང་ཡིག་ཚང་ནང་དྲི་དཔྱད་འབདཝ་ད་མོ་ར་བརྗེ་སྐོར་ནང་ཚུད་ཡོདཔ་ཨིནམ་ཧ་གོ་ནུག། ཏེ་མོ་གིས་ད་སིཊ་བུཀ་འབད་ནིའི་དོན་ལུ་10,000་དགོ་ཟེར་ཨ་ནི་བཟུམ་སླབ་དེས་ལགས། ཏེ་ང་10,000་ཡང་མེད། ད་ནཱ་1000་ར་མི་ཐོབ་པས་སླབ་ཅི་པ་ལགས། ཏེ་ད་ཁྱོད་10,000་ད་ལྟོ་ང་གི་པོ་ཀེཊ་ནང་ལས་ཨ་ནི་བྱིན་གེ་ཟེར་ཨ་ནི་བཟུམ་སླབ་མས་ལགས། དེ་ལས་ཏེ་ཨ་ནཱ་ལས་ཏེ་ཊརསཊ་འབད་ཡི་ལགས། ད་ཤོབ་ཨིན་པ་ཅིན་འདི་ད་ཁོང་གི་པོ་ཀེཊ་ནང་ལས་མི་བྱིན་དོ་འོང་ཟེར་སླབ་སྟེ་ང་ཧས་བེནཌ་ལུ་ཡང་སླབ་ཅི་ལགས། ཧས་བེནཌ་གིས་ཏེ་ལེགས་ཤོམ་ཨིན་པ་ཅིན་འདི་བཏུབ། ཏེ་ད་ཁྱིམ་ནང་ད་ཨ་ནི་ག་ཅི་ལོ་ད་པེ་ཤེནཊ་ནི་འདི་སྨོ་ལགས། ད་ཨ་ནི་ནདཔ་བལྟ་དགོ་པས། ཨ་ནི་འབདཝ་ད་ལཱ་མི་ཐོབ་པས་སྨོ་ལགས། ཏེ་ཨ་ནི་གིས་ད་ཨིན་ཝེསཊ་ཅིག་འབད་ད་ཨོན་ལའིན་ཁྱིམ་ནང་ལས་ར་ལཱ་འབད་བཏུབ་པས་མནོ་བ་ཅིན་ཏེ་ཨ་ནི་བཏུབ་ནི་མས་ཟེར་སླབ་པས། ཏེ་ད་ཨ་ནི་སྦེ་ཨ་ནཱ་ལས་འགོ་བཙུགས་ཡི་ལགས། ཉོ་སྤྱོད་ཉེན་སྲུང་ཡིག་ཚང་གིས་བར་ན་འཛུལ་ཏེ་མོ་གིས་མོ་རའི་ཆ་རོགས་འདི་ལས་དངུལ་ཀྲམ་60000་ལོག་ཐོབ་ཡོདཔ་ད་ད་རུང་ཆ་རོགས་འདི་གིས་མོ་ལུ་དངུལ་ཀྲམ་16000་བཏབ་དགོ་ཟེར་བཤད་ཅི། ཏེ་མོ་གི་ཆ་རོགས་འདི་ཀིའུ་ནེཊ་བིཛ་ནེསི་གི་འཐུས་མི་ཅིག་ཨིནམ་ད་ཚོང་ལཱ་འདི་ཉོ་སྤྱོད་ཉེན་སྲུང་ཡིག་ཚང་གི་པི་ར་མིཌ་སི་ཀིམ་གྱི་ཚོང་ལཱ་ཅིག་ཨིནམ་སྦེ་ངོས་འཛིན་འབད་ནུག། མོ་བཟུམ་སྦེ་ཉོགས་བཤད་བཀོད་མི་ལ་ལུ་ཅིག་གིས་ཉོ་སྤྱོད་ཉེན་སྲུང་ཡིག་ཚང་དང་འབྲེལ་བ་འཐབ་སྟེ་ཡོད་རུང་དེ་བཟུམ་མའི་ཚོང་ལཱ་ནང་ལས་ཚོང་ཉོ་མི་ལ་ལུ་ཅིག་གིས་སླབ་མི་ནང་ཐོན་སྐྱེད་ཚུ་གིས་ཁོང་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། There are many testimonials, many people who had health ཚོང་ལཱ་འདི་ཚུ་ལུ་ངོ་སྦྱོར་གྱི་ཡིག་ཆ་ལེ་ཤ་འདུག། གུ་རམ་གྱི་ནད་དེ་ལས་རྩ་ཁམས་དང་འབྲེལ་བའི་ནད་གཞི་ཡོད་མི་ཚུ་ལུ་ཕན་ཐོགས་ཏེ་འདུག། ངེའི་ཕམ་ཚུ་ཡང་སྨན་དག་པ་ཅིག་ལེན་པའི་ཤུལ་མ་ཧ་ལམ་ཅིག་དྲག་ཅི། ཚོང་གི་ཧོངས་ལས་འབད་བ་ཅིན་མི་ཚུ་ལུ་གདམ་ཁ་འདུག། Used to have joint pains and all. After consuming some of the health supplements, it improved. སྤྱི་ལོ་2015་ལུ་ཉོ་སྤྱོད་ཉེན་སྲུང་གི་ལམ་ལུགས་དང་སྒྲིག་གཞི་ཚུ་ལག་ལེན་འཐབ་ནི་འགོ་བཙུགས་པའི་ཤུལ་ཉོ་སྤྱོད་ཉེན་སྲུང་ཡིག་ཚང་གིས་མེག་ནི་ས་དང་ཨོ་རི་ཡེནཊ་དེ་ལས་ཨི་ན་ཇིག་མེ་ཤིནས་ཟེར་ཀང་གན་ཝ་ཊར་ཕིལ་ཊར་གྱི་ཚོང་ལཱ་དང་ཀྲའུཌ་ཝན་ཨོན་པེ་སིབ་དེ་ལས་ཀིའུ་ནེཊ་ཟེར་མི་པི་ར་མིཌ་སི་ཀིམ་གྱི་ཚོང་ལཱ་ཚུ་བཀག་ཆ་འབད་དེ་ཡོདཔ་ཨིན་མས། ཡིག་ཚང་འདི་དང་འཁྲིལཝ་ད་ད་རེས་ནང་གི་ཨམ་དང་ན་གཞོན་དེ་ལས་གཡུས་ཁའི་མི་ཚུ་དེ་བཟུམ་མའི་བརྗེ་སྐོར་ནང་ཚུད་ནི་ལས་ཉེན་སྲུང་འབད་དགོཔ་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། There are a lot of ཚོང་ལཱ་འདི་ནང་བརྗེ་སྐོར་གྱི་ལཱ་ཚུ་འབདཝ་མ་ཚད་ཅ་ཆས་དང་ཞབས་ཏོག་ཚུ་ཡང་ག་དེ་སྦེ་ཡོད་ག་སླབ་མི་ཚུགས་པས། དེ་ལས་བརྟེན་ཏེ་ཚོང་ཉོ་མི་ཚུ་ལུ་ཐོ་ཕོགཔ་མས། Pyramid scheme is considered as a unfair trade practices. དེ་འབདཝ་ལས་ཉོ་སྤྱོད་ཉེན་སྲུང་ཡིག་ཚང་གིས་མི་ཚུ་ལུ་དེ་བཟུམ་མའི་ཚོང་ལཱ་གི་བར་ན་མ་འཛུལ་བར་སྡོད་དགོ་པའི་གོ་བ་བཤདཔ་ཨིན་མས། Now, because it's based on the recruitment. ཚོང་ལཱ་འདི་ནང་ལུ་འཐུས་མི་སྦེ་འཛུལ་བའི་ཤུལ་ལུ་རང་གི་འོག་ལུ་འཐུས་མི་ག་དེ་མང་མང་བཙུགས་དགོ་པས། ཏེ་ས་གོ་གཅིག་ནང་ཡོད་པའི་གི་མི་ཚུ་ག་ར་འཐུས་མི་སྦེ་བཙུགས་ཚར་བའི་སྒང་ལས་འཐུས་མི་ཐེབས་མེད་པར་ལུས་འོང་། ཨ་ནི་སྒང་ལས་འཐུས་མི་སྦེ་འཛུལ་མི་ཚུ་ལུ་ཧེ་མ་བཙུགས་ཏེ་ཡོད་མི་མ་དངུལ་ཚུ་ལོག་མ་ཐོབ་པར་ཐོ་ཕོག་འོང་། Will not be getting the refund ལགས། ཉོ་སྤྱོད་ཉེན་སྲུང་ཡིག་ཚང་གིས་བཀོད་མི་ནང་མི་ཚུ་ལུ་དེ་བཟུམ་མའི་ཚོང་ལཱ་ནང་འཐུས་མི་སྦེ་འཛུལ་ཟེར་ལོག་ཅི་ར་སླབ་མི་ཐོན་པ་ཅིན་དེ་ཚུ་ཁྲིམས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲིཤྣ་ག་ལེ་གི་གནས་ཚུལ་དེ་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་མཆོག་གི་ཐུགས་ཀྱི་དགོངས་བཞེད་འཕྲུལ་རིག་གོང་འཕེལ་ལུ་གཞི་བཞག་སྟེ་རྒྱལ་ཁབ་ནང་གི་འཕྲུལ་དཀར་གྱི་བཟོ་རིག་འགོ་དཔོན་ཚུ་གིས་ས་གནས་ནང་ལས་ར་གནས་སྡུད་ཚུ་བསྡུ་ལེན་འབད་ཚུགས་པའི་འཕྲུལ་དཀར་གཉིས་པའི་འཕྲུལ་ཨམ་འདི་བཟོ་ཡོདཔ་ཨིན། ཏེ་འཕྲུལ་དཀར་ཨམ་འདི་ཡང་སང་ཕོད་སྤྱི་ཟླ་གཉིས་པའི་ནང་སྒོ་འབྱེད་འབད་ཚུགས་པའི་རེ་བ་འདུག། ལོ་དག་པ་ཅིག་གི་ཧེ་མ་ལྗིད་ཚད་ཀེ་ཇི་1་འབད་མི་འཕྲུལ་དཀར་དང་པ་དང་འཕྲལ་ཁམས་ཅིག་ཁར་རྒྱ་འབྲུག་རྒྱལ་ཁབ་མཉམ་རུབ་འབད་དེ་ཀེ་ཇི་18་མ་ལངམ་ཅིག་ཡོད་མི་འཕྲུལ་དཀར་འདི་གནམ་སྟོང་པའི་ནང་ལུ་ལེགས་ཤོམ་སྦེ་ར་བཏང་ཚུགས་ཏེ་ཡོདཔ་ཨིན། དེ་ལུ་འཕྲུལ་དཀར་གྱི་བཟོ་རིག་འགོ་དཔོན་ཚུ་གིས་སླབ་མི་ནང་དེ་སྦེ་འཕྲུལ་དཀར་གྱི་འཕྲུལ་རིག་གོང་འཕེལ་བཏང་མི་འདི་གིས་མཇུག་ལས་མཇུག་སུ་རྒྱལ་ཁབ་ནང་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱི་འཕྲུལ་དཀར་སྡེ་ཚན་གྱིས་རྒྱ་གར་གྱི་འཕྲུལ་དཀར་ཞིབ་འཚོལ་ཚོགས་སྡེ་དང་གཅིག་ཁར་འཕྲུལ་དཀར་གྱི་ཨམ་གསུམ་པ་དེ་བརྒྱུད་འབྲེལ་ལྷན་ཁག་གི་གདོང་ཁར་བཟོ་ཚར་ཏེ་ཡོདཔ་ཨིན་མས། ཏེ་འཕྲུལ་དཀར་གྱི་ཨམ་འདི་གིས་དང་ཞག་རྒྱ་འབྲུག་རྒྱལ་ཁབ་གཉིས་མཉམ་རུབ་འབད་དེ་བཏང་མི་འཕྲུལ་དཀར་གཉིས་པ་དེ་དང་གཅིག་ཁར་གནས་སྡུད་དང་བརྡ་དོན་ཕབ་ལེན་འབད་ནིའི་དོན་ལུ་བཟོ་ནུག། འཕྲུལ་དཀར་གྱི་ཨམ་འདི་ཡང་ད་རེས་བཟོ་རིག་འགོ་དཔོན་11་གིས་ལཱ་ཚུ་འབད་དོ་ཡོདཔ་ད་ཧེ་མའི་འཕྲུལ་དཀར་དང་པའི་འཕྲུལ་ཨམ་འདི་འཐུས་མི་བཞི་ཡོད་མི་སྡེ་ཚན་གཅིག་གིས་བཟོ་ཡོདཔ་ཨིན་མས། ཏེ་ལྷོ་ཨེ་ཤི་ཡ་འཕྲུལ་དཀར་དང་པའི་འཕྲུལ་ཨམ་འདི་ཡང་རྒྱ་གར་གཞུང་གིས་གསོལ་རས་སྦེ་གནང་ནུག། Ground stations in common terms are kind of ས་ཁར་ལུ་འཕྲུལ་དཀར་གྱི་ཨམ་རྐྱབ་ནི་འདི་བརྡ་དོན་དང་གནས་སྡུད་ཚུ་བསྡུ་ནི་གི་དོན་ལུ་ཨིན། ཏེ་ས་ཁར་ལུ་འཕྲུལ་དཀར་གྱི་ཨམ་ལེ་ཤ་ཡོདཔ་ད་ང་བཅས་ནཱ་འབྲུག་ལུ་ཡང་འཕྲུལ་དཀར་གྱི་ཨམ་གསུམ་ཡོདཔ་ཨིན། Different ground stations, almost three of them here now in Bhutan. For Bhutan, we believe that there are lots of opportunities. འབྲུག་གི་དོན་ལས་གོ་སྐབས་ལེགས་ཤོམ་ཅིག་ཨིན་མས། ཏེ་འཕྲུལ་དཀར་གྱི་ཨམ་འདི་གིས་རྐྱེན་ངན་འཛིན་སྐྱོང་གི་དོན་ལས་ཉེན་ཁ་ཡོད་པའི་ས་གོ་ངོས་འཛིན་འབད་ནི་དང་ རྐྱེན་ངན་བྱུང་ཚར་བའི་ཤུལ་སྟབས་མ་བདེཝ་བྱུང་མི་ཚུ་དབྱེ་ཞིབ་འབད་ནི་དེ་བཟུམ་སྦེ་གཞན་མི་ལེ་ཤ་ཅིག་ནང་ལུ་ལག་ལེན་འཐབ་ཚུགས། Damage that has been caused by disasters. ཏེ་འབྲུག་གི་སྐད་ཅིག་གཅིག་འབད་མི་འཕྲུལ་ཁང་དང་པ་འདི་ལོ་བཞི་གི་ཧེ་མ་གནམ་སྟོང་པའི་ནང་ལུ་བཏང་ཡོདཔ་ད་འཕྲུལ་ཁང་གཉིས་པ་འདི་ཧེ་མའི་ཟླཝ་ནང་བཏང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་དབང་མོ་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕྱི་རྒྱལ་ལུ་འགྱོ་ནི་གི་དོན་ལས་ལམ་ཡིག་ཀི་དེབ་ཧེམ་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ཕྱི་འབྲེལ་ལྷན་ཁག་ནང་ཕྱི་རྒྱལ་ལས་ལམ་ཡིག་ཧེམ་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ད་རེས་ལམ་ཡིག་མ་ཐོབ་པར་སྒུག་སྟེ་ཡོད་མི་ཚུ་ལུ་ལམ་ཡིག་འདི་བདུན་ཕྲག་ཀ་ཀོ་ཅིག་ནང་བྱིན་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་ཐིམ་ཕུག་ལམ་ཡིག་གི་ས་ནང་ལུ་སྤྱིར་བཏང་གི་ལམ་ཡིག་ཧེམ་ཤོག་ཐེངས་དང་པ་དང་གཉིས་པ་འབདཝ་ད་ལམ་ཡིག་སྟོང་ཕྲག་ཁལ་གཅིག་ལྷགཔ་ཅིག་ལྷོད་ནུག། ཏེ་པཱསི་པོརཊ་བཞེས་མི་འདི་ཚུ་ག་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་རེས་བདུན་ཕྲག་གཅིག་དང་ཞག་10གྱི་ནང་ན་ལུ་ཏེ་ག་ར་ལུ་ང་བཅས་ཀྱིས་བཟོ་སྟེ་ཕུལ་ཚུགས་པའི་གི་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ལམ་ཡིག་སྡེ་ཚན་ནང་ལུ་ལམ་ཡིག་གི་ཀི་དེབ་ཧེམ་འདི་དང་ཞག་སྤྱི་ཟླ་བདུན་པའི་ནང་ལས་རྫོགས་སོཔ་ཨིན་མས། དེ་གིས་སྦེ་ལམ་ཡིག་ཡིག་ཚང་གིས་གནས་སྐབས་ཀྱི་ཐབས་ལམ་ཅིག་སྦེ་ལམ་ཡིག་ཧེམ་གྱི་ཚབ་སྦེ་ལམ་འགྲུལ་ཡིག་ཆ་གྱངས་ཁ་འདི་བྱིན་ནི་འགོ་བཙུགས་ནུག། ཨིན་རུང་ལམ་ཡིག་ཧེམ་འདི་ཧེ་མའི་ཟླཝ་ནང་ལས་ལོག་སྟེ་ར་བྱིན་ནི་འགོ་བཙུགས་ཡོད་རུང་ད་ལྟོ་ཡང་ལམ་ཡིག་ཡིག་ཚང་གིས་ཧེ་མ་ལས་ལམ་ཡིག་ཧེམ་ལུ་སྒུག་མི་མི་ལེ་ཤ་བསགས་ཏེ་ཡོདཔ་ལས་ལམ་ཡིག་ཚུ་བྱིན་མ་ཚར་བར་འདུག། ཏེ་ལྷན་ཁག་གིས་ཧེ་མའི་ཟླཝ་ནང་ལམ་ཡིག་ཧེམ་གྱི་ཀི་དེབ་སྟོང་ཕྲག་50ལྷོད་ནི་སྦེ་ཡོད་རུང་འཇར་མ་ནི་ལས་ལམ་ཡིག་བཀལ་མི་ལས་སྡེ་གིས་ཤོག་ཐེངས་དང་པའི་ནང་ལུ་ལམ་ཡིག་སྟོང་ཕྲག་10ལས་བརྒལ་བཀལ་མ་བཏང་པས། དེ་གིས་སྦེ་དེ་སྒང་ལམ་ཡིག་ཡིག་ཚང་གིས་ཉིནམ་རེ་ནང་ལམ་ཡིག་200དེ་ཅིག་ལས་བརྒལ་པར་སྐྲུན་འབད་དོ་མེདཔ་སྦེ་བཤད་ཅི། ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ཕར་ལས་དོ་རུང་ང་བཅས་ནཱ་ལུ་སྟོང་ཕྲག་10དེ་ཅིག་པཱསི་པོརཊ་ལྷོད་ཅི་ཟེར་ཞུ་ནི་སྦེ། ཏེ་ད་ལྟོ་ནཱ་ལུ་ཁོང་དགོ་མི་གི་གྱངས་ཁ་ལས་འབད་བ་ཅིན་ཏེ་སྟོང་ཕྲག་བཞི་དེ་ཅིག་ལས་བརྒལ་མེད། དེ་འབདཝ་ལས་བརྟེན་ཏེ་ང་བཅས་ད་རེས་ནངས་པ་ཏེ་ཧེ་མ་འདི་འབད་བ་ཅིན་200དེ་ཅིག་རེ་བཟོ་དོ་ཉིནམ་རེ། ད་རེས་འདི་ང་བཅས་ཀྱིས་ད་གྱངས་ཁ་འདི་400དང་500གི་བར་ན་ལུ་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དང་ཞག་སྤྱི་ཟླ་11པའི་ནང་ལམ་ཡིག་ཧེམ་འདི་བྱིན་ནི་འགོ་བཙུགས་པའི་སྐབས་ལམ་ཡིག་ཚུ་དང་པ་ར་ཁག་ཆེཝ་སྦེ་ཡོད་མི་ཚུ་ལུ་བྱིན་ནི་འགོ་བཙུགས་ནུག། ཨིན་རུང་ལྷན་ཁག་གིས་ལམ་ཡིག་བཟོ་ཚར་བའི་ཤུལ་མི་མང་ཤོས་ཅིག་གིས་ར་ལེན་པར་མི་འོང་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ལམ་ཡིག་ཡིག་ཚང་ནང་ལམ་ཡིག་སྟོང་ཕྲག་ཀ་ཀོ་ཅིག་མ་ལེན་པར་བཞག་ནུག་ཟེར་ཨིན་མས། ཏེ་ད་རེས་ལམ་ཡིག་ཡིག་ཚང་གིས་ལམ་ཡིག་གི་ཞུ་ཡིག་བཙུགས་མི་1700ལྷགཔ་ཅིག་དབྱེ་ཞིབ་འབད་དེ་པར་སྐྲུན་འབད་ཆོགཔ་སྦེ་ཡོདཔ་མ་ཚད་ད་རུང་ཞུ་ཡིག་1800དེ་ཅིག་དབྱེ་ཞིབ་འབད་དགོཔ་སྦེ་ཡོད་ཟེར་ཨིན་མས། ད་རུང་ད་རེས་ལམ་ཡིག་ཡིག་ཚང་ནང་ལུ་ལམ་ཡིག་པར་སྐྲུན་འབད་ནི་གི་འཕྲུལ་ཆས་གཉིས་ཡོདཔ་མ་ཚད་ལཱ་འབད་མི་ཐེབས་བཙུགས་ཏེ་ཡོདཔ་ལས་ཉིནམ་རེ་ནང་ལམ་ཡིག་500དེ་རེ་པར་སྐྲུན་འབདཝ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ད་རེས་ལམ་ཡིག་ཀི་དེབ་ལངམ་སྦེ་ཡོད་ཟེར་ཨིནམ་ད་ད་ལས་ཕར་ལྷན་ཁག་གིས་མི་གི་ཁ་གསལ་ཚུ་འཕྲུལ་རིག་ནང་ལས་ཐོབ་ཚུགསཔ་སྦེ་བཟོ་ཚར་བའི་ཤུལ་ལམ་ཡིག་ཚུ་ཡང་ཡོངས་འབྲེལ་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པར་དཱན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གཟའ་པ་སངས་ལས་འགོ་བཙུགས་ཏེ་ཕྱགས་སྙིགས་བཀོ་ས་མཐོང་མི་ཚུ་Zero Waste Bhutan App ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་སྙན་ཞུ་འབད་བ་ཅིན་ཉེས་བྱ་ཡོངས་བསྡོམས་ལས་བརྒྱ་ཆ་30ཐོབ་ཚུགས་ནི་ཨིན་མས། ཏེ་ཐབས་ལམ་འདི་ཡང་རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཡར་སེང་འགྱོ་མི་འདི་སེལ་ཐབས་ལུ་དམིགས་ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བཏོན་ཡོདཔ་ཨིན་མས། འགྲུལ་འཕྲིན་རིམ་ལུགས་འདི་ཡང་གཞུང་འབྲེལ་དུ་གཟའ་ཕུརཔ་ལུ་སྒོ་འབྱེད་འབད་ནུག། ཕྱགས་སྙིགས་བཀོ་ས་མཐོང་མི་ཚུ་སྙན་ཞུ་འབད་ནིའི་དོན་ལས་རིམ་ལུགས་འདི་ཕབ་ལེན་འབད་དེ་ཐོ་བཀོད་འབད་དགོ་ནི་ཨིན་མས། ཏེ་མི་ཚུ་གིས་ཕྱགས་སྙིགས་བཀོ་མི་ཚུ་པར་བཏབ་ཞིནམ་ལས་རིམ་ལུགས་བརྒྱུད་དེ་སྙན་ཞུ་འབད་ཚུགས་ནི་ཨིནམ་ད་ག་དེམ་ཅིག་སྦེ་བྱ་ངན་འབད་མི་གི་ངོ་སྤྲོད་ལག་ཁྱེར་དང་འགྲུལ་འཕྲིན་ཨང་ཚུ་ཐོབ་ཚུགས་པ་ཅིན་སྙན་ཞུ་འབད་དགོ་ནི་ཨིན་མས། དེ་བཟུམ་སྦེ་མི་ཚུ་གིས་ཐོ་བཀོད་མ་འབད་བར་ཕྱགས་སྙིགས་ག་ཧེ་བཀོ་བཞག་ས་མཐོང་པ་ཅིན་སྙན་ཞུ་འབད་ཚུགས་ནི་ཨིན་མས། ཏེ་རིམ་ལུགས་འདི་ཟླཝ་བཞི་དེ་ཅིག་གི་ཧེ་མ་བཟོ་ཡོདཔ་ཨིན་མས། The app will have the outreach capabilities in terms of རིམ་ལུགས་འདི་གིས་ཕྱགས་སྙིགས་དང་འབྲེལ་བའི་གོ་བརྡ་ཚུ་ག་དེ་མང་མང་སྤེལ་ཚུགས། ད་རུང་རིམ་ལུགས་འདི་ནང་ཕྱགས་སྙིགས་བཀོ་མི་ཚུ་ལུ་ཉེས་བྱ་བཀལ་ནིའི་ལམ་ལུགས་ཡང་བཙུགས་ཏེ་ཡོད། ཏེ་སྙན་ཞུ་འབད་མི་འདི་ལུ་ཉེས་བྱ་ཡོངས་བསྡོམས་ལས་བརྒྱ་ཆ་30ཐོབ། And also, there are incentives, 30% incentives. རིམ་ལུགས་འདི་ཉེས་བྱ་བཀལ་ནི་དང་སྙན་ཞུ་འབད་ནིའི་དོན་ལུ་རྐྱངམ་ཅིག་མེན་པར་ཕྱགས་སྙིགས་དང་འབྲེལ་བའི་གོ་བརྡ་ཚུ་སྤེལ་ནི་ནང་ཡང་ལག་ལེན་འཐབ་ཚུགས་ནི་ཨིན་མས། ད་རུང་ལྷན་ཚོགས་འདི་གིས་ཕྱགས་སྙིགས་འཛིན་སྐྱོང་ཚོགས་ཆུང་དང་མཉམ་འབྲེལ་འབད་དེ་ཊིཀ་ཊོཀ་བརྒྱུད་དེ་ཕྱགས་སྙིགས་འཛིན་སྐྱོང་དང་གོ་བརྡའི་ལས་རིམ་ཅིག་ཡང་འགོ་བཙུགས་ནུག། This is basically an awareness program where ལས་རིམ་འགོ་འདྲེན་འཐབ་དགོ་པའི་དམིགས་ཡུལ་ངོ་མ་ར་མི་ཚུ་ལུ་ཕྱགས་སྙིགས་དང་འབྲེལ་བའི་གོ་བརྡ་སྤེལ་ཐབས་ལུ་ཨིན། དེ་གིས་སྦེ་ཕྱགས་སྙིགས་ཀྱི་སྐོར་ལས་མི་ཚུ་གི་སྤྱོད་ལམ་དང་མནོ་ལུགས་ཚུ་བསྒྱུར་བཅོས་འབད་ཚུགས་པའི་རེ་བ་ཡོད། Towards my waste, my responsibility. That's the slogan. ཏེ་སྤྱི་ལོ་2019ལོའི་རྒྱལ་ཡོངས་ཕྱགས་སྙིགས་ཀྱི་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་ཉིན་ལྟར་བཞིན་དུ་ར་ཕྱགས་སྙིགས་ཊཱན་172ལྷགཔ་རེ་ཐོན་དོ་ཡོདཔ་ཨིན་མས། དེ་ཡང་ཐིམ་ཕུག་རྐྱངམ་ཅིག་ནང་ལས་ར་ཉིན་ལྟར་བཞིན་དུ་ཕྱགས་སྙིགས་ཊཱན་60ལྷགཔ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། བུམ་ཐང་རྫོང་ཁག་འདི་རྒྱལ་ཁབ་ནང་རང་ལུགས་ལམ་སྲོལ་དང་གནས་རྩ་ཅན་ལེ་ཤ་ཡོད་པའི་ས་གནས་ཅིག་སྦེ་ཆ་བཞགཔ་ཨིན། ཏེ་རྫོང་ཁག་འདི་ནང་དུས་སྟོན་དང་དུས་ཆེན་སྦོམ་26དང་ལྷ་ཁང་120ཡོདཔ་ད་ལྷ་ཁང་ལ་ལུ་ཅིག་རྒྱལ་ཁབ་ནང་རྙིང་ཤོས་ཚུ་ཨིན་མས། ཏེ་ལྷ་ཁང་རྙིང་ཤོས་ཚུ་གི་གྲས་ལས་གཅིག་འཇམ་དཔལ་ལྷ་ཁང་འདི་ཨིནམ་ད་ལྷ་ཁང་འདི་ནང་ལུ་ལོ་ལྟར་བཞིན་དུ་འཇམ་དཔལ་ལྷ་ཁང་གྲུབ་ཟེར་དུས་སྟོན་ཅིག་འགོ་འདྲེན་འཐབ་སྲོལ་ཡོདཔ་ཨིན། ཧེ་མའི་ལོ་གཉིས་ཀྱི་རིང་ནད་ཡམས་ཀྱིས་སྦེ་དུས་སྟོན་འདི་མི་མང་ལུ་མཇལ་ཁ་མེདཔ་སྦེ་གནང་བའི་ཤུལ་དུས་ཅི་ལས་མཇལ་ཁ་གནང་མི་དང་བསྟུན་དུས་སྟོན་མཇལ་མི་ཡང་སྟོང་ཕྲག་ལས་བཅད་དེ་འཛོམས་ནུག། སྐུ་འཆམ་ཚུ་གི་གྲས་ལས་མི་ལེ་ཤ་སྦེ་འཛོམས་བཅུག་མི་འདི་ར་བྱིན་རླབས་ཅན་གྱི་གཏེར་འཆམ་འདི་ཨིན་མས། ཏེ་གཏེར་འཆམ་གྱི་སྐོར་ལས་སླབ་ད་མི་མང་ཤོས་ཅིག་གིས་ར་དྲི་བ་དྲིས་ལན་འབད་ནི་ལས་ངོ་ཚ་སྟེ་སྡོདཔ་ཨིན་མས། ཨིན་རུང་འཇམ་དཔལ་ལྷ་ཁང་གི་གཏེར་འཆམ་འདི་ལུ་ངོ་ཚ་སྡོད་ནི་ལས་ལྷག་པའི་ཁུངས་དང་དགོས་པ་ཚུ་སྦོམ་སྦེ་ཡོདཔ་ཨིན་མས། ཏེ་སྐུ་འཆམ་འདི་ག་དེམ་ཅིག་རྩ་ཆེཝ་ཨིན་ན་འདི་འདི་མཇལ་བར་འོང་མི་གྱངས་ཁ་ལུ་བལྟ་སྟེ་ར་ཧ་གོ་ཚུགས་པས། I've never heard of it, so we ང་གིས་འདི་གི་སྐོར་ལས་གོ་ར་མ་གོ། ཏེ་དེ་འབདཝ་ད་ནད་ཡམས་ཀྱི་སྐབས་ལོ་གཉིས་ཀྱི་རིང་དུས་སྟོན་འདི་འགོ་འདྲེན་འཐབ་མ་ཚུགས་པས། ཏེ་ད་རིས་མི་ཡང་ལེ་ཤ་འཛོམས་ནུག། Well, didn't happen for the past two years, so we were surprised so many people are here. གཏེར་འཆམ་འདི་ཚར་རྐྱངམ་ཅིག་ལགས། ད་རིས་ཚར་གཉིས་ལགས། ད་དེ་འབདཝ་མི་གི་སྐད་འདི་ར་འོང་ཡི་ལགས། ད་གུ་རུ་རིན་པོ་ཆེ་གི་བྱིན་རླབས་ཨིན་པས་མནོ་སྦེ། ད་ནུབ་མོ་འབད་རུང་ཡང་མཇལ་སྦེ་འགྱོ་གེ་མནོ་སྦེ་ར་སྡོད་ཡི་ལགས། ད་ཚེ་འདི་ད་ག་བར་སེལ་བའི་ཚེ་ང་ར་ཚེ་རིང་ནི་དང་ཚོགས་བསག་ནི་དེ་ལས་ཚེ་ཤུལ་མ་ལེགས་ཤོམ་འོང་ནི་གི་དོན་ལས་དབང་ཞུ་བར་འོང་ཡི། སྐུ་འཆམ་འདི་ཧེ་མ་མཇལ་ར་མ་མྱོང་། མི་ཚུ་གིས་འབད་བ་ཅིན་སྐུ་འཆམ་འདི་གིས་རང་གི་ཚེ་ཤུལ་མ་ལུ་ཕན་ཐོགས་འོང་ཟེར་ཨིན་མས། དེ་འབདཝ་ལས་མཇལ་བར་འོང་ཡི། དུས་ཅི་དུས་སྟོན་འདི་ལོ་གཉིས་ཀྱི་རྒྱབ་ལས་མི་མང་ལུ་མཇལ་ཁ་གནང་ནི་འདི་གིས་རྒྱལ་ཁབ་ནང་འཁོད་ལས་མི་གྱངས་ཁ་མ་ཆོདཔ་སྦེ་འཛོམས་ཡོདཔ་ཨིན། ལགས་སོ། ད་ལྟོ་འབད་བ་ཅིན་ད་དྲོ་པ་གི་ཆུ་ཚོད་2ཕྱེད་དེ་ཡོད་ཞུ་གེ་ལགས། ཏེ་ནཱ་འཇམ་དཔལ་ལྷ་ཁང་ལུ་འབད་བ་ཅིན་གཏེར་འཆམ་འདི་མཇལ་ཁ་གནང་མི་ག་ར་ཡོད་ཞུ་གེ་ལགས། ཏེ་ང་བཅས་ཀྱིས་གཏེར་འཆམ་འདི་སྒྲ་བཟུང་འབད་ཐབས་མ་ཆོདཔ་ལས་བརྟེན་ཏེ་གིས་སྦེ་ད་ལྟོ་གི་ལས་རིམ་འདི་རྡོ་གཅལ་གྱི་ཕྱི་ཁ་སྦེ་ཏེ་ང་བཅས་ཀྱིས་སྒྲ་བཟུང་འབད་དོ་ཞུ་གེ་ལགས། ཏེ་ནཱ་ལུ་ད་ལས་རིམ་འགོ་འདྲེན་འཐབ་མི་འདི་ཚུ་གི་དོན་ལས་འབད་བ་ཅིན་གདོང་ལེན་ངོ་མ་འདི་ར་ཏེ་འདི་ནང་ལུ་བརྒྱུད་འཕྲིན་མོ་བཱའིལ་དང་དེ་བཟུམ་སྦེ་པར་ཆས་ཀེམ་ར་འདི་ཚུ་ལག་ལེན་འཐབ་མི་འདི་ཚུ་ཚད་འཛིན་འབད་ནི་ནང་ལུ་གདོང་ལེན་བྱུངམ་ཨིན་པས་ཞུ་གེ་ལགས། དུས་སྟོན་འདི་ཡང་ལྕང་དབང་དང་ནོར་བུ་སྒང་གནས་དཔལ་དང་འཇམ་དཔལ་ལྷ་ཁང་གཡུས་ཚན་བཞི་གིས་འགོ་འདྲེན་འཐབ་ཨིན་མས། ཏེ་གཡུས་འདི་ཚུ་ནང་ལས་ཕོ་རྒས་15དེ་ཅིག་གིས་ནུབ་གསུམ་གྱི་རིང་གདོང་གོ་ལ་དཀརཔོ་ཅིག་གིས་སྤུར་ཞིནམ་ལས་གཟུགས་སྒྱེ་མོ་སྦེ་འཆམ་འདི་རྐྱབ་ཨིན་མས། སྤུན་ཆ་ཚུ་ག་ར་འཛོམས་ཏེ་འོངམ་ལ་ལུ་ཅིག་གཅིག་ཁར་གཅིག་ཁར་སྦེ་ཨ་ནི་ཟེར་མཇལཝ་ད་ལུ་ཏེ་གཅིག་གཅིག་གིས་ངོ་ཚ་ཨ་ནི་འབདཝ་ད་ལུ་དེ་ལས་ཏེ་རྐྱེན་འདོན་ནི་གི་དེ་ལུ་ཨ་ཆེམ་ནུམ་ཨ་པ་དང་ཨའི་ཚུ་ག་ར་ཏེ་མི་ད་འདི་འོང་ནང་ད་མི་ཁ་ར་གི་ཟུར་གྱི་བསོད་ནམས་ཀྱིས་ར་ཤེས། ལ་ལུ་ཅིག་སུ་རེ་མི་ལ་ལུ་ཅིག་ཇག་པ་ལ་ཡི་ལ་ལུ་ཅིག་ཐིམ་ཁ་ལ་ཡི་ལ་ལུ་ཅིག་ཁམས་ཁྲ་ལ་ཡི་པ་དེ་ལགས། ཨ་ནི་འབད་ནི་མ་པ་ལས་ཤེས་ཡུལ་ཁ་གི་མི་འདི་ཚུ་གིས་ཏེ་ག་ཅི་སྨོ་ད་ག་ཅི་ནང་དེ་རྐྱེན་ནི་ལགས། རང་རྐྱེན་འདོན་ནི་གི་དོན་ལུ་ཨིན་དེ་ལགས། སྐུ་རིམ་མེད་དེ་ལགས། ཡོངས་གྲགས་ཅན་གྱི་འཇམ་དཔལ་ལྷ་ཁང་གྲུབ་འདི་ཡང་གུ་རུ་རིན་པོ་ཆེ་གིས་ལྷ་ཁང་གི་རབ་གནས་བཟུམ་ཅིག་སྦེ་ལུང་བསྟན་གནང་མི་དང་འཁྲིལ་དུས་རབས་14པའི་ནང་གཏེར་སྟོན་རྡོ་རྗེ་གླིང་པ་གིས་འགོ་བཙུགས་གནང་གནངམ་ཨིན་ཟེར་བཤདཔ་ཨིན་མས། ཨིན་རུང་གཏེར་འཆམ་འདི་འགོ་དང་པ་ར་གུ་རུ་རིན་པོ་ཆེ་གིས་ཀྲོང་གསར་ལུ་ནག་སྦྱིས་ལྷ་ཁང་བཞེངས་པའི་སྐབས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་འདི་ཡང་བདུད་ཚུ་གིས་ལྷ་ཁང་བཞེངས་ནི་ནང་བར་ཆད་རྐྱབ་ལས་རྒྱལཔོ་སིནྡྷུ་རཱ་ཛའི་སྲསམོ་བཀྲ་ཤིས་ཁྱོད་ལྡན་གྱིས་གུ་རུ་རིན་པོ་ཆེ་གདན་འདྲེན་ཞུ་ཡོདཔ་ཨིན་མས། དེ་ལས་གུ་རུ་རིན་པོ་ཆེ་གཏེར་འཆམ་རྐྱབ། གཏེར་འཆམ་རྐྱབ་ད་ལུ་ཁོང་ནཱ་ཏེ་ལས་ས་འདི་ཅིག་ཅིག་མོ་དེ་ག་ར་འདི་ནང་ཁ་བྱང་ལུས་སོ་མས། ཁོང་ར་ཁོང་ར་གི་ཏེ་ད་མེན་ན་ཁ་བྱང་སྡོདཔ་ད་ལུ་གུ་རུ་རིན་པོ་ཆེ་གིས་དེ་ལས་ལྷ་ཁང་འདི་བཞེངས་ཚར་མས་པ་ལགས། དེ་ལས་འདི་མ་ལས་ཡང་གུ་རུ་རིན་པོ་ཆེ་གིས་དེ་ནཱ་བུམ་ཐང་ལུ་བྱོནམ་ད་ལུ་དུས་མ་ལགས་འཇམ་དཔལ་ལྷ་ཁང་གི་སྐུ་ཨ་ནི་ཇོ་བོ་བྱམས་པ་གི་སྐུ་རྒྱབ་ལུ་གཏེར་སྦེ་བཞག་སྦེ། དེ་ལས་དུས་མ་དུས་རབས་13དང་14གི་བར་ན་གཏེར་སྟོན་རྡོ་རྗེ་གླིང་པ་བོད་ལས་མར་བྱོན་ཞིནམ་ལས་དེ་ལས་ནཱ་འཇམ་དཔལ་ལྷ་ཁང་ཉམས་གསོ་ཞུ། དེ་ལས་འདི་ནཱ་ལས་གཏེར་བཞེས་སྦེ་དེ་ལས་ཨ་ནཱ་ལས་ཁོ་གི་སྒྲུབ་བཙུགས་དགོ་གི་སྐོར་ལས་ག་ར་འདི་ནང་སྡོད་ནུག་པ་ལགས། ས་གནས་ཀྱི་མི་ཚུ་གིས་སླབ་མི་ནང་དུས་སྟོན་འདི་འགོ་འདྲེན་མ་འཐབ་པ་ཅིན་མི་སྡེ་ནང་སྟབས་མ་བདེཝ་ཚུ་ཐོནམ་མས་ཟེར་ཨིན་མས། དེ་འབདཝ་ལས་དུས་རབས་ལས་བཅད་དེ་ད་ལྟོ་ཚུན་ཚོད་འགོ་འདྲེན་འཐབ་སྟེ་ཡོད་པའི་དུས་སྟོན་འདི་ད་ལས་ཕར་ཡང་རྒྱུན་མ་ཆད་པར་བཞག་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། ཞབས་ཏོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གསུམ་གྱི་ས་སྟོང་ཡོདཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.mowhs.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322464དང་ཐད་ཀར་ཨང་221ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཆེ་མེན་ནོ་ཤིག། འདི་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཡི་རྐྱབ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2329600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.btགི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་232277དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་ DHI Innotech གི་རྒྱབ་སྐྱོར་གྱི་ཐོག་ལས་ Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་ art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་དགྲ་བོའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགསཔ་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྩི་རང་ལུ་སྨོན་ལམ་ཐང་ནང་ལུ་སྦེ་ཉིནམ་གསུམ་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་འདི་མགྱོགས་པ་ར་ལམ་སྲོལ་ལྟེ་བ་དང་ད་རེས་ནངས་པའི་གི་འགྲེམས་སྟོན་ཁང་ཅིག་སྦེ་བཟོ་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྩི་རང་ལུ་སྨོན་ལམ་ཐང་ནང་ལུ་སྦེ་ཉིནམ་གསུམ་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཏེ་ད་རིས་ལས་འགོ་བཙུགས་ཏེ་ཡོད་མི་དུང་སྒྲུབ་འདི་ནང་ལུ་རྩི་རང་རབ་སྡེ་ནང་ལས་དགེ་སློང་ཞལ་གྲངས་100ལྷགཔ་ཅིག་དང་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་བཛྲ་གུ་རུ་དུང་སྒྲུབ་འདི་ཡང་རྩི་རང་རབ་སྡེ་དང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་རྩི་རང་ལུ་ཡོད་པའི་གི་འཐུས་མི་28འབད་མི་རྒན་གཞོན་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུང་སྒྲུབ་འདི་གཟའ་ལྷག་པའི་ཚེ་མི་མང་ལུ་དགོངས་འདུས་ཀྱི་དབང་གནང་སྟེ་སྦེ་གྲོལ་ནི་ཨིན་མས། དགེ་ལེགས་ཕུག་ཁྲོམ་ཁ་ལུ་སྡོད་མི་ཚུ་ད་ལས་ཕར་དལ་ཁོམ་ཡོདཔ་ད་ལུ་ཕར་ཚུར་བཤལ་ས་གི་ས་གོ་འཚོལ་མི་དགོ་ནི་ཨིནམ་ད་དེ་ཡང་ཁ་ཙ་རྒྱལ་ཡོངས་དུས་ཆེན་དང་འབྲེལ་ཏེ་གླིང་ག་གསརཔ་ཅིག་སྒོ་འབྱེད་འབད་ཡོད་ནི་དེ་གིས་ཨིན་མས། ཏེ་GT་པཱརཀ་ཟེར་མི་གླིང་ག་དེ་སྒོ་ཕྱེ་མི་དང་འབྲེལ་ཏེ་གིས་སྦེ་གླིང་ག་དེ་ཁྲོམ་གྱི་སྦུག་ལུ་ར་འབདཝ་ལས་ཚོང་པ་ཚུ་ཡང་ཚོང་ཉོ་མི་ལེ་ཤ་འོང་པའི་གི་རེ་བ་བསྐྱེད་དེ་འདུག། ཏེ་གླིང་ག་དེ་ཡང་དངུལ་ཀྲམ་ས་ཡ་8མ་ལངམ་ཅིག་འགྲོ་སོང་བཏང་སྟེ་གིས་སྦེ་རྐྱབ་ཡོདཔ་ཨིན་མས། धेरै खुसी छ यसको यो जिटी पार्क। ང་བཅས་ཀྱི་ཨ་ལུ་ཚུ་GT་པཱརཀ་ནང་བཤལ་སྡོད་ཚུགས་ནི་ཨིནམ་ལས་སེམས་དགའ་སྟེ་ཡོད། ཏེ་མི་རྒན་ཤོས་ཚུ་ཡང་གླིང་ག་དེ་ནང་ལུ་བཤལ་འགྱོ་ཚུགས་ནི་ཨིན་མས། དེ་ཁར་ལུ་སྤྲོ་སྟོན་དང་དུས་སྟོན་གྱི་ལས་རིམ་ལེ་ཤ་ར་འགོ་འདྲེན་འཐབ་ནི་ཡོདཔ་ལས་ང་བཅས་ཡང་དགའ་ཚོར་སྐྱེས་ཏེ་ཡོད། प्रोग्रामहरू छ भने सेलिब्रेसन यहीँ हुँदो रहेछ। पार्कले त अहिले त राम्रो लाग्दछ, अब यो भएर त खुसी नै छ। གླིང་ག་སྒོ་འབྱེད་འབད་ཡོདཔ་ལས་སེམས་དགའ་སྟེ་ཡོད། ནཱ་ལུ་ཚོང་ཉོ་མི་དེ་ཅིག་ར་འོང་ནི་མས། ཏེ་གླིང་ག་འདི་ང་བཅས་ཀྱི་ཚོང་ཁང་གི་གདོང་ཁར་ར་འབད་བའི་ཁར་མགྱོགས་པ་ར་གླ་འཁོར་བཞག་ས་ཅིག་ཡང་རྐྱབ་ནི་ཨིནམ་ལས་ཚོང་ལཱ་འདི་ལེགས་ཤོམ་འགྱོ་བའི་རེ་བ་ཡོད། पार्क पनि अगाडि हुँदाखेरि हामीलाई अलिक त फ्युचरमा राम्रो हुन्छ भन्ने होप चाहिँ छ सर। ཁྲོམ་འདི་གི་འདི་ཨ་ནི་བཟུམ་པཱརཀ་ལེགས་ཤོམ་ཅིག་བཟོ་གནང་འབད་ནི་འདི་ང་བཅས་ལུ་འདི་གནམ་མེད་ས་མེད་ཕན་ཐོགས་ཚུགས་ནི་ལགས། ཨ་ལུ་འདི་ཚུ་ལུ། དེ་ལས་ང་བཅས་མི་གང་ག་རྒན་རྒས་འདི་ཚུ་འདི་ག་ར་འབད་རུང་ཡང་ནཱ་ལུ་འོང་སྦེ་ཡ་དེ་སེམས་ར་ཧིང་སངས་སངས་སྦེ་འདི་སྡོད་ནི་གོ་སྐབས་ཐོབ་ནི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱིས་ཁ་ཙ་US་ལས་ད་རུང་ར་ཕའི་ཛར་གྱི་ཨ་ལུའི་སྨན་ཁབ་50000ཐོབ་སྟེ་ཡོདཔ་ཨིན། ཏེ་US་གིས་འབྲུག་ལུ་ཨ་ལུའི་སྨན་ཁབ་གྲོགས་རམ་སྦེ་བྱིན་མི་དེ་ཐེངས་གཉིས་པ་ཨིན་མས། གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ད་ལྟོ་ཚུན་ཚོད་ཨ་ལུའི་སྨན་ཁབ་བསྡོམས་804,000མ་ལངམ་ཅིག་ཐོབ་སྟེ་ཡོདཔ་ལས་དེ་གིས་འབྲུག་པའི་ཨ་ལུ་ཕྱེད་ཀ་དེ་ཅིག་ལུ་ལང་ཚུགས་ཟེར་ཨིན་མས། ཏེ་སྨན་ཁབ་དེ་ཡང་ཨ་ལུ་སྐྱེས་ལོ་5ལས་11གི་བར་ན་འབད་མི་ཚུ་ལུ་རྐྱབ་དོ་ཡོདཔ་ཨིན། སྨན་ཁབ་ཚུ་ཡང་ཀོ་བེགསི་ཟེར་མི་ལས་རིམ་སྨན་ཁབ་བཀྲམ་མི་གི་ལས་སྡེ་དང་འབྲུག་གཞི་ཚོགས་དང་གཅིག་མཉམ་འབྲེལ་འབད་དེ་སྦེ་བྱིན་ཡོདཔ་ཨིན་མས། རྒྱལ་ཁབ་ནང་ལུ་དབུལ་ཕོངས་ཀྱི་སྟབས་མ་བདེཝ་འདི་མར་ཕབ་འབད་ནི་གི་ནང་ལུ་གྲུབ་འབྲས་སྦོམ་བཏོན་ཏེ་ཡོད་རུང་ཟས་བཅུད་ཉུང་བའི་དཀའ་ངལ་འདི་སྦོམ་སྦེ་ར་ཡོདཔ་ཨིན་མས། ཏེ་Fill the Nutrient Gap ཟེར་མི་བརྟག་ཞིབ་སྙན་ཞུ་དང་འཁྲིལཝ་ད་ཁྱིམ་གུང་པ་ཉུང་ཤོས་ར་བརྒྱ་ཆ་27དེ་ཅིག་གིས་ཟས་བཅུད་དང་ལྡན་པའི་གི་བཞེས་སྒོ་ཚུ་ཐོབ་མ་ཚུགས་པར་འདུག་ཟེར་ཨིན་མས། རྒྱལ་ཁབ་ནང་ལུ་ཟས་བཅུད་ཉུང་མི་དཀའ་ངལ་འདི་ཡང་གཙོ་བོ་འདི་ར་བཅུད་ཡོད་པའི་གི་བཞེས་སྒོ་ཉུང་སུ་དང་ཆུ་མང་སུ་ཅིག་སྦེ་ཟ་མི་འདི་གིས་ཨིནམ་སྦེ་བཀོད་ནུག། ལྟ་ཞིབ་སྙན་ཞུ་དང་འཁྲིལཝ་ད་ལུ་མི་འདི་ཚུ་གིས་རང་སོའི་བཞེས་སྒོ་འདི་ཚུ་སོ་སོ་སྦེ་བཟོ་སྟེ་ཤིང་འབྲས་དང་ཚོད་བསྲེ་མང་སུ་ཅིག་ཟ་དགོཔ་འདུག་ཟེར་ཨིན་པས། སྙན་ཞུ་འདི་ནང་ལུ་ཁྱིམ་གུང་པ་མང་ཤོས་ཅིག་གིས་ར་བཅུད་ཡོད་པའི་གི་ཤིང་འབྲས་དང་ཚོད་བསྲེ་འདི་ཚུ་ཐོབ་མ་ཚུགས་པར་འདུག་ཟེར་ཨིནམ་ད་ཟས་བཅུད་ལྡན་པའི་བཞེས་སྒོའི་གོང་ཚད་འདི་ཡང་སྤྱིར་བཏང་གི་བཞེས་སྒོ་ཚུ་དང་ཕྱདཔ་ད་ལུ་ཚར་བཞི་དེ་ཅིག་གིས་མཐོ་སུ་སྦེ་འདུག་ཟེར་ཨིན་པས། ཏེ་Fill the Nutrient Gap ཟེར་མི་ལྟ་ཞིབ་ཀྱི་སྙན་ཞུ་འདི་ཡང་འཛམ་གླིང་བཟའ་སྤྱོད་ལས་རིམ་གྱི་གསོ་བའི་གི་ལྷན་ཁག་དང་ཤེས་རིག་ལྷན་ཁག་སོ་ནམ་ལྷན་ཁག་དང་གཞན་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་སྟེ་སྦེ་འདུག། This assessment, the Fill the Nutrient Gap, ལྟ་ཞིབ་དེ་ནང་བཟའ་ཚང་ཚུ་ལུ་བཞེས་སྒོ་ཐོབ་ནི་ནང་ག་དེ་ཅིག་ལཱ་ཁག་བཏང་དོ་ག་གོང་ཚད་ཚུ་ག་དེ་སྦེ་ར་ཡོད་ག་བལྟ་ཡི། ང་བཅས་ཀྱིས་བཟའ་ཚང་གཅིག་གི་བཞེས་སྒོའི་དོན་ལུ་ཟད་འགྲོ་ག་དེ་ཅིག་བཏང་དོ་ག་འབྲུག་ལུ་བཞེས་སྒོ་ག་ཅི་བཟུམ་ར་ཐོབ་ཨིན་ན་དེ་ཚུའི་གོང་ཚད་ག་དེ་རེ་ཨིན་ན་བལྟཝ་ཨིན། On food, we look at the food that is available in Bhutan. When the population continue to have deficient nutrient status, then མི་རློབས་ནང་ཟས་བཅུད་ཉུང་བའི་གནས་སྟངས་འཕྲོ་མཐུད་དེ་ར་ཐོནམ་ད་ཨ་ལུ་ཚུ་ཕོཝ་རྒྱགས་ནི་ནང་ཐོ་ཕོགཔ་མས། ཏེ་ཨ་ལུ་ཚུ་ཕོཝ་རྒྱགས་ནི་ནང་ཐོ་ཕོག་པའི་སྒང་ལས་རྒྱལ་ཡོངས་ལུ་མི་སྟོབས་སྒྲིང་སྒྲིང་བཟོ་ནི་གུ་བར་ཆད་བྱུངམ་མས། Cognitive development of a child being compromised. བློན་པོ་གིས་གསུངས་མི་ནང་ལུ་ཟས་བཅུད་ཉུང་མི་གི་དཀའ་ངལ་འདི་སེལ་ཐབས་ལུ་གཞུང་གིས་ཨ་ལུ་སྨན་སྐྱེས་འདི་ཚུ་ཟླཝ་6ཚུན་ཚོད་ལུ་ཨའི་གི་ཨོམ་འདི་ར་བྱིན་དགོ་པའི་སླབ་སྟེ་ཡོདཔ་མ་ཚད་གསོ་བའི་གི་ལྷན་ཁག་གི་ཧོངས་ལས་ཡང་ཏེ་ཟླཝ་6ཡན་ཆད་འབད་མི་གི་ཨ་ལུ་ཚུ་གི་བཞེས་སྒོ་གི་ཐུམ་ཚན་འདི་ཡང་སྟོང་པ་སྦེ་བྱིན་དོ་ཡོདཔ་ཨིན་པས། Young children, breastfed children. ཨ་ལུ་སྨན་སྐྱེས་ཚུ་ཨིན་པ་ཅིན་ཨོམ་ར་བྱིན་དགོ་པའི་སླབ་དོ་ཡོདཔ་མ་ཚད་ཨ་ལུ་ཟླཝ་6ཡན་ཆད་འབད་མི་ཚུ་ལུ་ང་བཅས་ཀྱིས་ལོ་2ཀྱི་ཧེ་མ་ལས་ཟས་བཅུད་ཀྱི་ཕྱེ་ཚུ་བཀྲམ་ཞིནམ་ལས་ལྟོ་དང་ལ་བསྲེ་སྟེ་བྱིན་དགོ་པའི་སླབ་དོ། དེ་ལས་གཞོན་སྐྱེས་ཚུ་ལུ་ཨིན་པ་ཅིན་བློན་ཆེན་གྱིས་འགོ་བཙུགས་གནང་མི་ཧེལ་ཐི་འབྲུག་ཡུལ་ཟེར་མི་ལས་རིམ་བརྒྱུད་དེ་རང་གི་གཟུགས་ཁམས་སྒྲིང་སྒྲིང་བཞག་དགོ་པའི་སྐོར་ལས་བརྡ་དོན་དང་བསླབ་བྱ་ཚུ་བྱིནམ་ཨིན། Feeding, to put it in the rice and to give, because that then has the micronutrients in this sachets la. སྙན་ཞུ་དེ་ནང་ལུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་གསོ་བ་དང་ཤེས་རིག་དེ་ལས་བཟའ་སྤྱོད་ལས་རིམ་ཚུ་ལུ་ལཱ་རྩ་འགེངས་ཏེ་སྦེ་འབད་དགོ་པའི་གི་རྒྱབ་སྣོན་ནི་འབདཝ་ཨིན་པས། དེ་ཡང་གསོ་བའི་གི་ཧོངས་ལས་བུམོ་གཞོན་སྐྱེས་དང་ཨ་ནེམ་དེ་ལས་ཨ་ལུ་ཆགས་ཏེ་སྦེ་ཡོད་པའི་གི་ཨམ་སྲུ་དང་ཨ་ལུ་ལུ་ཨོམ་བྱིན་པའི་སྒང་འབད་མི་གི་ཨམ་སྲུ་ཚུ་གི་དོན་ལུ་ཟས་བཅུད་ཀྱི་ལྷན་ཐབས་བྱིན་དགོ་པའི་གྲོས་འདེབས་བཀོད་དེ་འདུག། དེ་ལས་ཤེས་རིག་གི་ཧོངས་ལས་སློབ་གྲྭའི་ཟས་བཅུད་ཀྱི་སྐོར་ལས་ཤེས་ཡོན་སྤེལ་ནི་དང་སློབ་གྲྭའི་བཞེས་སྒོ་ཚུ་གསོ་བའི་གསོ་བའི་ར་བཅུད་དང་ལྡནམ་སྦེ་བྱིན་དགོ་པའི་བཀོད་ནུག། དེ་གུ་ལུ་བཟའ་སྤྱོད་ཀྱི་ལས་རིམ་ཚུ་གིས་ཟས་བཅུད་ལྡན་པའི་ལོ་ཐོག་གི་རིགས་དེ་ཚུ་མང་སུ་སྦེ་བཏབ་ནི་ལུ་གཙོ་རིམ་བཟུང་དགོ་པའི་བཀོད་དེ་ཡོདཔ་ཨིན་པས། དེ་གིས་མ་ཚད་ས་གནས་ཁག་དེ་ཚུ་ནང་ལུ་བཅུད་ཡོད་པའི་གི་བཞེས་སྒོ་ཚུ་གི་གོང་ཚད་དང་འབུལ་ཧིང་ཚུ་ལྟ་རྟོག་འབད་ནི་གི་དོན་ལུ་སྲང་ལམ་གྱི་བརྡ་དོན་དང་འཛིན་སྐྱོང་ལམ་ལུགས་དེ་སྒྲིང་སྒྲིང་བཟོ་དགོ་པའི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ཡོད་པའི་གི་དབང་འདུས་ཆོས་གླིང་ཕོ་བྲང་འདི་མགྱོགས་པ་ར་ལམ་སྲོལ་ལྟེ་བ་དང་ད་རེས་ནངས་པའི་གི་འགྲེམས་སྟོན་ཁང་ཅིག་སྦེ་བཟོ་ནི་ཨིན་མས། ཏེ་སྤྱི་ལོ་2015ལས་ཕོ་བྲང་ཉམས་གསོ་ཞུ་ནི་འགོ་བཙུགས་ཏེ་ཡོད་མི་འདི་ཧ་ལམ་མཇུག་བསྡུ་རན་དོ་ཡོདཔ་ལས་ཏེ་ཉམས་གསོ་ཞུ་ཚར་ཞིནམ་ལས་མི་མང་དང་ལྟ་བཤལཔ་ཚུ་གི་དོན་ལུ་སྒོ་ཕྱེ་ནི་ཨིནམ་ལས་ས་གནས་ཀྱི་དཔལ་འབྱོར་དང་ལྟ་བཤལ་གོང་འཕེལ་གཏང་ནི་གི་ནང་ལུ་ཕན་ཐོགས་ཚུགས་པའི་རེ་བ་བསྐྱེདཔ་ཨིན་མས། སྤྱི་ལོ་1857ལུ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་གྱིས་བསམ་མཁར་དམར་གྱི་ཐང་ནང་བཞེངས་ཏེ་ཡོད་མི་དབང་འདུས་ཆོས་གླིང་ཕོ་བྲང་འདི་ཧེ་མ་གཞུང་སྐྱོང་གི་ལྟེ་བ་ཅིག་ཨིནམ་མ་ཚད་ལམ་སྲོལ་དང་རྒྱལ་རབས་ཅན་གྱི་རྗེས་དྲན་ཅིག་ཨིན་མས། ཕོ་བྲང་འདི་གིས་འབྲུག་ལུ་ཞི་བདེ་དང་དགའ་སྐྱིད་འགོ་བཙུགས་པའི་དུས་སྐལ་ཅིག་དང་མི་སྡེ་ལམ་སྲོལ་དང་སྲིད་ཀྱི་རྩ་དོན་བྱུང་བའི་བརྡ་མཚོན་སྟོནམ་ཨིན། For more than 50 years, it was not actively used. ཕོ་བྲང་འདི་གཡོག་འདི་ཨིན་ཟེརཝ་ཅིག་སྦེ་མ་བཀོལ་བར་ལོ་73ལྷགཔ་ཅིག་ཡར་སོངམ་ལས་ཉམས་ཆག་ཤོར་སོ་ནུག། དེ་འབདཝ་ལས་ང་བཅས་ཀྱི་ཁྲི་འཛིན་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་གིས་ཕོ་བྲང་འདི་ཉམས་གསོ་ཞུ་སྟེ་ལམ་སྲོལ་ལྟེ་བ་དང་ད་རེས་ནངས་པའི་འགྲེམས་སྟོན་ཁང་ཅིག་སྦེ་བཟོ་ནིའི་དོན་ལུ་མི་དབང་མངའ་བདག་རིན་པོ་ཆེ་ལས་གནང་བ་ཞུ་ཡི། འགྲེམས་སྟོན་ཁང་འདི་ང་བཅས་རའི་མི་དབང་རྒྱལཔོ་རིམ་བྱོན་ཚུ་གི་མཛད་བྱ་ཚུ་གུས་བཏུད་ཞུ་ནིའི་དོན་ལས་ཨིན། Of our monarch, and it's a very befitting place to honor our monarchs. ཕོ་བྲང་གི་བཟོ་བཀོད་ཚུ་ཉམས་གསོ་ཞུ་ནི་གི་ལཱ་ཚུ་ན་ཧིང་མཇུག་བསྡུ་ཡོདཔ་ཨིན་མས། ཏེ་འབྲུག་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་དང་སྲིད་འཛིན་ལས་ཁུངས་ཀྱིས་ལྟ་རྟོག་འབད་མི་ལས་འགུལ་དེ་གིས་ནད་ཡམས་ཀྱི་གནས་སྟངས་ནང་ལཱ་གཡོག་སྦྱང་ཡོད་མི་ཟ་ཁང་གི་ལས་བྱེདཔ་དང་ལྟ་བཤལ་པའི་ལམ་སྟོན་མི་ཚུ་ལུ་གཡོག་བྱིན་ཚུགས་ཏེ་ཡོདཔ་ཨིན་མས། ཕོ་བྲང་ཉམས་གསོའི་ལཱ་ཚུ་ཡང་ཉམས་གསོ་དང་ཉམས་སྲུང་གི་ལས་འགུལ་ཚུ་ནང་ཁྱད་ཆོས་ཨིན་མི་བཀྲ་ཤིས་བདེ་གླིང་འབྲེལ་མཐུན་ལས་སྡེ་གིས་འབད་དོ་ཡོདཔ་ཨིན་མས། ད་རེས་ཕོ་བྲང་གི་ནང་ན་འགྲེམས་སྟོན་ཁང་གི་འཆར་གཞི་དང་མེ་བཙུགས་ནི་དེ་ལས་ས་ཆའི་བཟོ་བཀོད་འབད་ནི་དང་འགྲེམས་སྟོན་ནང་མཐུན་རྐྱེན་བཙུགས་ནི་ཚུ་གུ་ལཱ་འབད་དོ་ཡོདཔ་ཨིན་མས། འགྲེམས་སྟོན་ཁང་འདི་ནང་ད་རེས་ནངས་པའི་འཕྲུལ་རིག་ཚུ་དང་རྒྱལ་རབས་དང་ལྡན་པའི་ལོ་རྒྱུས་ཚུ་ཤེས་ནི་གི་དོན་ལས་ཕན་ཚུན་འབྲེལ་བ་འཐབ་ནིའི་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། Instead of an old heritage structure with ཅ་རྙིང་ཚུ་ཡོད་པའི་འགྲེམས་སྟོན་ཁང་རྐྱངམ་ཅིག་མེན་པར་འདི་ནང་ལུ་ལོ་རྒྱུས་བཤད་ཐངས་ཚུ་ཡང་མ་འདྲཝ་སྦེ་བཟོ་ནི་ཨིན། དཔེར་ན་ཕོ་བྲང་འདི་ནང་དུས་སྟོན་དང་དགའ་སྟོན་ག་ཅི་བཟུམ་ར་འགོ་འདྲེན་འཐབ་ཡོདཔ་ཨིན་ན་དབང་འདུས་ཆོས་གླིང་གི་སྐོར་ལས་ཧ་གོ་མི་ཚུ་གིས་ཤེས་པས། ང་བཅས་ཀྱིས་ས་གནས་ཀྱི་མི་ཚུ་ལག་ལེན་འཐབ་ཞིནམ་ལས་འདི་ཚུ་ལོག་སྟེ་སྟོན་བཅུག་ནི་སྦེ་ཨིན། That way we are not using just artifacts and objects to tell the story. ཕོ་བྲང་གི་བཟོ་བཀོད་འདི་ཧེ་མ་ག་ཨིནམ་སྦེ་བཞག་ཡོདཔ་མ་ཚད་མཚན་ཡང་ཧེ་མ་ཅོག་འཐདཔ་སྦེ་ར་བཏང་སྟེ་ཡོདཔ་ཨིན་མས། ད་རུང་ཕོ་བྲང་འདི་ནང་མེ་བསད་ནིའི་མཐུན་རྐྱེན་དང་ད་རེས་ནངས་པའི་འཕྲུལ་ཆས་ཨེ་ལི་ཝེ་ཊར་ཚུ་ཡང་བཙུགས་ནི་ཨིན་མས། དེ་གིས་མ་ཚད་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་དང་མི་རྒས་ཤོས་དེ་ལས་དབང་པོ་སྐྱོན་ཅན་འབད་མི་ཚུ་གིས་ཡང་འགྲེམས་སྟོན་ཁང་འདི་ནང་ལྟ་སྐོར་འབད་ཚུགསཔ་སྦེ་བཟོ་ནི་ཨིན་མས། ཤུལ་ལས་འགྲེམས་སྟོན་ཁང་འདི་གིས་འགྲེམས་སྟོན་དང་ཤེས་ཡོན་གྱི་ལས་རིམ་དེ་ལས་ཞིབ་འཚོལ་དང་ལས་རིམ་བརྗེ་སོར་ཚུ་ཡང་འགོ་འདྲེན་འཐབ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སྤྱང་ཁྱི་དང་འབྲེལ་བའི་གི་དཀའ་ངལ་ཚུ་སེལ་ཐབས་ལུ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ་གྱིས་སྤྱང་ཁྱི་ཚུ་ཤ་བཏོག་ནི་ལས་འགོ་བཙུགས་ཏེ་ལམ་གྱི་གཡས་གཡོན་དང་མི་མང་གི་ས་གོ་ཚུ་ནང་ལུ་སྤྱང་ཁྱི་ཚུ་ལུ་བཞེས་སྒོ་བྱིན་མི་ཚུ་ལུ་ཉེས་བྱ་བཀལ་ནི་ཚུ་བརྩིས་ཏེ་ཐབས་ལམ་ཡོད་ཚད་ཅིག་བཏོན་དོ་ཡོདཔ་ཨིན་མས། ཏེ་ད་རེས་ལས་རིམ་དེ་གིས་ཐིམ་ཕུག་ནཱ་ཀུ་ལ་ལུ་སྤྱང་ཁྱི་500དེ་ཅིག་ཤོང་པའི་གི་རོ་ཁྱིའི་ས་གོ་ཅིག་རྐྱབ་པའི་བསྒང་ཡོདཔ་ད་ས་གོ་དེ་ཡང་ ཉིནམ་གསུམ་དེ་ཅིག་ནང་ལུ་རྐྱབ་ཚར་བའི་རེ་བ་འདུག། ས་ཆ་ཨེ་ཀར་4ནང་ལུ་རོ་ཁྱིའི་ས་གོ་དེ་ཡང་སྡེ་ཚོགས་30གིས་རྐྱབ་སྦེ་ག་ར་ཡོདཔ་ཨིན་པས། ཏེ་ས་གོ་དེ་ནང་ལུ་རྩིས་རྐྱབ་སྟེ་སྦེ་ཡོད་པའི་གི་ཁང་མིག་ལྔ་འོང་ནི་ཨིནམ་ད་དེ་ཚུ་རེ་རེ་ནང་ལུ་རོ་ཁྱི་100དེ་རེ་ཤོང་ཚུགས་ནི་ཨིན་པས། འབྲུག་གློག་མེ་ལས་འཛིན་གྱི་འགོ་དཔོན་དེ་ཚུ་གིས་ས་གོ་དེ་ཁར་ལུ་མེ་བཙུགས་ནི་གི་ལཱ་ཚུ་འབད་བའི་ག་ར་འདུག། རོ་ཁྱི་དེ་ཚུ་ཡང་ཁོང་ར་གི་སྤྱོད་ལམ་དང་འཁྲིལ་ཏེ་སྦེ་ཁང་མིག་སོ་སོ་ནང་ལུ་བཙུགས་ནི་སྦེ་ཡོདཔ་ལས་རོ་ཁྱི་གཞན་ཁོ་ཚུ་ག་ར་ཁང་མིག་གཅིག་ནང་ལུ་འོང་ནི་ཨིན་པས། རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆོས་ཉིད་ཚད་འཛིན་ལས་རིམ་གྱི་འགོ་དཔོན་དྲུང་འཚོ་ཀུན་ལེགས་རྡོ་རྗེ་དང་འཁྲིལ་བ་ཅིན་དེ་སྦེ་བཟོ་དགོ་མི་དེ་ཡང་རོ་ཁྱི་དེ་ཚུ་བཞེས་སྒོ་འདྲ་འདྲ་སྦེ་ཐོབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། རོ་ཁྱི་གནམ་མེད་ས་མེད་མི་ལུ་སོ་བཏབ་མི་འདུག་ལགས། ག་གིས་གུ་ས་ཨ་ནི་གི་དོན་ལས་ང་བཅས་ཀྱིས་བཙུགས་ས་ཅིག་བཟོ་ནི་འབད་དོ་ཟེར་ཞུ་ནི་ལགས། ཏེ་ནི་ང་བཅས་ཀྱིས་འགོ་བཙུགས་ཡང་བཙུགས་ཏེ་ཐིམ་ཕུག་ལས་ཏེ་ད་ལྟོ་ང་བཅས་ཀྱིས་ཨ་ནི་རོ་ཁྱི་བཙུགས་བཞག་ས་གི་ཡོད་ཅིག་རོ་ཁྱི་500 600དེ་ཅིག་ཤོང་ལགས། ཨ་ནི་ཅིག་ང་བཅས་ཡར་སེམས་རྟོགས་ཁ་གི་གུ་ལུ་སྦེ་རྐྱབ་དོ་ཟེར་ཞུ་ནི་ལགས། དངུལ་ཀྲམ་ས་ཡ་2གནས་པའི་གི་ལས་འགུལ་དེ་རོ་ཁྱི་དེ་ཚུ་བཞག་ས་དང་རོ་ཁྱི་ནདཔ་ཐོན་མི་དེ་ཚུ་བཞག་ས་དེ་ལས་ཐབ་ཚང་དང་སྨན་བཅོས་འབད་ས་གི་ཁང་མིག་དེ་ལས་ར་རོ་དེ་ཚུ་བཀོ་ས་དང་བདག་འཛིན་འཐབ་མི་ཚུ་སྡོད་སའི་ཁྱིམ་ཚུ་རྐྱབ་ནི་ཨིན་པས། ས་གོ་དེ་རྐྱབ་ཚར་བའི་སྒང་ལས་སྒོ་ནོར་ལས་ཁུངས་ཀྱིས་ཁེབ་ས་མེད་པའི་གི་ཚོགས་པ་ཅིག་ཨིན་མི་Zeus for the Homeless Stray Dogs ཟེར་མི་གི་ཚོགས་པ་དེ་ལུ་རྩིས་སྤྲོད་ནི་ཨིན་པས། བ་ཛར་ལས་ཕར་འབད་རུང་ཏེ་རོ་ཁྱི་གནམ་མེད་ས་མེད་མང་མི་གིས་ཏེ་དཀའ་ངལ་ལས་འདུག་པ་ལགས། ཀོ་མིའུ་ནི་ཊིས་དེ་ཚུ་ལུ་ཏེ་ཨ་ནི་གི་དེ་ཚུ་ཏེ་ང་བཅས་ཀྱིས་ཏེ་ཐབས་ཤེས་དེ་ཚུ་སེལ་ནི་གི་དོན་ལས་ལགས། སེལ་ནི་གི་དོན་ལས་འབད་ཞིནམ་ལས་ཏེ་ད་རེས་ཡར་རུ་Department of Livestock ལགས། ལའིབ་སི་ཊོག་གི་ལགས། ཏེ་ལའིབ་སི་ཊོག་གིས་ཏེ་ང་བཅས་ལུ་ཏེ་ད་རེས་ཏེ་ཡར་ཤེལ་ཊར་ཅིག་ཏེ་ང་བཅས་ར་ཁ་སླབ་ཞིནམ་ལས་ལགས། ཏེ་རུ་ང་བཅས་ཀྱིས་ཞུ་བཞིན་དུ་ར་ཏེ་རུ་ཡར་ཤེལ་ཊར་ཅིག་ཏེ་ང་བཅས་ལུ་ད་རེས་ཏེ་ཡར་ནཱ་ཀུ་ལ་ལུ་སྦེ་ཏེ་ང་བཅས་ཤེལ་ཊར་ཅིག་བཟོ་བྱིན་ཏེ་ཡོད་ལགས། ལས་འགུལ་དེ་བརྒྱུད་དེ་གིས་སྦེ་སྒོ་ནོར་ལས་ཁུངས་ཀྱིས་རོ་ཁྱི་སོ་བཏབ་མི་ཉེན་ཁ་དེ་ཚུ་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་པས། ང་བཅས་རྒྱང་བསྒྲགས་ཀྱིས་ཐིམ་ཕུག་ལུ་སྡོད་མི་གི་དག་པ་ཅིག་དང་གཅིག་ཁར་ལུ་དྲི་ལན་འབད་བའི་སྐབས་ལུ་ལས་རིམ་འདི་གིས་གཙང་སྦྲ་དང་ཉེན་སྲུང་ཡོད་པའི་གི་མི་སྡེ་ཅིག་བཟོ་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། ང་བཅས་ནཱ་ཚོང་ཁང་ནང་འགྱོཝ་ད་ལུ་རོ་ཁྱི་འདི་ཚུ་གིས་ཧབ་སྦེ་ང་བཅས་ནཱ་ཚོང་ཁང་ནང་འགྱོ་ར་མི་ཚུགས་པས་ཟེར། ད་ཨ་ལུ་འདི་ཚུ་འདི་ཕར་ཕྱི་ཁར་ར་བཏང་ནི་མེད་ལགས། རོ་ཁྱི་གིས་གནམ་མེད་ས་མེད་སོ་བཏབ་ནི་སྦེ་སོ་བཏབ་མེད་པས་ཟེར། ཨ་ནི་འབད་ནི་འདི་གིས་ཏེ་ནཱ་ལས་རོ་ཁྱི་འཐུ་འབག་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་དོ་ལགས། རོ་ཁྱི་འདི་ཚུ་ནཱ་ལས་འཁྱིད་འགྱོ་བ་ཅིན་འདི་ཨ་ཙི་ཅིག་དགའ་ཏོག་ཏོ་འོང་ནི་མས་ལགས། དེ་མེན་ཚེ་སེཕ་ཡང་མིན་ནུག་ལགས། ནཱ་ལས་ཕར་འདི་ཨ་ལུ་ཚུ་གཅིག་ཁར་བཏངམ་ད་ལུ་ཡང་ཨ་ལུ་ཚུ་ལུ་ཡང་སོ་བཏབ་ནི་སྦེ་ངེའི་ཨ་ལུ་འདི་ཚར་གཉིས་ར་སོ་བཏབ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཚོང་ཉོ་བར་འགྱོ་དེ་ལས་ཝོཀ་ནང་འགྱོ་འབདཝ་ད་ལས་ཨ་ཙི་ཅིག་སྟབས་མ་བདེ་ཁག་ཁ་འོང་མས་ལགས། ནཱ་ལུ་ལགས་རོ་ཁྱི་འདི་ཚུ་གིས་འབུ་བཙུགས་སྦེ་སྦེ་ལགས། རྒྱལ་ཡོངས་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལ་བ་ཅིན་ཧེ་མའི་ལོ་6གི་ནང་ལུ་རྒྱལ་ཁབ་ནང་འཁོད་ལས་རོ་ཁྱི་གིས་སོ་བཏབ་པའི་གི་སྙན་ཞུ་60000དེ་ཅིག་ལྷོད་དེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྩི་རང་ལུ་སྨོན་ལམ་ཐང་ནང་སྦེ་ཉིནམ་གསུམ་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་འདི་མགྱོགས་པ་ར་ལམ་སྲོལ་ལྟེ་བ་དང་ད་རེས་ནངས་པའི་གི་འགྲེམས་སྟོན་ཁང་ཅིག་སྦེ་བཟོ་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ཀྱི་ཤར་དང་དབུས་ཕྱོགས་དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞི་ཚད་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་10པའི་གི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རིག་གནས་ཡིག་རྩིས་ལྷབ་ནི། རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་མཁར་ལས་འགོ་བཙུགས་ནི། ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་27གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི། ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་ཏེ་དེ་གི་ཤུལ་ལས་རྒྱལ་ཁབ་ནང་ལུ་ དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ལུ་མཐུན་རྐྱེན་ཡར་རྒྱས་བཏང་ཡོད་མི་དེ་གིས་ཏེ་ཁེ་ཕན་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་དེ་རྒྱང་བསྒྲགས་ཞུ། བཀའ་དྲིན་ཆེ། འབྲུག་དྭངས་གསལ་རྩོལ་སྒྲུབ་ཀྱིས་གསལ་བསྒྲགས་འབད་མི་ནང་བརྒྱུད་འབྲེལ་དང་མཐུན་རྐྱེན་འཛིན་སྐྱོང་འགོ་དཔོན་གཅིག་གི་ས་སྟོང་ཡོད་ཟེརཝ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutantransparency.org ནང་ལུ་གཟིགས་ནི་དང་ཡང་ཅིན་17127887ནང་ལུ་འབྲེལ་བ་འཐབ་གནང་ཟེར་མས། BDD ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་དད་ཅན་གྱི་གནས་སྐོརཔ་ཚུ་ཏི་རུ་དངུལ་ཀྲམ་1500སྦེ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱསི་ཀྱི་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17611496ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་CSI གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127600093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་000155672001གི་ཐོག་ལས་བཏབ་ནི་དང་ཡང་ན་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ལུ་བཏབ་རུང་བཏུབ་ཟེར་མས། དེ་ལས་སྐྱིན་འགྲུལ་བཏབ་པའི་གི་སྐབས་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་མ་གཏོགས་གཞན་མི་དངུལ་ཁང་ནང་ལུ་བཏབ་མ་གནང་ཟེར་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་1580ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་གནང་ཟེར་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་དང་འབྲེལ་གནམ་དགུན་གྱི་དུས་དང་འཁྲིལ་གྱོན་ཆས་ཀྱི་རིགས་ཚུ་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC ཚོང་ཁང་ཚུ་ནང་ལས་སྤྱི་ཟླ་འདི་གི་སྤྱི་ཚེས་17ལས་སྤྱི་ཚེས་23ཚུན་བདུན་ཕྲག་གཅིག་གི་རིང་གོང་ཚད་50%ཚུན་མར་ཕབ་སྦེ་ཐོབ་ཚུགས། ཕོ་དང་མོ་དེ་ལས་ཨ་ལུ་ཚུ་གི་དོན་ལས་གྱོན་ཆས་ཚུ་བཞེས་འདོད་ཡོད་པ་ཅིན་ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC ཚོང་ཁང་ཚུ་ནང་ལུ་བྱོན་གནང་། NNC ཚོང་ཁང་འདི་ཐིམ་ཕུག་ལུ་འབད་བ་ཅིན་གླ་འཁོར་བཞག་ས་གི་ས་གོ་རྙིངམ་གི་སྦོ་ལོགས་ཁ་དང་འབྲུག་PNB དངུལ་ཁང་གི་སྒྲིང་ཁྱིམ་གྱི་འོག་ཐོག། དེ་ལས་སྤ་རོ་ལུ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་གི་སྦོ་ལོགས་ཁ་དང་དེ་ལས་གླ་འཁོར་བཞག་ས་གི་ས་གོ་གི་རྩ་བ་ལུ། ཏེ་མོང་སྒར་བཟུམ་ཅིག་འབད་བ་ཅིན་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ལུ་ཡོདཔ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ལྟེ་བ་ནང་ལུ་སྦེ་སྣུམ་འཁོར་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་29ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་བཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་ བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་ཌི་ཇི་ཊལ་སེཊ་ཊོབ་བོགསི་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱརསི་གིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨེཕ་རི་ཀཱན་སུ་ཝའིན་ཕི་བར་བཀག་ཐབས་ཀྱི་དོན་ལུ་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མ་ཆོག་པའི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་ངོས་ལེན་མེད་པར་ལ་ལུ་ཅིག་གིས་ཕགཔ་དང་ཕགཔ་གི་ཐོན་སྐྱེད་ཚུ་རྒྱལ་ཁབ་ནང་ལུ་ནང་འདྲེན་འབད་ཡོད་མི་ཤེས་རྟོགས་བྱུང་ཡོདཔ་ད་དགེ་ལེགས་ཕུག་ལུ་ཨེཕ་རི་ཀཱན་སུ་ཝའིན་ཕི་བར་གྱི་ནད་གཞི་ཁྱབ་སྤེལ་འགྱོ་ཡོད་མི་དེ་ཡང་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ལས་བརྟེན་ཐོན་ཡོད་པའི་དོགས་པ་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་ནི་དེ་སྤྱི་ཟླ་བདུན་པའི་སྤྱི་ཚེས་27ལས་ར་བཀག་ཆ་འབད་ཡོདཔ་ལས་རྒྱལ་ཁབ་ནང་ལུ་འཛུལ་མི་སྣུམ་འཁོར་དང་རྒྱུན་འགྲུལ་པ་ཚུ་ག་ར་ཞིབ་དཔྱད་དམ་དམ་འབད་འོང་ཟེར་མས། ག་དེམ་ཅིག་སྦེ་དེ་ལུ་མ་གནས་པའི་མི་ངོམ་རེ་བདའ་ཟུན་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་བསྟུན་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་འབྲེལ་ཡོད་མི་སེར་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དབང་པོ་སྐྱོན་ཅན་ཚུ་ལུ་དབང་ཆ་བྱིན་ནི་གི་དོན་ལས་གཞུང་གི་ཁ་ཐུག་ལས་སློབ་གྲྭ་དང་སྤེལ་ཁང་ཚུ་མང་རབས་ཅིག་བཙུགས་ཏེ་ཡོདཔ་ཨིན་རུང་ཁོང་ཚུ་གི་དོན་ལུ་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་བརྟེན་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། ཨིན་རུང་ད་རེས་ཐིམ་ཕུག་གསར་པའི་ཐང་སྐྱེད་ཚལ་ལྡུམ་ར་ནང་ལུ་སྦེ་ཁོང་དབང་པོ་སྐྱོན་ཅན་ཚུ་གི་དོན་ལས་སྣུམ་འཁོར་ནང་ལས་ཕྱི་ཁར་འཐོནམ་ཅིག་ར་ལྡུམ་ར་འདི་ནང་འགྱོ་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན། ཏེ་ལམ་འགྱོ་མ་ཚུགས་མི་རྐང་ཁྲི་འཁོར་ལོ་ཅནམ་ནང་ལུ་འགྱོ་མི་ཚུ་གི་དོན་ལས་སྣུམ་འཁོར་ནང་ལས་ཕྱི་ཁར་འཐོནམ་ཅིག་ར་ཁོ་ར་རྐང་ཁྲི་འཁོར་ལོ་ཅནམ་འདི་ནང་ལས་སྐྱེད་ཚལ་ལྡུམ་ར་ནང་ལུ་འགྱོ་ཚུགས་དོ་ཡོདཔ་ཨིན། དེ་བཟུམ་སྦེ་ལྟ་བའི་དབང་པོ་ལུ་ཐོ་ཕོག་མི་ཚུ་གིས་འབད་རུང་ལམ་འདི་སྟབས་བདེ་ཏོག་ཏོ་ཡོདཔ་ལས་བརྟེན་ཉམས་དགའ་ཏོག་ཏོ་སྦེ་འགྱོ་ཚུགས་པས་ཟེར་ཨིན་མས། ཧེ་མ་འབད་བ་ཅིན་དབང་པོ་ལུ་སྐྱོན་ཡོད་མི་ཚུ་མང་ཤོས་ར་ཁྱིམ་ནང་བཞག་དོ་ཡོདཔ་ཨིན་རུང་དུས་ཀྱི་འགྱུར་བ་དང་འཁྲིལཝ་ད་ད་རེས་འབད་བའི་སྒང་ལས་ཕྱི་ཁ་ལུ་ལཱ་མང་ཤོས་འཐོན་དོ་ཡོདཔ་ལས་དེ་བཟུམ་མའི་ལམ་ཚུ་ཁག་ཆེ་བས་ཟེར་ཨིན་མས། ད་མ་གཞི་ད་ང་བཅས་ཀྱི་ནང་ལུ་ཏེ་ད་ཐིམ་ཕུག་ཏེ་ང་བཅས་ར་བ་བི་ས་ཏེ་བོ་ཊ་ནི་ཀལ་གཱར་ཌེན་ནང་ལུ་ང་བཅས་ཀྱི་ཏེ་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་གིས་འབད་དེ་འབད་ཞུ་རུང་འདྲ་ཁྲོམ་སྡེ་གིས་འབད་དེ་འབད་ཞུ་རུང་འདྲ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་མ་འདྲཝ་ལེ་ཤ་འདུག་ལགས། པཱརཀ་ཟེར་ཨ་ནི་བཟུམ་སྦེ་ཏེ་ང་བཅས་ར་མེ་ཏོག་དང་ཤིང་འདི་ཚུ་གི་རིགས་འདི་ཚུ་ཨ་ནི་སྦེ་ཏེ་བདག་འཛིན་འཐབ་སྦེ་ལེ་ཤ་འདུག་ཞུ་ནི་ལགས། ཨིན་རུང་ང་བཅས་ར་ལྟ་བའི་དབང་པོ་ལུ་ཏེ་ང་བཅས་ར་ཡན་ལག་ལུ་ཐོ་ཕོག་མི་གི་འདི་ཚུ་གི་དབང་པོ་ལུ་ཐོ་ཕོག་མི་འདི་ཚུ་གི་ཆ་ཁྱབ་ཀྱི་དོན་ལུ་ཏེ་ད་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་ཏེ་མིན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཏེ་ད་ང་བཅས་ར་ཨ་ནི་གི་ཅིག་ད་ཨ་ནི་སྦེ་དགོ་པས་ཟེར་ང་བཅས་ཀྱིས་ག་དེ་སྦེ་ད་ང་བཅས་ར་གི་ མནོ་བསམ་བཏང་ཡི་ཟེར་བ་ཅིན་ད་ང་བཅས་ར་གཙོ་བོ་ར་ཏེ་ད་ནཱ་བོ་ཊ་ནི་ཀལ་གཱར་ཌེན་ནང་ལུ་ཏེ་ཨ་ནི་སྦེ་སྟབས་བདེ་ཏོག་ཏོ་བཟོ་དགོ་མི་འདི་གཙོ་བོ་ར་ང་བཅས་ཀྱིས་རྒྱབ་སྐྱོར་གནང་མི་འདི་ཡང་ཏེ་འབྲུག་གཞུང་དང་དེ་ལས་འབྲུག་གཞུང་དང་གཅིག་ཁར་ལུ་མཉམ་འབྲེལ་སྦེ་ང་བཅས་ར་འཛམ་གླིང་སྤྱི་ཚོགས་ཀྱི་ཏེ་UNDP-SGP་ཟེར་ཞུཝ་མས་ལགས། ཏེ་ཨ་ནི་གིས་སྦེ་ང་བཅས་མ་དངུལ་གྱི་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཨ་ནེམ་ཅིག་ཏེ་ད་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་ཅིག་ཞུ་ནི་ལགས། ཏེ་ག་ར་སྟབས་བདེ་ཏོག་ཏོ་སྦེ་བཟོ་ཚུགསཔ་ཅིག་ག་ཟེར་ད་ག་ར་འདི་བཟོ་མ་ཚུགསཔ་ཞུ་ནི་ལགས། ཏེ་ནཱ་ལུ་ས་གི་རྒྱ་ཚད་འབད་བ་ཅིན་ཨེ་ཀར་ཏེ་32འདུག་ལགས། ཏེ་ག་ར་བཟོ་བ་ལུ་ཏེ་མ་དངུལ་ཧ་ལམ་ཅིག་འགྱོ་ནི་མས་ལགས། ཨིན་རུང་ད་ང་བཅས་ཀྱིས་ག་ར་ཏེ་བཟོ་སྟེ་གིས་ཨ་ནི་མ་དངུལ་འདི་ཚུ་མ་ཐོབ་སྟེ་འབད་ཞུ་རུང་ཏེ་ང་བཅས་ར་གི་ནཱ་ལུ་ཏེ་ད་ནཱ་གཱར་ཌེན་གྱི་ནང་ལུ་ཨིན་ཕོར་མེ་ཤཱན་སེན་ཊར་ཟེར་ཏེ་ཁོང་ར་གི་ནང་ལྟེ་བ་གི་ནང་འཁོད་ནང་ལྷོད་ཚུགསཔ་ཅིག་ཏེ་ང་བཅས་ཀྱིས་བཟོ་སྟེ་ཡོད་ཞུ་ནི་ལགས། ད་ང་བཅས་ཀྱིས་མར་ལས་གཱ་རི་ནང་སྣུམ་འཁོར་ནང་འོང་པའི་སྐབས་སུ་ལུ་ད་གེཊ་ནང་ལས་ཐོན་སྦེ་ད་ཨ་ནཱ་ལས་འོང་པའི་སྐབས་སུ་ལུ་ད་ཨ་ནཱ་ལས་ང་བཅས་ཀྱིས་ད་ང་བཅས་ར་ལྟ་བའི་དབང་པོ་དང་དེ་ལས་ཝིལ་ཅེར་ཡུ་ཟར་རྐང་ཁྲི་འཁོར་ལོ་ཅནམ་གྱི་དོན་ལུ་ཏེ་ང་བཅས་ཀྱིས་ལམ་འབདན་ཏེ་ག་དེམ་ཅིག་བཟོ་སྟེ་ཡོད་ཟེར་བ་ཅིན་ཕར་དང་ཚུར་རྒྱ་ཚད་རིམ་ཏེ་མི་ཊར་210་ཏེ་བཟོ་སྟེ་ཡོད་ཞུ་ནི་ལགས། དེ་ལས་ང་བཅས་ལྟ་བའི་དབང་པོ་འདི་ཚུ་གི་དོན་ལུ་ད་རང་མགོ་རང་འདྲོངས་སྦེ་སྔོན་མ་འབད་བ་ཅིན་ནཱ་ལུ་ཏེ་ལམ་འདི་ཚུ་འདི་སྡོད་ནི་འདི་ཏེ་འབདཝ་ད་ཝིལ་ཅེར་ཡུ་ཟར་དང་ང་བཅས་ཀྱི་ལྟ་བའི་དབང་པོ་ལུ་ཐོ་ཕོག་མི་ཆ་ཁྱབ་ཀྱིས་ཏེ་ནང་ན་ལྷོད་ཚུགསཔ་ཨ་ཙི་ཅིག་ལཱ་ཁག་སྡོད་ཅི་ཞུ་ནི་ལགས། ཏེ་ད་ལྟོ་འབདན་ང་བཅས་ཀྱིས་ཕུཊ་པཱཐ་འདི་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ནཱ་ལུ་ཏེ་ལྟ་བའི་དབང་པོ་ང་ར་བཟུམ་ཅིག་ལུ་འབད་བ་ཅིན་ད་ང་བཅས་ཀྱི་དོན་ལུ་ག་ཅི་ཡོད་ཟེར་བ་ཅིན་ཏེ་ཨ་ནཱ་ལུ་ཕུཊ་པཱཐ་ལུ་ཏེ་ཊེག་ཊའིལ་ཟེར་བཙུགས་ཏེ་ཡོད་པས་ལགས། ཏེ་ག་ཏེ་ག་ཏེ་འགྱོ་ནི་ཨིན་ན། དེ་ལས་ཅིག་ང་བཅས་ལགཔ་བཤེད་ས་གི་རེ་ལིང་ཟེར་ཏེ་ཨ་ནི་སྦེ་བཙུགས་ཏེ་ཡོད་པས་ལགས། ཏེ་ཨ་ནི་བཟུང་སྟེ་ཨ་ནི་རེ་ལིང་ལུ་བཟུང་སྟེ་གིས་སྦེ་ང་བཅས་ཀྱིས་ལམ་སྟོན་ཁ་བཀབ་སྟེ་ལག་ལེན་འཐབ་སྦེ་འོང་པ་ཅིན་ང་བཅས་ཀྱིས་ཏེ་ཆ་རོགས་མ་དགོ་པར་སྦེ་ཏེ་ནང་ན་ལྷོད་ཚུགསཔ་ཞུ་ནི་ལགས། ད་ཧེ་མ་འབད་བ་ཅིན་ང་རོ་ཡལ་བོ་ཊ་ནི་ཀལ་གཱར་ཌེན་ཟེར་མི་མིང་རྐྱངམ་ཅིག་ཡོད་ལགས། ཏེ་ཨ་ནཱ་ལུ་སྦེ་ང་བཅས་ཀྱིས་ཨ་ནི་བཟུམ་ཅིག་གཞི་བཙུགས་འབད་ཨ་ནི་བཟུམ་ཅིག་བཟོ་རོགས་རྒྱབ་སྐྱོར་གནང་མི་ཨིན་ན་འབདཝ་ད་ལུ་ཏེ་ཆ་རོགས་འདི་ཚུ་འདི་ང་འདི་ཕྲང་ཞུ་ཡི་ལགས། ཏེ་བདུན་ཕྲག་གཅིག་ནང་ལུ་ཐད་རི་སྐབས་སེ་ཊར་ཌེ་སན་ཌེ་ཨ་ནི་འོང་ཚུགས་པ་ཅིན་འདི་ཚར་གཉིས་དེ་རེ་འོང་དོ་ལགས། འོང་མ་ཚུགས་ཏེ་འབད་རུང་བདུན་ཕྲག་གཉིས་དེམ་ཅིག་ཡར་འདི་ཚར་གཅིག་མ་པ་ལས་ནཱ་ཕར་ཚུར་འོང་ཨ་ནི་ཡར་མར་བཤལ་ཨ་ནི་ཅིག་འབད་འབདཝ་ད་ལུ་སེམས་ཁ་ལུ་སྤྲོ་བ་མ་འདྲཝ་ཅིག་ར་འགྱོ་ནི་འདི་གིས་འདི་ནང་དུ་ཅིག་ལས་མི་འདྲ་མིན་སྣ་ཚོགས་མཇལ་ནི་འདུག་ལགས། ནཱ་ཕར་ཚུར་ཨ་ནི་ཅིག་འབད་ཏེ་ང་གིས་ཡང་སླབ་ཨིན་ལགས། གཞན་མི་ཆ་རོགས་ཚུ་ལུ་ཡང་ང་བཅས་ཡར་ད་བོ་ཊ་ནི་ཀལ་གཱར་ཌེན་ནང་ལུ་འགྱོ་བ་ཅིན་ཨ་ནི་སྦེ་ད་སྟབས་བདེ་ཏོག་ཏོ་ཨ་ནི་སྦེ་འདུག། ཁྱེད་ར་ནང་འཁོད་ནང་ར་སྡོད་ག་ཏེ་ཡང་འགྱོ་མ་ཚུགས། ཨོམ་ནི་ཨ་ཙི་ཙི་ཨ་ནི་ཅིག་འབད་འབདཝ་ད་ལུ་ཕར་ལས་ཕར་བྱོན་ག་དེ་འབད་རུང་ད་ཏེ་སྟབས་བདེ་ཏོག་ཏོ་འདུག་ཟེར་ཞུ་ཡི་ལགས། སྔོན་མ་འབད་བ་ཅིན་ང་བཅས་དབང་པོ་ནང་ཐོ་ཕོག་མི་འདི་ཚུ་འགྱོ་ནི་སླབ་རུང་རང་འགྱོ་དགོ་མནོ་རུང་ལྷོད་མ་ཚུགས་པར་ཨ་ནི་བཟུམ་ལམ་ལེགས་ཤོམ་མེད། དེ་ལས་ནཱ་བོ་ཊ་ནི་ཀལ་གཱར་ཌེན་འདི་ཧེ་མ་ལས་ར་སྡོད་པ། དེ་འབདཝ་ད་ང་བཅས་དབང་པོ་སྐྱོན་ཅན་འདི་ཚུ་གིས་མངམ་གིས་ར་ལྷོད་མ་ཚུགས། འགྱོ་ནི་སླབ་པ་ཅིན་ཊེག་ཊར་འདི་ཚུ་ལེགས་ཤོམ་མེད། ནཱ་འགྱོ་ནི་སླབ་པ་མི་གི་དབང་པོ་ནང་ཐོ་ཕོག་མི་འདི་ཚུ་གི་དེ་ལས་ཊེག་ཊར་འདི་ཚུ་ལེགས་ཤོམ་མེད། ཆ་རོགས་དགོ། དེ་ལས་ཝིལ་ཅེར་ཡུ་ཟར་འདི་ཚུ་ནང་ཏེ་ཆ་རོགས་ཁོང་འདི་ཚུ་ང་ཕུལ་ནི་གི་དགོ། དེ་ལས་ལམ་ཡང་ལེགས་ཤོམ་མ་སྡོད་པར་དེ་ལས་ང་བཅས་མི་ཤན་ཕིན་སྡེ་ཚན་གྱིས་སྦེ་ག་ཅི་ལོ་ཡི་གུ་ཚུ་ཤན་ཕིན་སྡེ་ཚན་གྱིས་ང་བཅས་ཤན་ཕིན་སྡེ་ཚན་འདི་ཚུ་ཁ་རུ་ཨ་ནི་བཟོ་སྦེ་ས་ཆའི་ཆ་རོགས་འདི་ཚུ་གིས་སླབ་སྡོད་པ། ང་བཅས་བོ་ཊ་ནི་ཀལ་གཱར་ཌེན་ནང་ཧེ་མ་ང་བཅས་འོངམ་ད་ལུ་ལམ་འདི་ཚུ་ལེགས་ཤོམ་མེད། པིག་ནིག་ནང་ཚར་གཅིག་འོངམ་ད་ལམ་འདི་ཚུ་ལེགས་ཤོམ་མེད། ང་བཅས་ཀྱིས་རྒྱབ་སྐྱོར་ཐོབ་པ་ཅིན་ཨ་ནི་བོ་ཊ་ནི་ཀལ་གཱར་ཌེན་བཟོ་གེ་ཟེར་སྨོ། བོ་ཊ་ནི་ཀལ་གཱར་ཌེན་གྱི་ལམ་འདི་ཚུ་གི་དོན་ལས་རྒྱབ་སྐྱོར་འདི་ཚུ་ཟེར་རྒྱབ་སྐྱོར་འདི་མངམ་ར་DPO་དེ་ལས་ལེ་བ་UNDP་འདི་ཚུ་གི་རྒྱབ་སྐྱོར་ལས་སྦེ་ལམ་འདི་ཚུ་ལེགས་ཤོམ་སྦེ་བཟོ། དེ་ལས་ཧེ་མ་འབད་བ་ཅིན་ཨ་ནཱ་འོངམ་ད་ལུ་ཨེན་ཊི་ཕི་བཟུམ་སྦེ་དབང་པོ་སྐྱོན་ཅན་ཨིན་རུང་ག་མི་སོ་སོ་ཨིན་རུང་ཨེན་ཊི་ཕི་སྤྲོད་དགོ་པ། ད་འབདན་ཏེ་ང་བཅས་དབང་པོ་ནང་ཐོ་ཕོག་མི་འདི་ཚུ་ཨེན་ཊི་ཕི་སྤྲོད་མི་དགོ་ལགས། ད་རེས་དབང་པོ་སྐྱོན་ཅན་གྱི་ལཱ་གཡོག་འབད་དགོ་པ་ཅིན་འབྲུག་པའི་གཙུག་སྡེ་ཚུ་ནང་གཞི་རྟེན་ཐོན་མཁན་ཚུ་གཙུག་སྡེ་མིན་འདུག་ཟེར་ཨིནམ་ད་གནས་སྟངས་འདི་དེ་སྦེ་ར་བཞག་པ་ཅིན་དཀའ་ངལ་སེལ་ནི་མེན་པར་ལཱ་ཁག་ཅིག་ལུ་འགྱུར་ནི་ཨིན་མས། ཨིན་རུང་དཀའ་ངལ་སེལ་ཐབས་ཀྱི་དོན་ལུ་ཐབས་ཤེས་བཏོན་དགོཔ་ཨིནམ་ད་གཞུང་གིས་འབད་རུང་དབང་པོ་སྐྱོན་ཅན་ཚུ་ལུ་འབྲུག་ལུ་ལཱ་འབད་དགོ་པ་ཅིན་ལཱ་གི་ས་ཁོངས་ནང་མཐུན་རྐྱེན་ཚུ་བཙུགས་བྱིན་དགོཔ་འདུག་ཟེར་ཨིན་མས། ཏེ་ད་རེས་གསར་སྦས་ཐང་སྐྱེད་ཚལ་ལྡུམ་ར་ནང་ལུ་དེ་སྦེ་བཟོ་མི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་འབྲུག་རྒྱལ་ཁབ་མཐའ་ཡས་མེད་པ་ང་གིས་ཨ་ནི་བཟུམ་ཅིག་ད་ལྟོ་ཕེ་སི་ལི་ཊི་ཟེར་སླབ་མས་ལགས། རྫོང་ཁ་ལས་འབད་བ་ཅིན་ཨིང་སྐད་ལས་འབད་བ་ཅིན་ལགས་ཌི་སེ་བཱལ་ཕི་རེནཌ་ལི་ ཨ་ནི་འདི་ག་ཏེ་ཡང་ཨ་ནི་པཱརཀ་ལེ་ཤ་ཅིག་ར་འདུག་ལགས། གཱར་ཌེན་དང་ཨ་ནི་ག་ཏེ་འདུག་ཨ་ནི་བཟུམ་ཅིག་ག་ཏེ་མ་མཐོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་ཏེ་ང་བཅས་སྡེ་ཚན་གྱིས་སྦེ་ཨ་ནི་བཟུམ་ཅིག་བཟོ་སྟེ་ཡར་རྒྱབ་སྐྱོར་གནང་མི་གིས་གནང་ཨ་ནི་སྦེ་འབདཝ་ད་ལུ་ང་བཅས་གནམ་མེད་ས་མེད་ཚོར་བ་འདི་སེམས་ཀྱི་གཏིང་ལས་ར་དགའ་སྟེ་འོང་མས། རོགས་ཀྱིས་ང་བཅས་ཨ་ནི་གཞན་ཁ་ལས་ཕར་ནེ་ཅར་ནང་ལས་ཕར་ཨ་ནི་ག་ཅི་ལོ་ད་བྲག་གི་སྐད་ལོ་ཆུ་གི་སྐད་ལོ་ཤིང་གི་སྐད་ལོ་འདྲ་མིན་སྣ་ཚོགས་ང་བཅས་ཀྱིས་དངོས་སུ་སྦེ་མིག་གིས་མ་མཐོང་སྟེ་འབད་རུང་ལགས། ཏེ་ང་བཅས་ནཱ་ཨ་ནི་བོ་ཊ་ནི་ཀལ་གཱར་ཌེན་ནང་ལུ་རང་མགོ་རང་འདྲོངས་སྦེ་འོང་། ཏེ་ཨ་ནི་བཟུམ་ཅིག་ཡོད་འབདཝ་ད་ལུ་ང་བཅས་ཀྱིས་དེ་ནང་ལུ་ཨ་ནི་ཉམས་མྱོང་འདི་ཚུ་ཚོར་བ་གཞན་དང་མ་འདྲཝ་ཨ་ཙི་དགའ་ཧིང་ར་ཨ་ཙི་མ་འདྲཝ་ཅིག་སྦེ་ར་འོང་མས་ལགས། སེམས་ཀྱི་གཏིང་ལས་ར་སྤྲོ་བ་ར་མ་འདྲཝ་ཅིག་སྦེ་ར་འོང་བྱུང་མས་ཟེར་ཞུ་ནི་ཨིན་ལགས། ང་བཅས་དབང་པོ་སྐྱོན་ཅན་ཆ་རོགས་འདི་ཚུ་ཡང་ཤེས་པ་འོང་ལགས། ཁྲི་ཁྲི་སྐབས་ཙམ་ག་ཅི་ས་ཊར་ཌེ་སན་ཌེ་ང་བཅས་གེ་ད་རིང་འདི་ཚུ་གེ་ད་རིང་ག་ཅི་གུ་ཅི་སྦེ་ད་འབད་ན་ལམ་དབང་པོ་ནང་ཐོ་ཕོག་མི་འདི་ལམ་གྱི་ཨ་ནི་ར་བལྟ་དགོ་པས་པ། ང་བཅས་ཀྱིས་ཐོན་ན་ནི་མ་འབད་བ་ཅིན་བོ་ཊ་ནི་ཀལ་གཱར་ཌེན་ལེགས་ཤོམ་མ་དེ་ལགས། ད་ང་ནི་མ་ནི་མ་སླབ་རུང་2015་དེམ་ཅིག་ཁར་ང་ཕརསཊ་ཊའིམ་འོངམ་ད་དེ་ཧ་ཀ་ཧོ་ཀ་མམ་དེ་པ་དེ་འབདཝ་ད་ང་གིས་ཨེམ་ཅིག་ནང་དེ་ངེའི་ཆ་རོགས་འདི་ཚུ་འོང་མ་ཚུགས་ལགས། ང་གི་དབང་པོ་ནང་ཐོ་ཕོག་མི་ཆ་རོགས་ཅིག་ཡོད་པ་རྡོ་རྗེ་དབང་། ཏེ་ང་དང་མོ་ཨིན་པ། དེ་འབདཝ་ད་མོ་གིས་ཨ་ནཱ་ལམ་ཁ་ལས་འགྱོ་ནི་གི་ལཱ་ཁག་བཏང་ཡི་ལགས། འདམ་འདི་ཚུ་གིས་འདམ་འདི་ཚུ་མོ་གིས་ག་ཅི་མོ་གིས་ཨེ་སི་ཊིཀ་ཡོད་པ་ཨ་ནི་ཡུསི་འབད་རུང་ཡང་འདམ་འདི་ཚུ་དེ་ལས་སྐམ་ནང་ལས་ང་བཅས་མོ་འབག་སྦེ་འགྱོ་དགོ་ཐོན། ད་འབདན་ཏེ་མོ་ཁ་ས་ཁ་ནས་ཚར་ཅིག་ད་ང་བཅས་ཀྱིས་ཨ་ནི་ལམ་འདི་ཚུ་བཟོ་ཚར་སྦེ་ང་བཅས་འོང་ཡི་པ། ཨ་ནི་ག་འདི་མོ་ར་གིས་མོ་ར་འགྱོ་ཚུགས་འགྱོ་ཚུགས་པའི་སེམས་དགའཝ་མས་ལགས། ཆ་རོགས་འདི་ཚུ་གིས་ཡང་འབད་ཚུགས་པའི་ཡང་ལེགས་ཤོམ་འགྱོ་ནུག་ཟེར་ཨ་ནི་བཟུམ་སླབ་སྟེ་ལགས། ཁོང་དབང་པོ་སྐྱོན་ཅན་ཚུ་གི་གཞན་ཕན་སྡེ་ཚན་ཟེར་མི་ཅིག་བཟོ་སྟེ་ཡོདཔ་ད་ད་རེས་སྐྱེད་ཚལ་ལྡུམ་ར་ནང་ལུ་དེ་སྦེ་མཐུན་རྐྱེན་བཙུགས་ནིའི་དོན་ལས་ཞུ་བ་ཕུལ་བཞིན་དུ་རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བའི་ཁ་ཐུག་ལས་འབད་རུང་དབང་པོ་སྐྱོན་ཅན་ཚུ་གི་དོན་ལས་དེ་བཟུམ་སྦེ་མཐུན་རྐྱེན་ཚུ་བཙུགས་ཏེ་ཞབས་ཏོག་བྱིན་ནི་འདི་ཁག་ཆེཝ་ཅིག་ཨིནམ་གཟིགས་ཏེ་སྐྱེད་ཚལ་ལྡུམ་ར་ནང་ལུ་ཁོང་དབང་པོ་སྐྱོན་ཅན་ཚུ་གི་དོན་ལས་ལམ་ཚུ་བཟོ་ནི་འགོ་བཙུགས་ཏེ་ད་རེས་བཟོ་ཚར་ཏེ་ཡོདཔ་ཨིན། ཏེ་ཁོང་དབང་པོ་སྐྱོན་ཅན་ཚུ་སྐྱེད་ཚལ་ལྡུམ་ར་ནང་ལྷོདཔ་ཅིག་ར་ལྡུམ་རའི་ས་བཀྲ་ཚུ་མིག་ཏོ་མ་མཐོང་མི་ཚུ་གིས་བྲེལ་གྱི་ཡི་གུ་ཐོག་ལས་ཤེས་ཚུགས་དོ་ཡོདཔ་ཨིནམ་ད་ཆབ་གསང་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ད་དང་པ་ར་ང་བཅས་ར་NBC་སྨོ་ལགས་National Biodiversity Centre་གི་Vision་2030་ཟེར་ཅིག་ཡོད་པ་ལགས། ང་བཅས་ར་ཌོ་ཀུ་མེནཊ་ཅིག། སོ་ཨ་ནཱ་ཡང་ང་བཅས་བོ་ཊ་ནི་ཀལ་གཱར་ཌེན་འདི་ད་accessible to all་ཟེར་ལགས། དབང་པོ་སྐྱོན་ཅན་ཡོད་མི་ག་ར་ལུ་ཨ་ནི་ཁོང་འདི་ཚུ་ཡང་འོང་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་གི་རེ་བ་ཅིག་འདི་ཧེ་མ་ལས་དེ་ལགས། ཨ་ནི་བཟུམ་བི་ཞཱན་ཅིག་འདི་ལགས། ཏེ་ད་ཨ་ནཱ་ལས་2000་གནམ་ལོ་2001་ནང་ཨིན་པས་ལགས། སོ་ཨ་ནཱ་ལུ་ང་བཅས་གཞན་ཕན་གུ་རུབ་ཀྱིས་ང་བཅས་ལུ་ཅིག་འོང་དེ་ལགས། ཨ་ནི་བཟུམ་པོརོ་པོ་ཟཱལ་ཅིག། སོ་ཁོང་གིས་ཨ་ནཱ་ལུ་ག་ཅི་འདུག་ཟེར་བ་ཅིན་ད་ཁོང་people with disability་ཟེར་སྨོ་ལགས། དབང་པོ་སྐྱོན་ཅན་གྱི་མི་ཚུ་འབད་ནི་དེ་གིས་སོ་ཁོང་གིས་ནཱ་ལུ་བོ་ཊ་ནི་ཀལ་གཱར་ཌེན་ནང་ལུ་ཨ་ནི་བཟུམ་ཅིག་བཟོ་བ་ཅིན་ཟེར་སླབ་སྦེ་ཁོང་ར་གིས་UNDP SGP པོརོ་གརམ་ནང་ལས་པོརོ་ཇེཀཊ་ཅིག་ཐོབ་ནུག་པ་ལགས། སོ་ཨ་ནི་པོརོ་ཇེཀཊ་གི་ཐུ་རུ་སྦེ་ང་བཅས་ནཱ་ལུ་ཨ་ནི་བཟུམ་ཅིག་བཟོ་བ་ཅིན་ཟེར་སླབ་སྦེ་ང་བཅས་གཅིག་ཁར་དེ་སྦེ་དེ་ལས་ཌིསི་ཀཱས་འབད་ཡི་ལགས་ཨ་ནཱ་ལས། སོ་ཨ་ནཱ་ལས་ཌིསི་ཀཱས་འབད་སྦེ་ད་འཆར་གཞི་ག་དེ་སྦེ་བརྩམས་ཅི་ཟེར་བ་ཅིན་ད་མེན་ར་ཅིག་འདི་ང་བཅས་ཨ་ནི་ཀོ་རོ་ན་བཱའི་རཱསི་ཐོན་མི་ཊའིམ་ནང་ཨིན་ལགས། སོ་ཨ་ནཱ་འདི་མི་ག་ར་ཁྱིམ་ནང་བསྡམས་ཏེ་ཨ་ནི་འབདཝ་ད་ལུ་ག་དེམ་ཅིག་ཧིང་ཚུ་ཁག་ཁ་སྦེ་སྡོད་པའི་ནང་ག་ར་གིས་ཤེས་པས་སྨོ་ལགས། སོ་ཨ་ནི་འབདཝ་ད་ལུ་ཁོང་གི་རེ་བ་འདི་ཡང་ད་ཁོང་དབང་པོ་སྐྱོན་ཅན་འབད་ནི་འདི་གིས་ཚལ་མ་ནང་ག་ཏེ་གུ་ཏེ་འགྱོཝ་ད་ལུ་ལམ་འདི་ཚུ་བདེ་ཏོག་ཏོ་མེད། ཨ་ནི་བཟུམ་འབདཝ་ད་ལུ་ཨ་ཙི་སྟབས་མི་བདེ་ཟེར། ཏེ་ང་བཅས་བོ་ཊ་ནི་ཀལ་གཱར་ཌེན་འདི་འབད་བ་ཅིན་ད་ཨ་ཙི་ཅིག་ནེ་ཅུ་རལ་སྦེ་ལགས། ཧེ་མ་ལས་ར་ཤིང་དང་མེ་ཏོག་འདི་ཚུ་ག་ར་ཚང་། ཏེ་ཁོང་སྟབས་བདེ་ཏོག་ཏོ་སྦེ་འོང་ཚུགསཔ་ཅིག་ཡོད་པ་ཅིན་ཟེར་ལགས། སོ་ཨ་ནི་གི་ནང་ལས་འཕྲོ་མཐུད་སྦེ་ང་བཅས་ཀྱིས་འཆར་གཞི་བརྩམས་ཅི་ལགས་ཨ་ནི་བཟོ་ནི་གི། སོ་འགོ་དང་པ་ར་ག་ཅི་བཟོ་ཡི་ཟེར་བ་ཅིན་ང་བཅས་ཀྱིས་ལམ་འདི་དགོ་པས་པ་ལགས། སོ་མི་ག་ར་འབད་རུང་ལམ་བདེ་ཏོག་ཏོ་མེད་པ་ཅིན་ལམ་འགྱོ་མི་ཚུགས་པས་ཟེར་སླབ་སྦེ། ཏེ་ང་བཅས་ཀྱིས་ཕུཊ་པཱཐ་ཟེར་ལགས་ལམ་འདི་བཟོ་ནི་གི་འགོ་བཙུགས་ཡི་ལགས། སོ་ཨ་ནི་འདི་འབད་བ་ཅིན་ད་ང་བཅས་རྐང་ཁྲི་འཁོར་ལོ་ཅནམ་ཟེར་སླབ་མས་སྨོ་ལགས། ཨ་ནི་འདི་ཡང་ཝིལ་ཅེར་ཡུ་ཟར་འདི་ཚུ་ལུ་ཨེག་སེ་སི་བཱལ་ཡོདཔ་སྦེ་དེ་ལས་མིག་གིས་མ་མཐོང་མི་འདི་ཚུ་གིས་ཨ་ནི་ལགཔ་གིས་བཤེད་སྦེ་རེ་ལིང་ཟེར་སླབ་མས་ལགས། ཨ་ནི་རེ་ལིང་གུ་ལས་ལགཔ་བཤེད་སྦེ་འགྱོ་ཚུགསཔ་སྦེ་ལགས། སོ་ཨ་ནི་ཚུ་ག་ར་བཟོ་ཚུགསཔ་སྦེ་ང་བཅས་ཀྱིས་ཨ་ནི་འདི་བཟོ་ཡི་ལགས་ཅིག། ད་མ་པ་ཨ་ནི་ལགས་ཅིག་འདི་ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཆུང་ཀུ་སྦེ་འགོ་བཙུགས་ཡི་ལགས། ལམ་ཆུང་ཀུ་ཅིག་བཟོ་ཡི་སྨོ་ལགས། དེ་ལས་ཨ་ནཱ་ལས་ད་རུང་ང་བཅས་ར་གིས་མ་དངུལ་རྒྱབ་སྐྱོར་འཚོལ་ཏེ་ལགས་ཡུ་རོ་པི་ཡན་ཡུ་ནི་ཡན་དང་དེ་ལས་Australian Volunteers Program་ནང་ལས་རྒྱབ་སྐྱོར་ཆུང་ཀུ་སྦེ་བསྡོམས་སྦེ་འཚོལ་ཡི་ལགས། ང་བཅས་ཀྱིས་རུབ་སྦེ་དེ་ལས་UNDP SGP་འདི་ཧེ་མ་ལས་ར་དེ་ཨིན། ང་བཅས་ལུ་རྒྱབ་སྐྱོར་འབད་མི་སྦེ་ཏེ་ང་བཅས་ཨ་ནཱ་ལས་བསྡོམས་སྦེ་འཚོལ། དེ་ལས་ང་བཅས་ཀྱིས་ཨ་ནི་ཅིག་ཡང་བཟོ་ཡི་ལགས། ད་ང་བཅས་ར་བྲེལ་ཟེར་སླབ་མས་སྨོ་ལགས། མིག་གིས་མ་མཐོང་མི་ཚུ་གི་དོན་ལུ་སོ་དེཊ་ང་བཅས་གཱར་ཌེན་ནང་འོངམ་ད་ལུ་ད་ཤིང་འབད་བ་ཅིན་གཱར་ཌེན་ད་བེམ་བོ་གི་གཱར་ཌེན་འབད་བ་ཅིན་བེམ་བོ་གཱར་ཌེན་གྱི་སྐོར་ལས་ག་ཅི་ར་ཡོད་ག་ཨ་ནི་ཁོང་གིས་ལགཔ་གིས་ཨ་ནི་སྦེ་ནུམ་བལྟཝ་ད་ལུ་ཧ་གོ་ཚུགསཔ་སྦེ་ཨ་ནི་བཟུམ་སྦེ་སའིན་བོཌ་འདི་ཚུ་ཡང་བཙུགས་ཡི་ལགས། དེ་ལས་ཅིག་འདི་ད་རུང་ང་བཅས་ཀྱིས་ད་དབང་པོ་སྐྱོན་ཅན་གྱི་མི་ཚུ་འོངམ་ད་ལུ་ཆབ་གསང་ཅིག་ཡང་ཁག་ཆེ་བས་ཟེར་ལགས། སོ་ང་བཅས་ཀྱིས་ཕར་སྒོ་ལས་འཛུལཝ་ཅིག་ར་དེ་ལས་ཨ་ནཱ་ཡང་མ་དངུལ་རྒྱབ་སྐྱོར་ཅིག་འཚོལ་སྦེ་ལགས། སོ་ང་བཅས་ཀྱིས་ཕར་ལུ་ཆབ་གསང་ཡང་ཨ་ནི་ཁོང་ཚུ་ལུ་སྟབས་བདེ་ཏོག་ཏོ་སྦེ་ལགས། སོ་དབང་པོ་སྐྱོན་ཅན་མི་ཚུ་གིས་ཡང་ལག་ལེན་འཐབ་བཏུབ་སྦེ་ཡོད་མི་གི་ཆབ་གསང་ཅིག་ཡང་བཟོ་ཡི་ལགས། སོ་ཨ་ནི་བཟུམ་སྦེ་ད་ལྟོ་ཆུང་ཀུ་ཆུང་ཀུ་སྦེ་བཟོ་སྟེ་ར་ད་ང་བཅས་ཀྱིས་འཆར་གཞི་འབད་བ་ཅིན་ད་ཆུང་ཀུ་ལས་འགོ་བཙུགས་དགོ་པས་པ་ལགས། འགོ་དང་པ་ར་ཆུང་ཀུ་ཅིག་ལས་འགོ་བཙུགས་སྦེ་དེ་ལས་ད་དེ་ཅིག་དེ་ཅིག་ར་ཨ་ཙི་མངམ་སྦེ་བཟོ་ནི་གི་ལགས། ད་ཤུལ་མ་ལས་ང་བཅས་ཀྱིས་མ་དངུལ་རྒྱབ་སྐྱོར་རེ་ཐོབ་ཨ་ནི་བཟུམ་འབད་བ་ཅིན་འདི་ད་བོ་ཊ་ནི་ཀལ་གཱར་ཌེན་ག་ར་ལགས། ད་ལྟོ་འདི་ཆུང་ཀུ་ནཱ་ཚུན་ཚོད་ཙམ་ཅིག་ཡོད་པ་ལགས། ཨ་ནི་ལམ་བདེ་ཏོག་ཏོ་སྦེ། སོ་ད་མ་དངུལ་རྒྱབ་སྐྱོར་ཐོབ་པ་ཅིན་འདི་ནཱ་ལས་ཕར་ད་ཡོད་ལགས། སོ་ནཱ་ལས་ཕར་ད་འགྱོཝ་ད་མངམ་སྦེ་ར་ཡོད་ལགས། ས་གོ་འདི་སྦོམ་སྦེ་ར་ཡོད། སོ་དེ་ལས་ནཱ་ལས་ཡར་ཨིན་ཊར་པི་ཊེ་ཤཱན་སེན་ཊར་ནང་འགྱོ་རུང་ལམ་ད་ལྟོ་འདི་སི་ཊེཔསི་སྦེ་སྦེ་ཨ་ནི་རྐང་ཁྲི་འཁོར་ལོ་ཅནམ་དང་ཨ་ནི་ཚུ་ལུ་སྟབས་མི་བདེ་བས་ལགས། སོ་མ་དངུལ་རྒྱབ་སྐྱོར་ཡོད་པ་ཅིན་འདི་ད་ནཱ་ལས་ཡར་ད་ཡང་ག་ར་ཨ་ནི་བཟོ་ནི་གི་འཆར་གཞི་ཅིག་འདི་ཡོད་ལགས། འབྲུག་ལུ་འབད་བ་ཅིན་དབང་པོ་སྐྱོན་ཅན་ཚུ་གི་གྲས་ལས་མིག་ཏོ་མ་མཐོང་མི་དང་རྣམ་ཅོ་མ་གོ་མི་སྐྱོན་འདི་མཐོ་ཤོས་ཡོདཔ་ལས་ཁོང་ཡང་མི་གྲལ་ཁར་ཚུད་ནིའི་འཆར་གཞི་ཚུ་བཟོ་དགོཔ་འདུག་ཟེར་ཨིན་མས། ཁོང་ལུ་གོ་སྐབས་བྱིན་པ་ཅིན་ག་ར་ལུ་ལྕོགས་གྲུབ་ཡོད་ཟེར་བཤད་པའི་ཁར་དཀའ་ངལ་འདི་རྒྱལ་སྤྱིའི་དཀའ་ངལ་སྦེ་ངོས་འཛིན་འབད་དེ་བཞག་ནི་མེན་པར་གཅིག་གིས་གཅིག་ལུ་གྲོགས་རམ་འབད་དེ་ཁོང་ཚུ་གི་དོན་ལས་ཞི་བདེ་མཐུན་རྐྱེན་ཚུ་བཙུགས་གནང་དགོཔ་འདུག་ཟེར་ཨིན་མས། ད་ད་ལྟོ་གི་ཚུན་ཚོད་ཧེ་མ་ཨ་ནི་འཆར་གཞི་དང་ཨ་ནི་ཧེ་མ་ལས་གྲུབ་ཚར་མི་འདི་ཚུ་ད་what happen is happen ར་ཨིན་མས་པ་ལགས། ཧེ་མ་བཟོ་ཚར་མི་འདི་བཟོ་ཚརཝ་སྦེ་ར་ཨིན་མས། ད་ལས་ཡར་ད་འབད་བ་ཅིན་འདི་ད་ལྟོ་ཧེ་མ་གི་ཨ་ནི་འདི་ད་ག་ཅི་ལོ་ད་ཕེ་སི་ལི་ཊི་དང་ཨ་ནི་ལྟར་དུ་འབད་བ་ཅིན་འདི་ད་སྟབས་མ་བདེཝ་འདི་ཏེ་བརྒྱ་ཆ་ལས་བརྒྱ་སྦེ་ར་འདུག་ཟེར་ཞུ་ནི་ཨིན་ལགས། ང་བཅས་དབང་པོ་སྐྱོན་ཅན་ཟེརཝ་ད་ལུ་ད་ལྟ་བའི་མིག་གི་དབང་པོ་ལུ་ཐོ་ཕོག་མི་དེ་ལས་ཞབས་ལུ་ཨ་ནི་ཐོ་ཕོག་མི་མངམ་ར་ཨ་ནི་ལུ་པོརོབ་ལེམ་ཐོན་མས་པ་ལགས། ག་ཅི་སྦེ་ཟེར་བ་ཅིན་ལ་ལུ་ཅིག་ནང་ལུ་ཨ་ནི་ང་བཅས་ཕུཊ་པཱཐ་ནང་ལས་ཕར་ལེགས་ཤོམ་སྦེ་འགྱོ་སྡོདཔ་ད་ར་ཨ་ནི་མི་ཊར་བོགསི་ཅིག་ལམ་ཁ་ལས་ཕར་འོངམ་མས་ལགས། ལ་ལུ་ཅིག་པོལ་ནང་ལས་ཕར་འོངམ་མས་ལགས། ང་བཅས་ཨ་ཙི་རེ་ད་ཕྲང་ཞུ་ད་མིག་ཏོ་མཐོང་མི་འབད་བ་ཅིན་འདི་བཏུབ་པས། རོགས་མ་པ་ལས་མ་མཐོང་མི་འབད་རུང་བཏུབ་པས་ལགས། ག་ཅི་སྦེ་ཟེར་བ་ཅིན་རོགས་མཐོང་མི་ཅིག་འཁྱིད་སྦེ་ཤར་ར་འགྱོཝ་མས་ལགས། ཨ་ནཱ་ཌྲེན་ཅིག་འདུག་ཨ་ནཱ་པོལ་ཅིག་འདུག་ཟེར། ཏེ་ང་བཅས་ཨ་ཙི་རེ་མཐོང་མི་འདི་ཡར་མཐོང་མི་གྲལ་ཁར་ཡང་མེད། མ་མཐོང་མི་གྲལ་ཁར་མེད་འབདཝ་ད་འདི་ནང་ལུ་ཅེ་ལེན་ཇེསི་མ་འདྲཝ་ཅིག་ར་འདུག་ལགས། ག་ཅི་སྦེ་ཟེར་བ་ཅིན་མཐོང་མི་ཟེར་འགྱོ་རོགས་ཀྱི་རྟིང་བདའ་སྟེ་འགྱོ་སོངམ་རོགས་ཀྱིས་ག་ནི་ཡང་མ་སླབ། ཧོ་ཁ་ཅིག་ནང་ལས་ཕར་གཟིགས་ཡར་སོངམ་མས་ལགས། ཐད་རི་ག་བ་ར་ཏེ་ལམ་ལེགས་ཤོམ་ཅིག་མེད་པས། ཐད་རི་ག་བ་ར་རོགས་ཅིག་ཨ་ནི་རོགས་ཅིག་ལས་ཕར་རྐངམ་བཏབ་འགྱོཝ་མས་ལགས། ཏེ་ཕུཊ་པཱཐ་འདི་ཚུ་འབད་དེ་འབད་རུང་ཏེ་ཐད་རི་ག་བ་ར་ཨ་ནཱ་ཨིས་ཊེཔ་ཅིག་འདུག་ས་ཨིས་ཊེཔ་བཟོ་སོངམ་འོང་མས་ལགས། ཀ་ལར་ཡང་འདྲ་མིན་སྣ་ཚོགས་སྦེ་འོང་མས་ལགས། ཨ་ནི་ཅིག་འབདཝ་ད་ཉིནམ་ཞག་འབདཝ་ད་ལུ་ཏེ་ཚོས་གཞི་ཡང་ང་བཅས་ཀྱིས་ཨེ་ཝ་ཅིག་ལེགས་ཤོམ་རྐྱབ་མ་ཚུགས། ད་ཨིས་ཊེཔ་ཨིན་ན་ཕུཊ་པཱཐ་ཨིན་ན་ལེགས་ཤོམ་ཅིག་ཨ་ནི་འགྱོ་མ་ཚུགས་སྦེ་འབདཝ་ད་ལུ་ཨ་ཙི་སྟབས་མ་བདེཝ་འདི་ར་འདུག་ལགས། ཨ་ནི་འབད་འབད་ནི་ད་གཞུང་གིས་ད་འཆར་གཞི་ག་ཅི་ར་མཛད་དེ་འབད་རུང་ཨ་ནི་ཅིག་འབད་འབདཝ་ད་ལུ་མ་འོངས་པའི་དོན་ལུ་དབང་པོ་སྐྱོན་ཅན་ག་ར་གི་མཐའ་དོན་ལུ་ཨ་ནི་ཨ་ཙི་ཕུཊ་པཱཐ་འདི་ཚུ་འབད་རུང་ཨ་ཙི་ཌིས་ཨེ་བལ་ཕེརེནཌ་ལི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ག་དེ་ཅིག་དཀའ་ངལ་ཆེ་ནི་མས་ཟེར་ཞུ་ནི་ལགས། ཐིམ་ཕུག་ནང་ཏེ་མངམ་ར་ད་ལྟོ་ལམ་ལེགས་ཤོམ་ཡོད་ལགས། ཨ་ནི་ལམ་ཁ་ལས་འགྱོ་གེ་ད་འབདན་ལམ་ལེགས་ཤོམ་ཡོད་མས་ལགས། ནངས་པ་འགྱོཝ་ད་ཧ་ཁ་ཧོ་ཁ་འདི་ཚུ་མངམ་སྡོདཔ་མས་ལགས། ཨ་ནི་ཌྲེན་འདི་ཚུ་ནང་ལས་འགྱོ་བ་ཅིན་ཌྲེན་ཨ་ནི་མ་ལེགས་ཤོམ་སྡོད་མི་ཌྲེན་ཡང་སྨོ། ཌྲེན་ཁ་ཕྱེ་སྦེ་ཧ་ཁ་ཧོ་ཁ་ཤར་དེ་ལས་ང་བཅས་ང་བཟུམ་འབད་བ་ཅིན་ཏེ་འབད་བ་སའིཌ་ནང་ལས་འགྱོ་རུང་ར་དེ་འབདཝ་ད་ངེ་གི་ཆ་རོགས་དབང་པོ་ནང་ཐོ་ཕོག་མི་མིག་ཏོ་གི་དེ་ལས་ཝིལ་ཅེར་འདི་ཚུ་དེ་ལཱ་ཁག་བཏང་མས་ལགས། དེ་མངམ་ར་ང་གི་ཆ་རོགས་དབང་པོ་ནང་མིག་ཏོ་གི་ཨ་ནི་རྐྱེན་ཡོད་མི་འདི་ཚུ་དེ་ཨ་ནི་ལམ་ནང་ལས་འགྱོཝ་ད་ཕུཊ་པཱཐ་འདི་བཟོ་ནུག་པ། དེ་འབདཝ་ད་ཕུཊ་པཱཐ་ནང་ལས་ལམ་ལེགས་ཤོམ་ཡོད་ཟེར་སླབ་ད་ར་ནངས་པ་སླབ་ད་ལེགས་ཤོམ་ཨིན་པས་ལགས། ཁོང་འབོ་ད་རེ་འགྱོ་ཡི་ཨ་ནི་བཟུམ་གྱི་བློ་འདི་ཚུ་ཧ་གོ་མས་ལགས་ང་བཅས་ཀྱིས། ཏེ་ཁྲོམ་སྡེ་གི་ནང་ལུ་ཏེ་ང་བཅས་ད་ང་བཅས་ཀྱི་ཡར་ལུ་ཏེ་ང་བཅས་ཀྱི་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འབྲུག་དབང་པོ་སྐྱོན་ཅན་གྱི་ཚོགས་སྡེ་ཟེར་མི་ཅིག་གཞི་བཙུགས་ཅིག་འབད་དེ་ཡོད་ལགས། ཏེ་ཁོང་གི་ཚོགས་པའི་གི་ཧོངས་ལས་ཏེ་ད་གཞུང་གི་ཏེ་ད་གཞུང་སྒེར་འདི་ཚུ་ནང་ལས་སྦེ་ཏེ་ཕར་དང་ཚུར་ཏེ་ཨ་ནི་སྦེ་ ཏེ་ཁོང་གིས་ཞུ་ཞུ་ས་ར་འདུག་ཞུ་ནི་ལགས། ཏེ་ང་བཅས་ར་གིས་འབད་དེ་འབད་ས་ཅིག་ར་ང་བཅས་དང་གཅིག་ཁར་འབྲེལ་བ་འཐབ་མི་ཏེ་ང་བཅས་ར་གི་ཨ་ནི་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་ར་ཞུ་དོ་ལགས། ཏེ་ཕར་དང་ཚུར་ཏེ་ད་ལས་རིམ་འདྲ་མ་འདྲཝ་འདི་ཚུ་ནང་ལས་བཅའ་མར་གཏོགས་ཏེ་འབད་ས་ཅིག་ར་ཏེ་ང་བཅས་ཀྱིས་དེ་སྦེ་ར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཁྲོམ་ལམ་བདའ་སྟེ་འགྱོ་བའི་སྐབས་སུ་ལུ་ཏེ་ད་ལམ་སྟབས་བདེཝ་མ་བདེཝ་འདི་ལེ་ཤ་ར་འདུག་ལགས། ཏེ་ང་བཅས་བཟུམ་ཅིག་འབད་བ་ཅིན་ད་ཕུཊ་པཱཐ་འདི་ཚུ་ལེགས་ཤོམ་ཅིག་སྦེ་ཏེ་མི་འོང་མས། ཏེ་ད་ཕུཊ་པཱཐ་བདའ་སྟེ་ད་ང་བཅས་ར་གློག་མེ་གི་ཀཝ་འདི་ཚུ་ཡང་འོང་། འབདཝ་ད་ལུ་ཨ་ནཱ་ལུ་ཉེན་ཁ་གནམ་མེད་ས་མེད་སྦོམ་སྦེ་འདུག་ལགས། དེ་ལས་ཅིག་ང་བཅས་ར་གི་ཁྲོམ་འདི་ཚུ་ཡར་རྒྱས་བཏང་བའི་གི་སྐབས་འབད་ནི་འདི་གིས་འོང་ནི་མས། ཏེ་ལ་ལུ་ཅིག་གི་ནང་ལུ་ཏེ་ཨ་རྟག་ར་འགྱོ་ས་ནང་ལུ་ད་ཨ་ནི་བཟུམ་རག་རོག་གུ་ཡོད་ཟེར་མནོ་སྦེ་སྡོདཔ་ད་ར་ཡང་ཁྲོམ་འདི་གི་ཧོངས་ལས་ཡང་གདོང་སྦེ་སྦེ་ཡང་ག་ཅི་གུ་ཅི་འབད་འབདཝ་འོང་མས་ལགས། ཏེ་ང་ར་གི་ཆ་རོགས་ཧེ་མ་ཏེ་ཡར་བོ་ཊ་ནི་ཀལ་གཱར་ཌེན་གོང་མ་ཁྲི་ལགས་ཨོ་ལོ་ཁ་ལུ་ཚར་གཅིག་ཏེ་ཁོ་ར་སེཕ་ཊི་ཊེང་ཀི་ནང་འཛུལ་འགྱོ་ནི་ར་འབད་ནུག་ལགས། ཏེ་ཨ་ཙི་ཅིག་གིས་འཛུལ་མ་ཚུགས་པས་འཛུལ་མ་འགྱོ་ཡི་ལགས། ཏེ་ཨ་ནི་བཟུམ་སྦེ་གི་ཏེ་ད་དཀའ་ངལ་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་ལྟོ་འདི་འདུག་ཞུ་ནི་ལགས། ཏེ་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ད་གཞུང་གི་ཧོངས་ཏེ་འབད་དོ་ག་ནཱ་བུ་གིས་ག་དེ་སྦེ་མཛད་དོ་ལགས། ད་ཨ་ནི་ཏེ་ང་བཅས་ཀྱིས་ད་འབདཝ་འབད་ས་ར་ཨིན་ལགས། ད་གཞུང་གི་ཧོངས་ལས་འབད་དེ་འབད་ས་ཅིག་ར་དེ་སྦེ་ར་ཏེ་ང་བཅས་ད་ལྟ་བའི་དབང་པོ་ལུ་ཐོ་ཕོག་མི་ཆ་ཁྱབ་ཀྱི་དོན་ལུ་ཨིན་ཟེར་ད་ཨ་ནི་བཟུམ་ཅིག་འབད་དགོ་ཟེར་མི་ཅིག་ཏེ་ང་བཅས་ད་སྲིད་བྱུས་ཀྱི་ནང་ལུ་བཙུགས་ཏེ་གིས་སྦེ་ལེགས་ཤོམ་སྦེ་ད་ཨ་ནི་སྦེ་ད་གཞུང་གིས་འབད་དེ་འབད་ས་ར་རྒྱབ་སྐྱོར་གནང་། ཏེ་ཁྲོམ་སྡེ་གིས་འབད་དེ་འབད་ས་ར་རྒྱབ་སྐྱོར་གནང་སྟེ་གིས་སྦེ་རབ་རུབ་བཏང་སྟེ་སྦེ་རྒྱབ་སྐྱོར་གནང་པ་ཅིན་ཏེ་ད་ང་བཅས་ཀྱི་དོན་ལུ་འདི་བཟོ་མ་ཚུགསཔ་དང་འབད་མ་ཚུགསཔ་འདི་མ་པ་ལས་ར་མི་འོང་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་ཅི་ཞུ་དོ་བཟུམ་སྦེ་ག་ཏེ་ར་འགྱོ་དེ་འབད་ས་ར་དེ་སྦེ་བཟོ་གནང་ཟེར་ང་བཅས་ཀྱིས་དེ་སྦེ་ར་ཞུ་དོ་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་སློབ་དཔོན་ཕུརབ་འཕྲིན་ལས་ཡོད་ཟེར་ཞུ་ནི་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཏེ་གངས་ཅིག་ཁོ་ལུ་ལྕེམ་གུ་ཏེ་དེ་སྦེ་གི་གནས་སྟངས་ནང་ལུ་ཏེ་ང་བཅས་ར་རྐངམ་འདི་ཚུ་གིས་ཨ་ཙི་ཅིག་དེ་ནང་ལུ་ཏེ་སྤར་མ་ཚུགས་པར་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ད་ལྟོ་རྐང་ཁྲི་ཁོ་ལུ་ལྕེམ་གུ་ཏེ་ད་ཨ་ནི་སྦེ་འབདཝ་ད་ལུ་ད་རིས་དེ་ནང་ཏེ་ང་བཅས་ར་བོ་ཊ་ནི་ཀལ་གཱར་ཌེན་ནང་ལུ་སྦེ་ཏེ་འོང་བའི་གི་སྐབས་ལུ་ཁོང་དེ་ཚུ་གི་ཁ་ཐུག་ལུ་སྦེ་དེ་ནང་ལུ་ག་དེ་སྦེ་སྟབས་བདེ་ཏོག་ཏོ་ཅིག་ག་དེ་སྦེ་བྱུང་སྟེ་ཡོདཔ་ཨིན་ན་ཏེ་དེ་ཚུ་ང་བཅས་ཀྱིས་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ནཱ་ལུ་འབད་རུང་ད་དྲི་བ་ཟེར་ཨ་ནི་ཞུ་དགོ་པའི་དང་པ་ར་ལགས། ཏེ་ད་རིས་ནཱ་ཏེ་བོ་ཊ་ནི་ཀལ་གཱར་ཌེན་ཏེ་ང་བཅས་ར་སྐྱེད་ཚལ་ལྡུམ་ར་ནང་ལུ་ཏེ་གཱར་ཌེན་ནང་ལས་ཐེངས་གཅིག་ར་ཏེ་ནཱ་འབད་བ་ཅིན་ཏེ་རྐང་ཁྲི་ཁོ་ལུ་ལྕེམ་གུ་ཞུ་མི་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་དེ་ཚུ་ཏེ་སྟབས་བདེ་ཏོག་ཏོ་སྦེ་བཟོ་འབདཝ་ད་ལུ་ནཱ་གི་ཁ་ཐུག་ལས་ཏེ་མནོ་བསམ་ཅིག་ག་དེ་སྦེ་དང་ཚོར་སྣང་ཅིག་ག་དེ་སྦེ་འོང་མས་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་གོ་སྐབས་དེ་བཟུམ་གནང་མི་འདི་ལུ། ཏེ་ད་ཨ་ནི་ད་རིས་ཨ་ནི་གཱར་ཌེན་གྱི་སྐོར་ལས་ད་ང་ར་གིས་གོ་ཐོས་དང་པ་ཨིན་ཟེར་ཞུ་ནི་ལགས། ལགས། ད་ང་གིས་ཏེ་གོ་ཡང་མ་གོ། ཏེ་ད་རིས་ཆ་རོགས་ཅིག་གིས་ནཱ་འགྱོ་གེ་ཟེར་ད་ཨ་ནི་བཟུམ་ལས་རིམ་ཅིག་ཡོད་ཟེར་ཏེ་སླབ་བཞིན་དུ་ཏེ་ད་ང་འོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རིས་གོ་ཐོས་དང་པ་ད་ཨ་ནི་གཱར་ཌེན་གྱི་སྐོར་ལས་ད་ཧ་གོ་ཡི་ཟེར་ཞུ་ནི། ཏེ་ཨ་ནི་བཟུམ་ལམ་འདི་ང་གིས་ཧེ་མ་ཡོད་མེད་སྦེ་མི་ཤེས་ལགས། ཏེ་ད་རིས་ཁོ་ལུ་དྲིས་འབདཝ་ད་ལུ་ད་རིས་ཁོང་གིས་སྦེ་ཏེ་འགོ་འདྲེན་འཐབ་སྦེ་དེ་སྦེ་བཟོ་བཟོ་གི་ལོ་རྒྱུས་ཅིག་མས། ད་ཨ་ནི་འབདཝ་ད་ང་བཅས་ཝིལ་ཅེར་རྐང་ཁྲི་འཁོར་ལོ་ཅནམ་གུ་སྡོད་མི་འདི་ཚུ་ལུ་ཏེ་ཕར་ག་རི་ནང་ལས་རླུང་འཁོར་ནང་ལས་ཐོནམ་ཅིག་ར་ཏེ་དེ་སྦེ་ནཱ་ཚུན་ཚོད་བར་ན་ཚུན་ཚོད་ཏེ་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་བཟོ་གནང་ནུག། ཏེ་ད་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ད་དབང་པོ་སྐྱོན་ཅན་འདི་ཚུ་ལུ་ཏེ་ད་ཁྲིག་ཁྲི་སྨོ་ལགས། ཁྱིམ་ནང་ར་སྡོད་འབདཝ་ད་ལུ་འོངམ་ནི་མས། ད་ཨ་ནི་བཟུམ་ནང་ལས་ཕར་བཤལ་ཏེ་ར་འོང་འབདཝ་ད་ལུ་ཏེ་ད་རང་ལུ་ཆ་རོགས་ཅིག་མེད་པའི་སྒང་ལས་ཏེ་ལམ་ཡང་མེད། ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་སྟབས་མི་བདེ་ལགས། ཏེ་ཨ་ནི་བཟུམ་ལམ་ཅིག་ཡོད་འབད་བ་ཅིན་རང་གིས་ཡང་ཏེ་ད་འོང་ཚུགས་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ག་རི་ནང་སྣུམ་འཁོར་ནང་ལས་ཐོནམ་ཅིག་ཏེ་རང་གིས་སྦེ་ཨ་ནི་སྦེ་འོང་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཏེ་ལེགས་ཤོམ་བྱུང་ནུག་ཟེར་ཞུ་ནི་ལགས། ད་ནཱ་ཅིག་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་ད་གནས་སྟངས་ཅིག་ལགས། ད་ཨ་ནི་བཟུམ་མའི་གི་ཏེ་འཇིག་རྟེན་མཁོ་ཆས་འདི་ཚུ་ད་ང་བཅས་ར་ཁྲོམ་ཁ་ནང་ལས་འབད་རུང་ནཱ་བུ་གི་ཁ་ཐུག་ལས་ཏེ་དཀའ་ངལ་རེ་ག་དེ་སྦེ་བྱུང་དོ་ལགས། ད་རིས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཐིམ་ཕུག་ཁྲོམ་བཟུམ་ཅིག་ནང་ལས་འབད་བ་ཅིན་དེ་བཟུམ་མའི་གི་ས་གོ་ཏེ་ཁྲོམ་ཁ་ལས་ཕར་འགྱོ་དགོཔ་ཅིག་རེ་ཐོན་འབད་བ་ཅིན་ཏེ་ག་རི་ནང་ལས་ཐོནམ་ཅིག་ར་ནཱ་བུ་ཏེ་དེ་སྦེ་འགྱོ་སྟེ་ཆོག་ཆོག་སྦེ་ཡོད་ག་མེད་ག། ད་མེད་པ་ཅིན་དེ་བཟུམ་བཟོ་དགོཔ་ཁག་ཆེ་ག་དེ་སྦེ་འདུག་ག། ཐིམ་ཕུག་ཁྲོམ་ཁ་གི་ད་དེ་སྦེ་ཧེ་མ་དང་ཕྱདཔ་ད་ད་རེས་ནངས་པ་ཨ་ཙི་ཅིག་དྲག་པས་ལགས། ད་དྲག་པས་ཟེར་རུང་ད་ཆ་མཉམ་འདི་བཟོ་མ་ཚུགས་པས་སྨོ་ལགས། ད་ཨ་ཙི་ཅིག་ད་ང་བཅས་ཀྱི་ཐོག་ཁ་ལས་ཕར་ས་ཕར་ད་ཨ་ནི་བཟུམ་འགྱོ་ནི་ཡོད་དེ་ར་འབད་རུང་ཏེ་ཕར་མཐའ་མ་ལས་འབབ་ད་ལུ་ཏེ་མི་ཊར་གཅིག་དེ་ཅིག་འདུག་ལགས། ད་ཨ་ནཱ་ལུ་ཆ་རོགས་མེདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཨ་ནི་འབདཝ་ད་ཨེ་ཁུ་ཡོད་ཨ་ནཱ་ལུ། དེ་ལས་གཅིག་འདི་ང་བཅས་ཀྱི་ད་མར་ཁྲོམ་ཁ་འབད་བ་ཅིན་ཏེ་ཚོང་ཁང་གི་སྒོ་ཁ་ལས་ཕར་འགྱོ་སྟེ་ར་འབད་རུང་ཏེ་ད་ང་བཅས་ཀྱི་རྐང་ཁྲི་འཁོར་ལོ་ཅན་ད་ལྟོ་འདི་འགྱོ་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཨིས་ཊེཔ་འདུག་པ་ལགས། ད་ཨ་ནི་ཨིས་ཊེཔ་ནང་ལུ་ཆ་རོགས་ཅིག་དགོ་ར་དགོ་པས་ལགས། ཏེ་ཚོང་ཁང་ནང་འབད་དེ་ར་འབད་རུང་ཡང་ཚོང་ཁང་འདི་ནང་ལས་ ཏེ་ཨེ་ཀོ་ཟུ་དགོ་པས་ལགས། ད་ཨ་ནི་འབདཝ་ད་ང་བཅས་ཚོང་ཁང་ནང་ལུ་རང་གི་དགོ་མི་འདི་རང་གིས་ཉོ་མི་ཚུགས་པས་ལགས། ཏེ་ཆ་རོགས་འདི་ཚུ་གཏང་དགོ་པས། ཏེ་ཆ་རོགས་ཡོད་པ་ཅིན་ཨིན་མས། མེད་པ་ཅིན་ཏེ་རོགས་ལུ་སླབ་སྦེ་ར་གཏང་དགོ་པས་ཟེར་ཞུ་ནི། ད་ད་རིས་ཏེ་མ་པ་ནཱ་ཏེ་ལྡུམ་ར་ནང་ལུ་ཆ་ར་འབད་རུང་ད་རིས་འགོ་དང་པ་ཤེས་སྦེ་འོངམ་ཨིན་མས། ཏེ་ད་ནཱ་ལས་ཕར་འབད་བ་ཅིན་ད་ད་རིས་ནཱ་འོངམ་ཅིག་ར་ཆ་ར་ནཱ་འོང་ཆོག་ཆོག་ཆ་རོགས་ཡང་མེད་རུང་སྨོ་ཤིག་ལགས། ད་སྣུམ་འཁོར་ཊེག་སི་ཅིག་ནང་འོང་ནི་འབད་དེ་འབད་ཞུ་ར་རང་ཆ་ར་སྤུན་ཆ་གིས་ཏེ་སྣུམ་འཁོར་ནང་བསྐྱལ་ཏེ་གིས་འབད་དེ་ཞུ་ནཱ་བསྐྱལ་ཆ་བ་ཅིན་ཆ་ར་ཤེས་ཚུགས་ནི་མས། འདི་ཚུ་ག་དེ་སྦེ་འདུག་ག་དེ་སྦེ་འབད་ནི་འདི་ལགས། མནོ་བསམ་ཅིག་ད་ཐད་ཐད་ར་ནཱ་འོང་ཚུགས་པས་ལགས། དེ་ལས་རང་བཞིན་གནས་སྟངས་ཀྱིས་ཏེ་ནང་ན་ཡང་གཟིགས་སྨོ་ལགས། ད་སྐད་ཡང་མ་འདྲཝ་གོ་ད་ཨ་ནི་བཟུམ་སྦེ། ལགས་སོ་ལགས། ད་ད་རིས་ལས་འདི་ཧ་གོ་ཡི་ཟེར་ཞུ་ནི་ལགས། ད་ང་ར་གི་ཆ་རོགས་འདི་ཚུ་ལུ་ཡང་དེ་སྦེ་སླབ་སྦེ་ཏེ་ཁྲིད་ཁྲིད་ཁྲིད་ར་དེ་སྦེ་འོང་ནི་གི་ཤེས་པ་འོང་ནི་གི་རེ་བ་ཅིག་ཡོད་ཟེར་ཞུ་ནི་ལགས། ད་ད་ལྟོ་འགོ་ཐོག་དང་པ་སྦེ་ཨིན་སྨོ་ལགས། ཏེ་ད་ནཱ་ལས་ཕར་ཡང་དོ་རུང་ལམ་ཨ་ནི་བཟུམ་སྦེ་ར་ཏེ་ཕར་ད་ཏེ་ཡུདཔ་ཅིག་ས་ཨེ་ཀར་32དེ་ཅིག་ཡོད་པའི་གི་ལོ་རྒྱུས་མས་ལགས། ད་ཨ་ནི་འབདཝ་ད་ཨ་ནི་ལས་ཕར་ཡང་ཨ་ཙི་དོ་རུང་བཟོ་ཚུགས་པ་ཅིན་ཏེ་ད་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་མས་ལགས། ནཱ་ལུ་ལྷོདཔ་ད་ལུ་ཏེ་ད་ཤིང་འདི་ཚུ་ཨ་ནི་བཟུམ་བལྟ་ནི་ཐོབ། ཏེ་ད་དེ་ནང་ལུ་འདྲ་མ་འདྲ་ལེ་ཤ་འདུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་སེམས་ར་དགའ་ཏོག་ཏོ་ཅིག། ད་ཅི་ཨ་ནི་ཞུ་དགོ་པས། ཁྱོད་ར་མ་པ་ག་དེ་སྦེ་འདི་ནང་ལུ་ད་རིས་ཁྱོད་ར་གི་རྐངམ་ད་ཨ་ནཱ་ལས་ཕར་ཏེ་མ་ད་མ་པ་ལས་སྤར་མ་བཏུབ་པའི་གི་ཏེ་གནས་སྟངས་ཅིག་ལུ་འགྱུར་ཏེ་གི་སྦེ་འདུག། འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་མས་ལགས། ལགས་སོ་ལགས། ད་ཧེ་མ་འདི་ང་ར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ཏེ་གནམ་ལོ་2014ནང་ལུ་ཏེ་ད་ང་ར་ལཱ་ཅིག་འབད་སྦེ་ཏེ་ཨེ་པཱལ་གྱི་ཤིང་གུ་ལས་མར་དེ་སྦེ་བུད་སྦེ་ཏེ་ད་པེ་ར་ལའིཛ་ཚུ་ཁུ་སྟེ་མར་ཨ་ནི་ད་ཕྱེད་ཀ་ཅིག་སྤར་མ་ཚུགས་པར་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། མ་པ་ལས་སྤར་མ་ཚུགས་པས་ཨིན་ལགས། ད་ལྟོ་ག་དེ་སྦེ་ཨིན་ལགས། ད་མ་པ་ལས་ར་སྤར་མ་ཚུགས་པར་ར་ཨིན་ལགས། ལགས། ད་ཨ་ནི་ག་ཅི་ལོ་ཕྱེད་ཀ་ཅིག་གཟུགས་ཕྱེད་ཀ་ཅིག་ད་ཨ་ནི་ང་བཅས་ར་དཀྲོག་རུང་ར་ཏེ་མ་པ་ལས་ར་མ་ཤེས་པར་ཏེ་ཤི་ཤིཝ་བཟུམ་སྦེ་ར་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ག་དེ་སྦེ་ཏེ་ཁྱོད་ར་འདི་ནང་ལུ་ད་ག་དེ་སྦེ་ཧེ་མ་ད་ཁྱོད་ར་གི་ད་གཉེན་འདི་ཚུ་ཡང་ག་དེ་སྦེ་ཏེ་ག་དེ་ལས་ད་ལྟོ་ཏེ་ག་དེ་སྡོད་དོ་ག་ག་དེ་སྦེ་ད་འབད་དོ་ག་ཨ་ནི་ཅིག་སླབ་གནང་མས་ལགས། ལགས་སོ་ལགས། ད་གཉེན་འདི་ཡོད་ཟེར་ཞུ་ནི་ལགས། ལགས། ཧེ་མ་འབདན་ཏེ་ཨ་ལུ་ཡང་གཉིས་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཏེ་ད་ཨ་ཙི་ཅིག་སོ་སོ་སྦེ་སྡོད་དོ་ཟེར་ཞུ་ནི། ལགས་ལགས། ཏེ་ད་ལྟོ་ག་དེ་སྦེ་ག་ཏེ་སྡོད་དོ་ལགས་ཨ་ནི་ཚུ། སྡོད་ནི་འདི་ནཱ་ཐིམ་ཕུག་ར་སྡོད་དོ་ལགས། ལགས་ལགས། ད་ཨ་ནི་འབདཝ་ད་ལུ་གཅིག་ཁར་འདི་མེད། ཏེ་ད་སོ་སོ་སྦེ་ཨ་ཙི་ཅིག་སོ་སོ་སྦེ་སྡོད་དོ་ཟེར། ལགས། ད་མཇུག་ཅིག་ད་རིས་ནཱ་གི་སྐོར་ལས་ཅིག་ད་ད་རིས་ནཱ་དབང་པོ་སྐྱོན་ཅན་འདི་ཚུ་ལུ་ཐོ་ཕོག་མི་འདི་ཚུ་གི་དོན་ལས་ད་ཨ་ནི་བཟུམ་སྦེ་གི་ཏེ་ས་གོ་ཏེ་གླིང་ག་བཤད་ཚུགས་པའི་སྦེ་བཟོ་འབདཝ་ད་ལུ་ནཱ་གི་སེམས་ཁ་ལུ་ད་དགའ་བ་དང་སྤྲོ་བ་ཚུ་ག་དེ་སྦེ་བྱུང་དོ་ག་ཨ་ནི་ཅིག་ཞུ་ལགས། ལགས་སོ་ལགས། ད་དགའ་བ་དང་སྤྲོ་བ་འདི་ད་གནམ་མེད་ས་མེད་བྱུང་ཡི་སེམས་དགའ་ཡི་ཟེར་ཞུ་ནི་ལགས། ད་རིས་ཨ་ནཱ་ལུ་ཏེ་འགོ་ཐོག་དང་པ་ང་ར་གིས་འགོ་ཐོག་དང་པ་ཤེས་འབདཝ་ད་ལུ་ཏེ་འདི་ནང་ལུ་ས་གོ་དགའ་ཏོག་ཏོ་སྦེ་ཏེ་ཤིང་འདི་དང་འདི་ཚུ་རིགས་རྣམ་པ་ལེ་ཤ་འདུག་ལོ་སྨོ། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ཏེ་ད་སེམས་དགའ་ཡི་ཟེར་ཞུ་ནི་ལགས། ད་ལས་ཕར་འབད་རུང་ང་ར་གི་ཆ་རོགས་འདི་ཚུ་ལུ་ཡང་ཏེ་མ་ཤེས་མི་རེ་ཡོད་པ་ཅིན་ཏེ་དེ་སྦེ་གོ་བ་ཅིག་འབད་སྦེ་ཏེ་ང་ར་ཁྲིད་ཁྲིད་ཁྲིད་ར་དེ་སྦེ་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། སེམས་ཡོད་ཟེར་ཞུ་ནི་ལགས། དབང་པོ་སྐྱོན་ཅན་ཚུ་གི་དོན་ལས་ད་ལྟོ་རྒྱལ་ཁབ་གོང་འཕེལ་འགྱོ་བའི་གི་ནམ་དུས་ལུ་ཁྲོམ་ཁ་ལུ་གོང་འཕེལ་གྱི་ལས་སྣ་ཚུ་བཟོ་བའི་གི་སྐབས་མཐུན་རྐྱེན་ཚུ་ཡང་བཙུགས་དགོཔ་ཁག་ཆེཝ་ཨིནམ་ལས་བརྟེན་ཐིམ་ཕུག་ཁྲོམ་དཔོན་གྱིས་སླབ་དོ་བཟུམ་འབད་བ་ཅིན་འཆར་གཞི་ནང་ག་ཡོདཔ་ཅིག་འབད་དོ་ཟེར་ཨིན་མས། ཁོ་དབང་པོ་སྐྱོན་ཅན་ཚུ་གིས་འབད་རུང་ཁོ་ར་ཚུ་གི་རེ་བ་ཟེར་རུང་ཁྲོམ་ཁ་ལུ་ལམ་འགྱོ་ཚུགསཔ་སྦེ་བཟོ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཨིན་མས། ཞབས་ཏོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གསུམ་གྱི་ས་སྟོང་ཡོདཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.mowhs.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322464དང་ཐད་ཀར་ཨང་221ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཤིག་ལྡེ་མིག། ལྡེ་མིག་བཞེས་ཤིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཆེ་མེན་ནོ་ཤིག། འདི་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨེམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅི་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326600དང་ཡང་ན་ www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.btགི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་232277དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གིས་སྒྱུ་རྩལ་ཚུ་ DHI Innotech གི་རྒྱབ་སྐྱོར་གྱི་ཐོག་ལས་ Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་ art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་དྭངས་གསལ་རྩོལ་སྒྲུབ་ཀྱིས་གསལ་བསྒྲགས་འབད་མི་ནང་བརྒྱུད་འབྲེལ་དང་མཐུན་རྐྱེན་འཛིན་སྐྱོང་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bhutantransparency.org ནང་ལུ་གཟིགས་ནི་དང་ཡང་ཅིན་ 17127887ནང་ལུ་འབྲེལ་བ་འཐབ་གནང་ཟེར་མས། BDD ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་དད་ཅན་གྱི་གནས་སྐོརཔ་ཚུ་ཐུན་དངུལ་ཀྲམ་1500སྦེ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱསི་ཀྱི་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17611496ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་CSI གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་ 593 དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་20343323412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་ཀླད་ཀོར་1001556720001 གི་ཐོག་ལས་བཏབ་ནི་དང་ཡང་ན་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ལུ་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་གི་སྐབས་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་མ་གཏོགས་གཞན་མི་དངུལ་ཁང་ནང་ལུ་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་158་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་དང་འབྲེལ་གནམ་དགུན་གྱི་དུས་དང་འཁྲིལ་གྱོན་ཆས་ཀྱི་རིགས་ཚུ་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC ཚོང་ཁང་ཚུ་ནང་ལས་སྤྱི་ཟླ་འདི་གི་སྤྱི་ཚེས་17ལས་སྤྱི་ཚེས་23ཚུན་བདུན་ཕྲག་གཅིག་གི་རིང་གོང་ཚད་50%ཚུན་མར་ཕབ་སྦེ་ཐོབ་ཚུགས། ཕོ་དང་མོ་དེ་ལས་ཨ་ལུ་ཚུ་གི་དོན་ལས་གྱོན་ཆས་ཚུ་བཞེས་འདོད་ཡོད་པ་ཅིན་ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC ཚོང་ཁང་ཚུ་ནང་ལུ་བྱོན་གནང་། NNC ཚོང་ཁང་འདི་ཐིམ་ཕུག་ལུ་འབད་བ་ཅིན་གླ་འཁོར་བཞག་ས་གི་ས་གོ་རྙིངམ་གི་སྦོ་ལོགས་ཁ་དང་འབྲུག་PNB དངུལ་ཁང་གི་སྒྲིང་ཁྱིམ་གྱི་འོག་ཐོག། དེ་ལས་སྤ་རོ་ལུ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་གི་སྦོ་ལོགས་ཁ་དང་དེ་ལས་གླ་འཁོར་བཞག་ས་གི་ས་གོ་གི་རྩ་བ་ལུ། ཏེ་མོང་སྒར་བཟུམ་ཅིག་འབད་བ་ཅིན་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ལུ་ཡོདཔ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ལྟེ་བ་ནང་ལུ་སྦེ་སྣུམ་འཁོར་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་29ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set Top Box ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱས་ཀྱིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་African Swine Fever བཀག་ཐབས་ཀྱི་དོན་ལུ་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མ་ཆོག་པའི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་ངོས་ལེན་མེད་པར་ལ་ལུ་ཅིག་གིས་ཕགཔ་དང་ཕགཔ་གི་ཐོན་སྐྱེད་ཚུ་རྒྱལ་ཁབ་ནང་ལུ་ནང་འདྲེན་འབད་ཡོད་མི་ཤེས་རྟོགས་བྱུང་ཡོདཔ་ད་དགེ་ལེགས་ཕུག་ལུ་African Swine Fever གི་ནད་གཞི་ཁྱབ་སྤེལ་འགྱོ་ཡོད་མི་དེ་ཡང་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ལས་བརྟེན་ཐོན་ཡོད་པའི་དོགས་པ་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་ནི་དེ་སྤྱི་ཟླ་བདུན་པའི་སྤྱི་ཚེས་27ལས་ར་བཀག་ཆ་འབད་ཡོདཔ་ལས་རྒྱལ་ཁབ་ནང་ལུ་འཛུལ་མི་སྣུམ་འཁོར་དང་རྒྱུན་འགྲུལ་པ་ཚུ་ག་ར་ཞིབ་དཔྱད་དམ་དམ་འབད་འོང་ཟེར་མས། ག་དེམ་ཅིག་སྦེ་དེ་ལུ་མ་གནས་པའི་མི་ངོམ་རེ་བདའ་ཟུན་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་བསྟུན་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་འབྲེལ་ཡོད་མི་སེར་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྩི་རང་ལུ་སྨོན་ལམ་ཐང་ནང་ལུ་སྦེ་ཉིནམ་གསུམ་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན། རྒྱལ་ཁབ་ནང་དབུལ་ཕོངས་ཀྱི་སྟབས་མ་བདེཝ་འདི་མར་ཕབ་འབད་ནི་གི་ནང་ལུ་གྲུབ་འབྲས་ལེགས་ཤོམ་བཏོན་ཏེ་ཡོད་རུང་ཟས་བཅུད་ཉུང་བའི་དཀའ་ངལ་འདི་སྦོམ་སྦེ་ར་ཡོདཔ་ཨིན་མས། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་འདི་མགྱོགས་པ་ར་ལམ་སྲོལ་ལྟེ་བ་དང་ད་རེས་ནངས་པའི་གི་འགྲེམས་སྟོན་ཁང་ཅིག་སྦེ་བཟོ་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྩི་རང་ལུ་སྨོན་ལམ་ཐང་ནང་ལུ་སྦེ་ཉིནམ་གསུམ་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཏེ་ད་རིས་ལས་འགོ་བཙུགས་ཏེ་ཡོད་མི་དུང་སྒྲུབ་དེ་ནང་ལུ་རྩི་རང་རབ་སྡེའི་ནང་ལས་དགེ་སློང་ཞལ་གྲངས་100ལྷགཔ་ཅིག་དང་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། བཛྲ་གུ་རུ་དུང་སྒྲུབ་དེ་ཡང་རྩི་རང་རབ་སྡེ་དང་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་རྩི་རང་ལུ་ཡོད་པའི་གི་འཐུས་མི་28འབད་མི་རྒན་ཤོས་ཚོགས་པ་གིས་འགོ་འདྲེན་འཐབཔ་ཨིན་མས། ཏེ་དུང་སྒྲུབ་དེ་གཟའ་ལྷག་པའི་ཚེ་མི་མང་ལུ་དགོངས་འདུས་ཀྱི་དབང་གནང་སྟེ་སྦེ་གྲོལ་ནི་ཨིན་མས། དགེ་ལེགས་ཕུག་ཁྲོམ་ཁ་ལུ་སྡོད་མི་ཚུ་ད་ལས་ཕར་དལ་ཁོམ་ཡོདཔ་ད་ལུ་ཕར་ཚུར་བཤལ་ས་གི་ས་གོ་འཚོལ་མི་དགོ་ནི་ཨིནམ་ད་དེ་ཡང་ཁ་ཙ་རྒྱལ་ཡོངས་དུས་ཆེན་དང་འབྲེལ་ཏེ་གླིང་ག་གསརཔ་ཅིག་སྒོ་འབྱེད་འབད་ཡོད་ནི་དེ་གིས་ཨིན་མས། ཏེ་ཇི་ཊི་པཱརཀ་ཟེར་མི་གླིང་ག་སྒོ་ཕྱེ་མི་དང་འབྲེལ་ཏེ་གླིང་ག་དེ་ཁྲོམ་གྱི་སྦུག་ལུ་ར་འབདཝ་ལས་ཚོང་པ་ཚུ་ཡང་ཚོང་ཉོ་མི་ལེ་ཤ་འོང་བའི་གི་རེ་བ་བསྐྱེད་དེ་འདུག། ཏེ་གླིང་ག་དེ་ཡང་དངུལ་ཀྲམ་ས་ཡ་8མ་ལངམ་ཅིག་འགྲོ་སོང་བཏང་སྟེ་གིས་སྦེ་རྐྱབ་ཡོདཔ་ཨིན་མས། धेरै खुसी छ ल यसको यो जिटी पार्क। ང་བཅས་ཀྱི་ཨ་ལུ་ཚུ་ཇི་ཊི་པཱརཀ་ནང་བཤལ་སྡོད་ཚུགས་ནི་ཨིནམ་ལས་སེམས་དགའ་སྟེ་ཡོད། ཏེ་མི་རྒན་ཤོས་ཚུ་ཡང་གླིང་ག་འདི་ནང་ལུ་བཤལ་འགྱོ་ཚུགས་ནི་ཨིན་མས། དེ་ཁར་ལུ་སྤྲོ་སྟོན་དང་དུས་སྟོན་གྱི་ལས་རིམ་ལེ་ཤ་ར་འགོ་འདྲེན་འཐབ་ནི་ཡོདཔ་ལས་ང་བཅས་ཡང་དགའ་ཚོར་སྐྱེས་ཏེ་ཡོད། प्रोग्रामहरू छ भने सेलिब्रेसन यहीँ हुँदो रहेछ। पार्कले त अहिले त राम्रै लाग्दछ, अब यो भएर त खुसी नै छ। གླིང་ག་སྒོ་འབྱེད་འབད་ཡོདཔ་ལས་སེམས་དགའ་སྟེ་ཡོད། ནཱ་ལུ་ཚོང་ཉོ་མི་དེ་ཅིག་ར་འོང་ནི་མས། ཏེ་གླིང་ག་འདི་ང་བཅས་ཀྱི་ཚོང་ཁང་གི་གདོང་ཁར་ར་འབད་བའི་ཁར་མགྱོགས་པ་ར་གླ་འཁོར་བཞག་ས་ཅིག་ཡང་རྐྱབ་ནི་ཨིནམ་ལས་ཚོང་ལཱ་འདི་ལེགས་ཤོམ་འགྱོ་བའི་རེ་བ་ཡོད། पार्क पनि अगाडि हुँदाखेरि हामीलाई अलिक त फ्युचरमा राम्रो हुन्छ भन्ने होप चाहिँ छ सर। ཁྲོམ་འདི་གི་འདི་ཨ་ནི་བཟུམ་པཱརཀ་ལེགས་ཤོམ་ཅིག་བཟོ་གནང་འབད་ནི་འདི་ང་བཅས་ལུ་འདི་གནམ་མེད་ས་མེད་ཕན་ཐོགས་ཚུགས་ནི་ལགས། ཨ་ལུ་འདི་ཚུ་ལུ། དེ་ལས་ང་བཅས་མི་གང་ག་རྒན་གྱི་འདི་ཚུ་འདི་ག་ར་འབད་རུང་ཏེ་ཨ་ནཱ་ནང་ལུ་འོང་སྟེ་ཡ་ཏེ་སེམས་ར་ཧིང་སངས་སངས་སྦེ་འདི་སྡོད་ནི་གོ་སྐབས་ཐོབ་ནི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱིས་ཁ་ཙ་ཡུ་ཨེསི་ལས་ད་རུང་ར་ཕའི་ཛར་གྱི་ཨ་ལུའི་སྨན་ཁབ་50000ཐོབ་སྟེ་ཡོདཔ་ཨིན། ཏེ་ཡུ་ཨེསི་གིས་འབྲུག་ལུ་ཨ་ལུའི་སྨན་ཁབ་གྲོགས་རམ་སྦེ་བྱིན་མི་འདི་ཐེངས་གཉིས་པ་ཨིན་མས། གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ད་ལྟོ་ཚུན་ཚོད་ཨ་ལུའི་སྨན་ཁབ་བསྡོམས་84000མ་ལངམ་ཅིག་ཐོབ་སྟེ་ཡོདཔ་ལས་དེ་གིས་འབྲུག་པའི་ཨ་ལུ་ཕྱེད་ཀ་དེ་ཅིག་ལུ་ལང་ཚུགས་ཟེར་ཨིན་མས། ཏེ་སྨན་ཁབ་དེ་ཡང་ཨ་ལུ་སྐྱེས་ལོ་5ལས་11གི་བར་ན་འབད་མི་ཚུ་ལུ་རྐྱབ་དོ་ཡོདཔ་ཨིན། སྨན་ཁབ་ཚུ་ཡང་ཀོ་བེགསི་ཟེར་མི་སྨན་ཁབ་བཀྲམ་མི་ལས་སྡེ་དང་འབྲུག་གཞི་ཚོགས་དང་ཆ་མཉམ་འབྲེལ་འབད་དེ་བྱིན་ཡོདཔ་ཨིན་མས། རྒྱལ་ཁབ་ནང་ལུ་དབུལ་ཕོངས་ཀྱི་སྟབས་མ་བདེཝ་འདི་མར་ཕབ་འབད་ནི་གི་ནང་ལུ་གྲུབ་འབྲས་ལེགས་ཤོམ་བཏོན་ཏེ་ཡོད་རུང་ཟས་བཅུད་ཉུང་བའི་དཀའ་ངལ་འདི་སྦོམ་སྦེ་ར་ཡོདཔ་ཨིན་མས། ཏེ་ཕུཌ་དང་ནིའུ་ཊི་རི་ཡེནཊ་གེབ་ཟེར་མི་བརྟག་ཞིབ་སྙན་ཞུ་དང་འཁྲིལཝ་ད་ཁྱིམ་གུང་པ་ཉུང་ཤོས་ར་27%དེ་ཅིག་གིས་ཟས་བཅུད་ལྡན་པའི་གི་བཞེས་སྒོ་ཚུ་ཐོབ་མ་ཚུགས་པར་འདུག་ཟེར་ཨིན་མས། རྒྱལ་ཁབ་ནང་ལུ་ཟས་བཅུད་ཉུང་མི་དཀའ་ངལ་འདི་ཡང་གཙོ་བོ་འདི་ར་བཅུད་ཡོད་པའི་གི་བཞེས་སྒོ་ཉུང་སུ་དང་ཆུ་མང་སུ་ཅིག་སྦེ་ཟ་མི་འདི་གིས་ཨིནམ་སྦེ་བཀོད་ནུག། ལྟ་ཞིབ་སྙན་ཞུ་དང་འཁྲིལཝ་ད་ལུ་མི་འདི་ཚུ་གིས་རང་སོའི་བཞེས་སྒོ་འདི་ཚུ་སོ་སོ་སྦེ་བཟོ་སྟེ་ཤིང་འབྲས་དང་ཚོད་བསྲེ་མང་སུ་ཅིག་ཟ་དགོཔ་འདུག་ཟེར་ཨིན་པས། སྙན་ཞུ་འདི་ནང་ལུ་ཁྱིམ་གུང་པ་མང་ཤོས་ཅིག་གིས་ར་བཅུད་ཡོད་པའི་གི་ཤིང་འབྲས་དང་ཚོད་བསྲེ་འདི་ཚུ་ཐོབ་མ་ཚུགས་པར་འདུག་ཟེར་ཨིནམ་ད་ཟས་བཅུད་ལྡན་པའི་བཞེས་སྒོའི་གོང་ཚད་འདི་ཡང་སྤྱིར་བཏང་གི་བཞེས་སྒོ་ཚུ་དང་ཕྱདཔ་ད་ལུ་ཚར་བཞི་དེ་ཅིག་གིས་མཐོ་སུ་སྦེ་འདུག་ཟེར་ཨིན་པས། ཏེ་ཕུཌ་དང་ནིའུ་ཊི་རི་ཡེནཊ་གེབ་ཟེར་མི་ལྟ་ཞིབ་ཀྱི་སྙན་ཞུ་འདི་ཡང་འཛམ་གླིང་བཟའ་སྤྱོད་ལས་རིམ་གྱི་གསོ་བའི་གི་ལྷན་ཁག་དང་ཤེས་རིག་ལྷན་ཁག་སོ་ནམ་ལྷན་ཁག་དང་གཞན་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་སྟེ་སྦེ་འདུག། This assessment, the Food and Nutrient Gap, ལྟ་ཞིབ་དེ་ནང་བཟའ་ཚང་ཚུ་ལུ་བཞེས་སྒོ་ཐོབ་ནི་ནང་ག་དེ་ཅིག་ལཱ་ཁག་བཏང་དོ་ག་གོང་ཚད་ཚུ་ག་དེ་སྦེ་ར་ཡོད་ག་བལྟ་ཡི། ང་བཅས་ཀྱིས་བཟའ་ཚང་གཅིག་གི་བཞེས་སྒོའི་དོན་ལུ་ཟད་འགྲོ་ག་དེ་ཅིག་བཏང་དོ་ག་འབྲུག་ལུ་བཞེས་སྒོ་ག་ཅི་བཟུམ་ར་ཐོབ་ཨིན་ན་དེ་ཚུའི་གོང་ཚད་ག་དེ་རེ་ཨིན་ན་བལྟཝ་ཨིན། On food, we look at the food that is available in Bhutan. When the population continue to have deficient nutrient status, then མི་རློབས་ནང་ཟས་བཅུད་ཉུང་བའི་གནས་སྟངས་འཕྲོ་མཐུད་དེ་ར་ཐོནམ་ད་ཨ་ལུ་ཚུ་ཕོཝ་རྒྱགས་ནི་ནང་ཐོ་ཕོགཔ་མས། ཏེ་ཨ་ལུ་ཚུ་ཕོཝ་རྒྱགས་ནི་ནང་ཐོ་ཕོག་པའི་སྒང་ལས་རྒྱལ་ཡོངས་ལུ་མི་སྟོབས་སྒྲིང་སྒྲི་བཟོ་ནི་གུ་བར་ཆད་བྱུངམ་ཨིན། Cognitive development of a child being compromised. བློན་པོ་གིས་གསུངས་མི་ནང་ལུ་ཟས་བཅུད་ཉུང་མི་གི་དཀའ་ངལ་འདི་སེལ་ཐབས་ལུ་གཞུང་གིས་ཨ་ལུ་དམན་སྐྱེས་འདི་ཚུ་ཟླཝ་དྲུག་ཚུན་ཚོད་ལུ་ཨའི་གི་ཨོམ་འདི་ར་བྱིན་དགོ་པའི་སླབ་སྟེ་ཡོདཔ་མ་ཚད་གསོ་བའི་གི་ལྷན་ཁག་གི་ཧོངས་ལས་ཡང་ཏེ་ཟླཝ་དྲུག་ཡན་ཆད་འབད་མི་གི་ཨ་ལུ་ཚུ་གི་བཞེས་སྒོ་གི་ཐུམ་ཚན་འདི་ཡང་སྟོང་པ་སྦེ་བྱིན་དོ་ཡོདཔ་ཨིན་པས། Young children, breastfed children. ཨ་ལུ་དམན་སྐྱེས་ཚུ་ཨིན་པ་ཅིན་ཨོམ་ར་བྱིན་དགོ་པའི་སླབ་དོ་ཡོདཔ་མ་ཚད་ཨ་ལུ་ཟླཝ་དྲུག་ཡན་ཆད་འབད་མི་ཚུ་ལུ་ང་བཅས་ཀྱིས་ལོ་གཉིས་ཀྱི་ཧེ་མ་ལས་ཟས་བཅུད་ཀྱི་ཕྱེ་ཚུ་བཀྲམ་ཞིནམ་ལས་ལྟོ་དང་ལ་བསྲེ་སྟེ་བྱིན་དགོ་པའི་སླབ་དོ། དེ་ལས་གཞོན་ཆུང་ཚུ་ལུ་ཨིན་པ་ཅིན་བློན་ཆེན་གྱིས་འགོ་བཙུགས་གནང་མི་ཧེལ་ཐི་འབྲུག་ཡུལ་ཟེར་མི་ལས་རིམ་བརྒྱུད་དེ་རང་གི་གཟུགས་ཁམས་སྒྲིང་སྒྲིང་བཞག་དགོ་པའི་སྐོར་ལས་བརྡ་དོན་དང་བསླབ་བྱ་ཚུ་བྱིནམ་ཨིན། Feeding, to put it in the rice and to give, because that then has the micronutrients in this sachets ལགས། སྙན་ཞུ་དེ་ནང་ལུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་གསོ་བ་དང་ཤེས་རིག་དེ་ལས་བཟའ་སྤྱོད་ལས་རིམ་ཚུ་ལུ་ལཱ་རྩ་འགེངས་ཏེ་སྦེ་འབད་དགོ་པའི་གི་རྒྱབ་སྣོན་ཡང་འབདཝ་ཨིན་པས། དེ་ཡང་གསོ་བའི་གི་ཧོངས་ལས་བུམོ་གཞོན་ཆུང་དང་ཨ་ནེམ་དེ་ལས་ཨ་ལུ་ཆགས་ཏེ་སྦེ་ཡོད་པའི་གི་ཨམ་སྲུ་དང་ཨ་ལུ་ལུ་ཨོམ་བྱིན་པའི་སྒང་འབད་མི་གི་ཨམ་སྲུ་ཚུ་གི་དོན་ལུ་ཟས་བཅུད་ཀྱི་ལྷན་ཐབས་བྱིན་དགོ་པའི་གྲོས་འདེབས་བཀོད་དེ་འདུག། དེ་ལས་ཤེས་རིག་གི་ཧོངས་ལས་སློབ་གྲྭའི་ཟས་བཅུད་ཀྱི་སྐོར་ལས་ཤེས་ཡོན་སྤེལ་ནི་དང་སློབ་གྲྭའི་བཞེས་སྒོ་ཚུ་གསོ་བའི་གསོ་བའི་ར་བཅུད་དང་ལྡནམ་སྦེ་བྱིན་དགོ་པའི་བཀོད་ནུག། དེ་གུ་ལུ་བཟའ་སྤྱོད་ཀྱི་ལས་རིམ་ཚུ་གིས་ཟས་བཅུད་ལྡན་པའི་ལོ་ཐོག་གི་རིགས་འདི་ཚུ་མང་སུ་སྦེ་བཏབ་ནི་ལུ་གཙོ་རིམ་བཟུང་དགོ་པའི་བཀོད་དེ་ཡོདཔ་ཨིན་པས། དེ་གིས་མ་ཚད་ས་གནས་ཁག་དེ་ཚུ་ནང་ལུ་བཅུད་ཡོད་པའི་གི་བཞེས་སྒོ་ཚུ་གི་གོང་ཚད་དང་འབུ་ཧིང་ཚུ་ལྟ་རྟོག་འབད་ནི་གི་དོན་ལུ་སྲང་ལམ་གྱི་བརྡ་དོན་དང་འཛིན་སྐྱོང་ལམ་ལུགས་དེ་སྒྲིང་སྒྲིང་བཟོ་དགོ་པའི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་དགའ་གླིང་མཁར་ཝང་ཕུ་སྤྱི་འོག་ནང་ལུ་སྤང་རྩི་མར་ཁུ་བཙིར་ནི་གི་སྲོལ་དེ་ཉམས་འགྱོ་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་སྤྱི་འོག་དེ་ནང་གི་མི་ཚུ་སྤང་རྩི་མར་ཁུ་ལག་ལེན་འཐབ་དོ་ཡོད་རུང་ད་རེས་ནངས་པ་ནང་འདྲེན་འབད་དེ་ཡོད་པའི་གི་མར་ཁུ་དེ་ཚུ་འཇམ་ཏོང་ཏོ་སྦེ་ཐོབ་དོ་ཡོདཔ་ལས་སྲོལ་དེ་ཉམས་འགྱོ་དོ་ཡོདཔ་ཨིན་མས། ཏེ་ད་རེས་མི་དག་པ་ཅིག་གིས་སྲོལ་དེ་མ་ཉམས་པར་བཞག་ནི་གི་དཔའ་བཅམ་དོ་ཡོད་རུང་དུས་ཚོད་འགོར་དོ་ཡོདཔ་མ་ཚད་ལས་མི་ལེ་ཤ་སྦེ་དགོཔ་ལས་མར་ཁུ་བཙིར་ནི་གི་འཕྲུལ་ཆས་ཅིག་དགོ་པའི་གི་ཞུ་བ་འབད་ཡོདཔ་ཨིན་མས། སྤང་རྩི་རྡུང་མ་འདི་མང་ཤོས་ར་མར་ཁུ་བཙིར་ནིའི་དོན་ལུ་ལག་ལེན་འཐབ་དོ་ཡོདཔ་ད་གཡུས་སྒོ་འདི་ནང་གི་མི་ཚུ་གིས་སྤང་རྩི་རྡུང་མ་འདི་སྤྱི་ཟླ་དྲུག་པ་དང་བདུན་པའི་བར་ན་བསྡུ་དོ་ཡོདཔ་ཨིན་མས། དེ་ལས་རྡུང་མ་འདི་སྐམ་ཞིནམ་ལས་ཧེའུ་དང་ལ་ཧི་གིས་སྦེ་བསྒྲལ་ཏེ་ཆུ་ཚན་ནང་རླངས་བཙོ་རྐྱབ་ཨིན་མས། ཏེ་མི་ཚུ་གིས་སླབ་མི་ནང་ཧེ་མ་བཟུམ་སྦེ་སྤང་རྩི་མར་ཁུ་འདི་ཚོགས་ཐོག་སྦེ་མེན་པར་ད་རེས་སྨན་བཟོ་ནིའི་དོན་ལུ་བཙིར་དོ་ཟེར་ཨིན་མས། ཧེ་མ་དང་ཕྱདཔ་ད་སྲོལ་འདི་ཉམས་སོ་ནུག། ཧེ་མ་འབད་བ་ཅིན་ཕམ་རྒན་ཤོས་ཚུ་གིས་རྡོག་མ་བསྡུ་ཞིནམ་ལས་མར་ཁུ་བཙིར་ཏེ་ཚོགས་ཐོག་སྦེ་བཟའཝ་ཨིན། ཧེ་མ་འབད་བ་ཅིན་སྤང་རྩི་མར་ཁུ་འདི་ཆུམ་དང་གེ་ཛ་དང་གཅིག་ཁར་ཚོང་རྐྱབ་པའི་དཔེ་ར་ཡོད། ཏེ་ད་རེས་ནངས་པ་གོང་འཕེལ་ལས་བརྟེན་ཏེ་སྤང་རྩི་མར་ཁུ་འདི་སྨན་བཟོ་ནི་གི་དོན་ལུ་རྐྱངམ་ཅིག་ལག་ལེན་འཐབ་ཨིན། ཧེ་མ་འབད་བ་ཅིན་ང་བཅས་ཀྱི་ཕམ་ཚུ་གིས་ཚོགས་ཐོག་འདི་སྤང་རྩི་མར་ཁུ་ར་ལག་ལེན་འཐབ་ཨིན་མས། དེ་མ་ཚད་གཞན་མི་གཡུས་སྒོ་ཚུ་ནང་ཡང་བཙོངམ་མས། ཏེ་སྤང་རྩི་ཤིང་གི་རྡོག་མ་འདི་ཚལ་མ་ནང་འགྱོ་སྟེ་བསྡུ་དགོ། ཆུ་སེར་ཕྱེད་དེ་ཅིག་རླངས་བཙོ་རྐྱབ་ཞིནམ་ལས་ལག་འཛིནམ་ནང་དེ་བཞག་སྦེ་ལག་འཛིནམ་གྱི་ཐོག་ཁར་ཨིན་ཐག་བཀལ་ཞིནམ་ལས་མི་བསྡུ་སྟེ་བཙིར་དོ་ཡོདཔ་ད་འཕྲལ་འཕྲལ་རྡོ་ཡང་བཀལ་ཏེ་བཙིརཝ་ཨིན་མས། ཏེ་མི་ཚུ་གིས་སླབ་མི་ནང་མར་ཁུ་བཙིར་ནིའི་འཕྲུལ་ཆས་ཅིག་ཐོབ་པ་ཅིན་དུས་ཚོད་དེ་ཅིག་ར་མི་འགོརཝ་མ་ཚད་ཕྱི་ལས་མར་ཁུ་ཡང་ནང་འདྲེན་འཐབ་དགོཔ་མི་ཐོན་ནི་མས་ཟེར་ཨིན་མས། ཏེ་ཧེ་མའི་ལུགས་སྲོལ་གྱི་ཐོག་ལས་འབད་བ་ཅིན་ཉིནམ་གཅིག་ནང་མར་ཁུ་ལི་ཊར་2ལས་བཙིར་མི་ཚུགས་པས་ཟེར་ཨིན་མས། ག་དེ་ཅིག་སྦེ་གཞུང་གིས་འཕྲུལ་ཆས་ཅིག་གནང་པ་ཅིན་མར་ཁུ་མང་སུ་བཙིར་ཚུགས་ནི་མས། ཧེ་མའི་ལུགས་སྲོལ་སྦེ་མར་ཁུ་དེ་ཅིག་ར་བཙིར་མི་ཚུགསཔ་ལས་སྨན་གྱི་དོན་ལུ་རྐྱངམ་ཅིག་བཙིར་དོ། ཧེ་མ་འབད་བ་ཅིན་མི་རྒན་གཞོན་མེདཔ་ཆ་མཉམ་གཡུས་ཁར་སྡོད་ནི་དེ་གིས་མར་ཁུ་བཙིར་ཚུགས་པས། ཏེ་ད་རེས་ནངས་པ་ན་གཞོན་ཚུ་དཔེ་ཆ་ལྟ་སྟེ་ས་གནས་གཞན་ཁར་འགྱོ་དོ་ཡོདཔ་ལས་ལཱ་འབད་མི་ཚུགས་པས། དེ་འབདཝ་ལས་འཕྲུལ་ཆས་གནང་པ་ཅིན་མར་ཁུ་མང་སུ་བཙིར་ཚུགས་ནི་ཨིནམ་ལས་ཉོ་དགོཔ་མི་ཐོན་ནི་ཨིན་མས། ད་ལྟོ་རྡོག་མ་ཕྱེ་བསྒྲལ་ནི་དང་མར་ཁུ་བཙིར་ནི་ཚུ་ང་བཅས་ར་གིས་འབད་དགོ། དེ་འབདཝ་ལས་འཕྲུལ་ཆས་གནང་པ་ཅིན་ཕན་ཐོགས་ནི་མས། ཨ་ནི་སྤང་རྩི་མར་ཁུ་དྲབ་ནི་སྨོ་ལགས། ཨ་ནི་འཕྲུལ་ཆས་ཨ་ནི་དེ་ཚུ་ཡོད་པ་ཅིན་འདི་ལགས་བརྒྱ་ཆ་ལས་བརྒྱ་ར་ཨ་ནི་སྤྲོ་བ་བསྐྱེད་སྦེ་ད་ནང་ན་འདི་ནང་ང་བཅས་ཕན་ཐོགས་ཚུགས་པས་ལགས། ཕྱི་ཁར་འབད་རུང་ཨ་ནི་ཨ་ཙི་རེ་ཚོང་སྒྱུར་རེ་འཐབ་སྦེ་འབད་ད་ཨ་ཙི་རེ་ཐོན་ཁུངས་ཡང་ཨ་ཙི་བཟོ་ཚུགས་པས་ལགས། ཨ་ནི་འབད་ནི་དེ་གིས་ད་ཨ་ནི་འཕྲུལ་ཆས་ཅིག་ཡོད་པ་ཅིན་འདི་སྤྲོ་བ་འདི་ ལྷན་རྒྱས་ར་འགྱུར་མས་ཟེར་ཞུ་ནི་ལགས། ད་རེས་མར་ཚ་ལ་རྒེད་འོག་བདག་སྐྱོང་དང་བསམ་གྲུབ་ལྗོངས་མཁར་རྫོང་ཁག་གི་སོ་ནམ་དང་ནགས་ཚལ་ལྷན་ཁག་གི་འགོ་དཔོན་ཚུ་གིས་འཕྲུལ་ཆས་བྱིན་ནིའི་འཆར་གཞི་མེད་ཟེར་ཨིན་མས། ཨིན་རུང་མར་ཚ་ལ་རྒེད་འོག་བདག་སྐྱོང་གི་ཤུལ་ལས་འཕྲུལ་ཆས་བཙུགས་ནིའི་འོས་འབབ་བལྟ་འོང་ཟེར་ཨིན་མས། དེ་འབདཝ་ལས་འཕྲུལ་ཆས་ཅིག་མ་ཐོབ་ཚུན་ཚོད་མར་ཁུ་བཙིར་ནི་འདི་ཧེ་མ་བཟུམ་སྦེ་ར་བཙིར་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་འདི་མགྱོགས་པ་ར་ལམ་སྲོལ་ལྟེ་བ་དང་ད་རེས་ནངས་པའི་གི་འགྲེམས་སྟོན་ཁང་ཅིག་སྦེ་བཟོ་ནི་ཨིན་མས། ཏེ་སྤྱི་ལོ་2015ལས་ཕོ་བྲང་ཉམས་གསོ་ཞུ་ནི་འགོ་བཙུགས་ཏེ་ཡོད་མི་འདི་ཧ་ལམ་མཇུག་བསྡུ་རན་དོ་ཡོདཔ་ལས་དེ་ཉམས་གསོ་ཞུ་ཚར་ཞིནམ་ལས་མི་མང་དང་ལྟ་བཤལཔ་ཚུ་གི་དོན་ལུ་སྒོ་ཕྱེ་ནི་བཟུམ་ཅིག་ཡོདཔ་ལས་ས་གནས་ཀྱི་དཔལ་འབྱོར་དང་ལྟ་བཤལ་གོང་འཕེལ་གཏང་ནི་ནང་ལུ་ཕན་ཐོགས་ཚུགས་པའི་རེ་བ་བསྐྱེདཔ་ཨིན་མས། སྤྱི་ལོ་1857ལུ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་གྱིས་བསམ་མཁར་དམར་གྱི་ཐང་ནང་བཞེངས་ཏེ་ཡོད་མི་དབང་འདུས་ཆོས་གླིང་ཕོ་བྲང་འདི་ཧེ་མ་གཞུང་སྐྱོང་གི་ལྟེ་བ་ཅིག་ཨིནམ་མ་ཚད་ལམ་སྲོལ་དང་རྒྱལ་རབས་ཅན་གྱི་རྗེས་དྲན་ཅིག་ཨིན་མས། ཕོ་བྲང་འདི་གིས་འབྲུག་ལུ་ཞི་བདེ་དང་དགའ་སྐྱིད་འགོ་བཙུགས་པའི་དུས་སྐལ་ཅིག་དང་མི་སྡེ་ལམ་སྲོལ་དང་སྲིད་ཀྱི་རྩ་དོན་བྱུང་བའི་བརྡ་མཚོན་སྟོནམ་ཨིན། For more than 50 years, it was not actively used. ཕོ་བྲང་འདི་ཡོད་འདི་ཨིན་ཟེརཝ་ཅིག་སྦེ་མ་བཀོལ་བར་ལོ་53ལྷགཔ་ཅིག་ཡར་སོངམ་ལས་ཉམས་ཆག་ཤོར་སོ་ནུག། དེ་འབདཝ་ལས་ང་བཅས་ཀྱི་ཁྲི་འཛིན་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ཕོ་བྲང་འདི་ཉམས་གསོ་ཞུ་སྟེ་ལམ་སྲོལ་ལྟེ་བ་དང་ད་རེས་ནངས་པའི་འགྲེམས་སྟོན་ཁང་ཅིག་སྦེ་བཟོ་ནིའི་དོན་ལུ་མི་དབང་མངའ་བདག་རིན་པོ་ཆེ་ལས་གནང་བ་ཞུ་ཡི། འགྲེམས་སྟོན་ཁང་འདི་ང་བཅས་རའི་མི་དབང་རྒྱལཔོ་རིམ་བྱོན་ཚུའི་མཛད་བྱ་ཚུ་གུས་བཏུད་ཞུ་ནིའི་དོན་ལས་ཨིན། Of our monarch, and it's a very befitting place to honor our monarchs. ཕོ་བྲང་གི་བཟོ་བཀོད་ཚུ་ཉམས་གསོ་ཞུ་ནི་གི་ལཱ་ཚུ་ན་ཧིང་མཇུག་བསྡུ་ཡོདཔ་ཨིན་མས། ཏེ་འབྲུག་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་དང་སྲིད་འཛིན་ལས་ཁུངས་ཀྱིས་ལྟ་རྟོག་འབད་མི་ལས་འགུལ་འདི་གིས་ནད་ཡམས་ཀྱི་གནས་སྟངས་ནང་ལཱ་གཡོག་འགྱངས་ཡོད་མི་ཟ་ཁང་གི་ལས་བྱེདཔ་དང་ལྟ་བཤལ་པའི་ལམ་སྟོན་མི་ཚུ་ལུ་གཡོག་བྱིན་ཚུགས་ཏེ་ཡོདཔ་ཨིན་མས། ཕོ་བྲང་ཉམས་གསོའི་ལཱ་ཚུ་ཡང་ཉམས་གསོ་དང་ཉམས་སྲུང་གི་ལས་འགུལ་ཚུ་ནང་ཁྱད་ཆོས་ཨིན་མི་བཀྲ་ཤིས་བདེ་གླིང་གྲོས་སྟོན་ལས་སྡེ་གིས་འབད་དོ་ཡོདཔ་ཨིན་མས། ད་རེས་ཕོ་བྲང་གི་ནང་ན་འགྲེམས་སྟོན་ཁང་གི་འཆར་གཞི་དང་མེ་བཙུགས་ནི་དེ་ལས་ས་ཆའི་བཟོ་བཀོད་འབད་ནི་དང་འགྲེམས་སྟོན་ནང་མཐུན་རྐྱེན་བཙུགས་ནི་ཚུ་གུ་ལཱ་འབད་དོ་ཡོདཔ་ཨིན་མས། འགྲེམས་སྟོན་ཁང་འདི་ནང་ད་རེས་ནངས་པའི་འཕྲུལ་རིག་ཚུ་དང་རྒྱལ་རབས་དང་ལྡན་པའི་ལོ་རྒྱུས་ཚུ་ཤེས་ནི་གི་དོན་ལས་ཕན་ཚུན་འབྲེལ་བ་འཐབ་ནིའི་ལམ་ལུགས་ཚུ་ལག་ལེན་འཐབ་ནི་ཨིན་མས། Instead of an old heritage structure with ཅ་རྙིང་ཚུ་ཡོད་པའི་འགྲེམས་སྟོན་ཁང་རྐྱངམ་ཅིག་མེན་པར་འདི་ནང་ལུ་ལོ་རྒྱུས་བཤད་ཐངས་ཚུ་ཡང་མ་འདྲཝ་སྦེ་བཟོ་ནི་ཨིན། དཔེར་ན་ཕོ་བྲང་འདི་ནང་དུས་སྟོན་དང་དགའ་སྟོན་ག་ཅི་བཟུམ་ར་འགོ་འདྲེན་འཐབ་ཡོདཔ་ཨིན་ན་དབང་འདུས་ཆོས་གླིང་གི་སྐོར་ལས་ཧ་གོ་མི་ཚུ་གིས་ཤེས་པས། ང་བཅས་ཀྱིས་ས་གནས་ཀྱི་མི་ཚུ་ལག་ལེན་འཐབ་ཞིནམ་ལས་འདི་ཚུ་ལོག་སྟེ་སྟོན་བཅུག་ནི་སྦེ་ཨིན། That way we are not using just artifacts and objects to tell the story. ཕོ་བྲང་གི་བཟོ་བཀོད་འདི་ཧེ་མ་ག་ཨིནམ་སྦེ་བཞག་ཡོདཔ་མ་ཚད་མཚན་ཡང་ཧེ་མ་ཅོག་འཐདཔ་སྦེ་ར་བཏང་སྟེ་ཡོདཔ་ཨིན་མས། ད་རུང་ཕོ་བྲང་འདི་ནང་མེ་བསད་ནིའི་མཐུན་རྐྱེན་དང་ད་རེས་ནངས་པའི་འཕྲུལ་ཆས་ཨེ་ལི་ཝེ་ཊར་ཚུ་ཡང་བཙུགས་ནི་ཨིན་མས། དེ་གིས་མ་ཚད་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་དགོ་མི་དང་མི་རྒས་ཤོས་དེ་ལས་དབང་པོ་སྐྱོན་ཅན་འབད་མི་ཚུ་གིས་ཡང་འགྲེམས་སྟོན་ཁང་འདི་ནང་ལྟ་སྐོར་འབད་ཚུགསཔ་སྦེ་བཟོ་ནི་ཨིན་མས། ཤུལ་ལས་འགྲེམས་སྟོན་ཁང་འདི་གིས་འགྲེམས་སྟོན་དང་ཤེས་ཡོན་གྱི་ལས་རིམ་དེ་ལས་ཞིབ་འཚོལ་དང་ལས་རིམ་བརྗེ་སོར་ཚུ་ཡང་འགོ་འདྲེན་འཐབ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སྤྱང་ཁྱི་དང་འབྲེལ་བའི་དཀའ་ངལ་ཚུ་སེལ་ཐབས་ལུ་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ་གྱིས་སྤྱང་ཁྱི་ཚུ་ཤ་བཏོག་ནི་ལས་འགོ་བཙུགས་ཏེ་ལམ་གྱི་གཡས་གཡོན་དང་མི་མང་ས་གོ་ཚུ་ནང་སྤྱང་ཁྱི་ཚུ་ལུ་བཞེས་སྒོ་བྱིན་མི་ཚུ་ལུ་ཉེས་བྱ་བཀལ་ནི་ཚུ་བརྩིས་ཏེ་གིས་སྦེ་ཐབས་ལམ་ཡོད་ཚད་ཅིག་བཏོན་དོ་ཡོདཔ་ཨིན་མས། ཏེ་ད་རེས་ལས་རིམ་དེ་གིས་ཐིམ་ཕུག་ནཱ་ཀུ་ལ་ལུ་སྤྱང་ཁྱི་500དེ་ཅིག་ཤོང་བའི་རོ་ཁྱིའི་ས་གོ་ཅིག་རྐྱབ་པའི་བསྒང་ཡོདཔ་ད་ས་གོ་དེ་ཡང་ཉིནམ་གསུམ་དེ་ཅིག་ནང་ལུ་རྐྱབ་ཚར་བའི་རེ་བ་འདུག། ས་ཆ་ཨེ་ཀར་4ནང་ལུ་རོ་ཁྱིའི་ས་གོ་དེ་ཡང་བདེ་སྲུངཔ་30གིས་རྐྱབ་པའི་བསྒང་ར་ཡོདཔ་ཨིན་པས། ཏེ་ས་གོ་དེ་ནང་ལུ་རྩིས་རྐྱབ་སྟེ་སྦེ་ཡོད་པའི་གི་ཁང་མིག་ལྔ་འོང་ནི་ཨིནམ་ད་དེ་ཚུ་རེ་རེ་ནང་ལུ་རོ་ཁྱི་100དེ་རེ་ཤོང་ཚུགས་ནི་ཨིན་པས། འབྲུག་གློག་མེ་ལས་འཛིན་གྱི་འགོ་དཔོན་དེ་ཚུ་གིས་ས་གོ་དེ་ཁར་ལུ་མེ་བཙུགས་ནི་གི་ལཱ་ཚུ་འབད་བའི་བསྒང་ར་འདུག། རོ་ཁྱི་དེ་ཚུ་ཡང་ཁོང་ར་གི་སྤྱོད་ལམ་དང་འཁྲིལ་ཏེ་སྦེ་ཁང་མིག་སོ་སོ་ནང་ལུ་བཙུགས་ནི་སྦེ་ཡོདཔ་ལས་རོ་ཁྱི་གཞན་ཁོ་ཚུ་ག་ར་ཁང་མིག་གཅིག་ནང་ལུ་འོང་ནི་ཨིན་པས། རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ་གྱི་འགོ་དཔོན་དྲུང་འཚོ་ཀུན་ལེགས་རྡོ་རྗེ་དང་འཁྲིལ་བ་ཅིན་ དེ་སྦེ་བཟོ་དགོ་མི་འདི་རོ་ཁྱི་འདི་ཚུ་བཞེས་སྒོ་འདྲ་འདྲ་སྦེ་ཐོབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། རོ་ཁྱི་གནམ་མེད་ས་མེད་མི་ལུ་སོ་བཏབ་མི་འདུག་ལགས། ག་གིས་གུ་ས་ཨ་ནི་གི་དོན་ལས་ང་བཅས་ཀྱིས་བཙུགས་ས་ཅིག་བཟོ་ནི་འབད་དོ་ཟེར་ཞུ་ནི་ལགས། ཏེ་ནི་ང་བཅས་ཀྱིས་འགོ་བཙུགས་བཙུགས་ཏེ་ཐིམ་ཕུག་ལས་ཏེ་ད་ལྟོ་ང་བཅས་ཀྱིས་ཨ་ནི་རོ་ཁྱི་བཙུགས་བཞག་ས་གི་ཡོད་ཅིག་རོ་ཁྱི་500 600དེ་ཅིག་ཤོང་ལགས། ཨ་ནི་ཅིག་ང་བཅས་ཡར་སེམས་རྟོགས་ཁ་གི་གུ་ལུ་སྦེ་རྐྱབ་དོ་ཟེར་ཞུ་ནི་ལགས། དངུལ་ཀྲམ་ས་ཡ་2གནས་པའི་གི་ལས་འགུལ་དེ་རོ་ཁྱི་འདི་ཚུ་བཞག་ས་དང་རོ་ཁྱི་ནདཔ་ཐོན་མི་འདི་ཚུ་བཞག་ས་དེ་ལས་ཐབ་ཚང་དང་སྨན་བཅོས་འབད་ས་གི་ཁང་མིག་དེ་ལས་ར་རོ་འདི་ཚུ་བཀོ་ས་དང་བདག་འཛིན་འཐབ་མི་ཚུ་སྡོད་སའི་ཁྱིམ་ཚུ་རྐྱབ་ནི་ཨིན་པས། ས་གོ་འདི་རྐྱབ་ཚར་བའི་སྒང་ལས་སྒོ་ནོར་ལས་ཁུངས་ཀྱིས་ཁེབ་ས་མེད་པའི་གི་ཚོགས་པ་ཅིག་ཨིན་མི་Zeus for the Homeless Stray Dogs ཟེར་མི་གི་ཚོགས་པ་འདི་ལུ་རྩིས་སྤྲོད་ནི་ཨིན་པས། བ་ཛར་ལས་ཕར་འབད་རུང་ཏེ་རོ་ཁྱི་གནམ་མེད་ས་མེད་མང་མི་གིས་ཏེ་དཀའ་ངལ་ལས་འདུག་གོ་ལགས། ཀོ་མིའུ་ནི་ཊིས་འདི་ཚུ་ལུ་ཏེ་ཨ་ནི་གི་འདི་ཚུ་ཏེ་ང་བཅས་ཀྱིས་ཏེ་ཐབས་ཤེས་འདི་ཚུ་སེལ་ནི་གི་དོན་ལས་ལགས། སེལ་ནི་གི་དོན་ལས་འབད་འབད་ཞིནམ་ལས་ཏེ་ད་རེས་ཡར་རུང་Department of Livestock ལགས། ལའིབ་སི་ཊོག་གི་ལགས། ཏེ་ལའིབ་སི་ཊོག་གིས་ཏེ་ང་བཅས་ལུ་ཏེ་ད་རེས་ཏེ་ཡར་ཤེལ་ཊར་ཅིག་ཏེ་ང་བཅས་ར་ཁ་སླབ་ཞིནམ་ལས་ལགས། ཏེ་རུང་ང་བཅས་ཀྱིས་ཞུ་བཞིན་དུ་ར་ཏེ་རུང་ཡར་ཤེལ་ཊར་ཅིག་ཏེ་ང་བཅས་ལུ་ད་རེས་ཏེ་ཡར་ནཱ་ཀུ་ལ་ལུ་སྦེ་ཏེ་ང་བཅས་ཤེལ་ཊར་ཅིག་བཟོ་བྱིན་དོ་ཡོད་ལགས། ལས་འགུལ་འདི་བརྒྱུད་དེ་གིས་སྦེ་སྒོ་ནོར་ལས་ཁུངས་ཀྱིས་རོ་ཁྱི་སོ་བཏབ་མི་ཉེན་ཁ་འདི་ཚུ་མར་ཕབ་འབད་ཚུགས་པའི་གི་རེ་བ་བསྐྱེདཔ་ཨིན་པས། ང་བཅས་རྒྱང་བསྒྲགས་ཀྱིས་ཐིམ་ཕུག་ལུ་སྡོད་མི་གི་དག་པ་ཅིག་དང་གཅིག་ཁར་ལུ་དྲི་ལན་འབད་བའི་སྐབས་ལུ་ལས་རིམ་འདི་གིས་གཙང་སྦྲ་དང་ཉེན་སྲུང་ཡོད་པའི་གི་མི་སྡེ་ཅིག་བཟོ་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། ང་བཅས་ནཱ་ཚོང་ཁང་ནང་འགྱོཝ་ད་ལུ་རོ་ཁྱི་འདི་ཚུ་གིས་ཧ་སྦེ་ང་བཅས་ནཱ་ཚོང་ཁང་ནང་འགྱོ་ར་མི་ཚུགས་པས་ཟེར། ད་ཨ་ལུ་འདི་ཚུ་འདི་ཕར་ཕྱི་ཁར་ར་བཏང་ནི་མེད་ལགས། རོ་ཁྱི་གིས་གནམ་མེད་ས་མེད་སོ་བཏབ་ནི་སྦེ་སོ་བཏབ་མེད་པས་ཟེར། ཨ་ནི་འབད་ནི་འདི་གིས་ཏེ་ནཱ་ལས་རོ་ཁྱི་ཐོབ་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་དོ་ལགས། རོ་ཁྱི་འདི་ཚུ་ནཱ་ལས་འཁྱིད་འགྱོ་བ་ཅིན་འདི་ཨ་ཙི་ཅིག་དགའ་ཏོག་ཏོ་འོང་ནི་མས་ལགས། དེ་མེན་ཚེ་སེཕ་ཡང་མིན་ནུག་ལགས། ནཱ་ལས་ཕར་འདི་ཨ་ལུ་ཚུ་ཕྱི་ཁར་བཏངམ་ད་ལུ་ཡང་ཨ་ལུ་ཚུ་ལུ་ཡང་སོ་བཏབ་ནི་སྦེ་ངེའི་ཨ་ལུ་འདི་ཚར་གཉིས་ར་སོ་བཏབ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཚོང་ཉོ་བར་འགྱོ་དེ་ལས་ཝོཀ་ནང་འགྱོ་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ་འོང་མས་ལགས། ནཱ་ལུ་ལགས་རོ་ཁྱི་འདི་ཚུ་གིས་འབུ་བཙུགས་སྦེ་སྦེ་ལགས། རྒྱལ་ཡོངས་གཙོ་བསྟེན་སྨན་ཁང་གི་ཐོ་བཀོད་དང་འཁྲིལ་བ་ཅིན་ཧེ་མའི་ལོ་6གི་ནང་ལུ་རྒྱལ་ཁབ་ནང་འཁོད་ལས་རོ་ཁྱི་གིས་སོ་བཏབ་པའི་གི་སྙན་ཞུ་60000དེ་ཅིག་ལྷོད་དེ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་པའི་མཐོ་རིམ་སློབ་གྲྭ་ཚུ་ནང་ལས་སློབ་ཕྲུག་བརྒྱད་དང་འབྲུག་ཅེས་ཚོགས་པ་ནང་ལས་འགོ་དཔོན་གཉིས་ཀྱིས་ཡོངས་འབྲེལ་ཛུམ་ནང་ལུ་སྦེ་དུས་ཅི་གི་Asian Oceania University Chess Championship གི་འགྲན་བསྡུར་ནང་ལུ་དོ་འགྲན་འབད་དོ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་དགུ་འབད་ས་ལས་སྐུགས་གཉིས་ལས་བརྒལ་ཏེ་ཐོབ་མ་ཚུགས་པས། ཨི་རན་ལུ་སྦེ་ཁ་ཙ་ལས་འགོ་བཙུགས་ཏེ་ཡོད་མི་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་27གྱི་ཚེ་མཇུག་བསྡུ་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་ཨེ་ཤི་ཡ་དང་ཨོ་ཤི་ནི་ཡ་གི་རྒྱལ་ཁབ་10ནང་ལས་མི་ངོམ་70དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྩི་རང་ལུ་སྨོན་ལམ་ཐང་ནང་སྦེ་ཉིནམ་གསུམ་གྱི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན། རྒྱལ་ཁབ་ནང་དབུལ་ཕོངས་ཀྱི་སྟབས་མ་བདེཝ་དེ་མར་ཕབ་འབད་ནི་ནང་ལུ་གྲུབ་འབྲས་ལེགས་ཤོམ་བཏོན་ཏེ་ཡོད་རུང་ཟས་བཅུད་ཉུང་བའི་དཀའ་ངལ་དེ་སྦོམ་སྦེ་ར་ཡོདཔ་ཨིན་མས། བུམ་ཐང་ལུ་ཡོད་པའི་དབང་འདུས་ཆོས་གླིང་ཕོ་བྲང་དེ་མགྱོགས་པ་ར་ལམ་སྲོལ་ལྟེ་བ་དང་ད་རེས་ནངས་པའི་གི་འགྲེམས་སྟོན་ཁང་ཅིག་སྦེ་བཟོ་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་དང་གནངས་ཚེ་རྒྱལ་ཁབ་ཀྱི་ཤར་དང་དབུས་ཕྱོགས་དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞི་ཚད་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན། ནངས་པ་རང་ཟླ་10པའི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་མཁར་ལས་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་27གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལས་བུའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ལས་རིམ་གྱི་ནང་ལུ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་སློབ་དཔོན་བཞི་དང་གཅིག་ཁར་ལུ་རྒྱལ་ཁབ་ནང་གླུ་གཞས་ཀྱི་རིགས་དང་རིགས་འདི་ཚུ་དར་ཁྱབ་དང་ཉམས་སྲུང་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཁ་བཞི་ལྷོ་ཡི་གཡུ་བྱུར་རྒྱས་པའི་སྐབས། དབང་ཕྱུག་བརྒྱུད་འཛིན་བརྙེས་པའི་དུས་དྲན་འདི། རང་ཅག་འབྲུག་ཡུལ་སྐྱེས་པའི་མི་རྣམས་ལ། སྲོག་སྙིང་ལྟ་བུར་གཅེས་པ་མཁྱེན་པར་མཛོད། ལྕེ་སྤང་རྗེ་མཁན་པོའི་རྒྱལ་ཡོངས་དུས་ཆེན་གྱི་ཆེད་མི་མང་ལུ་སྤེལ་བ་དགེ། ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་འབྲུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ང་བཅས་འབྲུག་མི་ཡོངས་ཀྱི་སྲོག་སྙིང་བཟུམ་གྱི་སྒོ་ལས་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་དགོ་ཟེར་བའི་གི་བཀྲ་ཤིས་ལེགས་སྨོན་ཕུལ་གནང་མི། སྨན་ལྗོངས་འཛམ་གླིང་མཛེས་པའི་འབྲུག་ཡུལ་ན། ཨོ་རྒྱན་གུ་རུའི་ལུང་བསྟན་དུས་ལུ་བབས། མི་དབང་མངའ་བདག་རིམ་བཞིན་བྱོན་པ་ལས། སངས་རྒྱས་བསྟན་པ་དར་ཞིང་རྒྱས་པ་ལས། རྒྱལ་ཡོངས་དགའ་སྐྱིད་དཔལ་འཛོམས་འཕེལ་བ་ལས། ལྷ་དང་ལྷ་མོ་དགྱེས་པའི་སྨན་ལྗོངས་ན། དབང་ཕྱུག་བརྒྱུད་འཛིན་གྲུབ་པའི་སྐྱབས་མགོན་པས། བསྐལ་བརྒྱའི་བར་དུ་བཞུགས་པའི་སྨོན་འདེབས་ཞུ། ཟེར་བའི་སྨོན་ཚིག་དང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་སྐུ་ཚོགས་དང་གཟིམ་ཅུང་ལྷག་པར་དུ་འབྲུག་རྒྱང་བསྒྲགས་ལས་འཛིན་ནང་ལཱ་འབད་མི་རེ་རེ་བཞིན་དུ་ཁ་ཐུག་ལས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་ཏེ་འབད་ནི་ཟེར་ཞུ་ནི་དང་འབྲུག་གཞུང་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། རྒྱལ་རབས་18རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་མི་སེར་རྒྱུ་ནོར་གཞིས་རྫོང་ཚད་འཛིན་དང་དེའི་འོག་ལུ་ཡོད་པའི་གི་ལས་སྡེ་རེ་རེ་བཞིན་དུ་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། མི་དབང་མཆོག་གི་དབུ་ཁྲིད་བཟང་པོའི་གི་འོག་ལུ་མ་འོངས་པའི་ནང་ལུ་ཡང་ང་བཅས་རའི་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་17ལུ་འབྲུག་གི་རྒྱལ་ཡོངས་དུས་ཆེན་ཐེངས་115པའི་དགའ་སྟོན་བརྩི་སྲུང་གི་ཉིནམ་འདི་ཁར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་བཀྲ་ཤིས་པའི་ལེགས་སྨོན་གྱི་མེ་ཏོག་ཕུལ་ནི་དང་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་འབྲུག་མི་ག་ར་བདེ་མཉམ་སྐྱོང་ནིའི་གོ་སྐབས་གནང་མི་ལུ་བཀའ་དྲིན་བསམ་གྱིས་མི་ཁྱབ་པ་ཡོད་ཟེར་ཞུཝ་ཨིན་མས། གཞན་ཡང་ཁོང་ཚུ་གི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་གི་ཁས་བླངས་ཕུལཝ་ཨིན་མས། རྒྱལ་རབས་18རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དེ་ལས་སློབ་ཕྲུག་དང་མི་སེར་ག་ར་གི་ཧོངས་ལས་དབང་ཕྱུག་རྒྱལ་བརྒྱུད་རིམ་པ་བྱོན་མི་ཚུ་གིས་རྒྱལ་ཁབ་གོང་འཕེལ་དང་མི་སེར་གྱི་ཞི་བདེ་ལུ་དགོངས་ཏེ་སྐུ་སྲོག་ལུ་མ་ཕངས་པར་བླ་ན་མེད་པའི་གི་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་རྒྱལ་ཁབ་ཞི་བདེའི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་ལཱ་ཚུ་ག་དེ་དྲག་དྲག་འབད་ནི་ཟེར་བའི་ཁས་བླངས་ཕུལཝ་ཨིན་མས། འབྲུག་གི་དངུལ་ཁང་གི་སྐུ་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་18རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་གི་མངའ་འོག་ལུ་དཔལ་ལྡན་འབྲུག་པའི་གི་མི་སེར་ཚུ་ལུས་སེམས་བདེ་བའི་གི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་115པའི་གི་དགའ་སྟོན་བརྩི་སྲུང་གི་ཉིནམ་འདི་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁ་ཐུག་ལས་བཀྲ་ཤིས་པའི་ལེགས་སྨོན་གྱི་མེ་ཏོག་ཕུལ་ནི་དང་ས་སྐྱོང་མིའི་དབང་པོ་དབང་ཕྱུག་བརྒྱུད་འཛིན་གྱི་མངའ་བདག་རིམ་བྱོན་ཚུ་གི་བླ་ན་མེད་པའི་མཛད་བྱ་བཟང་པོ་ཚུ་ལུ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་སྐུ་སྲོག་བྲག་ལས་བརྟན། རྒྱལ་བརྒྱུད་ཆུ་ལས་རིང་། ཆོས་སྲིད་ལུགས་གཉིས་ཀྱི་བསྟན་པ་དར་ཞིང་རྒྱས་ཏེ་བསྐལ་པ་མ་སྟོངས་ཀྱི་བར་དུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་སྨོན་འདུན་ཕུལཝ་ཨིན་མས། བུམ་ཐང་རྫོང་ཁག་བྱ་དཀར་རབ་སྡེ་དང་ཞི་གཡོགཔ་ལུང་ཕྱོགས་ལས་འཛིན་ཡིག་ཚང་དང་བཀག་སྡེ་བདེ་སྲུངཔ་དེ་ལས་ཚོང་པའི་འཐུས་མི་སློབ་ཕྲུག་དང་མི་སེར་ག་རའི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་ང་བཅས་རའི་རྒྱལ་ཁབ་འདི་དུས་ཀྱི་འཕོ་འགྱུར་དང་བསྟུན་ཏེ་གོང་འཕེལ་མཛད་གནང་མི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་མི་དབང་མངའ་བདག་རིན་པོ་ཆེའི་དབུ་ཁྲིད་བཟང་པོའི་མངའ་འོག་ལུ་སྔར་ལས་ལྷག་པའི་གོང་འཕེལ་འགྱོ་ཚུགས་པའི་སྨོན་འདེབས་ཚུ་ཡང་ལས་ཡང་དུ་ཕུལཝ་ཨིན་མས། བདུན་ཕྲག་ལས་འགུལ་དང་བོར་ཌར་རོཌསི་ལས་ཚོགས་ཀྱི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་པའི་མི་སེར་དང་དམིགས་བསལ་གྱིས་ས་སྐྱོང་མིའི་དབང་པོ་དབང་ཕྱུག་བརྒྱུད་འཛིན་གྱི་མངའ་བདག་རིམ་བྱོན་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཕུལཝ་ཨིན་མས། དགེ་ལེགས་ཕུག་ཁྲོམ་སྡེའི་ཟ་ས་ཚུ་གིས་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་གི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོ་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལཝ་ཨིན་མས། རྩི་རང་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དེ་ལས་སློབ་ཕྲུག་དང་མི་སེར་ག་རའི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོ་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལ་ནི་མས། གཞན་ཡང་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལཝ་ཨིན་མས། སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་17ལུ་འབྲུག་བརྒྱུད་འཛིན་གྱི་རྒྱལཔོ་དབུ་བརྙེས་པའི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་སོ་ནམ་དང་ནགས་ཚལ་ལྷན་ཁག་གིས་བཀྲ་ཤིས་པའི་སྨོན་ལམ་ཕུལ་ནི་དང་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་བླ་ན་མེད་པའི་མཛད་བྱ་བཟང་པོ་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུཝ་ཨིན་མས། ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་འདི་མི་དབང་མངའ་བདག་རིམ་བྱོན་ཚུ་གི་དབུ་ཁྲིད་དང་ལམ་སྟོན་བཟང་པོའི་འོག་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་དར་ཞིང་རྒྱས་ཏེ་བསྐལ་པ་མ་སྟོངས་ཀྱི་བར་དུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་སྨོན་འདེབས་ཕུལ་ནི་དང་གཅིག་ཁར་སོ་ནམ་དང་ནགས་ཚལ་ལྷན་ཁག་གིས་རྩ་བ་གསུམ་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་ཞབས་ཏོག་ཞུ་ནིའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོག་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་གི་ཉིནམ་ཁྱད་པར་ཅན་འདི་ཁར་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་གི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཚུ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་འཕྲལ་ཁམས་ཅིག་ཁར་དཔལ་ལྡན་འབྲུག་པའི་གི་གདན་ས་ཏེ་སྤུ་ན་ཁ་ལུ་སྦེ་ཏེ་ཆོས་ཀྱི་དབུ་ཁྲིད་རྗེ་མཁན་རིན་པོ་ཆེ་མཆོག་གིས་རང་ལུགས་ཀྱི་ཞབས་གྲྭ་འཐེན་ནི་དང་ལེའུ་བསྒྱུར་ནི་ནང་ལུ་ཏེ་མིང་གཏམ་ཐོན་ཏེ་ཡོད་པའི་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་སློབ་དཔོན་བཞི་ལུ་ཏེ་དམིགས་བསལ་གྱི་གསུང་རྩོམ་རེ་གནང་སྟེ་གི་སྦེ་ཏེ་ངོས་འཛིན་གྱི་ལག་ཁྱེར་རེ་གནང་སྟེ་འདུག་ཟེར་ཞུ་ནི། ད་གནད་དོན་དེ་གུ་དྲི་ལན་འབད་དེ་ཕུལ་ནི་གི་དོན་ལུ་ཏེ་ཁོང་ངོས་འཛིན་གྱི་ལག་ཁྱེར་ཞུ་མི་བཞི་ཆ་ར་ད་རེས་ནཱ་སྐུ་མགྲོན་སྦེ་བཞུགས་ཏེ་ཡོད་ཟེར། དང་པ་ར་ངེ་གི་གཡོན་ཁ་ཐུག་ལུ་ཨིན་པ་ཅིན་སློབ་དཔོན་ཚེ་རིང་རྡོ་རྗེ། དེ་བཟུམ་སྦེ་སློབ་དཔོན་པདྨ་ལྷ་མོ། དེ་བཟུམ་སྦེ་སློབ་དཔོན་པདྨ་བསམ་གྲུབ་དང་སློབ་དཔོན་སངས་རྒྱས་དབང་མོ་བཞི་ནཱ་བཞུགས་ཏེ་གི་སྦེ་ཡོད་ཟེར། ད་དང་པ་ར་ང་ནཱ་བཞི་ཆ་ར་ལུ་སྤྱིར་བཏང་གི་དྲི་བ་ཅིག་ཞུ་གེ་ལགས། ད་རེས་ཨ་ནི་བཟུམ་མའི་གི་རྟགས་མ་ཅིག་ཐོབ་འབདཝ་ད་ལུ་སེམས་ལུ་སྤྲོ་བ་དང་དགའ་བ་ཅིག་ག་དེ་སྦེ་ར་བྱུང་ཡི་ག་ཟེར་ང་ཅོག་ར་འཐདཔ་སྦེ་ནཱ་ལས་སྦེ་གོ་སྐབས་ཕུལ་གེ་ལགས། འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་དེ་བཟུམ་མའི་གི་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ ང་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཏེ་ད་ལྟོ་ཚུན་ཚོད་ཏེ་ང་ར་གི་ཞབས་ཁྲ་ལུ་སྤྲོ་བ་ཡོད་ནི་འདི་གིས་ཏེ་ད་ལྟོ་གནམ་ལོ་92ལས་འགོ་བཙུགས་ད་ཚུན་ཚོད་མར་ཕྱག་ཞུ་ཡི། ཏེ་ཕྱག་ཞུ་ནི་འདི་གིས་ཞུ་བ་གིས་ཞུ་ལུས་ཆོག་ནུག་ཟེར་ང་ནི་ཟེར་དེ་སྦེ་བཏང་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ཁ་ཙ་ཁ་ཉིནམ་ཅིག་ལས་ཏེ་སྐྱབས་རྗེ་རིན་པོ་ཆེ་གིས་སངས་རྒྱས་དངོས་ཀྱིས་སྦེ་ཏེ་ང་བཅས་ཕར་ལུ་ཤོག་ཟེར་ཏེ་བཀའ་དེ་སྦེ་གནང་འབདཝ་ད་ལུ་ཏེ་གནམ་མེད་ས་མེད་ཏེ་དགའཝ་ནང་དགའ་ནི་ངུ་ནི་མ་ཤེས་ཟེར་ཞུ་ནི་ལགས། ག་དེ་སྦེ་འབད་ནི་མ་ཤེས། ཝའི་ད་དེ་བཟུམ་མའི་གི་སངས་རྒྱས་ལས་བཀའ་ཕེབས་ད་ལུ་ཏེ་ག་ཅི་བཟུམ་མའི་གི་ཞིང་ཁམས་ཅིག་ནང་ལུ་ཨིན་ན་སྨོ་ཟེར་ང་ར་གནམ་མེད་ས་མེད་སྤྲོ་བ་བྱུང་ཡི། ཏེ་ད་ལྟོ་ཚུན་ཚོད་ཕྱག་ཞུ་མི་འདི་གནམ་མེད་ས་མེད་མ་འཛོལ་ཟེར་མནོ་ཡི་ལགས། དེ་ལས་ཕར་འབད་རུང་ཏེ་ང་བཅས་ར་ད་ང་ར་གིས་ད་རེས་ནཱ་ཞུ་དོ་བཟུམ་ཞུ་ནི་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་དེ་ལས་ཕར་འབད་རུང་ཆ་རོགས་འབད་རུང་ག་འབད་རུང་མི་སྡེ་ལུ་ཐ་དམ་ཚིག་ལས་རྒྱུ་འབྲས་གཞུང་གི་གཡོག་ནང་ལུ་ག་ཅི་ར་འབད་དེ་འབད་ཟེར་རུང་ང་བཅས་ཀྱི་འགོ་དཔོན་གོངམ་འདི་བཞུགས་ཡི་མནོ་སྟེ་འབད་ནི་ཅིག་དང་མ་བཞུགས་པས་མནོ་མ་འབད་མི་ཅིག་མེན་པར་ཏེ་ང་ར་འབད་རུང་ད་ཚུན་ཚོད་ཅིག་ཞབས་ཁྲ་ལུ་གནམ་མེད་ས་མེད་སྤྲོ་བ་ཡོདཔ་ལས་བརྟེན་ཏེ་ང་ར་གིས་ས་དང་རྡོ་ར་དབུར་ཟེར་རུང་ཞབས་ཁྲ་གི་ཐོག་ལས་ཏེ་དབུར་མི་གི་མི་ཅིག་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ཨ་ནི་འབད་མི་འདི་ལུ་ལས་འབྲས་བསླུ་བ་མ་པ་ལས་མི་ཤེས་ཟེར། ཏེ་དང་ཕུ་ཕམ་འདི་ཚུ་གིས་སླབ་འདུག། རྒྱལ་བ་གོངམ་འདི་ཚུ་གིས་གསུང་ནི་འདུག། ཏེ་འདི་ཡར་ལས་མར་གཟིགས་མི་ཅིག་ཡོད། གཟིགས་མི་འདི་གིས་གཟིགསཔ་ད་ལུ་རང་གི་ཐ་དམ་ཚིག་ལས་རྒྱུ་འབྲས་འདི་བསྟེན་ཏེ་འབད་བ་ཅིན་གཟིགས་མི་གིས་འདི་གཟིགསཔ་ད་ལུ་རང་ལུ་གྲུབ་འབྲས་ཅིག་ཐོན་ནི་ཡོད་ཟེར་སླབ་མི་འདི་མ་བདེནམ་ཅིག་དཔེ་མི་ཚུགས་པས། ཏེ་འདི་སངས་རྒྱས་དངོས་འབད་ནི་འདི་གཟིགས་ནི་འདི་གིས་ཁོ་གི་མངོན་ཤེས་མཁྱེནམ་ལས་བརྟེན་ཏེ་ཏེ་ང་བཅས་ལུ་འདི་བཟུམ་མའི་ལག་ཁྱེར་ཅིག་ཐོབ་འབདཝ་ད་ལུ་ག་དེ་སྦེ་འབད་ན་མ་ཤེས་པར་དགའ་སྟེ་ཡོད་ཟེར་ཞུ་ནི། ད་དང་པ་ར་ད་རིས་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་དུས་ཚོད་བཏོན་ཏེ་གིས་སྦེ་ཏེ་དམིགས་བསལ་དུ་ང་བཅས་ལུ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ནཱ་གི་དྲི་བ་གི་ལན་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཁ་ཙ་ཁ་ཉིནམ་ཨིན་ལགས། ཏེ་སྐྱབས་རྗེ་རིན་པོ་ཆེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ཏེ་དེ་བཟུམ་མའི་གི་ཏེ་ངོས་འཛིན་གྱི་ལག་ཁྱེར་ཐོབ་སྦེ་ཏེ་སེམས་ལུ་དགའ་བ་དང་ཏེ་ཚོར་སྣང་ཏེ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཞུ་དགོ་མི་འདི་ཡང་ཏེ་ད་སྐྱབས་རྗེ་རིན་པོ་ཆེ་གིས་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་སྐྱབས་རྗེ་རིན་པོ་ཆེ་ལུ་ཕྱག་འགན་ག་དེམ་ཅིག་ཡོད་དེ་ར་འབད་རུང་ལགས། བསྟན་པ་དང་སེམས་ཅན་གྱི་དོན་ལུ་ཏེ་ཕྱག་འགན་མ་འདྲཝ་ལེ་ཤ་མཛད་ནི་འོང་། ཨིན་དེ་ར་འབད་རུང་ཏེ་ང་བཅས་ཀྱིས་ད་མ་པ་ཏེ་ང་བཅས་ར་གི་འཇོན་ཐང་དང་ཏེ་ལྕོགས་གྲུབ་འདི་གནམ་མེད་ས་མེད་མེད་ལགས། ཨིན་དེ་ར་འབད་རུང་ང་བཅས་ར་གིས་འབད་མི་གི་ལཱ་ཆུང་ཀུ་འདི་ལུ་ཏེ་ངོས་འཛིན་དེ་སྦེ་གནང་། ཏེ་འདི་གིས་ང་བཅས་ར་གི་རྒྱལ་ཁབ་ཀྱི་ལམ་སྲོལ་བདག་འཛིན་འཐབ་ནི་འདི་དང་མ་འོངས་པ་གི་ཡུན་བརྟན་གྱི་དོན་ལུ་ཕན་ཅིག་ཐོགས་ནི་མས་ཟེར་ཐུགས་བསམ་དེ་སྦེ་བཞེས་ཏེ་གིས་སྦེ་ཏེ་ཐུགས་སྨོན་དང་བཅས་པའི་ང་བཅས་ལུ་དེ་སྦེ་ཏེ་ད་ངོས་འཛིན་གྱི་ལག་ཁྱེར་དེ་སྦེ་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་སྐྱབས་རྗེ་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དང་པ་ར་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ད་རིས་ང་བཅས་ནཱ་ལུ་ཏེ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་གོ་སྐབས་འདི་བཟུམ་གནང་སྟེ་ནཱ་ལུ་ད་འདི་བཟུམ་གྱི་སྐོར་ལས་ཏེ་ལས་རིམ་ཅིག་བཟོ་དགོ་པས་ཟེར་གསུངས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་སེམས་ཁ་ལུ་འདི་ཏེ་ད་ཚོར་སྣང་མ་འདྲཝ་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཞབས་ཁྲ་སྐད་རེ་ཐོན་སྙན་ཆ་རེ་དཀྲོགས་འདི་དང་གཅིག་ཁར་ཏེ་ལེའུ་ཆམ་ཆིམ་རེ་བསྒྱུར་སྦེ་སྦེ་ཏེ་ད་ལྟོ་ཨ་ནེམ་ཅིག་གི་ཚུན་ཚོད་ནང་འཁོད་ནང་ལུ་ཏེ་ང་ར་གི་འཆར་སྣང་འབད་བ་ཅིན་ང་རའི་མནོ་བསམ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་རོགས་ད་ལྟདམོ་གཟིགས་མི་དང་དེ་ལས་ང་བཅས་ར་མི་མང་ཚུ་གིས་འདི་ཏེ་ཁྱོད་ཀྱི་སྐད་འདི་ཧན་པས་ཟེར་དེ་ལས་ཨ་ནི་བཟུམ་གྱི་ལེ་ཤ་ཅིག་ར་གསུང་ནི་འདུག་ལགས། ཏེ་ཨིན་དེ་ར་འབད་རུང་ང་ར་གི་ཚོར་སྣང་འབད་བ་ཅིན་ད་ར་ག་ར་གིས་དེ་སྦེ་གསུང་མི་མས་ལགས། མ་པ་རོགས་སྐད་འཐེན་མི་འདི་ཚུ་གིས་འབད་རུང་ཏེ་ད་རང་གི་སྐད་འདི་ཏེ་རང་གིས་འཐེནམ་ད་ལུ་ཨ་ཙི་མ་ཧན་པས་དགོ་མས་ཟེར། ཏེ་འདི་ལུ་གཞི་བཞག་སྟེ་གིས་སྦེ་ང་ར་ང་རའི་སྐད་འཐེནམ་ད་ལུ་གནམ་མེད་ས་མེད་ཧན་ཏོང་ཏོ་ཅིག་མ་ཚོར་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་རུང་ཏེ་ད་ལྟདམོ་གཟིགས་མི་དང་སྙན་གསན་མི་འདི་ཚུ་གིས་འབད་བ་ཅིན་གནམ་མེད་ས་མེད་ཏེ་ལེགས་ཤོམ་སྦེ་རྒྱབ་སྐྱོར་གནང་སྟེ་གིས་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྐད་འཐེན་ཐངས་འདི་ཚུ་འབད་རུང་ག་ཅི་ར་འབད་རུང་ཏེ་ལེགས་ཤོམ་སྦེ་ར་དེ་སྦེ་མཛད་གནང་མས་ཟེར་ཏེ་དེ་སྦེ་གསུང་དང་གསུང་བཞིན་པ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ངོས་འཛིན་ཨ་ནི་སྦེ་གནངམ་ད་ལུ་ཏེ་གནམ་མེད་ས་མེད་ད་སྦེ་ཨིན་པས་སྨ་རེ་ཟེར་མི་གི་མནོ་བསམ་ཅིག་ཏེ་དེ་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དེ་བཟུམ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཏེ་ང་བཅས་ལུ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཅི་ནཱ་ལས་དྲི་བ་གནང་མི་གི་ཏེ་ལན་འདི་ཞུ་འདྲཝ་ཅིག་འབད་བ་ཅིན་ཏེ་ད་ང་ར་བཟུམ་ཅིག་འབད་རུང་ཏེ་ད་ལྟོ་ཚུན་ཚོད་ཏེ་ད་རྒྱལ་གཞུང་ཟློས་གར་ལྟེ་བ་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་ལོ་ངོ་ཏེ་18དེ་ཅིག་འགྱོ་ཡི་ཟེར་ཞུ་ནི་ལགས། ཏེ་དེ་གི་ནང་ལུ་ཏེ་རང་གིས་འབད་ཚུགས་ཚུགསཔ་བཅའ་ཚུགས་ཚུགསཔ་ཅིག་ཏེ་ད་ཞབས་བྲོ་གི་སྐད་སྦེ་ཐོན། གདངས་འདི་ཚུ་ཨ་ཙི་རེ་བཟོ། དེ་ལས་ལེའུ་འདི་ཚུ་བསྒྱུར་སྦེ་ཏེ་དེམ་ཅིག་ང་བཅས་ར་གཞུང་རྩ་བ་གསུམ་ ཏེ་ང་བཅས་ར་ད་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ལྟ་བ་བཞི་ཡོད་པའི་གི་གྲས་ལས་ཏེ་ལྟ་བ་གཅིག་འདི་ང་བཅས་ར་ཏེ་ཆོས་དང་ལམ་སྲོལ་འདི་ཨིན་པས། ཏེ་ཨ་ནཱ་ལུ་ཏེ་ད་རང་གི་ལམ་སྲོལ་གྱི་ཐོག་ཁ་ལས་སྦེ་ཏེ་རང་གི་ཕྱག་ཞུ། ཏེ་ཨ་ནི་སྦེ་འབད་མི་གི་ཏེ་གྲུབ་འབྲས་ཅིག་ཏེ་ད་དེ་ཚེ་ང་བཅས་ར་ཏེ་ད་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྡོ་རྗེ་འཆང་གི་ཏེ་ད་ཕྱག་ལས་སྦེ་དེ་བཟུམ་གྱི་ཏེ་ལག་ཁྱེར་ཏེ་ད་དེ་སྦེ་གནང་མི་འདི་ལུ་ཏེ་གནམ་མེད་ས་མེད་ང་ར་གི་སེམས་ཀྱི་གཏིང་ལས་ར་སྐྱོ་སྣང་དང་འཁྲུལ་སྣང་མ་འདྲཝ་ཅིག་སྦེ་ར་ཏེ་བྱུང་ཡི་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་རང་གིས་ཏེ་ལཱ་འབད་མི་འདི་ཏེ་མ་མཛད་ཟེར་རང་གི་ལྷག་བསམ་རྣམ་དག་གི་སྒོ་ལས་ཐ་དམ་ཚིག་ལས་རྒྱུ་འབྲས་འདི་ཏེ་སེམས་ཁར་བཞག་སྟེ་གིས་སྦེ་ཏེ་ཕྱག་ཞུ་མི་འདི་ཏེ་ད་རེས་དེ་བཟུམ་གྱི་གྲུབ་འབྲས་ཅིག་ཏེ་ཐོན་ནི་སྦེ་ཨིནམ་འོང་ནི་མས་ཟེར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་འདི་གིས་མ་དོ་བར་ད་ལྟོ་ང་བཅས་ར་ནཱ་མཉམ་རོགས་འདི་ཚུ་གིས་ཞུ་དོ་བཟུམ་སྦེ་ར་ཏེ་ད་ལྟོ་ཚུན་ཚོད་འབད་མི་འདི་གིས་བཏུབ་པས་ཟེར་མེན་པར་ཞིན་ན་ད་ལས་ཕར་ཏེ་ག་བཟུམ་འབད་དགོཔ་ཡོདཔ་ག་བཟུམ་ཕྱག་ཞུ་དགོཔ་ཡོདཔ་ཨིན་ན་ཏེ་འདི་ཚུ་མནོ་བསམ་ཐེབས་སྦེ་བཏང་སྟེ་ལཱ་འདི་ཚུ་རྩ་འགེངས་ཏེ་འབད་ཟེར་བའི་གི་ཏེ་ཐུགས་ཀྱི་ཏེ་དྲན་གསོ་ཅིག་ཨེ་གནངམ་མེན་ན་ཟེར་ཏེ་ང་ར་དེ་སྦེ་ཏེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་དེ་སྦེ་ཏེ་ད་གནང་མི་འདི་གིས་ཏེ་ད་ང་བཅས་ཏེ་ད་ལྟོ་ཚུན་ཚོད་རྩ་འགེངས་ཏེ་འབད་ཏེ་ད་ལས་ཕར་འབད་རུང་ཏེ་ད་ང་བཅས་ར་གི་ཏེ་ལམ་སྲོལ་འདི་ལུ་ཏེ་བརྩི་བཀུར་དང་དག་སྣང་ཡོད་པའི་གི་མི་ངོམ་ཅིག་སྦེ་ཏེ་ད་ར་སྐྱབས་རྗེ་རིན་པོ་ཆེ་གིས་དེ་སྦེ་ཏེ་ངོས་འཛིན་གནང་འབདཝ་ད་ཏེ་རང་ཡང་དེ་བ་མེན་པའི་གི་ཏེ་ད་ལས་ཕར་འབད་རུང་རྩ་འགེངས་ཏེ་གིས་སྦེ་ཕྱག་ཞུ། ཏེ་ང་བཅས་ར་གི་ལམ་སྲོལ་འདི་ཏེ་མི་ཉམས་གོང་དུ་འཕེལ་ཚུགས་པའི་གི་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་ལགས། ལོགས་ཅིག་ཁ་ལས་མནོ་བསམ་བཏང་པ་ཅིན་རང་གི་མི་ཚེ་ཅིག་ལཱ་འདི་ནང་འབད་རང་གིས་རྩ་འགེངས་ཏེ་འབད་འབད་གི་ཏེ་གྲུབ་འབྲས་བཟུམ་སྦེ་ཚོར་དགོ་ནི་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་མནོ་བསམ་བཏང་པ་ཅིན་དེ་བཟུམ་མའི་གི་གཟེངས་བསྟོད་ལག་ཁྱེར་རེ་ཐོབ་ངོས་འཛིན་གྱི་ལག་ཁྱེར་རེ་གནང་འབད་མི་འདི་ཏེ་ནཱ་ལས་ཕར་ཡང་འགན་ཁུར་ཧེ་མ་བ་དྲགཔ་སྦེ་སྨོ་ལགས། ག་ཅི་གི་ཐད་ཁ་ལས་འབད་རུང་ཧེ་མ་བ་དྲགཔ་སྦེ་འབད་ནི་གི་ཏེ་ཚོར་སྣང་ཅིག་བྱུང་སྦེ་སྦེ་འགན་ཁུར་ཅིག་ཐེབས་སྦེ་འབག་དགོ་ནི་མས་ཟེར། ཨ་ནི་འབདཝ་ད་ནཱ་ལས་ཕར་ཧེ་མ་བ་དྲགཔ་སྦེ་འབད་དགོ་པ་ཅིན་ནཱ་ལས་ཕར་གྱི་འཆར་སྣང་ཅིག་མནོ་བསམ་ཅིག་ག་དེ་སྦེ་ར་བཏང་དོ་ག་ཟེར། ལགས་སོ་ལགས། ཏེ་ད་འདི་གི་ཐད་ལུ་འབད་རུང་ཏེ་ད་མ་པ་ཏེ་ད་ཅི་ཞུ་ཡི་ལགས། ཏེ་ད་འདི་ད་ལྟོ་ཚུན་ཚོད་འབད་མི་ལཱ་འདི་ལུ་བཏུབ་པས་ཟེར་ཏེ་མེན་པར་ཞིན་ན་ད་ལས་ཕར་ཏེ་ག་དེ་སྦེ་འབད་ནི་ཨིན་ན་ག་དེ་སྦེ་ཏེ་ཕྱག་ཞུ་ནི་ཨིན་ན་གི་ཏེ་མནོ་བསམ་བཏང་དགོ་པའི་ལེ་ཤ་བྱུང་ཡི་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ད་ལྟོ་ཚུན་ཚོད་རང་གིས་ཏེ་ད་ཕྱག་ཞུ་མི་གི་ལྟེ་བ་འདི་ཏེ་ང་བཅས་ར་ལམ་སྲོལ་བདག་འཛིན་འཐབ་ས་གི་ས་གོ་ཅིག་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཕྱག་ཞུ་ནི་གི་ཏེ་གོ་སྐབས་འདི་འཛོལ་ར་མ་འཛོལ་ཟེར་ཏེ་ཨ་ནི་སྦེ་མནོ་ཡི་ལགས། ཏེ་རང་དམ་ཅིག་ལུ་རང་གི་ཁ་ཐུག་ལས་འབད་རུང་ཏེ་ད་ཞབས་ཁྲ་འཐེན་ནི་རྐྱབ་ནི་ག་ཅི་ནང་ར་འབད་རུང་ཏེ་སྤྲོ་བ་དང་དག་སྣང་སྦོམ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་འཛུལ་ཏེ་ད་ལྟོ་ཚུན་ཚོད་ཏེ་དེ་སྦེ་ཕྱག་ཞུ་སྦེ་འབདཝ་ད་ལུ་ད་ད་ལས་ཕར་འབད་དེ་འབད་རུང་ཏེ་ད་ང་ར་གིས་ག་ཅི་མནོ་བསམ་བཏང་དོ་ཟེར་བ་ཅིན་ཏེ་ད་ང་བཅས་ར་གི་ལམ་སྲོལ་འདི་ཏེ་ད་ལྟོ་ཚུན་ཚོད་ཏེ་ད་མི་ཉམས་གོང་དུ་སྤེལ་ཏེ་ར་ཡོད་ལགས། ད་ལས་ཕར་འབད་རུང་ཏེ་ད་ག་ཅི་ར་འབད་རུང་ཏེ་ང་བཅས་ར་གི་ཏེ་རང་ལུགས་ཀྱི་ཏེ་འཆམ་འབད་རུང་ཞབས་ཁྲ་འབད་རུང་ཏེ་གླུ་གཞས་ག་ཅི་ར་ཐོན་ཏེ་འབད་རུང་ཏེ་འདི་ཚུ་མི་ཉམས་གོང་འཕེལ་སྦེ་ཏེ་རང་གི་དུས་ཨ་རྟག་ར་ཏེ་སེམས་ཁ་ལུ་དྲན་ཏེ་གིས་སྦེ་ཏེ་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལས་ཕར་འབད་རུང་ཏེ་ད་རྒྱལ་གཞུང་འཆམ་དང་ཟློས་གར་འདི་ཏེ་ད་བཙུགས་ཏེ་གཅིག་ལས་བརྒལ་མིན་འདུག་ལགས། ང་བཅས་ར་གཞུང་གི་ཁ་ཐུག་ལས་འབདཝ་ད་ལུ། ཏེ་ཨིན་རུང་ཏེ་ད་ཕྱི་ཁ་ལས་ཕར་ང་བཅས་ར་སྒེར་སྡེ་གིས་བཙུགས་ཏེ་ལེ་ཤ་འདུག། རང་ལུགས་ཀྱི་གོང་འཕེལ་བཏང་ནི་གི་ནང་ལུ་ལགས་ལྷན་ཐབས་འབད་མི་ལགས། ཨིན་ཏེ་ར་འབད་རུང་ཏེ་རང་གི་ཁ་ཐུག་ལས་འབད་རུང་ཏེ་ད་རྒྱལ་གཞུང་འཆམ་དང་ཟློས་གར་ནང་ལུ་ར་སྡོད་དེ་གིས་སྦེ་ཕྱག་ཞུ་ཚུགས་པ་ཅིན་ཏེ་རབ་ཨིན་པས་ལགས། ཏེ་དེ་ལས་ཕར་ཡང་ཏེ་ད་ཕྱག་ཞུ་མ་ཚུགས་རང་གནས་སྐབས་ཀྱི་སོ་སོ་སྦེ་བཏོན་ཏེ་གིས་སྦེ་ཏེ་ཕྱི་ཁ་ལས་ཕར་སྡོད་དགོ་དེ་འབད་རུང་ཏེ་རང་གི་ཏེ་ད་དེ་ལས་བརྟེན་ཏེ་ད་ལྟོ་ཚུན་ཚོད་མི་ཚེ་སྐྱོང་བའི་གི་ཏེ་ལཱ་འདི་བཀོ་མ་བཞག་པར་ཞིན་ན་ཏེ་རང་གིས་རྩ་འགེངས་ཏེ་གིས་སྦེ་ཏེ་རང་གིས་མ་བཏུབ་བཏུབ་སྦེ་ག་དེམ་ཅིག་འབད་ཚུགས་ཚུགསཔ་ཅིག་ཏེ་ད་ཏེ་ཕྱག་ཞུ་ནི་གི་མནོ་བསམ་ར་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ང་ནཱ་ལུ་པདྨ་བསམ་གྲུབ་ལུ་ཞུ་གེ་ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་རང་ལུགས་ཀྱི་ལམ་སྲོལ་ཚུ་གི་གྲལ་ཁ་ལས་མངོན་མེད་ལམ་སྲོལ་སྨོ་ལགས། ཞབས་ཁྲ་དང་འཆམ་དེ་ལས་གཞས་དང་གཞས་དེ་ལས་སྙན་ཆ་གི་རིགས་ཚུ་བདག་འཛིན་འབད་དེ་གིས་སྦེ་ཏེ་རྒྱུན་སྐྱོང་འཐབ་མི་ཅིག་འབདཝ་ད་ད་རེས་ཨ་ནི་བཟུམ་མའི་གི་ངོས་འཛིན་གྱི་ལག་ཁྱེར་ཅིག་ཐོབ་འབད་མི་དེ་གིས་སེམས་ཤུགས་ཐེབས་ཅིག་བསྐྱེད་དེ་གིས་སྦེ་ནཱ་ལས་ཕར་དུས་ཚོད་དང་བསྟུན་པའི་གི་འགྱུར་བ་ཅིག་འབད་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར། ལགས་སོ་ལགས། ད་འདི་མ་པ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འབད་དགོཔ་བཅའ་དགོཔ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཡར་ད་འདི་ཏེ་ད་དཔེར་ན་འབད་བ་ཅིན་ད་སྙན་ཆ་ཨིན་པས། དེ་ལས་འདི་དང་གཅིག་ཁར་ ཞབས་ཁྲ་ཨིན་མས། དེ་ལས་འཆམ། ད་འདི་དང་འབྲེལ་ཏེ་གིས་སྦེ་ད་ལྟོ་ནཱ་ང་བཅས་སློབ་དཔོན་ཚེ་རིང་རྡོ་རྗེ་བཟུམ་ཅིག་འབད་བ་ཅིན་ཏེ་ལེའུ་སྟོན་གནང་མི་ཨིན་ལགས། དེ་ལས་འདི་དང་གཅིག་ཁར་ང་བཅས་ནཱ་སློབ་དཔོན་གཉིས་ཏེ་ཞབས་ཁྲ་གཞུང་སྒྲ་དང་འབོད་སྒྲ་གཉིས་ཆ་ར་ཏེ་དེ་སྦེ་མཛད་གནང་མི། ཏེ་ང་ར་བཟུམ་ཅིག་འབད་བ་ཅིན་ད་ལྟོ་སྙན་ཆ་ནང་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། སྙན་ཆ་དང་སྐད་འཐེན་མི་འདི་ཚུ་ཏེ་ང་གིས་སྦེ་ཏེ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཚུན་ཚོད་བར་ན་ལུ་ད་ཞབས་ཁྲ་འཐེན་ཤེས་མི་མ་ཤེས་མི་ལེ་ཤ་ར་འདུག་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ནང་ལུ་བཅའ་མར་གཏོགས་མི་རྐྱངམ་ཅིག་མ་གཏོགས་ལུ་གཞན་ཁར་ལུ་ང་བཅས་ཀྱིས་ད་ཨ་ནི་བཟུམ་སྦེ་དཔེར་ན་ད་རྫོང་ཁག་དང་འདི་ཚུ་ནང་ལུ་འགྱོ་དོ་ལགས། དེ་འབདཝ་ད་ལུ་སློབ་གྲྭ་ཁག་དང་འདི་དང་དེ་ལས་ང་བཅས་ར་ནཱ་གི་སྒེར་སྡེ་གི་གླུ་གཞས་ཕུལ་མི་འདི་ཚུ་དང་གཅིག་ཁར་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ད་ལྟོ་སློབ་སྟོན་འབད་ནི་གི་དུས་སྐབས་ཅིག་མ་ཐོབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ལས་ཕར་ད་ཚུར་ག་ཅི་འབད་དགོཔ་འཆར་གཞི་འདུག་ཟེར་བ་ཅིན་ད་སྐད་འཐེན་ཐངས་འདི་ཚུ་ཡང་ང་བཅས་སྔར་སྲོལ་གྱི་གཞུང་སྒྲ་དང་འབོད་སྒྲ་འདི་ཚུ་སྐད་འཐེན་ཐངས་འདི་ཚུ་ཡང་འདི་ནང་ལུ་སྟོན་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་གཞུང་སྒྲ་གི་ཐད་ལས་འབད་རུང་ལ་ལུ་གིས་ད་དུས་ཀྱི་འགྱུར་བ་དང་བསྟུན་ཏེ་གིས་ཕར་སྤྲོ་བ་སྟོན་ཐངས་སྤྲོ་བ་སྦེ་གཞུང་སྒྲ་འདི་ཚུ་ཡང་སྤྲོ་བ་སྟོན་ད་བཅུག་དགོ་པའི་ཐབས་ཤེས་སྟོན་དགོ་ཟེར་ལམ་ལུགས་དེ་སྦེ་འདུག་པ་ལགས། ད་འབོད་སྒྲ་འདི་ཚུ་ར་འབད་དེ་ར་འབད་རུང་ད་སྤྲོ་བ་སྟོན་ཏེ་གིས་སྦེ་ལེའུ་འདི་ཚུ་མ་འདྲཝ་བཟོ་སྟེ་གིས་སྦེ་ད་ལྟ་བཏུབ་པའི་གི་འདི་ཆ་ཐབས་ཤེས་བཟོ་དགོ་ཟེར་ལགས། ད་ཨ་ནི་བཟུམ་འབདཝ་ད་ད་འདི་ཡང་དུས་ཚོད་ནང་དེ་ར་རན་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ཀྱི་འཆར་གཞི་འདི་ནང་ལུ་ད་ནཱ་ལས་ཡར་ད་འདི་ཧེང་སྐལ་ར་ང་བཅས་བློ་སྤོབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ང་བཅས་ཀྱིས་ནཱ་ལས་ཕར་སྙན་ཆ་ར་འབད་རུང་ཏེ་ད་མ་འདྲཝ་སྦེ་ལགས། ཏེ་འདི་དང་གཅིག་ཁར་ཞབས་ཁྲ་གཞུང་སྒྲ་དང་འབོད་སྒྲ་སྐད་འཐེན་ཐངས་ལས་འགོ་བཟུང་སྟེ་ར་ད་ད་ལས་ཕར་ད་སྦྱང་བརྩོན་འབད་དགོཔ་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་ཚུ་ཡང་ང་བཅས་ཀྱིས་ད་རིམ་པ་བཞིན་དུ་སྦེ་ད་ད་ལས་ཕར་ད་ཏེ་ང་བཅས་འཆར་གཞི་ར་བཟོ་སྟེ་གིས་སྦེ་མ་པ་སྔོན་མ་ཡང་ཡོད་ལགས། སློབ་སྟོན་འབད་ཐངས་དང་འདི་ཚུ་འཆར་གཞི་འདི་ཚུ་བཟོ་སྟེ་ར་ཡོད། ཨིན་ཏེ་ར་འབད་རུང་ད་ལས་ཕར་ད་ང་བཅས་ཀྱིས་ད་བཟོ་དགོཔ་ལེ་ཤ་ཅིག་ར་ཡོད། ཨ་ནི་ཚུ་ཡང་ང་བཅས་ཀྱིས་ད་ད་ལས་ཕར་འགོ་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ང་ནཱ་སློབ་དཔོན་པདྨ་ལྷ་མོ་ལུ་ཞུ་གེ་ལགས། ད་རེས་འཛམ་གླིང་གི་འཕོ་འགྱུར་འདི་བལྟ་བ་ཅིན་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ལས་བརྟེན་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ཚུ་འདྲཝ་མ་འདྲཝ་ཐོན། དེ་ལས་ཕྱི་རྒྱལ་ཁབ་ཀྱི་རྒྱལ་ཁབ་སོ་སོ་གི་འབད་ཐངས་བྱ་ཐངས་མ་འདྲཝ་ལེ་ཤ་མཐོངམ་ད་ཏེ་ད་རེས་ནངས་པ་གི་ཨ་ལུ་ཚུ་ཟེར་སླབ་དགོ་པས། ད་རེས་ནངས་པ་གི་མིག་དཔེ་བལྟ་ས་འདི་དུམ་གྲ་ཅིག་ཕྱི་རྒྱལ་ཁབ་ཀྱི་འབད་ཐངས་བྱ་ཐངས་ལུ་ཤུགས་ཐལ་དོ་བཟུམ་སྦེ་འདུག་ཟེར། ཨ་ནི་འབདཝ་ད་རང་ལུགས་ཀྱི་སྨོ་ལགས། རང་ལུགས་ཀྱི་ལུགས་སྲོལ་བཟང་པོ་ལེ་ཤ་འདུག། འདི་ཚུ་ང་བཅས་ར་གིས་མི་ཉམས་རྒྱུན་སྐྱོང་འཐབ་སྟེ་གིས་སྦེ་ཕ་སྡོད་ས་བུ་བུ་སྡོད་ས་ཚ་སྡོད་དེ་གིས་སྦེ་འདི་ཚུ་སྔར་ག་ཨིནམ་སྦེ་ར་མི་ཉམས་རྒྱུན་སྐྱོང་འཐབ་དགོཔ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་གི་ཏེ་འབད་ཐངས་བྱ་ཐངས་འདི་གིས་དུམ་གྲ་ཅིག་མི་བཏུབ་དོ་འདྲས་ཟེར་ཨ་ལུ་ཚུ་གིས་མིག་དཔེ་ཕྱི་ཁར་བལྟ་མི་ལུ་བལྟ་བ་ཅིན། ཨ་ནི་འབདཝ་ད་ད་རེས་ནངས་པ་གི་ཨ་ལུ་ཚུ་གིས་ང་བཅས་ར་གི་ཞབས་བྲོ་སྨོ་ལགས། རང་ལུགས་ཀྱི་ཞབས་བྲོ་འབོད་སྒྲ་དང་གཞུང་སྒྲ་གཞས་དང་གཞསམ་ཏེ་སྙན་ཆ་གི་རང་ལུགས་ཀྱི་སྙན་ཆ་གི་རིགས་ལུ་སྤྲོ་བ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་དུས་ཚོད་དང་བསྟུན་པའི་གི་ཐབས་ལམ་ཅིག་ག་ཅི་སྟོན་པ་ཅིན་དྲག་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་ལགས། ད་འདི་གི་སྐོར་ལས་ཏེ་ང་ར་གིས་མནོ་བསམ་བཏང་མི་ཅིག་དང་སེམས་ཁར་འཆར་མི་ཅིག་ཞུ་བ་ཅིན་ལགས། ཏེ་མ་གཞི་གིས་འདི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་ང་བཅས་ར་གི་ན་གཞོན་ལོ་ན་གཞོནམ་འདི་ཚུ་གིས་ཏེ་ང་བཅས་ར་གི་ནཱ་གི་རྒྱལ་ཁབ་ཀྱི་དཔེ་ལྟ་ནི་ལས་ཏེ་ལུགས་སྲོལ་འདི་ལེན་ནི་འདི་ལས་ཏེ་ཕྱི་གི་འདི་ག་ཅི་ར་འབད་རུང་ཡང་ཏེ་དང་ལེན་མི་འགྱོ་སྦེ་ཤེས་པའི་འགྱོ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཏེ་ཉེན་ཁ་འདི་གནམ་མེད་ས་མེད་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་འདི་གིས་སྦེ་ར་ཏེ་ད་ང་ར་གིས་མནོ་བསམ་བཏང་མི་ཅིག་ཞུ་བ་ཅིན་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཡང་ཏེ་ཐུགས་ལུ་འདི་བཟུམ་གྱི་ཚ་གྱང་བཞེས་ཏེ་གིས་སྦེ་ད་རིས་ང་བཅས་ལུ་ངོས་འཛིན་གྱི་ལག་ཁྱེར་འདི་བཟུམ་ང་བཅས་ལུ་གནངམ་མས། ཏེ་མ་འོངས་པ་ལུ་ཨ་ནི་ཡུན་བརྟན་སྦེ་ཏེ་ང་བཅས་ཀྱི་ལམ་ལུགས་བཟང་པོ་འདི་ཚུ་ཏེ་མི་ཉམས་པར་སྦེ་ཡུན་བརྟན་སྦེ་ཏེ་ན་གཞོན་འདི་ཚུ་ལུ་ཏེ་ཕན་ཅིག་ཐོགས་ནི་མས་ཟེར་ཐུགས་བསམ་བཞེས་ཏེ་གིས་སྦེ་དེ་སྦེ་གནང་གནངམ་མེན་ན་ཟེར་ཏེ་ང་ར་སེམས་ཁར་དེ་སྦེ་མནོ་ཡི་ཟེར་ཞུ་ནི་ཨིན་ལགས། ཏེ་འདི་གིས་འབད་དེ་གིས་ད་རིས་ཨ་ནི་བཟུམ་ཅིག་གནང་འབདཝ་ད་ལུ་མ་གཞི་འདི་ན་གཞོན་འདི་ཚུ་གིས་ད་ཧེ་མ་དང་ཕྱད་པ་ཅིན་ང་བཅས་ར་གི་གཞུང་སྒྲ་དང་འབོད་སྒྲ་འདི་ཚུ་ལུ་ཏེ་སྤྲོ་བ་དང་དང་འདོད་འདི་ཏེ་ཧ་ལམ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་70་དེ་ཅིག་འདི་ཏེ་སྐྱེ་མི་ཐོན་ཡི་ཟེར་ཞུ་ནི་ཨིན་ལགས། འདི་ཡང་ཏེ་ད་དང་པ་ང་བཅས་ར་གི་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་གཞུང་གིས་གཞི་བཙུགས་མཛད་གནང་ནུག། དེ་ལས་ཏེ་ཁོང་ལུ་ཁེ་ཕན་བྱུང་དོ། དེ་དང་གཅིག་ཁར་ལུ་ཏེ་ད་སྒེར་སྡེ་ཁ་ལས་ཕར་ཏེ་ལས་སྡེ་འདི་ཚུ་ནང་ལས་ཕར་ཏེ་གསུང་གི་འགྲན་བསྡུར་ཐེམ་ཐེ་ཁ་ལས་ཕར་འགོ་འདྲེན་འཐབ་སྦེ་འབདཝ་ད་ལུ་ན་གཞོན་འདི་ཚུ་གིས་དེ་ལུ་ཡང་གནམ་མེད་ས་མེད་སྤྲོ་བ་དང་དང་འདོད་བསྐྱེད་སྦེ་ཏེ་དེ་སྦེ་སྡོད་པའི་གི་བར་ན་ལུ་ད་རིས་སྐྱབས་རྗེ་གིས་དེ་བཟུམ་གྱི་ངོས་འཛིན་ཅིག་གནང་ཐུགས་སྨོན་ཅིག་གནང་སྦེ་འབདཝ་ད་ལུ་ཏེ་མ་འོངས་ན་གཞོན་ཚུ་གིས་ཏེ་གནམ་མེད་ས་མེད་ང་བཅས་ཀྱི་སྔར་སྲོལ་ལམ་ལུགས་བཟང་པོ་གཞུང་སྒྲ་དང་འབོད་སྒྲ་ལྷབ་ནི་ལུ་སྦྱང་བརྩོན་འབད་ནི་ལུ་ཏེ་སེམས་ཤུགས་ཅིག་ཐེབས་སྦེ་ར་ཐོབ་ནི་ཨིན་པས་ཟེར། དེ་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ང་ར་དེ་སྦེ་མནོ་ཡི་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ད་སློབ་དཔོན་ཚེ་རིང་རྡོ་རྗེ་གི་ཐད་ཁར་ཡོདཔ་ད་དུམ་གྲ་ཅིག་དྲི་བ་སོ་སོ་སྦེ་ཞུ་དགོ་ནི་མས་ཟེར། ད་སློབ་དཔོན་གསུམ་གྱི་ཐད་ཁར་ཡོདཔ་ད་ལུ་མཁས་མཆོག་འདི་སྨོ་ལགས། ལེའུ་ནང་ཡང་མེན་ཟེར་ཞུ་ནི་མེད། དེ་འབདཝ་ད་ལུ་སྐད་ཀྱི་ཐོག་ཁ་ལས་སྦེ་མིང་གཏམ་ཐོན་མི་ཅིག་འབདཝ་ད་སློབ་དཔོན་གྱི་ཐད་ཁར་ཡོདཔ་ད་ལེའུ་འགྱོ་ཐངས་སྨོ་ལགས། ལེའུ་འགྱོ་ཐངས་ཀྱི་སྙན་ཆ་ཚུ་སློབ་དཔོན་ཚེ་རིང་རྡོ་རྗེ་བདག་མི་གཟིམ་ཟེར་གྱི་གཏམ་འདི་ཚུ་ཡང་ག་ཏེ་ལས་ཕར་འབད་རུང་ཡང་དེ་སྦེ་ར་ཁྱབ་སྟེ་ཡོད་ཟེར། ཨིན་རུང་སློབ་དཔོན་གྱིས་མར་ཕྱག་འགན་ཅིག་བཞེསཔ་ད་ལུ་ཏེ་མི་གིས་ག་ཅི་སླབ་མས་ཟེར་བ་ཅིན་ད་རེས་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་ཞབས་བྲོ་འདི་ལོ་70ཙམ་ཕན་མེད་པར་ལེའུ་ཡང་གཅིག་སྦེ་ར་སྡོདཔ་མས་ཟེར། ད་དུས་ཚོད་དང་འཁྲིལཝ་ད་ལུ་སྒེར་སྡེ་གི་ཁ་ཐུག་ལས་རོགས་ལས་སྡེ་ལེ་ཤ་ཅིག་གཞི་བཙུགས་སྦེ་རང་ལུགས་ཀྱི་ལམ་སྲོལ་ཚུ་རྒྱུན་སྐྱོང་འཐབ་མི་ལེ་ཤ་ཅིག་ར་ཡོད། ཨ་ནི་འབདཝ་ད་ཏེ་རྒྱལ་གཞུང་ཟློས་གར་ལྟེ་བའི་གི་མིག་དཔེ་ལྟ་ས་ཅིག་སྦེ་ཕྱག་ལཱ་གནང་དགོ་ནི་མས་ཟེར་ང་ར་གི་བསམ་འཆར་ཨིན། ག་ཅི་སྨོ་ཟེར་བ་ཅིན་གཞུང་གི་གཙུག་སྡེ་ཅིག་སྦེ་སྨོ་ལགས། སྲོལ་འཛིན་ལྷན་ཁག་གི་འོག་ལུ་ལམ་སྲོལ་གྱི་ཀ་ཆེན་བདག་འཛིན་འབད་མི་གི་གཙུག་སྡེ་ཡོད་ན་མེད་ན་ཅིག་འབདཝ་ད་ཏེ་ཨ་ནི་འབདཝ་ད་ད་དུས་ཚོད་དང་བསྟུན་པའི་གི་ལེའུ་འདི་ཚུ་ཧེ་མ་ལས་འཐེན་བཞག་བཞག་པའི་གི་གཞུང་སྒྲ་འདི་ཚུ་དང་ཡང་བསྒྱུར་བཅོས་འབད་དེ་གིས་སྦེ་ད་རེས་ནངས་པ་གི་ན་གཞོན་དགའ་ཏོག་ཏོ་བཟོ་དགོ་ཟེར། ད་རེས་ནངས་པ་གི་ན་གཞོན་ཚུ་སྤྲོ་བ་སྟོན་ཚུགསཔ་སྦེ་སྤྲོ་བ་སྐྱེ་ཚུགསཔ་སྦེ་བཟོ་དགོ་ཟེར་བ་ཅིན་འདི་འདྲ་མི་ཆགས་པས་ཟེར། ཨིན་རུང་ལེའུ་གི་ཐད་ཁར་ཡོདཔ་ད་ལུ་ད་རེས་ནངས་པ་གི་ལུགས་སྲོལ་དང་འཁྲིལ་འཁྲིལ་བའི་གི་ཏེ་ལེའུ་གི་རྣམ་འགྱུར་རེ་ཏེ་འདི་འོས་འབབ་ཅིག་ག་དེ་སྦེ་གཟིགསཔ་མས་ཟེར། ལོ་70ཙམ་ཕན་མེན་པར་ཞབས་བྲོ་གཅིག་གི་ལེའུ་འདི་སྔར་ག་ཧེ་མ་ག་རྐྱབ་མི་འདི་ར་70རྐྱབ། 70ག་རྐྱབ་མི་འདི་ར་ཤུལ་མ་རྐྱབ་སྦེ་མེན་པར་ཞིན་ན་ལེའུ་གི་བསྒྱུར་བཅོས་ཅིག་ག་ཅི་འབད་ནི་གི་འཆར་གཞི་ཅིག་ཡོད་ག་ཟེར། ལགས་སོ་ལགས། ད་ལྟོ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་ར་ཁ་ཙ་སྐྱབས་རྗེ་ཡིད་བཞིན་ནོར་བུ་མཆོག་ལས་ཏེ་དེ་བཟུམ་གྱི་གསལ་སྟོན་གནང་མི་འདི་ཡང་ཏེ་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ཏེ་འགན་ཁུར་མེད་གོ་ས་མེད་ཏེ་འགན་ཁུར་བཀལཝ་ཨིན་ཟེར་གསུངས་ནི་ཡོད་པ་ལགས། མི་དབང་མངའ་བདག་རིན་པོ་ཆེ་གིས། ཨ་ནི་བཟུམ་སྦེ་སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་ཁ་ཙ་དེ་བཟུམ་གྱི་ལག་ཁྱེར་གནང་འབད་མི་འདི་ལུ་ཏེ་གནམ་མེད་ས་མེད་ཏེ་འགན་ཁུར་ཐེབས་ཅིག་ཨིན་པས་ཟེར་ང་ར་ཁ་ཐུག་ལས་ཏེ་ནཱ་ལས་ཕར་གནམ་མེད་ས་མེད་ཕྱག་ཞུ་ནི་གི་ཏེ་རེ་བ་དང་མི་འདི་སྦོམ་སྦེ་ར་བསྐྱེད་དེ་ཏེ་ད་རིས་ཚུན་ཚོད་དེ་སྦེ་ར་གནས་སུ་གཏང་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་ར་གིས་ད་ད་ལྟོ་ནཱ་གི་ལེའུ་གི་སྐོར་ལས་གསུངམ་ད་ལུ་ད་དེ་ལས་ཕར་ཏེ་ག་ཅི་གནས་སུ་གཏང་དོ་ཟེར་བ་ཅིན་ང་ར་གིས་ཏེ་ད་དེ་ལས་ཕར་ང་བཅས་ཀྱི་ལེའུ་ཟེརཝ་ད་ལུ་ཏེ་ལེའུ་ནང་ལུ་ཕྱག་རྒྱ་དང་འདི་ཚུ་ཐོབ་ཐངས་ལེ་ཤ་འདུག་པ་ལགས། དེ་འབདཝ་ལས་ཏེ་ང་ར་གིས་ད་ཞིབ་འཚོལ་བྱེད་འགོ་བཙུགས་སྦེ་ཏེ་ལེའུ་གི་ཏེ་དམ་པའི་གི་ཆོས་ནང་ལས་མང་ཤོས་ལེའུ་ཕྱག་རྒྱ་འདི་ཚུ་ཆོས་ནང་ལས་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ད་ཞིབ་འཚོལ་སྦེ་ཏེ་དེ་གི་ལེའུ་གི་རྩ་ཚིག་ཅིག་བཟོ་ནི་གི་ཏེ་རེ་བ་ཅིག་ཏེ་གནས་སུ་ཅིག་བཏང་དོ་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ལེའུ་འདི་ཚུ་ལུ་ལེའུ་ཡོད་པའི་ཕྱག་རྒྱ་ཡོད། ལེའུ་ཕར་ད་ཚུར་སྒྲུབ་ཆོག་དབང་ཆོག་འདི་ཚུ་ཡོད་པའི་རྩ་ཚིག་མིན་ནུག་པ་ལགས། ཏེ་ད་དེ་ལས་ཕར་ཏེ་འབད་ཚུགསཔ་ཅིག་ཡོད་པ་ཅིན་ཏེ་མ་དངུལ་འདི་ཚུ་འཚོལ་འབད་ཞིནམ་ལས་ཏེ་རྩ་ཚིག་ཅིག་བཟོ། ཏེ་ལེའུ་གི་ཐོབ་ཐངས་ཅིག་བཟོ་འབད་ཞིནམ་ལས་ཏེ་ལེའུ་འདི་ཚུ་ཏེ་མ་འདྲཝ་སྦེ་བཟོ་ནི་གི་རེ་བ་ཅིག་ང་ར་གིས་བསྐྱེད་དོ་ཟེར་ཞུ་ནི་ལགས། ཏེ་ད་ལྟོ་ཡང་ད་ལྟོ་ཚུན་ཚོད་ང་ར་ལེའུ་གི་ནང་ལུ་ཏེ་གནམ་མེད་ས་མེད་སྤྲོ་བ་ཡོདཔ་ལས་བརྟེན་ཏེ་སྦེ་ཏེ་ད་དེ་ལས་ཕར་ད་ལྟོ་ནཱ་གིས་གསུངས་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ད་སང་ཕོད་ཀྱི་ཚེས་བཅུ་ནང་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ན་ནིང་རྐྱབ་མི་གི་ཞབས་ཁྲ་དུས་ཅི་རྐྱབ་མི་འདི་སང་ཕོད་མེན་པར་ཞིནམ་སང་ཕོད་ཀྱི་འདི་ད་ང་ར་གི་འགན་ཁུར་ཅིག་ཐེབས་འབག་སྟེ་སྦེ་སྐྱབས་རྗེ་ཡིད་བཞིན་ནོར་བུ་ང་ར་གི་སེམས་ཁ་ལུ་ཏེ་བཟུང་སྟེ་སྦེ་ཏེ་མགུ་ཏོ་གུ་སྤྱི་གཙུག་གུ་བཀལ་ཏེ་སྦེ་སང་ཕོད་ཀྱི་ཚེས་བཅུ་ནང་ལས་ཏེ་ལེའུ་འདི་ཚུ་མ་འདྲཝ་སྦེ་ཨ་ཙི་ཅིག་ཐོན་ཐངས་འཛུལ་ཐངས་རྐྱབ་ཐངས་ར་འབད་རུང་ག་ཅི་ར་འབད་རུང་དགའ་འཛུམ་སྟོན་ཐངས་ར་འབད་རུང་ཏེ་མ་འདྲཝ་ཅིག་བཟོ་ནི་གི་ཏེ་ཁས་བླངས་ཅིག་ཕུལཝ་ཨིན་ཟེར། ད་རེས་འཛམ་གླིང་གི་འཕོ་འགྱུར་དང་འཁྲིལཝ་ད་ལུ་རྒྱལ་ཁབ་རང་རང་སོ་སོ་གི་སྨོ་ལགས་ལམ་སྲོལ་འབད་རུང་འདྲ་སྐད་ཡིག་འབད་རུང་འདྲ་རིག་གཞུང་འབད་རུང་འདྲ་ཆོས་འབད་རུང་འདྲ་རྒྱལ་ཁབ་རང་དབང་གི་ངོ་རྟགས་ཅིག་ཨིན་ཟེར། ཨ་ནི་བཟུམ་སྦེ་གཞི་དེ་ལས་བཟུང་སྟེ་གི་སྦེ་ང་བཅས་ར་གི་ཞབས་ཁྲ་དང་འཆམ་སྨོ་ལགས་སྙན་ཆ་ག་ཅི་ར་འབད་རུང་རང་ལུགས་ཀྱི་སྔར་སྲོལ་བཟང་པོ་ཅིག་འབདཝ་ད་ནཱ་ལས་ཕར་རྒྱལ་སྤྱི་གི་གནས་ཚད་ནང་ལུ་མི་ག་ར་གིས་ང་བཅས་ར་གི་ལམ་སྲོལ་ལུ་བརྩི་མཐོང་དང་ཡིད་ཆེས་བསྐྱེད་ཚུགསཔ་སྦེ་བཟོ་དགོ་པས་ཟེར། རྒྱལ་སྤྱིའི་གནས་ཚད་ནང་ལུ་ཡིད་ཆེས་དང་བརྩི་མཐོང་བསྐྱེད་ཚུགས་པའི་གི་ལམ་སྲོལ་ཅིག་སྦེ་བཟོ་ཚུགས་པའི་གི་ཨ་ནི་བློ་སྟོབས་ཅིག་ག་དེ་སྦེ་བྱུངམ་མས་ག་ཟེར། ད་བློ་སྟོབས་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གི་མི་གི་ནང་ལུ་བློ་སྟོབས་བསྐྱེད་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱིས་ལེགས་ཤོམ་སྦེ་བཟོ་ཚར་མི་འདི་ལུ་ངོས་ལེན་འབད་མི་ཅིག་ཨོ་ཏོག་ཏོ་ཅིག་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ངོས་ལེན་འདི་ལེགས་ཤོམ་སྦེ་འབདཝ་འདྲཝ་ཅིག་འབད་བ་ཅིན་མ་འོངས་པའི་གི་ན་གཞོན་འདི་ཚུ་འདི་ལུ་ཏེ་སྤྲོ་བ་མ་སྐྱེ་བར་མ་པ་ལས་ར་མི་ལུས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ག་ཅི་ཞུ་མི་དགོ་པས། ད་ལྟོ་ང་བཅས་ནཱ་སློབ་དཔོན་ཚེ་རིང་རྡོ་རྗེ་གིས་ཞུ་དེས་ལགས། ལེའུ་གི་འགྲན་བསྡུར་འབད་མི་ཅིག་བཟོ་དགོ་པས་ཟེར། ང་བཅས་ནི་ད་ལྟོ་དཔེར་ན་འབད་བ་ཅིན་ད་གསུང་སྐད་ཀྱི་འགྲན་བསྡུར་མ་ཧེ་བཟུམ་ཅིག་བཟོཝ་མས་སྨོ་ལགས། འདི་ནང་ལུ་ད་ཚུན་ཚོད་བར་ན་ལེའུ་གི་འགྲན་བསྡུར་འབད་མ་ཐོནམ་མས་པ་ལགས། ད་ཨ་ནི་ཚུ་འགྲན་བསྡུར་འབད་བཟོ་བའི་སྐབས་ལུ་ལེའུ་གི་ནང་ལུ་བཟོ་བའི་སྐབས་སུ་ལུ་དཀའཝ་ག་དེ་ཅིག་སྤྱད་དོ་ག་ལགས། ལེའུ་འདི་ཕར་སྤྱན་འབུལ་ཕུལ། ཞབས་ཁྲ་འདི་ཚུ་གདངས་བཟོ་སྟེ་གི་སྦེ་སྙན་ཆ་འདི་ཚུ་གཅིག་ཁར་བཟོ་སྟེ་གི་ཕར་སྒྲ་བཟུང་སྟེ་གི་སྦེ་ལས་རིམ་འདི་ཕར་སྟོན་ཚུགས་ཚུགས་ཀྱི་ནང་ལུ་དཀའཝ་ག་དེ་ཅིག་སྤྱད་དོ་ག་ན་ཁོང་གིས་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་སྦྱང་བ་ལེ་ཤ་ར་ཐོབ་ཚུགས་ཞུ་ནི་སྦེ་ལགས། ཨ་ནཱ་ལགས། ཝའི་ཞབས་ཁྲ་ལེའུ་དེ་འབདན་ཁོང་གིས་རྐྱབ་ད་ལུ་ང་བཅས་འཇམ་འཇམ་ར་འདྲཝ་སྦེ་མཐོངམ་མས་སྨ་རེ་ཟེར་ཨ་ནཱ་ལུ་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་འབདཝ་ད་ལུ་ ང་རའི་ཁ་ཐུག་ལས་ཏེ་དང་པ་འདི་ང་བཅས་ཀྱིས་རྩ་སྒྲིག་དགོཔ་འདི་ཁག་ཆེ་ལགས། རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་དམིགས་ཡུལ་ར་ཏེ་ང་བཅས་ར་འབྲུག་རྒྱལ་གསུམ་པ་གི་སྐབས་ལུ་གཞི་བཙུགས་གནང་སྟེ་གིས་སྦེ་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་དགོ་པས་ཟེར་ཐུགས་སྨོན་གནང་སྟེ་གིས་སྦེ་ད་ལྟོ་ཨ་ནེམ་ཅིག་ལུས་མི་འདི་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ད་ད་ལས་ཕར་ད་ཚུར་འབད་རུང་ང་བཅས་ཀྱིས་ལས་རིམ་བཟོ་མི་གིས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། དེ་ལས་འདི་དང་གཅིག་ཁར་ལས་རིམ་འདི་བཟོ་འབད་ཞིནམ་ལས་དེ་ལས་ཏེ་ཕར་ལས་རིམ་འདི་ཕར་སྤྱན་འབུལ་ཞུ་ཚར་བའི་སྐབས་སུ་ལུ་ཏེ་འདི་དང་འཁྲིལ་འཁྲིལ་གྱི་ངོས་ལེན་འབད་མི་ཅིག་གིས་ལེགས་ཤོམ་སྦེ་ངོས་ལེན་མཛད་གནང་དགོ་ཟེར་ཞུ་ནི་ཨིན་ལགས། ཨ་ནི་བཟུམ་ཡོད་པ་ཅིན་དེ་ལས་ཏེ་ན་ཆུང་འདི་ཚུ་གིས་འབད་དེ་ར་འབད་རུང་ཁོང་གིས་ཝའི་ཞབས་ཁྲ་ཨ་ནི་བཟུམ་ཕུལ་བ་ཅིན་དེ་ལས་ཏེ་ཕྲང་ཕྲང་ར་དགའ་ཚོར་སྐྱེ་མི་ཨ་ནེམ་ཅིག་འདུག་སྨ་རེ་ཟེར། ལགས། ང་བཅས་ཀྱིས་ལཱ་ཨ་ནི་སྦེ་འབད་དགོ་པས་ཟེར། དེ་ལས་འདི་དང་འབྲེལ་ཏེ་གིས་སྦེ་འགྲན་བསྡུར་འདྲཝ་ཅིག་ཡོད་པ་ཅིན་འགྲན་བསྡུར་གྱི་འདི་དང་འཁྲིལ་འཁྲིལ་གྱི་སྲོལ་རེ་ལགས། ལགས། ཨ་ནི་ཚུ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ལས་ཕར་ད་ཚུར་ག་ཅི་སྨོ་ཟེར་རྒྱལ་ཁབ་ཀྱི་གནས་སྟངས་དང་རྒྱལ་ཁབ་ཀྱི་འགྱུར་བ་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་འབདཝ་ད་ལུ་ད་ང་བཅས་རྒྱལ་ཁབ་ཡར་རྒྱས་མདུན་དུ་སྤོ་བའི་སྒང་ལས་རིག་གསར་འདི་མེད་ཐབས་མེདཔ་ཅིག་ཨིན་ལགས། དེ་ཏེ་ད་དཔེར་ན་འབད་བ་ཅིན་སྤྲོ་བ་འདི་གཉིས་ཆ་ར་ཟུང་འབྲེལ་སྦེ་འགྱོ་དགོ་ལགས། ད་ཨ་ནི་སྤྲོ་བ་ང་བཅས་ཀྱིས་ད་དཔེར་ན་སྔར་སྲོལ་གྱི་འདི་ར་ཨིན་བཟུང་དགོ་སྨ་རེ་ཟེར་བ་འདི་ཡང་མི་བཏུབ་པས་ལགས། ད་འདི་སྤྲོ་བ་འདི་རྒྱལ་ཁབ་ནང་ལུ་ད་འགྱུར་བ་དང་བསྟུན་ཏེ་སྤྲོ་བ་གི་དུས་ཚོད་རན་ཆི་བས་ལགས། ཨ་ནི་འབདཝ་ད་སྤྲོ་བ་འདི་དགོ། དེ་འབདཝ་ད་ལུ་ཨ་ནི་འདི་ཕར་ཕུད་མ་བཏང་བར་འབད་ཞིནམ་ལས་ཟུང་འབྲེལ་སྦེ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ལགས། བཀའ་དྲིན་ཆེ། ཨ་ནི་སྦེ་འབདཝ་ད་ད་ང་གིས་ན་གཞོན་ཚུ་ལས་སྔོན་མ་ང་ར་གིས་གསུང་སྐད་འགྲན་བསྡུར་ཚུ་ནང་ལུ་ཕར་ང་བཅས་ཀྱིས་ད་སྐུ་དཔོན་སྦེ་ཕྱག་ཞུ་བའི་སྐབས་ལུ་ཡང་ང་གིས་ད་འདི་ར་ཟེར་ཞིནམ་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། མི་མང་ཆེ་འབྲིང་ཆུང་གསུམ་ག་ར་གིས་འབད་རུང་ཞལ་ལས་དེ་སྦེ་ར་གསུངས་པས་སྨོ་ལགས། རང་ལུ་སྔར་སྲོལ་བཟང་པོའི་གི་ངོ་རྟགས་ཚུ་ཁག་ཆེ་ཟེར། ཁག་ཆེཝ་དང་བཅས་པ་ལུ་ཁག་ཆེ་ཏོག་ཏོ་འདི་མི་གི་སྦུག་ལུ་སྟོན་བཏུབ་པའི་གི་འོས་འབབ་ཆེ་ཏོག་ཏོ་ཅིག་བཟོ་དགོ་པ་ཅིན་དེ་ནང་ལུ་ལཱ་རེ་འབདཝ་ད་ལུ་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་འོང་ནི་གི་དོན་ལུ་མཐུན་རྐྱེན་གྱི་གནས་སྟངས་ཚུ་ཡང་སྟབས་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་ད་རེས། ལགས་ལགས། ཏེ་ད་ནཱ་གི་དྲི་བ་གི་ལན་འདི་ད་ང་བཅས་མར་རྒྱལ་གཞུང་འཆམ་དང་ཟློས་གར་ལུ་གཞི་བཞག་སྟེ་སྦེ་ཞུ་བ་ཅིན་ལགས། ཏེ་ད་ང་བཅས་མར་ལུ་ཏེ་ད་ང་བཅས་དཔེ་འབད་བ་ཅིན་ང་བཅས་ད་སྐད་འཐེན་མི་འདི་ཚུ་གི་ཏེ་ནཱ་ལས་སྦེ་ཞུ་བ་ཅིན་ཏེ་ང་བཅས་ར་ད་ལྟོ་ང་བཅས་མར་གྱི་རྒྱལ་གཞུང་འཆམ་དང་ཟློས་གར་གྱི་གཙུག་སྡེ་འདི་ར་ཏེ་ད་ཏེ་གནམ་མེད་ས་མེད་ཅིག་ད་མཐུན་རྐྱེན་དང་ཨ་ནི་ཚུ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ཏེ་དེའི་ནང་དོན་ཉིད་ལས་ཏེ་ད་ང་བཅས་ར་ད་རུང་ཕྱིའི་རྒྱལ་ཁབ་གཞན་ཁར་འབད་བ་ཅིན་ཏེ་ད་ཨ་ནི་བཟུམ་གྱི་རང་ལུགས་ཀྱི་གཙུག་སྡེ་འབད་བའི་སྒང་ལས་ག་ཅི་འདི་ནང་ཚངམ་སྦེ་ཏེ་ད་སྙན་ཆ་འབད་རུང་སྙན་ཆ་གི་ནང་ལུ་སྦྱང་བ་འདི་ཚུ་ག་དེ་འབད་ན་འདི་ཚུ་ཁྱད་ཆོས་འདི་ཚུ་ག་ར་ཕྱི་ཁ་ལས་འཚོལ་ཏེ་གིས་སྦེ་ཏེ་འདི་ནང་བཙུགས། ཏེ་ད་དེ་ལས་ང་བཅས་ར་གི་ད་སྐད་འཐེན་མི་འདི་ཚུ་འབད་དེ་འབད་རུང་ཏེ་སྐད་ཀྱི་སྦྱང་བ་འདི་ཚུ་མར་ལས་ར་འགོ་བཙུགས། ཏེ་ཨ་ནི་བཟུམ་སྦེ་འབད་ནི་གི་ཏེ་འདི་ཚུ་ཡང་ག་ར་མཐུན་རྐྱེན་ཚངམ་སྦེ་འདུག་པ་ལགས། ཏེ་ཨ་ནི་བཟུམ་འབདཝ་ད་ཏེ་ང་བཅས་མར་ཏེ་ད་རེས་ང་བཅས་རྒྱལ་གཞུང་འཆམ་དང་ཟློས་གར་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཧེ་མ་ལས་ཀྱི་ད་རང་གི་ཏེ་སློབ་གྲྭ་ནང་ལས་ཕར་ཨ་ཙི་རེ་ཐོན། དེ་ལས་ཏེ་ད་ཧེ་མ་ལས་རང་གི་ཏེ་ད་རང་གི་ཕམ་གྱིས་བྱིན་བྱིན་པའི་གི་སྐད་ཅིག་ཏེ་ཨ་ཙི་རེ་ཡོད་འབད་བ་ཅིན་ཏེ་སློབ་གྲྭ་ནང་ལས་ཕར་ཨ་ཙི་རེ་ཐོན། ཏེ་ཨ་ནི་བཟུམ་སྦེ་སྦེ་ཏེ་ཉམས་མྱོང་ཆམ་ཆིམ་རེ་ཐོབ་སྦེ་སྦེ་སྦེ་ཏེ་ད་མར་རྒྱལ་གཞུང་འཆམ་དང་ཟློས་གར་ནང་འཛུལ་འབདཝ་ད་ལུ་ཏེ་འདི་ནང་ལས་ཏེ་ཨ་ཙི་རེ་སྦྱང་བ་འབད་ཏེ་མི་གདོང་ཁར་འཐོན་འཐོན་སྦྱང་བ་འབད་དེ་གིས་སྦེ་དེ་བཟུམ་སྦེ་ཏེ་ད་འགྱོ་བའི་གི་ཅིག་མ་གཏོགས་ཀྱི་ཏེ་ད་ཧེ་མ་ལས་ར་སྦྱང་བ་འབད་དེ་ནང་ལུ་ཏེ་ད་སློབ་སྦྱོང་འདི་ཚུ་སྦྱོང་བརྡར་འདི་ཚུ་འབད་ནི་གི་མཐུན་རྐྱེན་འདི་ཚུ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་གི་ད་ཤུལ་ལས་ཏེ་ང་བཅས་ར་གི་ད་མར་གྱི་གཙུག་སྡེ་འདི་ལེགས་ཤོམ་སྦེ་ཏེ་ད་ལྟོ་ང་བཅས་ཏེ་ད་ལོག་སྟེ་བཅོ་ཁ་ལེགས་ཤོམ་སྦེ་རྐྱབ་སྟེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་ས་གོ་ཅིག་སྤོ་སྟེ་གིས་སྦེ་ཏེ་ལེགས་ཤོམ་སྦེ་ར་ཏེ་ད་གཙུག་སྡེ་ལེགས་ཤོམ་ཅིག་ར་འགྱོ་ནི་གི་ཏེ་དེ་སྦེ་ཏེ་ད་ལྟོ་འཆར་གཞི་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ཨ་ནི་སྦེ་འབད་བའི་སྒང་ལས་ཏེ་ད་འདི་ནང་ལུ་ག་ར་ཚངམ་སྦེ་ཏེ་ག་ཅི་གི་ཐད་ལས་འབད་རུང་མཐུན་རྐྱེན་འདི་ཚུ་ཚངམ་སྦེ་ཏེ་མར་སློབ་སྦྱོང་འབད་མི་འདི་ཚུ་སློབ་སྦྱོང་འབདཝ་དང་གཅིག་ཁར་ལུ་ཏེ་ག་ར་ཚངམ་སྦེ་ཏེ་སློབ་སྦྱོང་འབད་ཚུགས་པའི་གི་ཏེ་ཨ་ནི་བཟུམ་ཅིག་བཙུགས་ཚུགས་ནི་གི་ཏེ་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ཏེ་ད་ཤུལ་ལས་ཏེ་ང་ཆ་ཁྱབ་འདི་དེ་སྦེ་ར་མི་སྡོད་སྨོ་ལགས་མར་ལུ། ཏེ་ཨ་ནི་འབདཝ་ད་ཏེ་ཤུལ་ལས་ཀྱི་སྦྱོང་བརྡར་འབད་དེ་འོང་མི་གི་འདི་ཚུ་གིས་ཏེ་ད་ང་བཅས་བ་ལྷགཔ་སྦེ་ཏེ་ཁོང་ལུ་ཡོན་ཏན་ཐོབ་ཐེབས་སྦེ་ཐོབ་སྦེ་སྦེ་ཏེ་ཁོང་གིས་ཏེ་ད་ང་བཅས་ར་ཆོས་དང་ལམ་སྲོལ་འབད་རུང་ཏེ་རྒྱལ་ཁབ་ཀྱི་ཕྱག་ཕྱི་ཞུ་ནི་འབད་རུང་ཏེ་ང་བཅས་བ་ཁོང་གིས་དྲག་སྦེ་ཞུ་ཚུགས་པའི་གི་ཏེ་དེ་སྦེ་གོ་སྐབས་དང་ཏེ་དེ་སྦེ་མཐོངམ་མས་ཟེར་ཞུ་ནི་ལགས། ལགས་ལགས། ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་སྟབས་མ་བདེ་བའི་གི་ལོ་རྒྱུས་དུམ་གྲ་རེ་སླབ་དགོཔ་ཐོནམ་མས། ཨིན་རུང་ཧེ་མ་དང་འཁྲིལ་བ་ཅིན་ད་རེས་འདི་དྲགཔ་འོང་ཟེར་བའི་གི་རེ་བ་ཅིག་ང་ར་གིས་བསྐྱེད་དོ། ཧེ་མ་དང་ད་རེས་ཀྱི་བར་ན་ལུ་དེ་བཟུམ་མའི་གི་གནས་སྟངས་ནང་ལུ་འགྱུར་བ་ཅིག་འོང་ཡི་ག་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཧེ་མ་དང་ད་ལྟོ་གི་བར་ན་འགྱུར་བ་ཅིག་འོང་ཡི་ག་ཟེར་བ་ཅིན་ཏེ་ད་འདི་འགྱུར་བ་འདི་ཏེ་སྦོམ་སྦེ་ར་འོང་ཡི་ཟེར་ཞུ་ནི་ཨིན་ལགས། ཏེ་ ཏེ་ད་དེ་སྦེ་ཞུ་དགོ་མི་འདི་ཡང་ཏེ་ད་ཧེ་མ་འབད་བ་ཅིན་ཏེ་ད་ང་ར་མར་འཛུལ་བའི་གི་ནམ་དུས་ལུ་སྦེ་མནོ་བསམ་བཏང་སྟེ་གིས་སྦེ་ཞུ་བ་ཅིན་ཏེ་ཧེ་མ་འབད་བ་ཅིན་ཏེ་ད་དང་པ་ང་བཅས་ཀྱིས་ད་མར་འོང་ཞིནམ་ལས་ཞབས་ཁྲ་ལྷབ་ད་ལུ་ཚིག་ལྷབ་དགོ་པས་ལགས། ཏེ་ཚིག་ལྷབ་དེ་ལས་གདངས་ལྷབ་ལེའུ་ལྷབ་སྦེ་འགྱོ་དགོ་པས། ཏེ་གདངས་དང་ལེའུ་འདི་ར་འདི་ཏེ་ད་ཤར་དང་ཞོར་ཁ་ལས་སྦེ་ལྷབ་ཚུགས་པས། ཨིན་དེ་འབད་རུང་ཡང་ཏེ་ཚིག་འདི་ཀ་པའི་གུ་ནགཔ་ཅིག་བཀོད་བཀོདཔ་མེད་པ་ཅིན་ཏེ་ཨ་ཙི་ཅིག་ཁ་རྒྱུན་ལས་སྦེ་ལྷབ་མི་འདི་ཚིག་གོ་བ་འབད་རུང་ཡང་ད་ལོག་སྦེ་དེ་ལས་འདི་ནང་ལུ་བརྡ་སྤྲོད་ནི་འབད་རུང་ཡང་ཕྱི་འགྱུར་སྦེ་འགྱོ་སྦེ་ཏེ་ཨ་ནི་བཟུམ་གྱི་ཏེ་ལེ་ཤ་འདུག། ཁ་རྒྱུན་ལས་སྦེ་ལྷབ་སྡོད་ནུག་ལགས་ཧེ་མ། ཏེ་ད་ད་རེས་འགྱུར་བ་སྦོམ་ཅིག་མ་པ་ལེ་ཤ་འགྱོ་བའི་གི་ནང་ན་ལས་ལགས། ཏེ་ང་བཅས་ཀྱིས་ཚིག་འདི་ཚུ་དག་བཅོས་འབད་ད་ད་རེས་ཀྱི་གསརཔ་ཏེ་ད་སྐྱབས་རྗེ་རིན་པོ་ཆེ་གི་གསུང་རྩོམ་བཟུམ་ཅིག་ལུ་གཞི་བཞག་སྟེ་འབད་རུང་གསུང་རྩོམ་ཧེ་མ་ལས་གནང་མི་གི་གསུང་རྩོམ་འདི་ཚུ་ཨ་ཙི་རེ་ཅིག་ཚིག་བསྒྱུར་བཅོས་འབད་ཡར་སོང་མི་འདི་ཚུ་ཡང་ཏེ་ད་རེས་བཟུམ་ཅིག་གི་གནས་སྟངས་ནང་ལུ་འབད་བ་ཅིན་ཏེ་ག་ར་དག་བཅོས་འབད་དེ་གིས་སྦེ་ཀི་དེབ་ཅིག་བཟོ་ལགས། ཏེ་འདི་བཟུམ་སྦེ་ར་ང་བཅས་ར་ཧེ་མ་ལས་ཏེ་གཡུས་སྒོ་སོ་སོ་ནང་ལས་ཕར་རྐྱབ་སྟེ་ཡོད་མི་གི་ང་བཅས་རའི་འབྲུག་རྒྱལ་ཁབ་ཀྱི་ཏེ་སྔར་སྲོལ་བཟང་པོ་གི་གླུ་གཞས་འདི་ཚུ་ཡང་ཏེ་བསྡུ་སྒྲིག་འབད་འབད་ཞིནམ་ལས་ག་ར་ཁ་རྒྱུན་ལས་མེན་པར་འབད་ཞིནམ་ལས་གོ་བ་ལེན་ཏེ་གིས་སྦེ་ཏེ་འདྲ་བཤུས་རྐྱབ་སྟེ་གིས་སྦེ་ད་རེས་མར་ཚིག་འདི་ཚུ་ཏེ་ག་ར་ཧིང་སངས་ས་སྦེ་ཏེ་སྒྲ་དག་ཏོག་ཏོ་གོ་བ་ལེན་འཇམ་པ་ལུ་ཏེ་ཕར་ལུ་སྤྲོད་མི་གིས་སྤྲོད་བདེ་ཏོག་ཏོ་སྦེ་ཏེ་ཨ་ནི་བཟུམ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ཡིག་ཚང་ར་འབད་རུང་དེ་ལས་ཏེ་ད་ཐ་ན་ལུ་ང་བཅས་ར་གི་དངུལ་ཕོགས་ལས་འགོ་བཙུགས་ཏེ་གིས་སྦེ་ཧེ་མ་དང་ཕྱདཔ་ད་ལུ་ཏེ་འགྱུར་བ་འདི་ཏེ་སྦོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་མཇུག་ར་ནཱ་སློབ་དཔོན་ཚེ་རིང་རྡོ་རྗེ་ལུ་ཞུ་གེ་ལགས། ད་མི་ག་ར་གིས་རེ་བ་ག་ཅི་བསྐྱེདཔ་མས་ཟེར་བ་ཅིན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཅིག་ཡོད་ཟེརཝ་ད་ལུ་འགན་ཁུར་སྦོམ་ཤོས་ཅིག་ལོ་ལྟར་གྱི་ཚེས་བཅུ་རེ་རན་སྒྲོམ་ཆུ་རེ་རན་འབདཝ་ད་ལུ་དུས་ཅི་ང་བཅས་རྒྱལ་གཞུང་ཟློས་གར་ལྟེ་བའི་གི་བུཚ་དང་བུམོ་འདི་ཚུ་གིས་ཞབས་ཁྲ་སྨོ་ལགས། རང་ལུགས་ཀྱི་ཞབས་ཁྲ་བལྟ་ནི་ཐོབ་ནི་མས་ཟེར་བའི་གི་ས་ལང་སྡོད་མི་ཙང་ཙང་ཨིན་ཟེར། ཨ་ནི་འབདཝ་ད་ནཱ་གི་ཁས་ལེན་ཅིག་དུས་ཅི་ཚེས་བཅུ་ནང་སྟོན་མི་འདི་བ་སང་ཕོད་དྲག་སྦེ་སྟོན་ནི་ཟེར་མི་གི་འཆར་གཞི་རྡོག་རྡོག་རེ་རེ་ཅིག་ག་ཅི་ཡོད་ག་ཟེར། མ་པ་ང་ར་ད་ཅི་ཡང་ཚར་ཅིག་ཞུ་ཡི། ད་ང་གིས་མནོ་བསམ་ག་ཅི་བཏང་ཡི་ཟེར་བ་ཅིན་ད་ད་ཅི་ནཱ་ལས་གསུངས་དོ་བཟུམ་སྦེ་ཏེ་ལོ་ཨ་རྟག་ར་ཡོདཔ་ཅིག་ཧ་ལམ་ཚེས་བཅུ་དུས་ཅི་དང་སང་ཕོད་ཀྱི་ཏེ་ཧ་ལམ་འདྲ་སུ་ཅིག་ཨིན་པས་ཟེར་མི་འདི་ཚུ་གིས་དེ་སྦེ་གསུངམ་ཨིན་པས་ཟེར་ད་ཅི་ལས་གསུངས་དེ་སྦེ་སྨོ་ལགས། ཨ་ནི་འབདཝ་ལས་བརྟེན་ཏེ་ད་རིས་ལས་འགོ་བཙུགས་ཏེ་ང་ར་མནོ་བསམ་ག་ཅི་བཏང་ཡི་ཟེར་བ་ཅིན་ཏེ་ད་ཅི་ང་ར་ཞུ་ཡི། སང་ཕོད་ཀྱི་ཏེ་ཨ་ཙི་མ་འདྲཝ་སྦེ་ར་བཟོ་ནི་ཨིན་ཟེར། དེ་གུ་ཏེ་ད་འགན་ཁུར་ཐེབས་ཅིག་ར་ཕུལ་ཡི་ཟེར་ཞུ་ནི་ལགས། ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་གསན་ཏེ་གནང་མི་འདི་འབྲེལ་ཏེ་སྦེ་འབདཝ་ད་ལུ་ཏེ་ད་འགན་ཁུར་ཐེབས་ཅིག་ཕུལ་འབད་ཞིནམ་ལས་མནོ་བསམ་ཅིག་ག་ཅི་བཏང་ད་ཟེར་བ་ཅིན་ད་སང་ཕོད་ཀྱི་ཚེས་བཅུ་ནང་ལས་ཏེ་ཨ་ཙི་ཅིག་མ་འདྲཝ་ཅིག་སྦེ་ན་གཞོན་འདི་ཚུ་གིས་ན་གཞོན་བུཚ་དང་བུམོ་འདི་ཚུ་གིས་ད་སང་ཕོད་ལས་ཏེ་ཝའི་ད་ལྟོ་ན་གཞོན་བུ་དང་བུམོ་འདི་ཚུ་གིས་ཏེ་ཕྱི་རྒྱལ་ཁབ་དང་འདི་ཚུ་ནང་ཕར་ཏེ་རིགས་ཨ་ཙི་ཅིག་ཨ་ནི་འབད་མི་འདི་ཚུ་ནང་ཕར་དགའ་སྟེ་འདུག་པ། སང་ཕོད་ཀྱི་ཚེས་བཅུ་ནང་ལས་ཁོང་ཡང་ལྟདམོ་ཏེ་རྒྱང་ཐག་ནང་གཟིགས་ཏེ་འབད་རུང་འདྲ་ཡར་བྱོན་ཏེ་སྦེ་ཨ་ལུ་འདི་ཚུ་གིས་ན་གཞོན་འདི་ཚུ་གཟིགས་ཏེ་འབད་རུང་འདྲ་ཝའི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཞབས་ཁྲ་འདི་ཚུ་ཨ་ཙི་ཅིག་མ་འདྲཝ་ཅིག་འདུག་པ། ང་བཅས་སྤྲོ་བ་ཐོན་མས། ང་བཅས་ལྷབ་དགོ་པས་ཟེར་མནོ་བཅུག་ནི་གི་བློ་སྟོབས་ཅིག་བསྐྱེད་ནི་གི་དོན་དག་ལས་སང་ཕོད་ཀྱི་འདི་ཨ་ཙི་ཅིག་མ་འདྲཝ་སྦེ་ར་བཟོ་ནི་གི་ཏེ་འཆར་གཞི་ཅིག་ཏེ་ང་ར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་ད་ལྟོ་ཚུན་ཚོད་མ་འབད་ཟེར་གྱི་ལོ་རྒྱུས་མེད། གནམ་མེད་ས་མེད་རང་གི་ཁ་ཐུག་ལས་རྩ་འགེངས་ཏེ་ཕྱག་ཞུ་ཞུ་བའི་གི་གྲུབ་འབྲས་ཨིན་པས། ཏེ་ད་རེས་གཟེངས་བསྟོད་ཐོབ་མི་འདི་ལུ་ཏེ་ང་ར་ད་ང་བཅས་སྡེ་ཚན་གྱི་ཁ་ཐུག་ལས་བཀའ་དྲིན་ཆེ་ཟེར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ཏེ་ད་ཅི་ཁ་ཏེ་ནཱ་ལས་ཕར་གཟེངས་བསྟོད་ཐོབ་མི་འདི་གིས་བསམ་པ་རྫོགསཔ་སྦེ་མེན་པར་ཞིན་ན་འདི་གིས་འགན་ཁུར་ཐེབས་ཕོག་ཅི་ཟེར་ནཱ་ཞིབ་ཆ་ར་གིས་དེ་སྦེ་གསུངས་གནང་སྟེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། Kuzuzangpo la, you're watching BBS News with me, Kulawati Guragai. In the headlines. Dorji Lopen of the Central Monastic Body presides over a three-day Bazaguru Dungdrup in Tsirang. 27% of Bhutanese households cannot afford nutritious food, according to a report. Works to convert 165-year-old Wangdue Choling Palace into a modern museum nearing completion. The Dorji Lopen of the Central Monastic Body is presiding over a three-day Bazaguru Dungdrup at Melamthang in Tsirang starting today. More than 100 monks from Tsirang Rabdey and devotees are attending the ritual ceremony. A 28-member Gyunsho Tshogpa based in Tsirang is organizing the religious event with support from Tsirang Rabdey and Tsirang District Administration. The prayer ceremony will conclude on Tuesday with Gongdu Wang to public. People of Gelephu town now need not go around looking for a place to spend their leisure time. A new park was inaugurated yesterday, coinciding with National Day. With the inauguration of the GT Park, the shopkeepers also expect more customers as it is located in the core town area. The park was constructed at a cost of nearly 8 million ngultrum. We are very happy that our children can spend their time at the GT Park. Elderly people can also visit the park for some fresh air. We can also stay entertained as many programs and celebrations are carried out here. अनि हरेक थोक यहाँनिर अब प्रोग्रामहरू छ भने सेलिब्रेसन यहीँ हुँदो रहेछ। खुसी नै छ, पहिलाको भन्दाखेरि त, नत्र भने त यता यो With the inauguration of the park, I feel happy. Not many customers visit this side. Since the park is located in front of our shop and with the upcoming taxi parking, it will help in reviving our business. Park पनि अगाडि हुँदाखेरि हामीलाई अलिक त फ्युचरमा राम्रो हुन्छ भन्ने होप चाहिँ छ सर। ཁྲོམ་སྡེ་གི་དེ་ཨ་ནི་བཟུམ་པཱརཀ་ལེགས་ཤོམ་ཅིག་བཟོ་གནང་བའི་འདི་ང་བཅས་ལུ་འདི་གནམ་མེད་ས་མེད་ཕན། Thromde's new park has benefited us. Both children and elderly people can visit the park to refresh their mind. ཡ་དེ་སེམས་ར་ཧིང་སངས་སངས་སྦེ་དེ་སྡོད་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། Bhutan received additional 50,000 doses of Pfizer COVID-19 pediatric vaccine from the US yesterday. This is the second shipment of US-provided vaccines for children in Bhutan this year. According to a news release, this brings the total number of pediatric vaccine to nearly 84,000, which is enough to vaccinate half of all Bhutanese children. The vaccine is for children aged 5 to 11, and it was delivered in partnership with COVAX and the Bhutan Foundation. Although Bhutan has made significant progress in reducing poverty, malnutrition remains a major challenge in the country. Malnutrition refers to a lack of proper diets, which leads to inconsistent growth and stunting. This is because not many Bhutanese consume a nutritious diet. According to the Fill the Nutrient Gap Analysis report, which was launched on Friday, at least 27% of households cannot afford a nutritious diet that consists of fruits and vegetables. Poor dietary quality and overconsumption of rice are the main reasons for malnutrition in the country. As per the analysis report, people need to diversify and increase their intake of fruits and vegetables. The report highlights that many households cannot access nutritious fruits, vegetables, and animal source foods. It says the cost of nutritious diet is four times more than the cost of meeting only energy needs. The World Food Programme, in collaboration with multiple stakeholders such as the Health Ministry, Education Ministry, Agriculture Ministry, and other partners, carried out the Fill the Nutrition Gap analysis. This assessment, the Fill the Nutrient Gap, looks at the barriers to families accessing food, the availability and the utilization of it, as well as the affordability. So the cost of a nutritious diet is what we are looking at. What we do is we take the household expenditure on food, we look at the food that is available in Bhutan, the prices of it, and whether a family can take the food that is available to them and create a nutritious diet. When the population continue to have deficient nutrient status, then it affects the physical development of a child, cognitive development of a child. So that is basically when we put this physical development of the child being compromised, cognitive development of a child being compromised, this compromises the national human capital. The minister added that to address malnutrition, the government has encouraged exclusive breastfeeding, whereby the baby is only fed breast milk till 6 months. The Health Ministry also provided sachet for children above 6 months, which is a small packet of vitamins and minerals given free of cost. So we have been providing this sachet with micronutrient to start complementary feeding, to put it in the rice and to give, because that then has the micronutrients in these sachets la. Then at the adolescence, we are really using even the initiative of Prime Minister, the Healthy Druk Yul, that initiative to disseminate information for young teenagers to make the right choices. So, like I said earlier, choosing the apple over the apple juice. In the report, the stakeholders are recommending the health, education and food systems to step up efforts. The report suggests health system introduce multiple micronutrient supplements, especially for adolescent girls, nuns and pregnant and breastfeeding women. The report also recommends education system utilize schools to establish healthy habits early in life through nutrition education and the provision of diverse and healthy school meals. Besides, it recommends the food system promote market-led production of nutritious crops and livestock to improve dietary diversity. It also recommends strengthening the agriculture information management system to monitor price and availability of nutritious foods weekly, including in rural and urban markets. For Kelsang Choden, Kinley Dem, BBS News. With the availability of imported oil, the culture of extracting cooking oil from pangtse seeds is disappearing in Galingkar Wangpuk Chiwog of Marsala Gewog in Samdrup Jongkhar. It was once widely practiced by the villagers of the Chiwog for self-consumption. Today, some of the villagers are trying to revive the practice, but they find the traditional method time-consuming and laborious. They are now requesting for an oil extraction machine. Villagers harvest pangtse seeds from the wild between June and July. Pangtse tree seed is widely used for oil extraction. After drying, the seed is crushed into powder by using a traditional mortar and crusher. The powder is then steamed in the heat of boiling water. Villagers say they no longer extract oil for self-consumption as their ancestors did. Now they do it on a small scale for medicinal purposes to treat wounds and diseases in cattle. Compared to the olden days, the practice declined drastically. In the past, our grandparents used to collect seeds and extract oil for consumption. I remember they also exchanged the oil for rice and maize. Now with development, we don't extract oil for consumption. We only do it for medicinal purposes. Before, our parents practiced it widely. They extracted oil for consumption. They also used to sell it in other villages. The tree grows in the wild and seeds are collected from there. After steaming for about 30 minutes, the seed powder is collected in a small bamboo basket. And the bamboo basket with seed powder is placed under a wooden plank. It is then pressed by the weight of people standing or sitting on the plank. Sometimes even stones are used to squeeze oil from the bamboo basket. The villagers say getting an oil extracting machine will save their time and encourage them to produce more oil, which can cut the dependency on imported oil. They are able to squeeze only 2 liters of oil in a day while doing it in the traditional way. If the government can provide us with a machine, we will be able to produce more as the villagers are interested. With the traditional method, we are not able to produce more since everything has to be done manually. So we extract oil only for medicinal purposes. In the past, people, both young and old, stayed in the village and were able to produce oil, but now younger ones leave the villages after studies. Therefore, it is difficult to work. If a machine is provided, we will be able to produce ourselves and will not have to buy oil. We have to do work manually, including crushing the seed and pressing with stone. Now, with development, it will be helpful if a machine is provided. If a machine is provided, it will benefit as everyone in the village is interested. We will be able to produce oil on our own and we can also sell it for income. Martshala Gewog administration and officials from the Ministry of Agriculture and Forests in Samdrup Jongkhar do not have any plans to provide oil extraction machine to the villagers as of now. However, the Martshala Gewog administration says the office will look for possibilities to set up an oil extraction machine in the future. Until then, the villagers will have to continue to extract pangtse oil the traditional way. For Kinley Wangchuk in Samdrup Jongkhar, Namgay Dema for BBS News. The Wangdue Choling Palace in Bumthang will soon be converted into a cultural center and a modern museum. The restoration and adaptive reuse project of the palace, which began in 2015, is nearing completion. Once complete, the museum is expected to be open to the public and tourists, which would help boost the local economy and promote tourism. Wangdue Choling Palace, once the seat of governance, built on the battlefield of Samkhar in 1857 by Trongsa Penlop Jigme Namgyal, is an important cultural and historical monument which defined the course of Bhutan's history. The palace marks the beginning of an era of peace and prosperity and the growth of socio-cultural and political stability in Bhutan. For more than 50 years, it was not actively used, so the structure was falling into disrepair, and seeing its plight, the co-chair of Bhutan Foundation, Gyalyum Ashi Tsering Pem Wangchuck, then sought royal consent to restore the palace. So then we were commanded by Her Majesty to work with the Department of Culture to put resources and ideas and plans in place to adapt it as a cultural center and a museum, modern museum. This is a museum to honor the reign and the legacies of our monarch, and it's a very befitting place to honor our monarchs. The structural restoration of the palace was completed last year. The project, funded by the Bhutan Foundation and monitored by the Department of Culture, has been able to employ laid-off hotel staff and tour guides during the COVID pandemic. Tashi Delek Consultancy, which specializes in restoration and conservation projects, is implementing the works. It is now working on the gallery plans, lighting, landscaping, and adding facilities for the museum. The museum will use modern technologies and interactive exhibits to interpret historical significant stories. Instead of an old heritage structure with the contents of antique and artifacts, here we are looking at the narrative and the storytelling driving the museum design. For instance, everybody knows, like, who are familiar about Wangdue Choling, are familiar about the fair and the mela that took place in the palace. So we are trying to sort of use local artisans to recreate that mela and sort of, like, animate it. So that way we are not using just artifacts and objects to tell the story. The architecture and paintings were restored without disturbing or changing their original grandeur. The structure will be equipped with fire hydrants and an elevator. It will also be accessible for wheelchair users, elderly visitors, and persons with disabilities. In the future, the museum will hold temporary exhibits, outreach educational activities, community engagements, and research and exchange programs, among others. Kelzang Choden, BBS News. From sterilizing stray dogs to penalizing people who feed the stray dogs in public spaces and roadsides, the nationwide accelerated dog population management and rabies control program seems to leave no stones unturned to address stray dog issues. This time, the program is working on construction of a dog shelter at Nakula in Chang Gewog in Thimphu. But the shelter will not accommodate all the stray dogs of Thimphu. The shelter is expected to be complete within 3 days. 30 Desuups are constructing the shelter on 4 acres of land. There will be five compartments, each with the capacity to accommodate about 100 dogs. The officials from Bhutan Power Corporation are helping with the power supply works. Since there are different compartments, the dogs will be placed according to their behavior. This means all the dogs that are weak will be in one compartment. According to Doctor Kinley Dorji, the team leader of the nationwide accelerated dog population management and rabies control program, this is to let dogs have an equal share of food. Once we complete that shelter, I think about 500 to 600 dogs can be accommodated. And those, we are going to target all those aggressive dogs within Thimphu, not only Thimphu, Thromde, but even the Dzongkhag. There are some dogs in Gewogs which are quite aggressive. We are getting a lot of calls from the people in the Gewog. So those dogs will also be lifted and put inside. The 2 million project will have shelters, isolation kennels, a facility to house sick dogs, a kitchen, treatment rooms, a biological pit, and a caretaker house. Once complete, the Department of Livestock will hand over the shelter to ZooYUSE for Stray and Homeless Dogs, a non-profit organization. There is a lot of issues going on in the cities and communities area. There is a dog bite issues, and there is a, like, the people are saying there is a lot of, like, a disease will be spreading, no, will spread, no. So we want the dog should be getting a food on the time, and they're taking care of the health. Through this project, the Department of Livestock hopes to minimize the risks of dog bite cases. BBS talked to a few residents of Thimphu, and they said the initiative will help them to have a safe and clean society. ང་བཅས་ནཱ་ཚོང་ཁང་ནང་འགྱོཝ་ད་ལུ་རོ་ཁྱི་འདི་ཚུ་གིས་ཧབ་སྦེ་ང་བཅས་ནཱ་ཚོང་ཁང་ནང་We cannot go to the shops because of the dogs. Moreover, I don't let the children play outside because the dogs bite them. It will be helpful if they take all the dogs from here. ནཱ་ལས་རོ་ཁྱི་འཐུ་འབག་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་དོ་ལགས། It would be really nice if the dogs are taken away from here because it's not safe for the children, especially when you go for walks in the morning or you go for evening walks, you don't feel safe at all. The National Referral Hospital recorded about 6,500 dog bite cases in the past 6 years from across the country. For Karma Wangdi, this is Devika Pradhan, BBS News. Eight university students and two officials from the Bhutan Chess Federation are taking part in the 2022 Asian Oceania University Chess Championship online using Zoom. From the nine matches the Bhutanese team played so far, they scored only 2 points. The championship, which started yesterday, will end on 27th December. It is being held in Iran. Around 70 participants from 10 Asian and Oceania countries are taking part in the event. Now, reminder of the headlines. Dorji Lopen of the Central Monastic Body presides over a three-day Bazarguru Dondrup in Tsirang. 27% of Bhutanese households cannot afford nutritious food, according to a report. Works to convert 165-year-old Wangdicholing Palace into a modern museum nearing completion. In the weather forecast, during the next 2 days, mostly cloudy with light rain towards evening and night hours is likely over isolated parts of the northern, central, eastern and western parts of the country. High altitude areas and passes can also expect light snowfall. And on Wednesday, partly cloudy weather is likely over the country, accompanied with gusty winds likely over the northern isolated parts of the country. That is all we have from the news studio. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. Bhutan National Bank family joins the nation in celebrating Bhutan's 115th National Day. They extend their warm felicitations and humble prayers for the eternal peace and prosperity of our nation. དཔལ་ལྡན་འབྲུག་པ་རྒྱལ་ལོ། On the joyous occasion of the 115th National Day, the Gelephu Thromde joins the nation in offering the heartfelt and sincere prayers for the continued peace, prosperity and harmony in the land of the Thunder Dragon. They also reaffirm their commitment towards the service of the Tsawasom. On the 115th National Day celebrations, the Ministry of Agriculture and Forest take this special opportunity to offer their tribute to His Majesty the King and His Majesty the Fourth Druk Gyalpo for the dynamic leadership which has given Bhutan a crowning prestige in the world. Dzongkhag Administration, Jakar Rabdey, Royal Court of Justice, regional and corporate offices, Royal Bhutan Police, Desuups and people of Bumthang join the nation in celebrating 115th National Day. They offer humble gratitude to our visionary monarchs for 115 years of unprecedented peace and prosperity of the country. On this joyous occasion, they rededicate themselves to the service of Tsawasum. On the happy and auspicious occasion of the nationwide celebration of the 115th National Day on 17th December 2022, the Druk Holding and Investment Companies offer their heartfelt prayers for His Majesty's good health, long life, everlasting peace and prosperity in Druk Yul. On this joyous occasion of the 115th National Day, the Royal Monetary Authority takes this opportunity to thank our monarchs for their selfless dedication and hard work towards making a happy and peaceful country. May Bhutan continue to enjoy peace and happiness under the enlightened leadership of Their Majesties. The Rabdey, civil servants, business community and the people of Tsirang Dzongkhag join the nation on this special occasion to offer their heartfelt felicitation for the continued peace and prosperity in the kingdom. May the people of Bhutan be eternally blessed by the visionary leadership of our kings. On this joyous and auspicious occasion of the 115th National Day celebrations, the Rabdey, civil servants, business community and the people of Samdrup Jongkhar join the nation in offering their heartfelt felicitation and humble prayers for the everlasting peace and prosperity in the kingdom. They solemnly rededicate their service to the Tsawasum. On the auspicious and joyous occasion of the 115th National Day of the Kingdom of Bhutan, Lieutenant General Rajiv Chaudhary, VSM Director General Border Roads, and Brigadier Jaswinder Singh, Chief Engineer Border Roads Organization, Project Dantak, joins the nation to offer their solemn prayers, prosperity and eternal blessings. On the glorious occasion of the 115th National Day, Bank of Bhutan and its employees join the nation in celebrating achievements under the dynamic reign of the beloved and benevolent Wangchuck Dynasty. They pledge to serve the Tsawasum with utmost dedication, loyalty and sincerity, and continue to render the best of services to the nation and its people. As the nation celebrates the momentous 115th National Day, the Bhutan Development Bank Limited joined the nation in offering their heartfelt and sincere prayers for the continued peace and prosperity in the land of the Thunder Dragon under the far-sighted and dynamic leadership of the monarchs. They also reaffirmed their commitment towards the service of the Tsa Wa Sum for all times to come. On this joyous and auspicious occasion of the 115th National Day, the Board of Directors, management and the staff of Bhutan Broadcasting Service would like to join the nation in offering our prayers for the continued peace, prosperity and happiness of our country. We also would like to offer our deepest gratitude to His Majesty the King for his visionary and compassionate leadership. We rededicate our loyalty and unwavering service to the Tsa Wa Sum. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King graces closing ceremony of the Parliament. Budget hotels still waiting for government to allow them to cater to regional tourists. And Passport Division to clear backlogs in the coming week. His Majesty the King graced the closing ceremony of the eighth session of the third Parliament on 9th December. His Majesty was accompanied by the members of the royal family. The Speaker, the Home Minister, the Opposition Leader and the National Council Chairperson expressed their appreciation and gratitude to His Majesty the King. They also thanked His Majesty for the initiative of the historic transformations and for leading, guiding and protecting the country and its people all the time. The Home Minister, on behalf of the government, expressed gratitude to His Majesty the King for his extensive efforts towards successfully battling the COVID-19 pandemic. The Home Minister thanked His Majesty for all the noble initiatives undertaken for the well-being of the country and its people. The opposition leader also thanked His Majesty for granting citizenship and land kidu to the people. The opposition leader, on behalf of the members and people, extended gratitude to His Holiness the Je Khenpo and the monastic body for conducting many religious programs for the well-being of the country and its people. The National Council chairperson regarded the success of the Parliament session to His Majesty the King. Meanwhile, the Speaker, in his concluding address, expressed the honor and pride to be able to deliberate on the Gyalsung Act of the Kingdom of Bhutan. དེ་བཟུམ་གྱི་རྒྱལ་རབས་ཅན་གྱི་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་འབྲུག་པའི་མི་སེར་དང་དམིགས་བསལ་དུ་ན་གཞོན་ཚུ་ལུ་ག་ནི་བ་རྩ་ཆེ་བའི་གསོལ་རས་ཨིན་མས་ཟེར་ཞུ་ནི། ང་བཅས་ར་ཆ་ཁྱབ་ཀྱིས་ར་འབད་རུང་གསོལ་རས་འདི་ཞུ་བའི་སྐབས་རྒྱལ་ཁབ་གོང་འཕེལ་གྱི་འགྱུར་བ་དང་རྒྱལ་ཁབ་ཀྱི་བདེ་སྲུང་ཞི་བདེ་དང་གཅིག་མཐུན་མཛའ་བཤེས་མཐུན་སྒྲིལ་དང་རང་དབང་རང་བཙན་ཡར་དྲག་བཏང་ནི་ནང་སྔར་ལས་ལྷག་པའི་གི་ཕྱག་ཞུ་ཚུགས་ནི་གོ་སྐབས་བཟང་ཤོས་ཅིག་ཨིན་མས་ཟེར་ཞུ་ནི། The members also offered their commitment and rededicated themselves to serve the Tsa Wa Sum to fulfill the dreams and aspirations of His Majesty the King. Members of the Parliament offered Tashi Moenlam to His Majesty the King. Meanwhile, the eighth session of the third parliament deliberated and adopted bills such as the Civil Service Reform Bill, Pay Structure Reform Bill, and the Tax Bill of Bhutan, among others. During the joint sitting of the parliament, the House discussed on the review report of the Performance Audit Report on Farm Road Development and Management in Bhutan and the Performance Audit of Safe and Sustainable Road Transport System. The joint sitting also deliberated on the implementation status of the resolutions from the past sessions. The sitting also adopted the Royal Bhutan Police Amendment Bill after deliberating on several disputed clauses of the bill. Kinley Dem for BBS News. While addressing the World Health Organization's Universal Health Coverage celebration, Prime Minister Dr. Lotay Tshering highlighted the importance of mental health, affordability and timely availability of health services for all. The Prime Minister was attending the event virtually. This year's Universal Health Coverage focuses on the theme "Build the World We Want, a Healthy Future for All." It emphasizes building a strong health system, trust, a healthy environment, investments and accountability. When we talk about affordability, we always tend to think about curing or taking care of somebody who is sick. I think a lot of focus needs to be paid on preventive aspect, because if we have a good preventive system, that would take care of most of the components of UHC, I would say. And on that front, whenever we talk about UHC or health issues, we get carried away with major health ailments like cancers and NCDs, and we tend not to focus too much on mental health care, which I personally feel that should be a important chapter in every country's health chapter. The country's non-star or budget hotels are still waiting for a response from the government to allow them to cater to tourists. Currently, only three-star and above hotels are allowed to do so after a notification was issued in July by the then Tourism Council of Bhutan. Meanwhile, the budget hotels say most have fallen into desperate situations, with some even shutting down operation. The hoteliers gathered in the capital yesterday to discuss possible solutions. During the meeting, one member suggested modifying the interiors to the standard of a three-star hotel. Another solution was to soften the three-star criteria and hire a consultancy to find proper solutions. According to a hotelier in Thimphu, since they can only take in local visitors, her hotel gets only one or two customers in a month. Non-star hotels འདི་ཚུ་ལུ་གནམ་མེད་ས་མེད་མགུ་འཕོ་ཡི་ལགས། Non-star hotels are going through a loss as it is currently the peak tourist season, but we aren't allowed to provide services to any guests. We're facing a lot of hardship. We cannot even keep our staff, pay rent, or pay loan on time. We're extremely worried. ལོན་འདི་ཚུ་ཊའིམ་ནང་སྤྲོད་མི་ཚུགས་པས་ད་ཚ་གྱང་ཡོད་ལགས། Other budget hoteliers also expressed similar concerns. So my family has been in tourism business for last 28 years, and now with this new tourism policy, and since my father has passed down the business to me, and with the new tourism policy, it has gravely affected me, you know, gravely affected me as a, you know, my family. ནོན་སི་ཊར་གྱི་ཟ་ཁང་ལག་ལེན་འཐབ་མི་འདི་ཚུ་ག་ར་ཁྱིམ་འདི་ནི་རུ། Non-star hoteliers are facing difficulty paying rent to the owners. Even for me, I pay the rent with loan, but I'm worried for how long I can keep doing that. The hoteliers are hoping that they will be allowed to at least cater to regional visitors, if not international tourists. Meanwhile, according to HRAB, none of the budget hotels have been able to upgrade to three-star hotels. So with the SDF, we have seen a decline, firstly, in terms of occupancy rates across the country. We have also seen a decline in number of tourist arrivals, and also in terms of the rates ལགས. The HRAB says it has been about 4 months since they sent a letter to the government requesting to allow non-star hotels to cater to regional tourists, but there has been no response yet. The Department of Tourism was not available for comments. Tsering Deki for BBS News. The Bangladeshi government has assured Bhutan of LC or letters of credit that Bangladeshi importers use to pay Bhutanese orange exporters. A letter of credit is a payment mechanism used in international trade that guarantees the buyer's payment to the seller from a credit-worthy bank. According to the Agriculture Ministry, due to the ongoing crisis of US dollars in Bangladesh, most of its banks had limited the opening of LCs. Bhutan exports 90% of its oranges to Bangladesh. The good news that we have today is that the earlier challenge of the letter of credit for dollar payment has been now cleared. The Honorable Prime Minister of Bangladesh has kindly approved the letter of credit to be, I mean, letter of credit for making payments in dollars for our orange export on the request of our Honorable Prime Minister, which means that now our orange exporters can export orange to Bangladesh with the dollar payment. Despite issuing public notifications on the pyramid schemes being an unfair trade practice, some people have been duped in the country. Therefore, the Office of the Consumer Protection under the Economic Affairs Ministry has developed Pyramid Scheme Identification Guideline to effectively monitor the prevalence of pyramid scheme business in the country. A pyramid scheme is a fraudulent system of making money based on recruiting an ever-increasing number of memberships or investors. Over the past 2 years, the Office of Consumer Protection received six complaints against such practices. Seeking anonymity, a resident in Thimphu narrated how she was influenced by her friend to join QNet business with a promise of reaping monetary benefits. So she accordingly sought financial help from her relatives and arranged 120,000 ngultrum and paid them to her friend. However, as weeks went by, there was no update on the matter from her friend. Sensing something is wrong, she inquired the Office of Consumer Protection and found out she was duped. ཏེ་མོ་གིས་ད་སིཊ་བུཀ་འབད་ནིའི་དོན་ལུ་10,000དགོ་ཅེས་ཨ་ནི་བཟུམ་སླབ་སྟེ་ལགས། ཏེ་ང་10,000ཡང་མེད། ད་ནཱ་1,000ར་མི་ཐོབ་པས་སླབ་ཅི་པ་ལགས། She told me that I need to invest 10,000 ngultrum to book a seat. When I told her I don't have that much money, she agreed to pay for me. Then I trusted her with the business. If it was fraudulent, she would not have paid on my behalf. When I discussed it with my husband, he also agreed that it would help us to earn by staying at home. We were hopeful to earn as we had a patient at home. ཏེ་ཨ་ནི་ནདཔ་བལྟ་དགོ་པས། ཨ་ནི་འབདཝ་ད་ལཱ་མི་ཐོབ་པས་སྨོ་ལགས། ཏེ་ཨ་ནི་གིས་ཏེ་ཨིན་ཝེསཊ་ཅིག་འབད་ད་ཨོན་ལའིན་ཁྱིམ་ནང་ལས་ར་ལཱ་འབད་བཏུབ་པས་མནོ་བ་ཅིན་ཏེ་ཨ་ནི་བཏུབ་ནི་མས་ཟེར་སླབ་པས། ཏེ་ད་ཨ་ནི་སྦེ་ཨ་ནཱ་ལས་འགོ་བཙུགས་ཡི་ལགས། Through the OCP's intervention, she recouped 60,000 ngultrum from her friend. But she says her friend still owes her 16,000 ngultrum. Her friend is one of the members of QNet business, which is categorized as a pyramid scheme business by the OCP. Like her, some complainants got in touch with the OCP. But a few other customers say products purchased from pyramid scheme businesses have benefited them. There are many testimonials. Many people who had health problem, especially like kidney problem, diabetic, and also some were half paralyzed. These people have benefited, and we have testimonials right from my family only. My parents also used to have joint pains and all. After consuming some of the health supplements, it improved. Since the implementation of consumer protection rules and regulations in 2015, the OCP banned pyramid scheme businesses like Magnesa, Oriens, the Enagic machines or Kangen water filter business, Crowd One, OnPassive, and QNet so far. According to the office, the need of the hour is to protect gullible people, especially housewives, youth, and villagers, from falling prey to the pyramid scheme. There are a lot of elements of deceptive practices, unfair trade practices, and then misleading representations of goods and services, la, which leads to aggrieving the consumer and impact their economic interest, la. Yes. So that's why this pyramid scheme is considered as unfair trade practices. Therefore, the OCP cautions people to refrain from getting involved in any such pyramid scheme. Now, because it's based on the recruitment of downline members la, the prospective members in any geographical locations is going to get saturated at any given point of time la. So when this happens, it's going to collapse la. So when it collapses, it is the downline members who will be affected and they will not be getting the refund la. The OCP also says that any individual who repeatedly influences people to join the pyramid scheme will be dealt as per the law. For Krishna Ghale, this is Pema Lhaden, BBS News. In keeping with His Majesty's vision for a smart and innovative nation, the satellite engineers in the country have developed a ground station to collect satellite data from the second satellite. They started developing the station when they were building the satellite. It is expected to be launched next year from the launch of first 1 kilogram CubeSat to the recent 17.8 kilogram India Bhutan Sat. Satellite engineers said space technology has a promising future. The Space Division at the Department of Information Technology and Telecom, along with the Indian Space Research Organization, have developed the third ground station at the Ministry of Information and Communications, which will communicate with the India Bhutan Sat. The current ground station is built for collecting data from the second satellite, India Bhutan Sat. This time, 11 engineers developed the ground station. In the past, a team of four members developed the ground station for the Bhutan 1 CubeSat, and the ground station for the South Asian satellite was gifted by the Indian government. Ground stations, in common terms, are kind of like the ears that a human has to listen to information and collect data. So for us, we have different ground stations, almost three of them here now in Bhutan. As part of the India Bhutan Sat, the joint satellite project, we are in process of establishing an S-band receiver ground station. The work started somewhere in April earlier this year, and we are targeting to complete the work by within this year, by end of this year. For Bhutan, we believe that there are lots of opportunities. We could use it for disaster management, right? I mean, taking stock of areas that are prone for disasters, identifying locations that could be used, you know, post disaster, assessing the damage that has been caused by disasters. Besides infrastructure development, the division also conducts research related to space technology. We carry out projects related to space and satellite technology. We also carry out research on emerging trends in this field. And together with it, we also are responsible for providing the policy directives, recommendations, appropriate recommendations on the policy directives that the country should take up. Bhutan made its first entry into space with the launch of the Bhutan 1 CubeSat, an educational satellite weighing about a kilogram, more than 4 years ago. And the second satellite was successfully launched last month. Kezang Wangmo for BBS News. The hassle to process the ordinary passport booklet will finally come to end. Applicants waiting to receive their passport booklets for quite some time can expect to receive them in the coming week. The Foreign Ministry has received the second consignment of passport recently and is hopeful of clearing the backlog in the next few days. The Passport Division had received 20,000 booklets of the ordinary passport so far, including the second consignment. ཏེ་པཱསི་པོརཊ་བཞེས་མི་འདི་ཚུ་ག་ར། To all the applicants hoping to get their passports within 7 to 10 days from now, we will be able to print and provide them all. ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། The division ran out of the ordinary passport booklets in August and started issuing the travel document as a temporary measure. Although the issuance of ordinary passport booklet resumed last month, the division could not issue it to all applicants as there was a huge backlog. The ministry was hoping to receive 50,000 passport booklets by the end of last month. However, the agent had sent only 10,000 booklets in the first consignment. As a result, the division printed just 200 booklets in a day. Bhutan imports passport booklets from Germany. ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་ཕར་ལས་དོ་རུང་ཡང་ང་བཅས་ནཱ་ལུ་10000་དེ། In the present scenario, around 10,000 booklets have arrived. The need for a passport right now is not more than 4,000. Therefore, we are printing between 400 and 500 passport booklets a day. འདི་འབད་བ་ཅིན་200་དེ་ཅིག་རེ་བཟོ་དོ་ཉིནམ་རེ། ད་རེས་འདི་ང་བཅས་ཀྱིས་ད་གྱངས་ཁ་འདི་400་དང་500་གི་བར་ན་ལུ་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། When the issuance of the ordinary passport resumed in November, preference was given to those who needed the document urgently. However, the minister says that many did not turn up after completing the process to collect their printed passport copies. According to the Passport Division, almost 1,000 booklets are not collected as of now. The division has verified 1,700 applicants that are ready to be printed, with around 1,800 due to be verified. There are two printing machines in the Passport Division, with additional staff working overtime and on weekends to print 500 passport copies a day. According to the ministry, more than 500 passport copies were printed yesterday, and with an adequate number of booklets in stock, it assures that there will not be any problem in the coming days. The ministry added that a number of countries around the world are facing a shortage of passport because of the shortage of chip for passports. Meanwhile, the ministry says it did not order a huge number of passport booklets in the past, even when the exodus to Australia, as the passport division was on the verge of migrating from hard copies to e-passports. The ministry now plans to move to e-passport when the digital identity project completes. This is Devika Pradhan for BBS News. Henceforth, if you see someone dumping waste illegally and report it through the Zero Waste Bhutan app, you will be rewarded with 30% of the fine that is collected from the offender. This is an initiative by the National Environment Commission to curb the ever-increasing waste management issue. The Zero Waste Bhutan app was officially launched on 13th December. To report an offence, an individual has to install the app and register, and then take pictures of the offenders and report it through the app. Informers can also provide citizenship identity card and mobile phone numbers of the offenders if possible. And even without registering, people can report about accumulated waste at various places, but they will not be rewarded. The app was developed some 4 months ago. The app will have the outreach capabilities in terms of educating about waste management. The app will also have the penalizing system where all Bhutanese citizens can become waste warriors and report on incidences. We have both, the penalties are all there, and also there are incentives, 30% incentives. Besides, the app will be used for awareness, education, and enforcement purposes. The Commission, in collaboration with Waste Management Committee, also launched an online campaign called Waste Jingle TikTok Challenge. This is to promote and create awareness of waste issues. This is basically an awareness program where we are trying to involve all the social media influencers to reach out where we can educate everyone in the country about waste management, especially in terms of the behavior change that is necessary in terms of changing the mindset towards my waste, my responsibility. According to the National Waste Inventory Survey 2019, Bhutan generates more than 172 metric tons of waste per day. Thimphu alone generates more than 60 metric tons per day. For Karma Wangdi, this is Tsering Deki for BBS News. Bumthang is known as an important cultural hotspot of the country. The district has 26 major festivals and 120 monasteries, of which some are among the oldest in the country. One of the ancient monasteries is the popular Jambay Lhakhang, where a rare 700-year-old festival is performed annually. After being performed behind closed doors for the past 2 years due to COVID, the 4-day festival attracted thousands of spectators this time. The biggest crowd puller among mask dancers at the festival is the much revered naked dance or Tercham. When you mention the word naked dance, almost everyone giggles and shies away from an interview. However, the naked dance of Jambay Lhakhang has a deeper meaning and significance than it is a taboo subject. The sheer number of people gathered for the dance itself speaks volumes about the reverence they have for it. I've never heard of it, so we were interested to see what's on. And since the COVID, probably the festival didn't happen for the past 2 years, so we were surprised so many people are here. This is the second time I'm witnessing the naked dance. I wish to get Guru Rinpoche's blessings, that's why I'm putting up with the cold. I came to get blessing for a fulfilling life and a peaceful afterlife. I have never witnessed the dance before. People say this is going to benefit us in our afterlife. That's why I came to watch it. This year, people showed up in record numbers from all across the country, partly because the festival is open to public after 2 years due to the restrictions on gatherings because of the COVID pandemic. It's almost 2 a.m. here at Jambay Lhakhang, and the naked dance is ongoing inside the courtyard of this monastery. And we were not allowed to film this event, so we are doing this stand-up outside the courtyard. And the biggest challenge here for the organizers is that they are not able to control the crowd and people recording the event. There were some incidents in the past where the police and the security people here had to confiscate some mobile phones and cameras. The four villages of Chawang, Norgang, Nashphel and Jambay Lhakhang conduct the festival. Around 15 laymen from these villages, with their faces wrapped in a white clothing but otherwise stark naked, perform the naked dance for three nights. There will be siblings and relatives among the audience. The discomfort and embarrassment they feel will relieve them of ill fortune. The sisters, mothers and fathers of the dancers will also be watching the dance. They can make it out who their brothers or sons are from their physical appearance, but they stay put as it is for the well-being of both the dancers and the spectators. The famed Jambay Lhakhang troupe is said to be instituted by Terton Dorji Lingpa around the 14th century, as prophesied by Guru Rinpoche as a consecration ceremony of the temple. However, the naked dance is believed to be first performed by Guru Rinpoche during the construction of the Nabji Lhakhang in Trongsa. Sindhu Raja's daughter Tashi Kyöden had invited Guru Rinpoche after evil forces obstructed the construction. When Guru Rinpoche performed the naked dance, the evil spirits were drawn to it, which in turn allowed the construction to continue without hindrance. Then when Guru Rinpoche arrived in Bumthang, he is said to have hidden a text behind the Jo Stupa, which contained the instructions on need to institute the consecration ceremony. Accordingly, Dorji Lingpa arrived in Bumthang between the 13th and 14th century, revealed the text, renovated the Jambay Lhakhang, and initiated the consecration ceremony. Locals say abstaining from performing the festival would bring misfortune to the community. Thus, this one-off festival, spanning over several centuries and having its roots in the earliest Buddhist masters, is only going to flourish. Kipchu, BBS News, Bumthang. That's all for this week. Thank you for joining us. The Bhutan Transparency Initiative announces the vacancy for the post of Communication and Resource Management Officer for immediate recruitment. For further details, please log on to www.bhutantransparency.org or call 17127887. The Bhutan Telecom Limited invites bids for the sale of vehicles that will be held at Bhutan Telecom Limited in Thimphu on as-is where-is basis. The bid must be submitted to the Finance and Accounts Division within 29th of December 2022 before 1 p.m. and it will be opened on the same day at 2:30 p.m. For item list and terms and conditions, please log on to www.bt.bt. The Department of Procurement Properties, Ministry of Finance invites submission of expression of interest from the service provider of any app for the rental and hire of vehicles. The EOI can be submitted to the Central Procurement and Property Management Division within 19th of December 2022. For more details, please call 324151 during office hours. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. With the year 2022 coming to an end, the National CSI Development Bank Limited reminds its valued customers to kindly repay the loan within 25th of December 2022. Loan repayment can be done through cash or cheque via bank branches, BDBL account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, NCSIDBL, community service centers, branch, regional and head offices. Please note to always mention CID or loan account number of the borrower. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office including site development and construction of water supply at Samtse, and Package 2, construction of centralized pack house with office including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02 322600 during office hours. The Royal Insurance Corporation of Bhutan Limited notifies the general public that the rural life insurance premium collection of ngultrum 87 only per family member for the year 2023 has begun from 10th of September till 31st of December 2022. Therefore, all are requested to pay the above premium to your respective gewog or thromde offices within the stipulated time frame without fail. The RICB shall not entertain any claims if the insurance premium is not paid before the end of December. For any inquiry, queries, please visit the nearest RICB office or call their toll-free number 1818. Kuzuzangpo la, you're watching BBS News with me, Kulawati Guragai. In the headlines. Dorji Lopen of the Central Monastic Body presides over a three-day Bazar Guru Dungdrup in Tsirang. 27% of Bhutanese households cannot afford nutritious food, according to a report. Works to convert 165-year-old Wangdue Choling Palace into a modern museum nearing completion. The Dorji Lopen of the Central Monastic Body is presiding over a three-day Bazar Guru Dungdrup at Melamthang in Tsirang starting today. More than 100 monks from Tsirang Rabdey and devotees are attending the ritual ceremony. A 28-member Gyensho Tshogpa based in Tsirang is organizing the religious event with support from Tsirang Rabdey and Tsirang District Administration. The prayer ceremony will conclude on Tuesday with Gongdu Wang to public. People of Gelephu town now need not go around looking for a place to spend their leisure time. A new park was inaugurated yesterday, coinciding with National Day. With the inauguration of the GT Park, the shopkeepers also expect more customers as it is located in the core town area. The park was constructed at a cost of nearly 8 million ngultrum. We are very happy that our children can spend their time at the GT Park. Elderly people can also visit the park for some fresh air. We can also stay entertained as many programs and celebrations are carried out here. अनि हरेक थोक यहाँनिर अब प्रोग्रामहरू छ भने सेलिब्रेसन यहीँ हुँदो रहेछ। खुसी नै छ, पहिलाको भन्दाखेरि त, नत्र भने त यता यो With the inauguration of the park, I feel happy. Not many customers visit this side. Since the park is located in front of our shop and with the upcoming taxi parking, it will help in reviving our business. Park पनि अगाडि हुँदाखेरि हामीलाई अलिक त फ्युचरमा राम्रो हुन्छ भन्ने होप चाहिँ छ सर। Thromde's new park has benefited us. Both children and elderly people can visit the park to refresh their mind. Bhutan received additional 50,000 doses of Pfizer COVID-19 pediatric vaccine from the US yesterday. This is the second shipment of US-provided vaccines for children in Bhutan this year. According to a news release, this brings the total number of pediatric vaccine to nearly 84,000, which is enough to vaccinate half of all Bhutanese children. The vaccine is for children aged 5 to 11, and it was delivered in partnership with COVAX and the Bhutan Foundation. Although Bhutan has made significant progress in reducing poverty, malnutrition remains a major challenge in the country. Malnutrition refers to a lack of proper diets, which leads to inconsistent growth and stunting. This is because not many Bhutanese consume a nutritious diet. According to the Fill the Nutrient Gap Analysis report, which was launched on Friday, at least 27% of households cannot afford a nutritious diet that consists of fruits and vegetables. Poor dietary quality and overconsumption of rice are the main reasons for malnutrition in the country. As per the analysis report, people need to diversify and increase their intake of fruits and vegetables. The report highlights that many households cannot access nutritious fruits, vegetables, and animal source foods. It says the cost of nutritious diet is four times more than the cost of meeting only energy needs. The World Food Programme, in collaboration with multiple stakeholders such as the Health Ministry, Education Ministry, Agriculture Ministry, and other partners, carried out the Field Nutrition Gap Analysis. This assessment, the Fill the Nutrient Gap, looks at the barriers to families accessing food, the availability and the utilization of it, as well as the affordability. So the cost of a nutritious diet is what we are looking at. What we do is we take the household expenditure on food, we look at the food that is available in Bhutan, the prices of it, and whether a family can take the food that is available to them and create a nutritious diet. When the population continue to have deficient nutrient status, then it affects the physical development of a child, cognitive development of a child. So that is basically when we put this physical development of the child being compromised, cognitive development of a child being compromised, this compromises the national human capital. The minister added that to address malnutrition, the government has encouraged exclusive breastfeeding, whereby the baby is only fed breast milk till 6 months. The Health Ministry also provided sachet for children above 6 months, which is a small packet of vitamins and minerals given free of cost. So we have been providing this sachet with micronutrient to start complementary feeding, to put it in the rice and to give, because that then has the micronutrients in these sachets la. Then at the adolescents, we are really using even the initiative of Prime Minister, the Healthy Drukyul, that initiative to disseminate information for young teenagers to make the right choices. So, like I said earlier, choosing the apple over the apple juice. In the report, the stakeholders are recommending the health, education, and food systems to step up efforts. The report suggests health system introduce multiple micronutrient supplements, especially for adolescent girls, nuns, and pregnant and breastfeeding women. The report also recommends education system utilize schools to establish healthy habits early in life through nutrition education and the provision of diverse and healthy school meals. Besides, it recommends the food system promote market-led production of nutritious crops and livestock to improve dietary diversity. It also recommends strengthening the agriculture information management system to monitor price and availability of nutritious foods weekly, including in rural and urban markets. For Kelsang Choden, Kinley Dem, BBS News. With the availability of imported oil, the culture of extracting cooking oil from pangtse seeds is disappearing in Galingkar Wangpuk Chiwog of Marsala Gewog in Samdrup Jongkhar. It was once widely practiced by the villagers of the Chiwog for self-consumption. Today, some of the villagers are trying to revive the practice, but they find the traditional method time-consuming and laborious. They are now requesting for an oil extraction machine. Villagers harvest pangtse seeds from the wild between June and July. Pangtse tree seed is widely used for oil extraction. After drying, the seed is crushed into powder by using a traditional mortar and crusher. The powder is then steamed in the heat of boiling water. Villagers say they no longer extract oil for self-consumption as their ancestors did. Now they do it on a small scale for medicinal purposes to treat wounds and diseases in cattle. Compared to the olden days, the practice declined drastically. In the past, our grandparents used to collect seeds and extract oil for consumption. I remember they also exchanged the oil for rice and maize. Now with development, we don't extract oil for consumption. We only do it for medicinal purposes. Before, our parents practiced it widely. They extracted oil for consumption. They also used to sell it in other villages. The tree grows in the wild and seeds are collected from there. After steaming for about 30 minutes, the seed powder is collected in a small bamboo basket. And the bamboo basket with seed powder is placed under a wooden plank. It is then pressed by the weight of people standing or sitting on the plank. Sometimes even stones are used to squeeze oil from the bamboo basket. The villagers say getting an oil extracting machine will save their time and encourage them to produce more oil, which can cut the dependency on imported oil. They are able to squeeze only 2 liters of oil in a day while doing it in the traditional way. If the government can provide us with a machine, we will be able to produce more as the villagers are interested. With the traditional method, we are not able to produce more since everything has to be done manually. So we extract oil only for medicinal purposes. In the past, people, both young and old, stayed in the village and were able to produce oil, but now younger ones leave the villages after studies. Therefore, it is difficult to work. If a machine is provided, we will be able to produce ourselves and will not have to buy oil. We have to do work manually, including crushing the seed and pressing with stone. Now, with development, it will be helpful if a machine is provided. If a machine is provided, it will benefit as everyone in the village is interested. We will be able to produce oil on our own and we can also sell it for income. Martshala Gewog administration and officials from the Ministry of Agriculture and Forests in Samdrup Jongkhar do not have any plans to provide oil extraction machine to the villagers as of now. However, the Martshala Gewog administration says the office will look for possibilities to set up an oil extraction machine in the future. Until then, the villagers will have to continue to extract pangtse oil the traditional way. For Kinley Wangchuk in Samdrup Jongkhar, Namgay Dema for BBS News. The Wangdue Choling Palace in Bumthang will soon be converted into a cultural center and a modern museum. The restoration and adaptive reuse project of the palace, which began in 2015, is nearing completion. Once complete, the museum is expected to be open to the public and tourists, which would help boost the local economy and promote tourism. Wangdue Choling Palace, once the seat of governance, built on the battlefield of Samkhar in 1857 by Trongsa Penlop Jigme Namgyal, is an important cultural and historical monument which defined the course of Bhutan's history. The palace marks the beginning of an era of peace and prosperity and the growth of socio-cultural and political stability in Bhutan. For more than 50 years, it was not actively used, so the structure was falling into disrepair, and seeing its plight, the co-chair of Bhutan Foundation, Gyalyum Aji Tshering Pem Wangchuck, then sought royal consent to restore the palace. So then we were commanded by Her Majesty to work with the Department of Culture to put resources and ideas and plans in place to adapt it as a cultural center and a museum, modern museum. This is a museum to honor the reign and the legacies of our monarch, and it's a very befitting place to honor our monarchs. The structural restoration of the palace was completed last year. The project, funded by the Bhutan Foundation and monitored by the Department of Culture, has been able to employ laid-off hotel staff and tour guides during the COVID pandemic. Tashi Delek Consultancy, which specializes in restoration and conservation projects, is implementing the works. It is now working on the gallery plans, lighting, landscaping, and adding facilities for the museum. The museum will use modern technologies and interactive exhibits to interpret historical significant stories. Instead of an old heritage structure with the contents of antique and artifacts, here we are looking at the narrative and the storytelling driving the museum design. For instance, everybody knows, like, who are familiar about Wangdue Choling, are familiar about the fair and the mela that took place in the palace. So we are trying to sort of use local artisans to recreate that mela and sort of like animate it. So that way we are not using just artifacts and objects to tell the story. The architecture and paintings were restored without disturbing or changing their original grandeur. The structure will be equipped with fire hydrants and an elevator. It will also be accessible for wheelchair users, elderly visitors, and persons with disabilities. In the future, the museum will hold temporary exhibits, outreach educational activities, community engagements, and research and exchange programs, among others. Kelzang Choden, BBS News. From sterilizing stray dogs to penalizing people who feed the stray dogs in public spaces and roadsides, the nationwide accelerated dog population management and rabies control program seems to leave no stones unturned to address stray dog issues. This time, the program is working on construction of a dog shelter at Nakula in Chang Gewog in Thimphu. But the shelter will not accommodate all the stray dogs of Thimphu. The shelter is expected to be complete within 3 days. 30 Desuups are constructing the shelter on 4 acres of land. There will be five compartments, each with the capacity to accommodate about 100 dogs. The officials from Bhutan Power Corporation are helping with the power supply works. Since there are different compartments, the dogs will be placed according to their behavior. This means all the dogs that are weak will be in one compartment. According to Doctor Kinley Dorji, the team leader of the nationwide accelerated dog population management and rabies control program, this is to let dogs have an equal share of food. Once we complete that shelter, I think about 500 to 600 dogs can be accommodated. And those, we are going to target all those aggressive dogs within Thimphu, not only Thimphu, Thromde, but even the Dzongkhag. There are some dogs in Gewogs which are quite aggressive. We are getting a lot of calls from the people in the Gewog. So those dogs will also be lifted and put inside. The 2 million project will have shelters, isolation kennels, a facility to house sick dogs, a kitchen, treatment rooms, a biological pit, and a caretaker house. Once complete, the Department of Livestock will hand over the shelter to Zeus for Stray and Homeless Dogs, a non-profit organization. There is a lot of issues going on in the cities and communities area. There is a dog bite issues, and there is a, like, the people are saying there is a lot of, like, disease will be spreading, no, will spread, no. So we want the dog should be getting a food on the time, and they're taking care of the health. Through this project, the Department of Livestock hopes to minimize the risks of dog bite cases. BBS talked to a few residents of Thimphu, and they said the initiative will help them to have a safe and clean society. ང་བཅས་ནཱ་ཚོང་ཁང་ནང་འགྱོཝ་ད་ལུ་རུ་ཤི་འདི་ཚུ་གིས་ཧ་པེ་ང་བཅས་ནཱ་ཚོང་ཁང་ནང་ We cannot go to the shops because of the dogs. Moreover, I don't let the children play outside because the dogs bite them. It will be helpful if they take all the dogs from here. ནཱ་ལས་རུ་ཤི་འཐུ་འབག་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་དོ་ལགས། It would be really nice if the dogs are taken away from here because it's not safe for the children la. Especially when you go for walks in the morning or you go for evening walks, you don't feel safe at all la. The National Referral Hospital recorded about 6,500 dog bite cases in the past 6 years from across the country. For Karma Wangdi, this is Devik Pradhan, BBS News. Eight university students and two officials from the Bhutan Chess Federation are taking part in the 2022 Asian Oceania University Chess Championship online using Zoom. From the nine matches the Bhutanese team played so far, they scored only 2 points. The championship, which started yesterday, will end on 27th December. It is being held in Iran. Around 70 participants from 10 Asian and Oceania countries are taking part in the event. Now, reminder of the headlines. Dorji Lopen of the Central Monastic Body presides over a three-day Bazar Guru Dungdrup in Tsirang. 27% of Bhutanese households cannot afford nutritious food, according to a report. Works to convert 165-year-old Wangdue Choling Palace into a modern museum nearing completion. In the weather forecast, during the next 2 days, mostly cloudy with light rain towards evening and night hours is likely over isolated parts of the northern, central, eastern and western parts of the country. High altitude areas and passes can also expect light snowfall. And on Wednesday, partly cloudy weather is likely over the country, accompanied with gusty winds likely over the northern isolated parts of the country. That is all we have from the news studio. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02 322 770 or 02 322 600 during office hours. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators and the general public. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, head office, BBS in Thimphu, within 30th of December 2022 before 10:30 a.m., and it will be opened on the same day at 11 a.m. For further clarification, please contact our procurement section at 02 322 600 or email at procurementbbs.bt@gmail.com during office hours. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Youngest Math will be conducting winter coaching program for classes 8 to 12 of 2023 in Chubachu, Thimphu. The coaching will be provided by their qualified, well-trained and experienced tutors for BCSE and BHSEC. The program includes various extracurricular activities like life skills program, hiking with Denka's Getaway, Zumba dance session, film celebrity visits and interactions, and many more. For more details, please call 7776 0144 or visit their Facebook page, Youngest Maths. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King graces closing ceremony of the Parliament. Budget hotels still waiting for government to allow them to cater to regional tourists. And Passport Division to clear backlogs in the coming week. His Majesty the King graced the closing ceremony of the eighth session of the third Parliament on 9th December. His Majesty was accompanied by the members of the royal family. The Speaker, the Home Minister, the Opposition Leader and the National Council Chairperson expressed their appreciation and gratitude to His Majesty the King. They also thanked His Majesty for the initiative of the historic transformations and for leading, guiding and protecting the country and its people all the time. The Home Minister, on behalf of the government, expressed gratitude to His Majesty the King for his extensive efforts towards successfully battling the COVID-19 pandemic. The Home Minister thanked His Majesty for all the noble initiatives undertaken for the well-being of the country and its people. The opposition leader also thanked His Majesty for granting citizenship and land kidu to the people. The opposition leader, on behalf of the members and people, extended gratitude to His Holiness the Je Khenpo and the monastic body for conducting many religious programs for the well-being of the country and its people. The National Council chairperson regarded the success of the parliament session to His Majesty the King. Meanwhile, the Speaker, in his concluding address, expressed the honor and pride to be able to deliberate on the Gyalsung Act of the Kingdom of Bhutan. དེ་བཟུམ་གྱི་རྒྱལ་རབས་ཅན་གྱི་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་འབྲུག་པའི་མི་སེར་དང་དམིགས་བསལ་དུ་ན་གཞོན་ཚུ་ལུ་ག་ནི་བ་རྩ་ཆེ་བའི་གསོལ་རས་ཨིན་མས་ཟེར་ཞུ་ནི་ཨིན། ང་བཅས་ར་ཆ་ཁྱབ་ཀྱིས་ར་འབད་རུང་གསོལ་རས་འདི་ཞུ་བའི་སྐབས་རྒྱལ་ཁབ་གོང་འཕེལ་གྱི་འགྱུར་བ་དང་རྒྱལ་ཁབ་ཀྱི་བདེ་སྲུང་ཞི་བདེ་དང་གཅིག་མཐུན་མཛའ་བཤེས་མཐུན་སྒྲིལ་དང་རང་དབང་རང་བཙན་ཡར་དྲག་བཏང་ནི་ནང་སྔར་ལས་ལྷག་པའི་གི་ཕྱག་ཞུ་ཚུགས་ནི་གོ་སྐབས་བཟང་ཤོས་ཅིག་ཨིན་མས་ཟེར་ཞུ་ནི་ཨིན། The members also offered their commitment and rededicated themselves to serve the རྩ་བ་གསུམ to fulfill the dreams and aspirations of His Majesty the King. Members of the Parliament offered Tashi Moenlam to His Majesty the King. Meanwhile, the eighth session of the third Parliament deliberated and adopted bills such as the Civil Service Reform Bill, Pay Structure Reform Bill, and the Tax Bill of Bhutan, among others. During the joint sitting of the Parliament, the House discussed on the review report of the Performance Audit Report on Farm Road Development and Management in Bhutan and the Performance Audit of Safe and Sustainable Road Transport System. The joint sitting also deliberated on the implementation status of the resolutions from the past sessions. The sitting also adopted the Royal Bhutan Police Amendment Bill after deliberating on several disputed clauses of the bill. Kinley Dem for BBS News. While addressing the World Health Organization's Universal Health Coverage celebration, Prime Minister Dr. Lotay Tshering highlighted the importance of mental health, affordability and timely availability of health services for all. The Prime Minister was attending the event virtually. This year's Universal Health Coverage focuses on the theme "Build the World We Want, a Healthy Future for All." It emphasizes building a strong health system, trust, a healthy environment, investments and accountability. When we talk about affordability, we always tend to think about curing or taking care of somebody who is sick. I think a lot of focus needs to be paid on preventive aspect, because if we have a good preventive system, that would take care of most of the components of UHC, I would say. And on that front, whenever we talk about UHC or health issues, we get carried away with major health ailments like cancers and NCDs, and we tend not to focus too much on mental health care, which I personally feel that should be an important chapter in every country's health chapter. The country's non-star or budget hotels are still waiting for a response from the government to allow them to cater to tourists. Currently, only three-star and above hotels are allowed to do so after a notification was issued in July by the then Tourism Council of Bhutan. Meanwhile, the budget hotels say most have fallen into desperate situations, with some even shutting down operation. The hoteliers gathered in the capital yesterday to discuss possible solutions. During the meeting, one member suggested modifying the interiors to the standard of a three-star hotel. Another solution was to soften the three-star criteria and hire a consultancy to find proper solutions. According to a hotelier in Thimphu, since they can only take in local visitors, her hotel gets only one or two customers in a month. Non-star hotels འདི་ཚུ་ལུ་གནམ་མེད་ས་མེད་མགུ་འཕོ་ཡི་ལགས། Non-star hotels are going through a loss as it is currently the peak tourist season, but we aren't allowed to provide services to any guests. We're facing a lot of hardship. We cannot even keep our staff, pay rent, or pay loan on time. We're extremely worried. ལོན་འདི་ཚུ་ཊའིམ་ནང་སྤྲོད་མི་ཚུགས་པས་ད་ཚ་གྱང་ཡོད་ལགས། Other budget hoteliers also expressed similar concerns. So my family has been in tourism business for last 28 years, and now with this new tourism policy, and since my father has passed down the business to me, and with the new tourism policy, it has gravely affected me, you know, gravely affected me as a, you know, my family. ནོན་སི་ཊར་གྱི་ཟ་ཁང་ལག་ལེན་འཐབ་མི་འདི་ཚུ་ག་ར་ཁྱིམ་འདི་ནང་རོགས་ Non-star hoteliers are facing difficulty paying rent to the owners. Even for me, I pay the rent with loan, but I'm worried for how long I can keep doing that. ཁྱིམ་མེད་ཁང་གླ་བཏབ་ནི་ལོན་ཞུ་སྟེ་གི་སྦེ་ཏེ་ཁྱིམ་མེད་ཁང་གླ་བཏབ་དོ། The hoteliers are hoping that they will be allowed to at least cater to regional visitors, if not international tourists. Meanwhile, according to HRAB, none of the budget hotels have been able to upgrade to three-star hotels. So with the SDF, we have seen a decline, firstly, in terms of occupancy rates across the country. We have also seen a decline in number of tourist arrivals, and also in terms of the rates la. The HRAB says it has been about 4 months since they sent a letter to the government requesting to allow non-star hotels to cater to regional tourists, but there has been no response yet. The Department of Tourism was not available for comments. Tsering Deki for BBS News. The Bangladeshi government has assured Bhutan of LC or letters of credit that Bangladeshi importers use to pay Bhutanese orange exporters. A letter of credit is a payment mechanism used in international trade that guarantees the buyer's payment to the seller from a credit-worthy bank. According to the Agriculture Ministry, due to the ongoing crisis of US dollars in Bangladesh, most of its banks had limited the opening of LCs. Bhutan exports 90% of its oranges to Bangladesh. The good news that we have today is that the earlier challenge of the letter of credit for dollar payment has been now cleared. The Honorable Prime Minister of Bangladesh has kindly approved the letter of credit to be, I mean, letter of credit for making payments in dollars for our orange export on the request of our Honorable Prime Minister, which means that now our orange exporters can export orange to Bangladesh with the dollar payment. Despite issuing public notifications on the pyramid schemes being an unfair trade practice, some people have been duped in the country. Therefore, the Office of the Consumer Protection under the Economic Affairs Ministry has developed Pyramid Scheme Identification Guideline to effectively monitor the prevalence of pyramid scheme business in the country. A pyramid scheme is a fraudulent system of making money based on recruiting an ever-increasing number of memberships or investors. Over the past 2 years, the Office of Consumer Protection received six complaints against such practices. Seeking anonymity, a resident in Thimphu narrated how she was influenced by her friend to join QNet business with a promise of reaping monetary benefits. So she accordingly sought financial help from her relatives and arranged 120,000 ngultrum and paid them to her friend. However, as weeks went by, there was no update on the matter from her friend. Sensing something is wrong, she inquired the Office of Consumer Protection and found out she was duped. ཏེ་མོ་གིས་ད་སིཊ་བུཀ་འབད་ནིའི་དོན་ལུ་10,000དགོ་ཅེས་ཟེར་ཨ་ནི་བཟུམ་སླབ་སྟེ་ལགས། ཏེ་ང་10,000ཡང་མེད། ད་ནཱ་1,000ར་མི་ཐོབ་པས་སླབ་ཅི་པ་ལགས། She told me that I need to invest 10,000 ngultrum to book a seat. When I told her I don't have that much money, she agreed to pay for me. Then I trusted her with the business. If it was fraudulent, she would not have paid on my behalf. When I discussed it with my husband, he also agreed that it would help us to earn by staying at home. We were hopeful to earn as we had a patient at home. ཏེ་ཨ་ནི་ནདཔ་བལྟ་དགོ་པས། ཨ་ནི་འབདཝ་ད་ལཱ་མི་ཐོབ་པས་སྨོ་ལགས། ཏེ་ཨ་ནི་གིས་ཏེ་ཨིན་ཝེསཊ་ཅིག་འབད་ད་ཨོན་ལའིན་ཁྱིམ་ནང་ལས་ར་ལཱ་འབད་བཏུབ་པས་མནོ་བ་ཅིན་ཏེ་ཨ་ནི་བཏུབ་ནི་མས་ཟེར་སླབ་པས། ཏེ་ད་ཨ་ནི་སྦེ་ཨ་ནཱ་ལས་འགོ་བཙུགས་ཡི་ལགས། Through the OCP's intervention, she recouped 60,000 ngultrum from her friend. But she says her friend still owes her 16,000 ngultrum. Her friend is one of the members of QNet business, which is categorized as a pyramid scheme business by the OCP. Like her, some complainants got in touch with the OCP. But a few other customers say products purchased from pyramid scheme businesses have benefited them. There are many testimonials. Many people who had health problem, especially like kidney problem, diabetic, and also some were half paralyzed. These people have benefited, and we have testimonials right from my family only. My parents also used to have joint pains and all. After consuming some of the health supplements, it improved. Since the implementation of consumer protection rules and regulations in 2015, the OCP banned pyramid scheme businesses like Magnesa, Oriens, the Enagic machines or Kangen water filter business, Crowd One, OnPassive, and QNet so far. According to the office, the need of the hour is to protect gullible people, especially housewives, youth, and villagers, from falling prey to the pyramid scheme. There are a lot of elements of deceptive practices, unfair trade practices, and then misleading representations of goods and services, la, which leads to aggrieving the consumer and impact their economic interest, la. Yes. So that's why this pyramid scheme is considered as unfair trade practices. Therefore, the OCP cautions people to refrain from getting involved in any such pyramid scheme. Now, because it's based on the recruitment of downline members, la. The prospective members in any geographical locations is going to get saturated at any given point of time la. So when this happens, it's going to collapse la. So when it collapses, it is the downline members who will be affected and they will not be getting the refund la. The OCP also says that any individual who repeatedly influences people to join the pyramid scheme will be dealt as per the law. For Krishna Ghale, this is Pema Lhaden, BBS News. In keeping with His Majesty's vision for a smart and innovative nation, the satellite engineers in the country have developed a ground station to collect satellite data from the second satellite. They started developing the station when they were building the satellite. It is expected to be launched next year. From the launch of first 1 kilogram CubeSat to the recent 17.8 kilogram India Bhutan Sat, satellite engineers said space technology has a promising future. The Space Division at the Department of Information Technology and Telecom, along with the Indian Space Research Organisation, have developed the third ground station at the Ministry of Information and Communications, which will communicate with the India Bhutan Sat. The current ground station is built for collecting data from the second satellite, India Bhutan Sat. This time, 11 engineers developed the ground station. In the past, a team of four members developed the ground station for the Bhutan 1 CubeSat, and the ground station for the South Asian satellite was gifted by the Indian government. Ground stations, in common terms, are kind of like the ears that a human has to listen to information and collect data. So for us, we have different ground stations, almost three of them here now in Bhutan. As part of the India Bhutan Sat, the joint satellite project, we are in process of establishing an S-band receiver ground station. The work started somewhere in April earlier this year, and we are targeting to complete the work by within this year, by end of this year. For Bhutan, we believe that there are lots of opportunities. We could use it for disaster management, right? I mean, taking stock of areas that are prone for disasters, identifying locations that could be used, you know, post disaster, assessing the damage that has been caused by disasters. Besides infrastructure development, the division also conducts research related to space technology. We carry out projects related to space and satellite technology. We also carry out research on emerging trends in this field. And together with it, we also are responsible for providing the policy directives, recommendations, appropriate recommendations on the policy directives that the country should take up. Bhutan made its first entry into space with the launch of the Bhutan 1 CubeSat, an educational satellite weighing about a kilogram, more than 4 years ago, and the second satellite was successfully launched last month. Kezang Wangmo for BBS News. The hassle to process the ordinary passport booklet will finally come to end. Applicants waiting to receive their passport booklets for quite some time can expect to receive them in the coming week. The Foreign Ministry has received the second consignment of passport recently and is hopeful of clearing the backlog in the next few days. The Passport Division had received 20,000 booklets of the ordinary passport so far, including the second consignment. ཏེ་པཱསི་པོརཊ་བཞེས་མི་འདི་ཚུ་ག་ར། To all the applicants hoping to get their passports within 7 to 10 days from now, we will be able to print and provide them all. ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། The division ran out of the ordinary passport booklets in August and started issuing the travel document as a temporary measure. Although the issuance of ordinary passport booklet resumed last month, the division could not issue it to all applicants as there was a huge backlog. The ministry was hoping to receive 50,000 passport booklets by the end of last month. However, the agent had sent only 10,000 booklets in the first consignment. As a result, the division printed just 200 booklets in a day. Bhutan imports passport booklets from Germany. ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་ཕར་ལས་དོ་རུང་ང་བཅས་ནཱ་ལུ་སྟོང་ཕྲག་10་འདི། In the present scenario, around 10,000 booklets have arrived. The need for a passport right now is not more than 4,000. Therefore, we are printing between 400 and 500 passport booklets a day. འདི་འབད་བ་ཅིན་200་དེ་ཅིག་རེ་བཟོ་དོ་ཉིནམ་རེ། ད་རེས་འདི་ང་བཅས་ཀྱིས་ད་གྱངས་ཁ་འདི་400་དང་500་གི་བར་ན་ལུ་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། When the issuance of the ordinary passport resumed in November, preference was given to those who needed the document urgently. However, the minister says that many did not turn up after completing the process to collect their printed passport copies. According to the Passport Division, almost 1,000 booklets are not collected as of now. The division has verified 1,700 applicants that are ready to be printed, with around 1,800 due to be verified. There are two printing machines in the Passport Division, with additional staff working overtime and on weekends to print 500 passport copies a day. According to the ministry, more than 500 passport copies were printed yesterday, and with an adequate number of booklets in stock, it assures that there will not be any problem in the coming days. The ministry added that a number of countries around the world are facing a shortage of passport because of the shortage of chip for passports. Meanwhile, the ministry says it did not order a huge number of passport booklets in the past, even when the exodus to Australia, as the passport division was on the verge of migrating from hard copies to e-passports. The ministry now plans to move to e-passport when the digital identity project completes. This is Devika Pradhan for BBS News. Henceforth, if you see someone dumping waste illegally and report it through the Zero Waste Bhutan app, you will be rewarded with 30% of the fine that is collected from the offender. This is an initiative by the National Environment Commission to curb the ever-increasing waste management issue. The Zero Waste Bhutan app was officially launched on 13th December. To report an offence, an individual has to install the app and register, and then take pictures of the offenders and report it through the app. Informers can also provide citizenship identity card and mobile phone numbers of the offenders if possible. And even without registering, people can report about accumulated waste at various places, but they will not be rewarded. The app was developed some 4 months ago. The app will have the outreach capabilities in terms of educating about waste management. The app will also have the penalizing system where all Bhutanese citizens can become waste warriors and report on incidences. We have both, the penalties are all there, and also there are incentives, 30% incentives. Besides, the app will be used for awareness, education, and enforcement purposes. The Commission, in collaboration with Waste Management Committee, also launched an online campaign called Waste Jingle TikTok Challenge. This is to promote and create awareness of waste issues. This is basically an awareness program where we are trying to involve all the social media influencers to reach out where we can educate everyone in the country about waste management, especially in terms of the behavior change that is necessary in terms of changing the mindset towards my waste, my responsibility. According to the National Waste Inventory Survey 2019, Bhutan generates more than 172 metric tons of waste per day. Thimphu alone generates more than 60 metric tons per day. For Karma Wangdi, this is Tsering Deki for BBS News. Bumthang is known as an important cultural hotspot of the country. The district has 26 major festivals and 120 monasteries, of which some are among the oldest in the country. One of the ancient monasteries is the popular Jambay Lhakhang, where a rare 700-year-old festival is performed annually. After being performed behind closed doors for the past 2 years due to COVID, the 4-day festival attracted thousands of spectators this time. The biggest crowd puller among mask dancers at the festival is the much revered naked dance or Tercham. When you mention the word naked dance, almost everyone giggles and shies away from an interview. However, the naked dance of Jambay Lhakhang has a deeper meaning and significance than it is a taboo subject. The sheer number of people gathered for the dance itself speaks volumes about the reverence they have for it. I've never heard of it, so we were interested to see what's on. And since the COVID, probably the festival didn't happen for the past 2 years, so we were surprised so many people are here. This is the second time I'm witnessing the naked dance. I wish to get Guru Rinpoche's blessings, that's why I'm putting up with the cold. I came to get blessing for a fulfilling life and a peaceful afterlife. I've never witnessed the dance before. People say this is going to benefit us in our afterlife. That's why I came to watch it. This year, people showed up in record numbers from all across the country, partly because the festival is open to public after 2 years due to the restrictions on gatherings because of the COVID pandemic. It's almost 2 a.m. here at Jambay Lhakhang, and the naked dance is ongoing inside the courtyard of this monastery. And we're not allowed to film this event, so we are doing this stand-up outside the courtyard. And the biggest challenge here for the organizers is that they are not able to control the crowd and people recording the event. There were some incidents in the past where the police and the security people here had to confiscate some mobile phones and cameras. The four villages of Chawang, Norgang, Nashphel and Jambay Lhakhang conduct the festival. Around 15 laymen from these villages, with their faces wrapped in a white clothing but otherwise stark naked, perform the naked dance for three nights. There will be siblings and relatives among the audience. The discomfort and embarrassment they feel will relieve them of ill fortune. The sisters, mothers and fathers of the dancers will also be watching the dance. They can make it out who their brothers or sons are from their physical appearance, but they stay put as it is for the well-being of both the dancers and the spectators. The famed Jambay Lhakhang troupe is said to be instituted by Terton Dorji Lingpa around the 14th century, as prophesied by Guru Rinpoche as a consecration ceremony of the temple. However, the naked dance is believed to be first performed by Guru Rinpoche during the construction of the Nabji Lhakhang in Trongsa. Sindhu Raja's daughter Tashi Choden had invited Guru Rinpoche after evil forces obstructed the construction. དེ་ལས་གུ་རུ་རིན་པོ་ཆེ་གཏེར་ཤམ་རྐྱབ། གཏེར་ཤམ་རྐྱབ་ད་ལུ་ཁོ་ན་དེ་ལས། When Guru Rinpoche performed the naked dance, the evil spirits were drawn to it, which in turn allowed the construction to continue without hindrance. Then, when Guru Rinpoche arrived in Bumthang, he is said to have hidden a text behind the Jo Stupa, which contained the instructions on need to institute the consecration ceremony. Accordingly, Dorji Lingpa arrived in Bumthang between the 13th and 14th century, revealed the text, renovated the Jambay Lhakhang, and initiated the consecration ceremony. Locals say abstaining from performing the festival would bring misfortune to the community. Thus, this one-off festival, spanning over several centuries and having its roots in the earliest Buddhist masters, is only going to flourish. Kipchu, BBS News, Bumthang. That's all for this week. Thank you for joining us. The Bhutan Transparency Initiative announces the vacancy for the post of Communication and Resource Management Officer for immediate recruitment. For further details, please log on to www.bhutantransparency.org or call 17127887. The Bhutan Telecom Limited invites bids for the sale of vehicles that will be held at Bhutan Telecom Limited in Thimphu on as-is where-is basis. The bid must be submitted to the Finance and Accounts Division within 29th of December 2022 before 1 p.m. and it will be opened on the same day at 2:30 p.m. For item list and terms and conditions, please log on to www.bt.bt. The Department of Procurement Properties, Ministry of Finance invites submission of expression of interest from the service provider of any app for the rental and hire of vehicles. The EOI can be submitted to the Central Procurement and Property Management Division within 19th of December 2022. For more details, please call 324151 during office hours. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. With the year 2022 coming to an end, the National CSI Development Bank Limited reminds its valued customers to kindly repay the loan within 25th of December 2022. Loan repayment can be done through cash or cheque via bank branches, BDBL account number 000127160093, BOB account number 203433412, and BNB account number 0100155672001. Mobile application, mBoB, mPay or ePay. Cash, NCSIDBL, community service centers, branch, regional and head offices. Please note to always mention CID or loan account number of the borrower. Do not deposit to any other bank accounts other than the above three accounts. Contact toll-free number 1580 or visit www.csibank.bt for more information. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office including site development and construction of water supply at Samtse, and Package 2, construction of centralized pack house with office including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m. and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02 322 600 during office hours. The Royal Insurance Corporation of Bhutan Limited notifies the general public that the rural life insurance premium collection of ngultrum 87 only per family member for the year 2023 has begun from 10th of September till 31st of December 2022. Therefore, all are requested to pay the above premium to your respective gewog or thromde offices within the stipulated time frame without fail. The RICB shall not entertain any claims if the insurance premium is not paid before the end of December. For any inquiry, queries, please visit the nearest RICB office or call their toll-free number 1818.